པའི་རྒྱལ་ཁབ་ནང་། དེ་ལུ་ངེའི་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་འདི་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ཨིན་ཟེར་ཞུ་ནི། ད་ལྟོ་གི་ལས་རིམ་འདི་ནང་ལུ་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་ཚུ་ཕུལ་ཞིནམ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། དེ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། ན་ཧིང་དང་ཕྱདཔ་ད་དུས་ཅི་འབྲུག་གི་ཞི་གཡོག་ཆོས་རྒྱུགས་ནང་ལས་མཐར་འཁྱོལ་མི་གི་ཚད་གཞི་འདི་བརྒྱ་ཆ་6་ལྷགཔ་ཅིག་གིས་ཡར་སེང་སོང་ཡོདཔ་ཨིན་མས། ཏེ་རྒྱལ་གཞུང་ཞི་གཡོག་ལྷན་ཚོགས་དང་འཁྲིལཝ་ད་ལུ་མཐོ་རིམ་ཤེས་ཚད་མཐར་འཁྱོལ་ཏེ་སྦེ་འབྲུག་གི་ཞི་གཡོག་ཆོས་རྒྱུགས་བཀལ་མི་བརྒྱ་ཆ་78་ལྷགཔ་ཅིག་གིས་སྐུགས་ཚད་བརྒྱ་ཆ་50་ལས་ལྷག་སྟེ་ཐོབ་ནུག་ཟེར་ཨིན་མས། ད་རུང་ཧེ་མའི་ལོ་ལྔ་གི་ནང་འཁོད་ལུ་ཆོས་རྒྱུགས་བཀལ་མི་གི་གྱངས་ཁ་འདི་ཡང་དུས་ཅི་མཐོ་ཤོས་ཨིན་མས། ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཆོས་རྒྱུགས་ཀྱི་གྲུབ་འབྲས་ཚུ་ད་རིས་གསལ་བསྒྲགས་འབད་ཡི། འབྲུག་གི་ཞི་གཡོག་ཆོས་རྒྱུགས་ནང་ལས་མཐོ་རིམ་ཤེས་ཚད་མཐར་འཁྱོལ་མི་2195་གིས་མཐར་འཁྱོལ་ཡོདཔ་ཨིན་མས། ཏེ་བདག་སྐྱོང་ཞབས་ཏོག་གི་དབྱེ་ཁག་ནང་རྒྱལ་འཛིན་ཐིམ་ཕུག་མཐོ་རིམ་སློབ་གྲྭ་ལས་ཀུན་དགའ་ལྷ་འཛོམས་ཀྱིས་སྐུགས་ཚད་བརྒྱ་ཆ་67.76་ཐོབ་ནུག། ང་ར་གི་གྲུབ་འབྲས་ལུ་བལྟ་སྦེ་ང་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན་ལགས། ད་ལྟོ་ཚུན་ཚོད་ཀྱི་བར་ན་ལུ་ང་ལུ་རྒྱབ་སྐྱོར་གནང་མི་སློབ་དཔོན་ཕམ་སྤུན་ཆ་ཆ་རོགས་ག་ར་ལུ་བཀའ་དྲིན་དགའ་ཚོར་སྦོམ་ཨིན་ཟེར་ཞུ་ནི་ཨིན་ལགས། དངུལ་འབྲེལ་ཞབས་ཏོག་གི་དབྱེ་ཁག་ནང་རྒྱལ་དུ་ཚོང་འབྲེལ་མཐོ་རིམ་སློབ་གྲྭ་ལས་ཆོས་སྐྱིད་དབྱངས་སྒྲོན་གྱིས་སྐུགས་ཚད་བརྒྱ་ཆ་65.64་ཐོབ་ཡོདཔ་ཨིན་མས། དེ་བཟུམ་སྦེ་ཤེས་རིག་དང་མཐོ་རིམ་གོང་མ་ཌིཔ་ལོ་མ་གི་ཤེས་ཚད་དབྱེ་ཁག་ནང་རྒྱ་གར་གྱི་ཅན་དི་གར་གཙུག་ལག་སློབ་སྡེ་ལས་དབང་ཕྱུག་སྒྲོལམ་གྱིས་སྐུགས་ཚད་བརྒྱ་ཆ་68.35་ཐོབ་སྟེ་དྲག་ཤོས་ཐོན་ནུག། དེ་ལས་སྤ་རོ་ཤེས་རིག་མཐོ་རིམ་སློབ་གྲྭ་ལས་པ་སངས་སྒྲོལ་མ་གིས་སྐུགས་ཚད་བརྒྱ་ཆ་73.3་ཀླད་ཀོར་ཐོབ་སྟེ་ཤེས་རིག་ནང་གཙུག་ལག་གཞི་རིམ་ཤེས་ཡོན་གྱི་དབྱེ་ཁག་ནང་ལས་དྲག་ཤོས་ཐོན་ཡོདཔ་ཨིན་མས། རྫོང་ཁའི་དབྱེ་ཁག་ནང་རྟ་མགོ་ནང་པའི་མཐོ་རིམ་སློབ་གྲྭ་ལས་ཕུརཔ་རྣམ་རྒྱལ་གྱིས་སྐུགས་ཚད་བརྒྱ་ཆ་84.72་ཐོབ་སྟེ་ཨང་དང་པ་ཐོན་ནུག། དེ་ལས་འཕྲུལ་རིག་གི་དབྱེ་ཁག་ནང་དྲུང་འཚོའི་སློབ་སྦྱོང་MBBS་ནང་བང་ལ་དེཤ་གི་རཱཇ་ཤ་ཧི་མེ་ཌི་ཀལ་གཙུག་ལག་སློབ་སྡེ་ལས་སྐུགས་ཚད་བརྒྱ་ཆ་78.18་ཐོབ་སྟེ་པདྨ་བདེ་ཆེན་གྱིས་དྲག་ཤོས་ཐོན་ཡོདཔ་ཨིན་མས། རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་ལས་ཕུན་ཚོགས་བསྟན་འཛིན་གྱིས་སྐུགས་ཚད་བརྒྱ་ཆ་79.66་ཐོབ་སྟེ་འཕྲུལ་རིག་གི་དབྱེ་ཁག་གི་བ་ཡོ་སའེནསི་ནང་ལས་དྲག་ཤོས་ཐོན་ནུག། རྒྱ་གར་གྱི་MET Institute of Geoinformatics and Remote Sensing སློབ་སྡེ་ལས་པདྨ་གསལ་སྒྲོན་གྱིས་སྐུགས་ཚད་བརྒྱ་ཆ་78.88་ཐོབ་སྟེ་འཕྲུལ་རིག་དབྱེ་ཁག་གི་བཟོ་རིག་དང་རྩིས་དཔྱད་ནང་ཨང་དང་པ་ཐོན་ནུག། དེ་བཟུམ་སྦེ་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་ལས་མ་ཎི་སྒྲོལམ་གྱིས་སྐུགས་ཚད་བརྒྱ་ཆ་80.66་ཐོབ་སྟེ་འཕྲུལ་རིག་དབྱེ་ཁག་གི་གཟུགས་ཁམས་དང་གསོ་རིག་ཞབས་ཏོག་ནང་དྲག་ཤོས་ཐོན་ཡོདཔ་ཨིན་མས། དེ་ལས་འཕྲུལ་རིག་དབྱེ་ཁག་གི་བརྡ་དོན་བརྒྱུད་འབྲེལ་དང་འཕྲུལ་རིག་ནང་རྒྱ་གར་གྱི་Vellore Institute of Technology་ལས་ཚེ་རིང་པདྨ་གིས་སྐུགས་ཚད་བརྒྱ་ཆ་80.51་ཐོབ་སྟེ་ཨང་དང་པ་ཐོན་ནུག། ཏེ་ཁྲིམས་ཀྱི་མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་གིས་ སྤྱིར་བཏང་ཆོས་རྒྱུགས་ནང་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་ལས་ཀུན་དགའ་ཉི་ཟེར་ལྷ་འཛོམས་ཀྱིས་སྐུགས་ཚད་72.6%ཐོབ་སྟེ་དྲག་ཤོས་ཐོན་ཡོདཔ་ཨིན་མས། དུས་ཅི་མཐོ་རིམ་ཤེས་ཚད་མཐར་འཁྱོལ་མི་2800ལྷགཔ་ཅིག་གིས་འབྲུག་གི་ཞི་གཡོག་ཆོས་རྒྱུགས་བཀལ་ནུག། ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་དུས་ཅི་ཞི་གཡོག་ནང་ས་སྟོང་1040ལྷགཔ་ཅིག་གསལ་བསྒྲགས་འབད་ཡོདཔ་ད་ཞི་གཡོགཔ་གསརཔ་ཚུ་ལུ་སང་ཕོད་སྤྱི་ཟླ་དང་པའི་ནང་ལས་འགོ་བཙུགས་ནིའི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་བསོད་ནམས་སྟོབས་རྒྱས་དང་ཕྱག་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། རྒྱལ་ཡོངས་ཚོགས་འདུ་གིས་འབྲུག་གི་གཉེན་འབྲེལ་འཕྲི་སྣོན་བཅའ་ཡིག་དང་འབྲུག་གི་རྒྱལ་ཡོངས་ཚོགས་འདུའི་འཕྲི་སྣོན་བཅའ་ཡིག་ཚུ་སྤྱི་ཚོགས་ལྷན་བཞུགས་ནང་ལོག་སྟེ་གསུང་གྲོས་གནང་ནིའི་དོན་ལུ་ཕུལ་ཡོདཔ་ཨིན། ཏེ་རྒྱལ་ཡོངས་ཚོགས་འདུ་གིས་ད་རེས་བཅའ་ཡིག་གཉིསཔོ་འདི་ཚོགས་ཁང་གཉིས་ཀྱི་བར་ན་ཞལ་འཆམ་མ་ཚུགས་པའི་བཅའ་ཡིག་སྦེ་ཕུལ་ཡི། དེ་དང་གཅིག་ཁར་ཚོགས་ཁང་གིས་འབྲུག་གི་ནོར་ཁྲལ་དགོངས་ཡངས་བཅའ་ཡིག་ནང་ལུ་བསྒྱུར་བཅོས་འབད་དེ་ཡོད་མི་ཚུ་ཡང་ཆ་འཇོག་གནང་ཡོདཔ་ཨིན་མས། རྒྱལ་ཡོངས་ཚོགས་འདུ་གིས་འབྲུག་གི་རྒྱལ་ཡོངས་ཚོགས་འདུའི་འཕྲི་སྣོན་བཅའ་ཡིག་འདི་སྤྱི་ཚོགས་ལྷན་བཞུགས་ནང་ཞལ་འཆམ་མ་ཚུགས་པའི་བཅའ་ཡིག་ཅིག་སྦེ་ཕུལ་ཡོདཔ་ཨིན། རྒྱལ་ཡོངས་ཚོགས་འདུའི་ཁྲིམས་དོན་ཚོགས་ཆུང་དང་འཁྲིལཝ་ད་རྒྱལ་ཡོངས་ཚོགས་འདུ་གིས་གསུང་གྲོས་ཞིབ་ཞིབ་སྦེ་གནང་ཞིནམ་ལས་ཕུལ་ཡོད་མི་དོན་ཚན་ཚུ་རྒྱལ་ཡོངས་ཚོགས་འདུ་གིས་ཆ་མེད་གནང་ནུག་ཟེར་ཨིན་མས། ང་བཅས་ར་གི་ལམ་སྟོན་ཁག་ཆེ་ཤོས་ཏེ་དག་པ་ཅིག་ཡོད་མི་འདི་ད་ལྟོ་ཚོགས་ཆུང་གི་ཁྲི་འཛིན་གྱིས་སྦེ་ཏེ་ནཱ་ལུ་ཞུ་བ་ཕུལ་དོ་བཟུམ་སྦེ་ར་ཏེ་རྒྱལ་ཡོངས་ཚོགས་སྡེ་ནང་ལས་ཆ་མེད་ཀྱི་གྲངས་སུ་བཙུགས་ད་ནུག་ཟེར་ཞུ་ནི་ལགས། ད་ཆ་མེད་ཀྱི་གྲངས་སུ་བཙུགས་འབདཝ་ད་ལུ་ད་ང་བཅས་ར་གི་ཚོགས་ཁང་གི་ཁ་ཐུག་ལས་ཚོགས་ཆུང་གིས་ཏེ་འདི་ནང་འཁོད་གསུང་གྲོས་གནང་སྟེ་གི་འབད་རུང་འདི་ཚུ་ངོས་ལེན་མ་ཚུགས། ད་ང་བཅས་ར་ད་ལྟོ་གསུང་གྲོས་གནང་འབདཝ་ད་ལུ་ཡང་ཏེ་རང་གི་ཁ་ཐུག་ལས་འདི་ཏེ་ངོས་ལེན་ཕུལ་མི་ཚུགས་པས་ཟེར་ཞུ་ནི་ལགས། ད་རུང་རྒྱལ་ཡོངས་ཚོགས་འདུ་གིས་འབྲུག་གི་གཉེན་འབྲེལ་འཕྲི་སྣོན་བཅའ་ཡིག་2024ཅན་མ་འདི་ཡང་ཞལ་འཆམ་མ་ཚུགས་པའི་བཅའ་ཡིག་ཅིག་སྦེ་སྤྱི་ཚོགས་ལྷན་བཞུགས་ནང་ཕུལ་ཡོདཔ་ཨིན། ཏེ་རྒྱལ་ཡོངས་ཚོགས་འདུ་གིས་གནམ་བྱཱར་གྱི་ཚོགས་ཐེངས་སྐབས་བཅའ་ཡིག་དེ་ནང་ཨམ་སྲུ་ཚུ་གི་དོན་ལུ་གཉེན་རྐྱབ་ཆོག་པའི་ལོ་ཚད་འདི་18སྦེ་གྲོས་འདེབས་བཀོད་དེ་རྒྱལ་ཡོངས་ཚོགས་འདུ་ལུ་བཏང་ཡོདཔ་ཨིན་མས། ཨིན་རུང་རྒྱལ་ཡོངས་ཚོགས་སྡེ་གིས་དོན་ཚན་26ཐེབས་བཙུགས་ཞིནམ་ལས་དེ་ཚུ་གུ་གསུང་གྲོས་གནང་ནུག། དེ་ལས་ཧེ་མའི་བདུན་ཕྲག་ནང་རྒྱལ་ཡོངས་ཚོགས་སྡེ་གིས་བཅའ་ཡིག་འདི་ཆ་འཇོག་མི་གནང་ནི་སྦེ་ཐག་བཅད་དེ་ལོག་རྒྱལ་ཡོངས་ཚོགས་འདུ་ལུ་བཏང་ནུག། ད་26གི་ཐད་ཁར་ལྷོདཔ་ད་འདི་ད་ང་བཅས་ར་གི་ཚོགས་ཆུང་གི་ཏེ་གྲོས་མཐུན་ག་དེ་སྦེ་བྱུང་ཡི་ཟེར་བ་ཅིན་དེ་ཚུ་རུང་ང་བཅས་ར་གིས་ནཱ་གསུང་གྲོས་གནང་ཡང་མ་གནང་། ཁོང་ར་གིས་མར་ལུ་ཚོགས་སྡེ་ནང་ལུ་གསུང་གྲོས་གནང་། དེ་ལས་ཆ་མེད་ཁོང་ར་གིས་བཏང་ད་ནུག། དེ་འབད་ནི་དེ་གིས་ད་རེས་ང་བཅས་ནཱ་ལུ་ཏེ་གསུང་གྲོས་གནང་ནི་གི་འོས་འབབ་སྦེ་མ་མཇལ་ཟེར། དེ་འབད་ནི་དེ་གིས་གཙོ་བོ་ར་ད་ཨ་ནི་དོན་ཚན་ལོ་ཚད་ཀྱི་དོན་ཚན་གཅིག་འདི་ད་ཤུལ་མ་གི་ཏེ་ད་ཚོགས་ཐེངས་ནང་ལུ་ང་བཅས་ར་གི་སྤྱི་ཚོགས་ལྷན་བཞུགས་ཀྱི་དོན་ལུ་ཏེ་བཀའ་གྲོས་ཅིག་མཛད་དེ་གིས་སྦེ། དེ་ལས་འབྲུག་གི་ནོར་ཁྲལ་དགོངས་ཡངས་ཀྱི་བཅའ་ཡིག་གུ་གསུང་གྲོས་གནང་བའི་སྐབས་རྒྱལ་ཡོངས་ཚོགས་སྡེ་གིས་བསྒྱུར་བཅོས་ཀྱི་གྲོས་འདེབས་བཀོད་དེ་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་བཙུགས་ཏེ་ཡོད་མི་ཚུ་ཆ་འཇོག་གནང་ཡི། ཏེ་གྲོས་འདེབས་ཚུ་ཡང་ཚིག་གི་ལག་ལེན་དང་ཡིག་དེབ་དེ་ལས་ཚིག་ལ་ལུ་ཅིག་བཏོན་བཏང་དགོཔ་ཨིན་མས། ད་ལས་ཕར་བཅའ་ཡིག་འདི་བཀའ་འཁྲོལ་གྱི་དོན་ལུ་ཕུལ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། གཞུང་གིས་རྒྱལ་ཁབ་ནང་འཁོད་ལུ་ལུད་བཟོ་ནིའི་འཕྲུལ་ཁང་ཚུ་རྐྱབ་ནི་ལུ་རྒྱབ་སྐྱོར་འབད་ནི་ཁས་བླངས་འབད་ཡོད་རུང་སོ་ནམ་དང་སྒོ་ནོར་བློན་པོ་གིས་འབད་བ་ཅིན་འཕྲུལ་ཁང་རྐྱབ་ནི་འདི་འོས་འབབ་མིན་འདུག་ཟེར་ཨིན་མས། ཏེ་ད་རེས་རྒྱལ་ཡོངས་ཚོགས་འདུའི་དྲི་བཀོད་ལས་རིམ་ནང་བློན་པོ་གིས་རྒྱལ་ཁབ་ནང་ལུད་ལག་ལེན་འཐབ་མི་རྒྱ་ཆེཝ་སྦེ་མེདཔ་ལས་ལུད་ནང་འདྲེན་འབད་ད་པ་ཅིན་ཁེ་ནི་མས་ཟེར་ཨིན་མས། ཏེ་བློན་པོ་གིས་ཞུ་མི་ནང་ལུད་ནང་འདྲེན་འབད་ནིའི་དོན་ལས་རྒྱལ་ཡོངས་སོན་རིག་ལྟེ་བ་དང་རྒྱ་གར་གྱི་Brahmaputra Fertilizer Corporation ཟེར་མི་གཞུང་དབང་ལས་འཛིན་གྱི་བར་ན་གོ་བརྡའི་ཆིངས་ཡིག་གུ་མཚན་རྟགས་བཀོད་ནི་གི་དོན་ལས་བློ་སླབ་པའི་བསྒང་ཡོད་ཟེར་ཨིན་མས། རྒྱལ་ཁབ་ཀྱི་ལྷོ་ཁ་ཐུག་ལུ་གླངམོ་ཆེ་དང་འབྲེལ་བའི་སྟབས་མ་བདེཝ་ཚུ་སེལ་ནི་གི་དོན་ལུ་གཞུང་གིས་ལྕགས་སྐུད་དྲ་མིག་གི་ར་བ་ཚུ་ཉོ་ཡོདཔ་ཨིན་མས། ཏེ་ད་རེས་རྒྱལ་ཡོངས་ཚོགས་འདུ་ནང་དྲི་བཀོད་ལས་རིམ་གྱི་སྐབས་སོ་ནམ་དང་སྒོ་ནོར་བློན་པོ་གིས་ལྕགས་སྐུད་དྲ་མིག་གི་ར་བ་དགོ་ནིའི་དོན་ལུ་ལོ་ལྔའི་འཆར་གཞི་13པའི་ནང་དངུལ་ཀྲམ་ཐེར་འབུམ་ལྔ་བཞག་སྟེ་ཡོད་ཟེར་ཞུ་ཡི། ད་རུང་བློན་པོ་གིས་ཞུ་མི་ནང་གཞུང་གིས་ལྕགས་སྐུད་དྲ་མིག་གི་ར་བ་གིས་མ་དོ་བར་ལྷོ་ཕྱོགས་རྫོང་ཁག་ཚུ་ནང་གླངམོ་ཆེ་ཚུ་བཀག་ནིའི་དོན་ལུ་གློག་མེའི་ར་བ་དགོ་ནི་དང་སའི་དོང་བརྐོ་ནི་གི་འོས་འབབ་ཚུ་ཡང་བལྟ་དོ་ཟེར་ཨིན་མས། རྒྱལ་ཡོངས་ཚོགས་སྡེ་གིས་ད་རེས་ལོ་ལྟར་ངན་ལྷད་བཀག་སྡོམ་ལྷན་ཚོགས་ཀྱི་སྙན་ཞུ་2023ལས་2024ཅན་མའི་གི་བསྐྱར་ཞིབ་སྙན་ཞུ་འདི་ཆ་འཇོག་གནང་ཡོདཔ་ཨིན། ད་རུང་ཚོགས་ཁང་འདི་གིས་ཤེས་རིག་དང་འབྲེལ་བའི་ཁྲིམས་ལུགས་ཀྱི་བསྐྱར་ཞིབ་སྙན་ཞུ་དང་བརྡ་བརྒྱུད་གནས་སྟངས་ཀྱི་བསྐྱར་ཞིབ་སྙན་ཞུ་ཚུ་ཡང་ཆ་འཇོག་གནང་ཡོདཔ་ཨིན་མས། ཏེ་ཚོགས་ཁང་གི་གྲོས་འདེབས་ཚུ་དང་སྦྲགས་ཏེ་སྦེ་བསྐྱར་ཞིབ་སྙན་ཞུ་འདི་ཚུ་དགོས་མཁོ་བའི་དང་ལེན་གྱི་དོན་ལས་གཞུང་ལུ་ཕུལ་ནི་ཨིན་མས། ད་གནས་ཚུལ་ཚུ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ས་ཁ་མཐོ་ས་ལས་ཕར་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་10པའི་ཚེས་5གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། རིག་གནས་ཡིག་རྩིས་ལྷབ་ནི། ཚོང་ལཱ་གསརཔ་འགོ་བཙུགས་ནི། ལས་སྦེ་བསྟུན་གྲོས་འབད་ནི། སྐྱེད་ཤིང་མེ་ཏོག་བཙུགས་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི། ཁྱིམ་ཐོག་བཀབ་ནི། མཁར་ལས་འགོ་བཙུགས་ནི་དང་ཁྱིམ་གསརཔ་ནང་འཛུལ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་ཚེས་6གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཚུ་ཤིན་ཏུ་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་ཁྱིམ་གསརཔ་ནང་འཛུལ་ནི། ལྷ་སྲུང་གསོལ་ནི། ཚོང་ལཱ་གསརཔ་འགོ་བཙུགས་ནི། ལས་སྦེ་བསྟུན་གྲོས་འབད་ནི། ཡིག་ཚང་རྩིས་སྤྲོད་ལེན་འབད་ནི་དང་མནའམ་གཏོང་ལེན་འབད་ནི། གསོན་གཤིན་གྱི་མོ་རྩིས་བལྟ་ནི་དང་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། རྗེ་མཁན་དྲུང་ཆེ་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་འབྲུག་རྒྱལ་ཡོངས་ཆོས་ཀྱི་དབུ་ཁྲིད་དང་པ་སྐྱབས་རྗེ་རིན་པོ་ཆེ་ཡི་ཞབས་ལས་དམིགས་བསལ་ཐུགས་བརྩེ་བའི་སྒོ་ལས་འཛམ་གླིང་ནང་ལུ་དམག་འཁྲུག་དང་འབྱུང་བ་བཞི་བྱུང་དང་འབྱུང་བཞིན་ཡོདཔ་མ་ཚད་ད་ལས་ཕར་ཡང་འབྱུང་ནི་གི་ཉེན་ཁ་སྦོམ་སྦེ་ར་ཡོདཔ་ལས་དེའི་ཞི་ཐབས་དང་དེ་བཟུམ་སྦེ་དམག་འཁྲུག་ལས་བརྟེན་འཛམ་གླིང་ནང་ལུ་མི་ཚེ་འདས་སོང་ཡོད་མི་དང་འབྲུག་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་ཨའུ་མཚོ་རྣམ་གྲོལ་གླིང་སྐྱབས་རྗེ་རིན་པོ་ཆེའི་གདན་ས་ལུ་སྦེ་སྐྱབས་རྗེ་རིན་པོ་ཆེ་དབུ་བཞུགས་ཀྱི་ཐོག་ལས་དགེ་སློང་ཞལ་གྲངས་200ལྷགཔ་ཅིག་གིས་རང་ཟླ་10པའི་གི་ཚེས་1ལས་འགོ་ཚུན་སངས་རྒྱས་འོད་དཔག་མེད་ཀྱི་མཐོང་གྲོལ་ཞལ་ཕྱེ་ཞིནམ་ལས་སངས་རྒྱས་འོད་དཔག་མེད་ཀྱི་སྒྲུབ་ཆེན་ཉིན་གྲངས་དགུ་གི་རིང་གནང་ནི་དང་རང་ཟླ་10པའི་གི་ཚེས་10ལས་19ཚུན་ཉིན་གྲངས་དགུ་གི་རིང་དུས་ངན་སྙིགས་མའི་སྐྱབས་མཆོག་སློབ་དཔོན་ཆེན་པོ་མ་ཧཱ་གུ་རུའི་སིདྡྷིའི་བསྙེན་སྒྲུབ་ཚོགས་གནང་ནི་ཨིནམ་ལས་འབྲུག་མི་ཡོངས་ཀྱིས་ཐུགས་སྨོན་གཅིག་ཁར་སྦེ་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་མཆོད་རྟེན་བྱ་རུང་ཁ་ཤོར་ལུམ་བི་ནི་དང་སྟག་མོ་ལུས་སྦྱིན་དེ་ལས་གནས་གཞན་དང་གཞན་ལུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་མཛད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་ཁ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་བརྒྱད་པ་དེ་རང་ཟླ་10པའི་ཚེས་8སྤྱི་ཟླ་12པའི་སྤྱི་ཚེས་8ལས་ཉིན་གྲངས་བདུན་གྱི་རིང་སྤུངས་ཐང་བདེ་བ་ཆེན་པོའི་ཕོ་བྲང་གི་ཐང་རྫོང་ནང་ལུ་སྦེ་ཚོགས་གནང་ནི་དང་དེ་ཡང་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་ཀྱི་བར་ཆད་བཟློག་ཐབས་དང་ཐུགས་ཀྱི་དགོངས་བཞེད་འབད་མེད་ལྷུན་གྱིས་གྲུབ་ཅིང་དབང་ཕྱུག་རྒྱལ་སྤྱི་གི་བསྟན་པ་ཡུན་རིང་དུ་གནས་ཏེ་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་དང་སྐྱབས་རྗེ་རིན་པོ་ཆེ་གཙོས་པའི་བསྟན་འཛིན་གྱི་སྐྱེས་ཆེན་དམ་པ་གང་དག་སུ་བཞུགས་པ་ཐམས་ཅད་སྐུ་ཚེ་བརྟན་ཅིང་འཛམ་གླིང་ནང་སངས་རྒྱས་ཀྱི་བསྟན་པ་ཡུན་རིང་དུ་གནས་ཐབས་དང་སྤྱིར་རྒྱལ་ཁབ་ཀྱི་བསྟན་སྤྱིའི་སྐུ་རིམ་རྒྱལ་སྲིད་སྤུ་ན་ཆ་སྡེ་རྒེད་འོག་11གི་མི་སེར་ཡོངས་ཀྱི་གསོན་པོའི་རིམ་གྲོ་དང་གཤིན་པོའི་དགེ་རྩ་ཆེན་པོ་སྒྲུབ་གནངམ་མ་ཚད་དམིགས་བསལ་དུ་དུས་ངན་ལྕགས་ཁྱི་ལོ་ཡི་འཇིགས་པ་ཞི་ཐབས་ཀྱི་རྐྱེན་ངན་བར་ཆད་བཟློག་པའི་ཆེད་དུ་དམིགས་ཏེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཚོགས་གནང་ནི་ཨིནམ་ལས་བཅའ་མར་གཏོགས་ནི་ཐུགས་འདོད་ཡོད་མི་ཚུ་གིས་རང་སོའི་ཞལ་ཆས་དང་ཞལ་རས་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཀྲོང་གསར་རྫོང་ཁག་ནུབ་བིང་རྒེད་འོག་གི་མངའ་འོག་ལུ་ཡོད་པའི་གཏེར་སྟོན་རྡོ་རྗེ་གླིང་པའི་གདན་ས་སྲིན་ཕུག་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་ཐེངས་15པ་དེ་གཏེར་སྟོན་རྡོ་རྗེ་གླིང་པའི་ཟབ་ཆོས་ཐུགས་སྒྲུབ་བླ་མ་བཀའ་འདུས་ཀྱི་དཀྱིལ་འཁོར་ཞལ་ཕྱེ་སྟེ་དམིགས་ཡུལ་དེ་ཡང་རིག་འཛིན་ནུས་ལྡན་རྡོ་རྗེའི་གཏེར་ལུང་ལས་ལྕགས་ཁྱིའི་བར་ཆད་ཤིང་འབྲུག་ལོ་ལ་བཟློག། དགྲ་གཤེད་ཡིན་པས་བཟློག་པར་ཐེ་ཚོམ་མེད། ཅེས་པའི་ལུང་གི་དགོངས་པ་དང་མཐུན་པར་རྡོ་རྗེ་འཆང་དབང་དཔལ་འབྲུག་པའི་ཆོས་ཀྱི་དབུ་ལྷ་སྐྱབས་རྗེ་རིན་པོ་ཆེའི་བཀའ་ཡི་རྡོ་རྗེའི་ཟེགས་མ་སྤྱི་བོར་བཀལ་ཏེ་སྤྱིར་འཛམ་གླིང་དང་ལྷག་པར་དུ་དཔལ་ལྡན་འབྲུག་པའི་རྒྱལ་ཁབ་ནང་འབྱུང་བཞིའི་རྐྱེན་ངན་ཞི་ཐབས་དང་རྒྱལ་བློན་འབངས་གསུམ་དགའ་སྐྱིད་ཀྱི་ངང་ལུ་གནས་ཐབས་ལུ་དམིགས་ཏེ་རང་ཟླ་10པའི་ཚེས་10ལས་འགོ་བཙུགས་ཚེས་16ཚུན་ཉིན་གྲངས་བདུན་གྱི་རིང་དགོན་སྡེ་བླམ་གྱི་དབུ་བཞུགས་ཀྱི་ཐོག་གནང་ནི་ཨིནམ་ལས་དད་ཅན་ཕོ་མོ་ཡོངས་ཀྱིས་ཚེས་9གི་ཕྱི་རུ་ལས་ཞལ་ཆས་ཞལ་རས་དང་གཟིམ་ཆས་ཚུ་བསྣམས་ཏེ་བྱོན་གནང་ཟེར་གསལ་བསྒྲགས་འབདཝ་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་གྲོང་གསེབ་གུང་ཁྲལ་བསྡུ་ལེན་འདི་འབད་ནི་ཨིནམ་ལས་རྒེད་འོག་དང་ཁྲོམ་སྡེ་གིས་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་བསྡུ་ལེན་འབད་དེ་སྤྱི་ཟླ་དང་པའི་སྤྱི་ཚེས་15གི་ནང་འཁོད་རྫོང་ཁག་དང་དྲུང་ཁག་ནང་ལུ་བཙུགས་དགོ་ཟེར་ཨིན་མས། དེ་བཟུམ་སྦེ་སྤྱི་ཟླ་2པའི་སྤྱི་ཚེས་15གི་ནང་འཁོད་ཨིན་པ་ཅིན་རྫོང་ཁག་དང་དྲུང་ཁག་དེ་ལས་ཁྲོམ་སྡེ་ཚུ་གིས་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་ལུ་སྤྲོད་དགོ་ཟེར་ཨིན་མས། ཤུལ་ལས་སྟབས་མ་བདེཝ་མི་ཐོན་ནིའི་དོན་ལུ་ག་ར་གིས་མཉམ་འབྲེལ་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཐད་ཀར་ཨང་1818ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཕའི་བར་ཨེག་སེ་སོ་རིསི་དང་ཕའི་བར་ཀེ་བཱལསི་དེ་ལས་མི་ཌི་ཡ་ཀོན་ཝར་ཊར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཕའི་བར་ཨེག་སེ་སོ་རིསི་དང་ཀེ་བཱལསི་བཀྲམ་སྤེལ་གྱི་དོན་ལུ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་31དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། དེ་བཟུམ་སྦེ་ར་མི་ཌི་ཡ་ཀོན་ཝར་ཊར་བཀྲམ་སྤེལ་གྱི་དོན་ལུ་ཨིན་པ་ཅིན་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ ཆ་ཚུ་འདི་ཚེས་ཉིནམ་ཆུ་ཚོད་12་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་procurement@bt.bt དང་ཀླད་ཀོར་2343434 དེ་ལས་ཐད་ཀར་ཨང་1109-221 ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕུན་ཚོགས་གླིང་རྩེད་རིགས་ཚོགས་པ་གིས་ཕྱི་རྒྱལ་བདག་སྐྱོང་གི་ཐོག་སྤྱི་ཟླ་12པའི་སྤྱི་ཚེས་17ལས་གོང་ས་ཨོ་རྒྱན་དབང་ཕྱུག་རྗེས་དྲན་གྱི་མདའ་རྩེད་འགྲན་བསྡུར་འགོ་འདྲེན་འཐབ་ནི་ཟེར་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་འཐུས་དངུལ་ཀྲམ་25000བཙུགས་ཏེ་སྤྱི་ཟླ་12པའི་སྤྱི་ཚེས་11གི་ཉིནམ་ཆུ་ཚོད་3གྱི་ནང་འཁོད་ཐོ་བཀོད་འབད་གནང་ཟེར་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་ཁ་བྱང་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ཟླ་12པའི་གི་སྤྱི་ཚེས་16དྲོ་པ་ཆུ་ཚོད་10:30ལུ་འགུལ་ཅན་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་བཅའ་མར་གཏོགས་གནང་ཟེར་མས། རིན་བསྡུར་དེ་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བ་གི་སྒྲིང་ཁྱིམ་ཐོག་བཞི་པའི་གི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་12པའི་གི་སྤྱི་ཚེས་16དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་གྱི་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་དང་རིན་བསྡུར་སྒྲིག་གཞི་ཚུ་སྤྱི་ཟླ་11པའི་གི་སྤྱི་ཚེས་30གི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt དང་BNB ཕེསི་བུཀ་པེཇ་ནང་ལུ་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་གཅིག་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་གསོལ་ཐབ་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་དང་རྒྱུན་སྐྱོང་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་10དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་023226000དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། We would like to once again pledge our complete loyalty to the Wangchuck dynasty and Tshwa Sum and pray for their long lives, health and happiness of our king and country. ཧེ་མ་ལས་ང་བཅས་ར་གོང་ས་ཨོ་རྒྱན་དབང་ཕྱུག་ཁྲི་ཐོག་ལུ་བྱོན་པའི་ཉིནམ་ལས་འགོ་བཙུགས་ཏེ་གིས་ད་ལྟོ་ཚུན་ཚོད་ནང་འཁོད་ནང་ལུ་ང་བཅས་འབངས་མི་སེར་ཆ་ཁྱབ་ཨ་ནེམ་ཅིག་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་དགའ་བ་དང་སྐྱིད་པ་ཞི་བདེ་བྱུང་ཚུགས་མི་དེ་ང་བཅས་ར་དབང་ཕྱུག་རྗེ་བཙུན་ཚུ་གི་སྐུ་དང་གྲིབ་མ་ལས་བརྟེན་ཨིན་པས་ཟེར་ཞུ་ནི། ད་ཨ་ནི་ལས་ཕར་འབད་རུང་ང་བཅས་ར་མི་དབང་མངའ་བདག་རིན་པོ་ཆེ་དང་མི་དབང་སྐུ་འཁོར་ལྷན་རྒྱས། དེ་བཟུམ་སྦེ་ང་བཅས་ར་སྐྱབས་རྗེ་ཡིད་བཞིན་ནོར་བུ་གྲྭ་ཚང་འཕགས་པའི་དགེ་འདུན་ཆ་ཁྱབ་ཀྱི་ཆ་ཁྱབ་ལུ་ཏེ་ད་སྐུ་ཚེ་ཆུ་ལས་རིང་སྐུ་ཚེ་བྲག་ལས་བརྟན། མཛད་པ་འཕྲིན་ལས་དར་ཞིང་རྒྱས་བཅུག་ཟེར་གྱི་སྨོན་ཚིག་དང་བཅས་སྦེ་ང་བཅས་འབངས་མི་སེར་ཆ་ཁྱབ་ཀྱི་ཁ་ཐུག་ལས་རྒྱལ་ཡུམ་དུས་ཆེན་གྱི་ཉིནམ་འདི་ལུ་བཀྲ་ཤིས་བདེ་ལེགས་ཟེར་ཞུ་དོ་ལགས། हाम्रो यो नेसनल डे अनि डिसेम्बर 17 छेउछेउमा आउँदैछ र यसको लागि हाम्रो श्री पाँच महाराजाधिराजलाई हाम्रो जनता सबैकोबाट धेरै धेरै धन्यवाद चढाउन चाहन्छु। अहिलेसम्म उहाँहरूको कृपाले गर्दा हाम्रो देश भुटानमा केही दुःख नभइकन सुख शान्तिसँग बिताइरहेको छौँ। साथै अझै पनि हामीलाई धेरै धेरै सालसम्म जनता र हाम्रा श्री पाँच महाराजहरूलाई केही नभइकन देशमा राम्रोसँग सुख शान्ति आओस् भन्न चाहन्छु। त्यसैले हामी धागा जोङखाको हामी जनता सबैले उहाँहरूलाई धेरै धेरै दीर्घायु होस् भनेर हामी यस्तै चढाउन चाहन्छौँ। हवस् हजुर। རྒྱལ་ཡོངས་དུས་ཆེན་ཐེངས་117པ་བརྩི་སྲུང་ཞུ་ནི་གི་དོན་ལུ་འབྲུག་རྒྱང་བསྒྲགས་རེ་ཌིའོ་ཚངས་ལ་སྡེ་ཚན་གྱི་ཁ་ཐུག་ལས་ཆོས་སྐྱོང་དབང་ཕྱུག་ལྔ་གི་དབང་ཕྱུག་བརྒྱུད་འཛིན་གྱི་མི་དབང་རིམ་བྱོན་ཚུ་ལུ་བཀའ་དྲིན་དགའ་ཚོར་ཞུ་ནི་དང་དམིགས་བསལ་དུ་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་ལུ་ལྷག་བསམ་རྣམ་དག་གི་སྒོ་ལས་བཀའ་དྲིན་རྗེས་དྲན་ཚུ་ཞུ་ནི་དང་གཅིག་ཁར་རྒྱལ་ཡོངས་དུས་ཆེན་གྱི་ཉིནམ་ལུ་བཀྲ་ཤིས་བདེ་ལེགས་ཟེར་ཞུ་ནི། སྤྱི་ཟླ་12པའི་སྤྱི་ཚེས་17འདི་རྒྱལ་ཡོངས་དུས་ཆེན་གྱི་ཉིནམ་ཟེར་དུས་ཆེན་ག་ནི་བ་ཁྱད་པར་ཅན་ཅིག་སྦེ་བརྩི་སྲུང་ཞུཝ་ཨིན་ལགས། ཏེ་དུས་ཅི་རྒྱལ་ཡོངས་དུས་ཆེན་ཐེངས་117པ་འདི་ནང་འབྲུག་རྒྱང་བསྒྲགས་ཚངས་ལ་སྡེ་ཚན་གྱི་ཧོངས་ལས་སྦེ་ང་བཅས་ར་མི་དབང་མངའ་བདག་རིམ་བྱོན་ཚུ་ལུ་ལུས་ངག་ཡིད་གསུམ་གུས་པའི་སྒོ་ལས་བཀའ་དྲིན་དགའ་ཚོར་ཞུ་ནི་དང་གཅིག་ཁར་འབྲུག་མི་ཡོངས་ལུ་རྒྱལ་ཡོངས་དུས་ཆེན་གྱི་ཉིནམ་འདི་ལུ་བཀྲ་ཤིས་བདེ་ལེགས་ཟེར་ཞུ་གེ་ལགས། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་འཕྲལ་ཁམས་ཅིག་ཁ་ལས་འགོ་བཙུགས་ཏེ་གིས་སྦེ་ཏེ་ང་བཅས་ནཱ་ལས་མར་ཏེ་ཚོང་ལཱ་འབད་མི་ཚུ་དང་གཅིག་ཁར་ལུ་ཏེ་དྲི་ལན་གྱི་ལས་རིམ་འདི་ཚུ་འབད་བའི་སྒང་ར་ཨིན་ཟེར་ཞུ་ནི་ལགས། ད་ད་རིས་བཟུམ་ཅིག་འབད་བ་ཅིན་ཏེ་བསྟན་འཛིན་བསམ་འཕེལ་ཚོང་ལས་སྡེ་ཚན་ནང་ལས་ཏེ་ཚོང་ལཱ་འབད་མི་ཏེ་ད་རིས་ཁོ་ར་གཉིས་ཡོད་ཟེར་ཞུ་ནི་ལགས། ཏེ་ཚོང་ལཱ་འབད་མི་གཅིག་འདི་ཚེ་དབང་རྡོ་རྗེ་ཨིན་མས་ཟེར་ཞུ་ནི། དེ་ལས་གཉིས་པ་གི་ཐད་ཁར་ལུ་འབད་བ་ཅིན་ཏེ་བསྟན་འཛིན་རྡོ་རྗེ། ཏེ་ཁོ་ར་གཉིས་ཏེ་ད་རིས་ཏེ་བསྟན་འཛིན་བསམ་འཕེལ་ཚོང་ལས་སྡེ་ཚན་ཏེ་མཉམ་རུབ་ཀྱི་ཐོག་ལས་སྦེ་འགོ་བཙུགས་ཏེ་གིས་སྦེ་ཏེ་ད་ལྟོ་ཚུན་ཚོད་དེ་སྦེ་ར་ཕྱག་ལཱ་མཛད་དེ་གིས་སྦེ་ཏེ་དེ་སྦེ་སྡོད་ནུག་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་དྲི་བ་ཟེར་རུང་ཨ་ནི་ཞུ་དགོ་པས་ལགས། ཏེ་ད་རིས་ནཱ་གི་ཁ་ཐུག་ལས་ད་ཚོང་ལཱ་འདི་ག་ཅི་ཟེར་མི་འདི་འགོ་བཙུགས་ཡི་ག། ཏེ་ནཱ་གི་ཁ་ཐུག་ལས་མནོ་བསམ་ག་ཅི་བཟུམ་བཏང་སྟེ་གིས་སྦེ་ད་ཚོང་ལཱ་ཅིག་འགོ་བཙུགས་དགོ་པས་ཟེར་མནོ་སྟེ་གིས་སྦེ་འགོ་བཙུགས་ཡི་ག། དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ད་ལགས་སོ་ལགས། ད་དང་པ་ར་ནཱ་རྒྱང་བསྒྲགས་དང་པ་ཕྱག་ལཱ་གནང་མི་གི་ག་ར་གིས་བཀའ་དྲིན་ཆེ་ཟེར་ཞུ་དོ་ལགས། ནཱ་འབོ་གནང་མི་འདི་ལུ་ལགས། ད་ང་བཅས་ཀྱི་ཚོང་གི་ཐད་ཁར་འབད་བ་ཅིན་ད་མང་ཤོས་ཅིག་ཏེ་ང་བཅས་ཀྱི་སྐུ་ལུ་གཙོ་བཏོན་ཏེ་གིས་ཡོད་ཟེར་ཞུ་དོ་ལགས། ད་སྐུ་འདི་ང་བཅས་ཀྱི་གནམ་ལོ་འབད་བ་ཅིན་ནམ་འགོ་བཙུགས་ཡི་ག་ཟེར་བ་ཅིན་ང་བཅས་ཀྱི་གནམ་ལོ་2018ལུ་འགོ་བཙུགས་ཏེ་གིས་སྦེ་ད་ལྟོ་གནམ་ལོ་2024ཚུན་ད་ལྟོ་ཨ་ནི་སྦེ་འགོ་བཙུགས་ཏེ་ཡོད་ཟེར་ཞུ་དོ་ལགས། འགོ་བཙུགས་པའི་གི་ནམ་དེ་ལུ་ཏེ་ད་ལྟོ་འགོ་བཙུགསཔ་ད་ཏེ་ང་བཅས་ཀྱི་ལཱ་ཁག་འདི་སེམས་ལཱ་ཁག་བཏང་ཡི་ཟེར་ཞུ་དོ་ལགས། འགོ་བཙུགསཔ་ད་ད་ང་བཅས་ཀྱི་རོགས་ཀྱིས་ང་བཅས་ཀྱི་ཧེ་མ་ཨ་ནི་སྦེ་གྲ་སྒྲིག་ང་བཅས་ཀྱིས་ཨ་ནི་སྦེ་གནམ་ལོ་2018ལུ་ང་བཅས་ཀྱིས་འགོ་བཙུགས་འབདཝ་ད་ད་ཐོན་ཁུངས་འདི་གཙོ་བོ་ར་ང་བཅས་ཀྱི་མ་དངུལ་འདི་ཨིན་མས། མ་དངུལ་འདི་གིས་ཨ་ཙི་ཙི་དཀའ་ངལ་འདི་སྦོམ་སྦེ་ར་ཐོན་ཡི་ཟེར་ཞུ་དོ་ལགས། ལགས་ལགས། ད་ནཱ་ལུ་ཞུ་གེ་ལགས། དྲི་བ་འཕྲོ་མཐུད་དེ་ར་ཏེ་ད་རིས་ང་བཅས་ར་ད་ཚོང་ལཱ་འདི་འགོ་བཙུགས་པའི་གི་ནམ་དུས་ལུ་ལགས། ག་ཅི་ར་ང་བཅས་ཀྱིས་ཚོང་ལཱ་འགོ་བཙུགས་ཏེ་གིས་འབད་བ་ཅིན་རུང་ད་རིས་ནངས་པ་ག་ཏེ་འགྱོ་རུང་མ་པ་ཏེ་ཚོང་ར་ཨིན་མས་ལགས། ད་ཨ་ནི་འབདཝ་ད་ལུ་རང་གིས་འདི་ནང་ལུ་ཚོང་ལཱ་ཅིག་འགོ་བཙུགས་དགོ་པས་ཟེར་མནོ་བསམ་བཏང་སྦེ་འབདཝ་ད་ལུ་ཏེ་འདི་ནང་ལུ་འགོ་བཙུགས་པའི་གི་ནམ་དུས་ལུ་གདོང་ལེན་འདི་ཚུ་ག་དེ་སྦེ་བྱུང་ཡི་ག་ཨ་ནི་ཅིག་སླབ་གནང་ཟེར་ཞུ་གེ་ལགས། དང་པ་ར་སྐུ་གཟུགས་བཟང་པོ་ཟེར་ཞུ་དོ་ལགས། ད་ནཱ་རྒྱང་བསྒྲགས་ལུ་འབོ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ང་བཅས་ཀྱི་ཚོང་ལཱ་འགོ་བཙུགས་ནི་འདི་ད་ལྟོ་ནཱ་ཕོ་རྒནམ་གིས་གསུང་དོ་བཟུམ་སྦེ་ར་གནམ་ལོ་2018ལས་དེ་སྦེ་འགོ་བཙུགས་ཡི་ཟེར་ཞུ་དོ་ལགས། ད་མ་པ་ཨ་ནི་བཟུམ་སྦེ་ཚོང་ལཱ་འགོ་བཙུགས་མི་དང་དེ་ལས་ཚོང་འདི་ག་ཅི་ཨིན་ཏེ་འབད་རུང་ད་འགོ་བཙུགསཔ་ད་འདི་ཨ་ཙི་ཙི་ལཱ་ཁག་ཙམ་ཅིག་སྦེ་ར་འདུག་ཟེར་ཞུ་ནི་ལགས། ཏེ་ལཱ་ཁག་ཨིན་མས་མནོ་སྟེ་རྒྱབ་ཁར་མ་བཅུག་པར་ཞིནམ་ན་ཏེ་ང་བཅས་ར་གདོང་ཁར་ཡོད་མི་འདི་དང་ཨ་ནི་འདི་བལྟ་སྦེ་ལཱ་ཅིག་འབད་འགྱོ་འབད་བ་ཅིན་ཏེ་ཧ་ལམ་ཅིག་འགྱོ་ཡི་ཟེར་ཞུ་དོ་ལགས། ད་ལྟོ་གི་ཨ་ནི་རིང་ལུ་འབད་བ་ཅིན། ལགས། ད་འགོ་བཙུགསཔ་ད་ལུ་ད་མ་དངུལ་གྱི་ཐད་ལུ་འབད་རུང་ད་ང་བཅས་ར་གི་ངོ་མ་ཏེ་ང་བཅས་ར་མ་དངུལ་གཞི་བཙུགས་འབད་དགོཔ་འདི་ད་ང་བཅས་ར་གི་ཚོང་ལཱ་འདི་འགོ་བཙུགས་པའི་གི་ནམ་དུས་ལུ་ཨིན་མས་པ་ལགས། ད་ཨ་ནི་སྦེ་འབདཝ་ད་ལུ་ད་རིས་ནཱ་བུ་གི་ཁ་ཐུག་ལས་འབད་བ་ཅིན་ཏེ་ད་རིས་སྦྱིན་བཟོ་གི་ནང་ལུ་ཕྱག་ལཱ་མཛད་དོ་ཨིན་མས། ད་ཨ་ནི་སྦེ་འབདཝ་ད་ལུ་མ་དངུལ་གྱི་ཐད་ལས་འབད་བ་ཅིན་གཞི་བཙུགས་ཅིག་ག་དེ་སྦེ་མཛད་ནི་ཨིན་ག། ཡང་ཅིན་མ་དངུལ་གནམ་མེད་ས་མེད་ཅིག་མེད་དེ་འབད་ཅི་རུང་ད་ཚོང་ལཱ་འདི་ནཱ་བུ་གི་ཁ་ཐུག་ལས་ཏེ་མ་དངུལ་ད་ཨ་ཙི་ཅིག་དེ་སྦེ་གཞི་བཙུགས་འབད་དེ་གིས་འགོ་བཙུགས་བཙུགསཔ་ཨིན་ན། དེ་ཚུ་ག་དེ་སྦེ་བྱུང་ཡི། གནས་སྟངས་ཅིག་གསུང་གནང་མས་ལགས། འགོ་བཙུགས་པའི་གི་ནམ་དུས་ལུ་གནས་སྟངས་ག་དེ་སྦེ་འགོ་བཙུགས་ཡི་ག། ལགས་སོ་ལགས། ལགས་སོ། མ་པ་ཨིན་ལགས། སྤྱིར་བཏང་གི་ང་བཅས་ཀྱི་ཚོང་བཏང་ཐངས་ཚོང་འགོ་བཙུགས་ཐངས་ཀྱི་ཨ་ནི་ལས་རིམ་ཅིག་ཨ་ནི་སྦེ་འབདཝ་ད་ལུ་མ་པ་མི་འདི་ཚུ་གིས་ག་གིས་ཨིན་ཏེ་འབད་རུང་ལགས། ད་རང་གི་སྦོམ་སྦོམ་སྦེ་མེདཔ་འགྱོ་འབད་བ་ཅིན་ཚོང་ལཱ་འགོ་བཙུགས་མི་ཚུགས་པས་ཟེར་ཞུ་ནི་ལགས། ད་ང་བཅས་གཉིས་ཀྱིས་བཟུམ་ཅིག་འབད་བ་ཅིན་ལགས། ད་དང་པ་ར་ང་བཅས་ཀྱིས་ཚོང་ལཱ་འགོ་བཙུགས་ག་དེ་སྦེ་འགོ་བཙུགས་ཡི་ཟེར་བ་ཅིན་ལགས། དང་པ་ར་སྐུ་གིས་སྦེ་དེ་སྦེ་འགོ་མ་བཙུགས་ཟེར་ཞུ་ནི་ལགས། ལགས། ད་ང་བཅས་དང་པ་ང་བཅས་ཀྱིས་ང་ད་ནཱ་ལས་མར་ཞུ་དགོ་པས་སྨོ་ཤིག་ལགས། ང་བཅས་ཨ་ནི་དང་པ་འདི་ང་གི་ནུམོ་ཅིག་ལགས། ལགས། སྟོང་ཕྲག་22་བསྐྱིས་སྦེ་ནུམོ་ལས་བསྐྱིས་ཏེ་གིས་སྦེ་ང་བཅས་ཚོང་ལཱ་འགོ་བཙུགས་ཡི་ཟེར་ཞུ་ནི་ལགས། ད་ཚོང་ལཱ་སྟོང་ཕྲག་22་འགོ་བཙུགསཔ་ད་ལུ་ལགས། ད་སྟོང་ཕྲག་10་འདི་ག་ནི་ཡང་མེད་པར་ཡར་སོ་ཡི་ཟེར་ཞུ་ནི་ལགས། ལགས། ང་བཅས་ཀྱིས་ལགས། སྟོང་ཕྲག་10་འདི་ག་དེ་སྦེ་ཡར་སོ་ཡི་ཟེར་བ་ཅིན་ནཱ་མར་རྒྱ་གར་ལས་ཡར་ད་འོང་མི་གི་ཨ་ནི་མར་ལྕང་གླིང་ཐང་ལུ་ཊེ་ཤོ་ཟེར་མི་ཅིག་འདུག་པ་ལགས། ལགས། ཨ་ནཱ་ལུ་ང་ཚོང་ལཱ་དང་པ་ང་བཅས་འགོ་བཙུགསཔ་ད་ལུ་ཨ་ནཱ་ལུ་འགྱོ་བལྟཝ་ད་ལུ་ད་ང་བཅས་ཚོང་ལཱ་ཅིག་འགོ་བཙུགས་དགོ་པས་མནོ་སྟེ་ཨ་ནཱ་འགྱོ་བལྟཝ་ད་ལུ་ད་ང་བཅས་ཟུ་ཀི་ཟེར་སྨོ་ཤིག་ལགས། ལགས། དེ་ལས་ཅན་ཨ་ནི་འདི་ཚུ་མཐོང་ཡི་ལགས། ཏེ་ག་ཅི་ཨིན་ན་ར་མ་ཤེས་ལགས། ད་ང་བཅས་གཉིས་ཀྱིས་འཆར་གཞི་འདི་ག་ཅི་བཏང་ཡི་ཟེར་བ་ཅིན་ད་ཨ་ནི་བེག་ནང་ལུ་བཙུགས་ཏེ་གིས་སྦེ་ཡར་མར་ཏེ་བཙོང་དགོ་པས་མནོ་སྟེ་གིས་སྟོང་ཕྲག་10་འདི་ཨ་ནཱ་ལུ་མེདཔ་བཏང་ད་ཡི་ལགས། ལགས། ད་མ་པ་ཨ་ནི་སྟོང་ཕྲག་10་འདི་གིས་ད་ཡར་ལོང་མི་ཚུགས་ནི་བཟུམ་ཅིག་འདུག་སྨ་རེ། ད་ག་དེ་སྦེ་བཙོང་ན་ཟེར་ཏེ་སྤོབས་པ་ཡང་མ་ཧེ་ལགས། ཏེ་མནོ་བསམ་ཅིག་མ་འདྲཝ་ཅིག་བཏང་སྦེ་ད་ལོག་སྟོང་ཕྲག་10 ལས་སྟོང་ཕྲག་12 ང་བཅས་ཀྱི་ལགཔ་ཁར་ཡོད་ཟེར་ཞུ་ནི་ལགས། ཏེ་ཨ་ནི་བཀོ་བཞག་སྦེ་ཨའོ་ད་ག་ར་འདི་ཉོ་ནི་མི་འོང་མས་ཟེར་མནོ་སྟེ་གིས་ཁྱིམ་ནང་འོངམ་ད་ལུ་ཕྱི་རུ་གཉིད་ཡང་ལོང་མ་ཚུགས་ཟེར་ཞུ་ནི་ལགས། ད་རོགས་ལས་སྐྱིད་པ་ཏེ་རང་ལོག་སྐྱེལ་མ་བྱིན་དགོ་པས། ཏེ་ཨ་ནི་ཏི་རུ་འདི་ག་ནི་ཡང་མེདཔ་སྦེ་འགྱོ་ནི་མས་ཟེར་མནོ་སྟེ་གིས་ཏེ་དེ་ཚེ་གི་ནངས་པ་བཟུམ་ཅིག་ར་ཏེ་མར་ཨིན་ཌི་ཡ་ལུ་འགྱོ་ཡི་ཟེར་ཞུ་ནི་ལགས། ང་བཅས་གཉིས་ད་མར་ཨིན་ཌི་ཡ་ལུ་འགྱོ་བྱེ་སྒང་ལུ་འགྱོ་ཞིནམ་ད་ང་བཅས་འབྲུག་ལུ་ཡང་སྡོད་མ་ཚུགས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཨ་ཙི་ཙི་ཨ་ནི་སྦེ་འབད་ནི་དེ་མར་བྱེ་སྒང་ལུ་ར་སྡོད་ཡི་ལགས། ཁེ་ཟེར་ཨིན་ན། ཨ་ཙི་གོང་ཨ་ཙི་ཁེ་སྦེ་འབད་ལགས། མར་ལུ་ཕྲང་སྟེ་ར་ཞུ་ནི། ཏེ་ཨ་ནི་ཁེབ་ད་ལུ་མར་སྡོད་དེ་ཆུ་ཚོད་9་དེ་ཅིག་ཁར་ལུ་ད་མནོ་བསམ་འདྲ་མིན་སྣ་ཚོགས་བཏང་མས་ལགས། ཝའི་ད་ཨ་ནི་བཟུམ་འབདཝ་ད་ལུ་མི་བཏུབ་པས་ཟེར་མནོ་སྟེ་ད་ཡར་ལོང་སྦེ་ཚར་གཅིག་ཚོང་ཁང་ཅིག་བཤལ་དགོ་པས་ཟེར་མནོ་སྟེ་གིས་སྦེ་བཤལ་སྦེ་འགྱོ་ཡི་ལགས། ཚོང་ཁང་ཅིག་བཤལ་སྦེ་འགྱོ་བའི་གི་ནམ་དུས་ནང་ལུ་ང་བཅས་ཀྱིས་རི་མོ་ཟེར་ཞུ་མས་སྨོ་ཤིག་ལགས། ཨ་ནི་རི་མོ་ཅིག་མཐོང་ཡི་ལགས། ཝའི་ད་ཨ་ནི་རི་མོ་ཅིག་མ་འདྲཝ་ཅིག་འདུག་མས་ཟེར་མནོ་སྟེ་ང་ཚོང་ཁང་ནང་ལུ་དེ་འཕྲོ་ལས་དྲོ་པ་ཧ་སག་ར་ཨིན་ལགས། ད་མར་རྒྱ་གར་འདི་ཚུ་ག་ཅི་ཅིག་མི་སླབ་ག་ཟེར་ཡང་མནོ་ཡི་ལགས། ག་ཅི་སྨོ་ཟེར་བ་ཅིན་ད་བོ་ནི་ཁ་རབ་ཟེར་སླབ་མས་སྨོ་ཤིག་ལགས། ལགས་ལགས། ཨ་ནི་བཟུམ་ཅིག་སླབ་ནི་འདུག་པ་ལགས། ཝའི་ད་མར་ཨ་ནི་བཟུམ་ཅིག་སླབ་འོང་ཟེར་མནོ་སྟེ་ཚར་གཅིག་དྲིས་ད་ཡི་ལགས། ཝའི་ད་ཁྱོད་ཨ་ནི་གོང་འདི་ག་དེམ་ཅིག་སྨོ་ཟེར་རྒྱ་གར་ལུ་དྲིས་ད་ལུ་ང་གིས་འབག་ཚུགས་མི་ཅ་ལ་ཅིག་ཐོན་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ག་དེམ་ཅིག་སྨོ་ཟེརཝ་ད་ཏེ་ཨ་ནེམ་ཅིག་ཁོ་གི་གོང་འདི་ཡང་1800 ཨིན་ན་2000 ཨིན་ན་ཅིག་སླབ་དེས་ལགས། ལགས། ཝའི་ཏེ་ངེའི་སྟོང་ཕྲག་10 གིས་ད་ཐོབ་ནི་མས་ཟེར་མནོ་སྟེ་གིས་སྦེ་དེ་ལས་ངེའི་རི་མོ་གཉིས་འདི་ཨ་ནཱ་ལས་འབག་སྦེ་ནཱ་ད་ལོག་འོང་ད་ཡི་ཟེར་ཞུ་ནི་ལགས། ལགས། འབྲུག་ལུ། ལགས། ད་འོང་སྦེ་ད་ཨ་ནི་འོང་སྦེ་ཏེ་ང་བཅས་ནཱ་འོངམ་ད་ལུ་ད་བཙོང་ས་གི་ས་གོ་ཅིག་དགོ་པས་པ་ལགས། ད་བཙོང་ས་གི་ས་གོ་ཅིག་མེད་པས། ད་མར་ཆུ་ཕར་ཁ་ཟམ་ཅིག་སྨོ་ལགས། མར་གསར་བཞི་བ་ཛར་ཆུ་ཕར་གི་ཟམ་གྱི་ཨ་ནི་ཟམ་ཐོག་ཁ་ལུ་བཙོང་སྟེ་ཡི་ལགས། ལགས། ད་ཨ་ནཱ་ལུ་འགྱོ་སྦེ་ད་ཞྭམོ་ཅིག་བཙུགས་སྦེ་ད་ང་བཅས་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་ངོ་ཡང་ཚཝ་མས་ལགས། ཏེ་ཨིན་དེ་འབད་རུང་ད་ཞྭམོ་ཅིག་བཙུགས་སྦེ་ད་བཙོང་སྡོདཔ་ད་ལུ་ཕར་ཆུ་ཕར་ཁ་གི་ང་བཅས་རོགས་སྒྲིག་གཞི་ཅིག་འདུག་པ་ལགས། ཨ་ནཱ་ཟམ་ཐོག་ཁ་ལུ་བཙོང་འཐབ་མ་ཆོག་པའི་གི་སྒྲིག་གཞི་ཅིག་འདུག་པ་ལགས། ད་ཨ་ནཱ་ལུ་མར་ལས་ཚོགས་པ་འདི་ཚུ་བྱོན་སྦེ་ཝ་ད་ཁྱོད་ཨ་ནི་བཙོང་འཐབ་མི་ཆོག་སྨ་རེ་ཟེར། ཚོད་ལྟ་ཡང་ནོར་ནེམ་ཅིག་ར་ལགས་ལགས། ཐོབ་ཅི་ལགས། ཏེ་ལགས་སོ་ལགས་སོ། ཏེ་ག་ཏེ་བཙོང་དགོཔ་སྨོ་ཟེར་ཞུཝ་ད་ལུ་ཏེ་ཁྱོད་ཕར་ཁ་ཆུ་ཕར་ཁ་ད་ལུ་ས་གོ་ཅིག་ཡོད་ག་ཟེར་གསུངས་ཏེ་ལགས། ཡ་ད་ཆུ་ཕར་ཁ་ལུ་ང་ལུ་ས་གོ་ཅིག་ཡང་མེད་ཟེར། ང་བཅས་གཉིས་ལུ་ས་གོ་ཅིག་ཡང་མེད་ཟེར་ཞུཝ་ད་ལུ་ཏེ་ཡུདཔ་ཅིག་ཁ་ལས་ཨ་ཕར་ས་གོ་སྟོངམ་ཅིག་འདུག་ཟེར་རོགས་ཚོགས་པ་གིས་བཀའ་ཅིག་གནང་སྦེ་དེ་ལས་ང་བཅས་ཆུ་ཕར་ཁ་འགྱོ་སྦེ་ཨ་ནི་རིམ་གཉིས་འདི་ལགས། མར་ཆུ་ཕར་ཁ་ལུ་འགྱོ་སྦེ་ད་འགྱོཝ་ད་ལུ་ཉིནམ་གཅིག་ཁར་ལུ་ར་ཨ་ནི་རིམ་གཉིས་འདི་བཙོང་ཚུགས་ཅི་ཟེར་ཞུ་ནི་ལགས། ལགས། ཨ་ནི་བཙོང་ཚུགསཔ་ད་ལུ་ཏི་རུ་སྟོང་ཕྲག་ ཁེབ་ས་ག་དེམ་ཅིག་བཟོ་ཚུགས་ཅི་ལགས། ཨ་ནི་གིས་ལགས། སྟོང་ཕྲག་གསུམ་བཞི་འདི་གསུམ་དེ་ཅིག་ལྷགཔ་ཅིག་བཟོ་ཚུགས་ཅི་ལགས། དེ་ལས་ཨ་ནི་གི་བསྡོམས་སྦེ་ཏེ་དེ་ཚེ་ནངས་པ་ལས་ར་ལོག་མར་ཨིན་ཌི་ཡ་ལུ་འགྱོ་ཡི་ལགས། དེ་ལས་ནཱ་ལུ་ཁེབ་ས་ཅིག་འདུག་མནོ་སྟེ་གིས་སྦེ་ལོག་སྟེ་ད་འཕྲོ་མཐུད་དེ་སྦེ་དགོ་པས་ཟེར་མནོ་སྟེ་གིས་འདུག་མནོ་སྟེ་གིས་སྦེ་ད་མར་ཨིན་ཌི་ཡ་ལུ་འགྱོ་ཡི་ལགས། ཨིན་ཌི་ཡ་འགྱོ་སྦེ་ད་ཧེ་མ་རི་མོ་གཉིས་བཏོན་འབག་སྦེ་འདི་སིལ་སྙན་དང་བེ་རི་བཏོན་འབག་འབག་ཨིན་ལགས། ད་ཤུལ་མ་འདི་བཞི་བཏོན་འབག་ཡི་ལགས་རི་མོ། སིལ་སྙན་གཉིས་དང་བེ་རི་གཉིས། ཨ་ནི་བཏོན་འབག་སྦེ་ཏེ་ང་བཅས་ཚོང་ལཱ་འདི་ཨ་ནཱ་ལས་ཡར་ད་འགོ་བཙུགས་ཡི་ཟེར་ཞུ་ནི་ལགས། ལགས་སོ། ད་ཨ་ནི་སྦེ་བཙུགས་པའི་གི་ནམ་དུས་ནང་ལུ་ར་ཏེ་ཝའི་ཏེ་ད་ང་བཅས་ཀྱིས་ཅིག་མནོ་བསམ་ཅིག་བཏང་སྦེ་ད་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཏི་རུ་འདི་ཚུ་ག་ར་རོགས་ཕྱི་གི་རྒྱལ་ཁབ་ལུ་འགྱོཝ་མས་ཟེར་མནོ་སྟེ་དེ་ཡང་མནོ་བསམ་ཅིག་བཏང་ཡི་ཟེར་ཞུ་ནི་ལགས། ད་ཨ་ནི་སྦེ་འབད་ནི་དེ་གིས་དེ་ལས་ཡར་ད་འགོ་བཙུགས་ཏེ་གིས་སྦེ་ཏེ་ང་བཅས་གཉིས་ལོ་ཅིག་སླབ་ཞིནམ་ལས་ཡ་ཏེ་ང་བཅས་ཅ་ལ་ཨ་ནི་བཟུམ་འབདཝ་ད་ལུ་ང་བཅས་ཀྱི་འབྲུག་གི་ཏི་རུ་འདི་ག་ར་མར་ཕྱི་རྒྱལ་ཁབ་ནང་འགྱོ་ནི་མས། ད་དེ་ང་བཅས་མནོ་བསམ་ཅིག་བཏང་དགོ་པས་སླབ་སྦེ་ཏེ་ང་བཅས་གཉིས་ཨ་ནི་སྦེ་འབད་དེ་ལས་ཏེ་ཡ་ཨ་ནི་ལས་ཡར་ད་འགོ་བཙུགས་ཏེ་གིས་སྦེ་སྐུ་བཟོ་ནི་གི་འགོ་འདི་ཨ་ནི་ལས་ཡར་ད་བཙུགས་ཡི། ལགས་སོ། ཟེར་ཞུ་ནི་ལགས། ད་ལྟོ་ནཱ་གིས་གནམ་མེད་ས་མེད་ཏེ་ནཱ་གི་ཁ་ཐུག་ལས་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་ག་དེ་སྦེ་འགོ་བཙུགས་ཡི་ག་ག་དེ་སྦེ་དཀའཝ་སྤྱད་ཅི་ག་འདི་ཚུ་མ་བཏུབ་བཏུབ་སྦེ་གསུངས་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་ཨ་ནི་འབདཝ་ད་ལུ་ད་ལོག་སྟེ་ར་ནཱ་སློབ་དཔོན་ཚེ་དབང་ལུ་ཞུ་དགོ་པས། ཚོང་འདི་ཏེ་ཁྱོད་ར་གཉིས་གཅིག་ཁར་སྦེ་འགོ་བཙུགས་ནུག། ཏེ་ད་ལྟོ་ནཱ་ཏེ་སློབ་དཔོན་བསྟན་འཛིན་གྱིས་གསུངས་མི་མས་ལགས། འགོ་དང་པ་ཅ་ཆས་འདི་མར་ལས་ཏེ་ང་བཅས་ར་ས་མཚམས་ཀྱི་ཚོང་ཁྲོམ་ད་བྱེ་སྒང་ནང་ལས་འབག་འོང་། ད་རེས་ནཱ་བཙོང་ས་གི་ས་གོ་ཅིག་ཡང་མ་ཐོབ་པའི་སྒང་ལས་དཀའ་ངལ་ག་དེ་སྦེ་བྱུང་ཡི་ག་འདི་ཚུ་ཏེ་དེ་སྦེ་གསུངས་མི་མས་ལགས། ད་ཨ་ནི་འབདཝ་ད་ལུ་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་ལགས། ད་ཚོང་ལཱ་གཞི་ཆགས་ཚར་བའི་སྒང་ལས་འདི་ཁྱད་མིན་འདུག་པ་ལགས། འགོ་བཙུགས་པའི་གི་སྒང་དུ་ག་དེམ་ཅིག་དཀའཝ་སྤྱད་དོ་ག། ད་གཞུང་གི་ཁ་ཐུག་ལས་འབད་རུང་ནཱ་གིས་འབད་བ་ཅིན་མཛད་དགོཔ་ཅིག་ཆ་རོགས་མཛད་དགོཔ་ཅིག་ཚོང་ལཱ་འགོ་བཙུགས་མི་འདི་ཚུ་ལུ་ག་ཅི་བཟུམ་ཅིག་འབད་དགོཔ་འདུག་ག། ད་རེས་ནཱ་གིས་སླབ་མི་འདི་ནང་ལུ་ཚོང་བཙོང་ས་གི་ས་ཁོངས་མ་ཐོབ། ཅིག་ནཱ་སྡོད་པ་ཅིན་ཕར་སོང་ཟེར། ཕར་སྡོད་པ་ཅིན་ཏེ་མར་སོང་ཟེར། དེ་སྦེ་སླབ་འབདཝ་ད་ལུ་ག་དེམ་ཅིག་དཀའཝ་སྤྱད་དོ་ག། ཨ་ནི་བཟུམ་མའི་གི་གནས་སྟངས་ནང་ལུ་གཞུང་གི་ཁ་ཐུག་ལས་རྒྱབ་སྐྱོར་འབད་དགོཔ་ག་ཅི་འདུག་ག། ཨ་ནི་ཅིག་གསུང་གནང་། ལགས་སོ། བཀའ་དྲིན་ཆེ་ལགས། ད་ད་རེས་ནཱ་གོ་སྐབས་བཟངམ་ཟེར་ད་རེས་མས་ཟེར་དེ་སྦེ་མནོ་བསམ་ཡང་བཏང་འོང་ཟེར་ཞུ་དོ་ལགས། ད་ང་གིས་ནུ་གཅུང་གིས་སླབ་དོ་བཟུམ་སྦེ་ར་ཨིན་ལགས། ད་རང་གིས་ག་ཅི་ཐད་ཁར་འབད་རུང་ར་ཡང་ཅིན་ང་བཅས་ཀྱི་ཚོང་ཟོག་བཙོང་ས་གི་ས་གོ་ཅིག་བརྟན་ཏོག་ཏོ་ཅིག་དགོ་ར་དགོ་པས་ལགས། ཏེ་ཨ་ནི་ཐོག་ཁ་ལས་ང་བཅས་ཀྱི་མ་དངུལ་ཅིག་དགོ་ར་དགོ་པས་ལགས། ཏེ་ཨ་ནི་གཉིས་མེདཔ་འདྲཝ་ཅིག་འབད་བ་ཅིན་རང་སོ་རང་སོ་སོ་གི་མཐུན་རྐྱེན་ཚངམ་ད་ཡང་ལཱ་ཁག་འདུག་ལགས། དེ་འབདཝ་ད་རུང་གཞུང་གིས་ང་བཅས་ཀྱི་ ཆ་རོགས་མ་གནང་ག་ཟེར་བ་ཅིན་ཨ་ནི་ཡང་མེན་ལགས། རོགས་མངའ་བདག་རིན་པོ་ཆེ་གི་འོག་ལུ་ང་བཅས་ཀྱིས་དགའ་ཏོག་ཏོ་སྐྱིད་ཏོག་ཏོ་ཐོབ་མི་གི་དེ་ལུ་ཏེ་ད་ལྟོ་ཐོབ་པ་ལས་ཀྱི་བརྟེན་ཏེ་གིས་སྦེ་ད་ལྟོ་ཨེམ་ཅིག་སྦེ་སྡོད་དགོ་མི་གི་ཏེ་ང་བཅས་མངའ་བདག་རིན་པོ་ཆེ་གི་སྐུ་དང་གྲིབ་མ་གི་བཀའ་དྲིན་ལས་ང་བཅས་ཨེམ་ཅིག་སྦེ་སྡོད། དེ་འབདཝ་ད་ང་བཅས་ཀྱིས་གཙོ་ར་ང་བཅས་ཀྱིས་ད་ལྟོ་ཡང་དཀའ་ངལ་ཐོན་ཏེ་ར་ཡོད་ཟེར་ཞུ་དོ་ལགས། ལགས། ཏེ་ང་བཅས་ཀྱི་བསྟན་འཛིན་བསམ་འཕེལ་ཚོང་ལཱ་སྡེ་ཚན་འདི་ང་བཅས་ད་ལྟོ་ཡར་མུ་ཏིག་ཐང་ལུ་ཨ་ནི་སྦེ་གཞི་བཅགས་ཏེ་གིས་སྦེ་ང་བཅས་ལཱ་འབད་དེ་ཡོད་ཟེར་ཞུ་དོ་ལགས། ད་ལྟོ་ལགས། ཏེ་ཨ་ནི་འབདཝ་ད་ད་ལྟོ་ཡང་ས་ཆ་གི་དཀའ་ངལ་མེད་ག་ཟེར་བ་ཅིན་མེན་ལགས། ད་ལྟོ་དཀའ་ངལ་ཡོད་ལགས། ད་ག་ཅི་གི་ཐད་ཁར་འབད་རུང་ར་ད་ཏི་རུ་གི་ཐད་ཁར་འབད་རུང་ར་ད་ལྟོ་ང་བཅས་ཀྱིས་ཡར་རྒྱས་བཏང་ནི་གི་དུས་ཚོད་ཅིག་མེད་པ་ལགས། ད་ལྟོ་ལགས། དུས་ཚོད་ཨེམ་ཅིག་ཡོདཔ་ད་ཨ་ནི་གི་བཏང་ནི་གི་དོན་ལས་ཏེ་ང་བཅས་ཀྱིས་ག་ཅི་ཐོག་ཁར་འབད་རུང་ར་ང་བཅས་ཀྱིས་མ་དངུལ་ཅིག་དགོ་པས། ད་ཨ་ནི་གི་དཀའ་ངལ་ཐོན་ཏེ་གིས་ཡོད་ཞུ་དོ་ལགས། ཏེ་ད་ལྟོ་གི་ས་གོ་གི་ཐད་ཁར་འབད་རུང་ར་རོགས་ཀྱིས་ཨ་ནི་སྦེ་དྲག་ཤོས་ཅིག་གིས་ང་བཅས་ཀྱིས་ཡར་ལས་ཀྱི་ས་ལིསི་ཨ་ནི་ཞུ་དགོ་པས་ལགས། ད་ད་རིས་མ་པ་ནཱ་གི་ཏེ་ཚོང་ལཱ་འདི་གནམ་ལོ་2018ལས་འགོ་བཙུགས་ཏེ་གིས་སྦེ་ད་རིས་འབད་བ་ཅིན་ལོ་དྲུག་དེ་ཅིག་སོང་ནུག་ལགས། ད་ཨ་ནི་འབདཝ་ད་ལུ་ད་རིས་ས་གོ་འབད་བ་ཅིན་ག་དེ་སྦེ་མཛད་དོ་ག། རོགས་ལུ་ད་འདི་ནང་ལུ་སྐྱིན་འགྲུལ་གྱི་ཐོག་ལས་སྦེ་སྨོ་ལགས། ད་མ་དངུལ་སྤྲོད་དེ་གིས་སྦེ་དེ་ཚུ་དེ་སྦེ་མཛད་དོ་ག། ཏེ་ག་དེ་སྦེ་འབད་དོ་ལགས། ད་ས་གོ་གི་ཐད་ཁར་འབད་བ་ཅིན་ང་བཅས་ཀྱི་ཡ་གི་མུ་ཏིག་ཐང་ཨ་ནི་དྲག་ཤོས་ཅིག་གི་ཡོད་པ་ལགས། ལགས། ད་ཨ་ནཱ་ལས་རོགས་ས་ང་བཅས་ཀྱིས་ལིསི་ནང་ལིསི་ནང་ཟེར་རུང་ང་བཅས་ཀྱིས་རེནཊ་ནང་ལེན་ཏེ་གིས་སྦེ་ད་ཡར་ལོ་གསུམ་ལང་ནི་འབད་དོ་ལགས་ད་ལྟོ། ལགས། ད་ལོ་གསུམ་མ་འགྱོ་ལགས། ཨིན་རུང་ར་ང་བཅས་ཀྱིས་ཨ་ཙི་ཙི་ང་བཅས་ཚ་གྱང་ཅིག་ལང་སྟེ་ར་ཡོད་ཟེར་ཞུ་དོ་ལགས། ལགས། ད་རོགས་ཀྱིས་ཀོན་སི་ཊ꯭ރག་ཤཱན་ནམ་འོང་དོ་ག་ནམ་འགྱོ་སླབ་དོ་ག་སླབ་འོང་ག་ང་བཅས་ཀྱིས་ཞུ་ནི་མེད། ཏེ་ཨ་ནི་སྦེ་རོགས་ཀྱིས་ཏེ་འགྱོ་ཟེར་སླབ་པ་ཅིན་ང་བཅས་ཨ་ནི་སྤོ་འགྱོ་དགོཔ་འདི་ངེས་གཏན་ར་ཨིན། ཏེ་ང་བཅས་ཀྱི་ནཱ་ལས་ཏེ་ཨ་ཙི་ཙི་དཀའ་ངལ་འདི་གཙོ་བོ་ར་ང་བཅས་ཀྱི་ས་གོ་གི་དཀའ་ངལ་འདི་གནམ་མེད་ས་མེད་ཅིག་ཁག་ཆེ་ཤོས་ཅིག་ཨ་ནི་ཨིན་ལགས། ལགས། ད་ལཱ་འབད་མི་ཡང་ང་བཅས་ཀྱི་ཨ་ཙི་ཙི་ཧ་ལམ་35 30དེ་ཅིག་གོ་ཆ་འདི་ང་བཅས་དང་གཅིག་ཁར་ཡོད། དེ་འབདཝ་ད་ཨ་ནི་ཐེངས་པ་ཅིག་སྤོ་འགྱོཝ་ད་ཡང་ང་བཅས་གནམ་མེད་ས་མེད་ལཱ་ཁག་འདུག་ཟེར་ད་ལྟོ་ཚ་གྱང་ལང་སྟེ་ར་ཡོད་ཟེར་ཞུ་དོ། ལགས། ལགས། གནམ་མེད་ས་མེད་བཀའ་དྲིན་ཆེ། ད་ནཱ་ལུ་འཕྲོ་མཐུད་དེ་ནཱ་ལུ་ཞུ་དགོ་པས་ལགས། ད་འདི་ནང་ལུ་ད་ས་གོ་འདི་ད་ལྟོ་རོགས་ལས་ཏེ་སྐྱིན་འགྲུལ་གྱི་ཐོག་ལུ་སྦེ་སྨོ་ལགས། དེ་ཚུ་ཕྱག་ལཱ་དེ་སྦེ་མཛད་དོ་ཨིན་མས། ཏེ་འདི་ནང་ལུ་འདི་དང་འཁྲིལ་འཁྲིལ་བའི་གི་ད་རིས་འདི་ནཱ་གི་ཏེ་ད་ལྟོ་གསུངས་མི་དང་བལྟ་བ་ཅིན་འདི་ནང་ལུ་ད་ལཱ་འབད་མི་ཡང་ཏེ་མི་ངོམ་35དེ་ཅིག་ཡོད་ཟེར་སྦེ་གསུངས་མི་འབདཝ་ད་ལུ་འདི་ནང་ལུ་ཏེ་རྒྱ་ཆེཝ་སྦེ་ར་དེ་ཚུ་དེ་སྦེ་མཛད་དོ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་གཅིག་ལས་བལྟ་བ་ཅིན་ནཱ་གི་ཁ་ཐུག་ལས་ལཱ་གཡོག་གི་གོ་སྐབས་སྦེ་གནམ་མེད་ས་མེད་བྱིན་ཚུགས་ཏེ་གི་སྦེ་འདུག་ལགས། དེ་ལུ་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི་ལགས། སྤྱོད་བརྟན་བཏུབ་པའི་གི་ཏེ་ཚོང་ལཱ་ཅིག་ཏེ་ད་རིས་དེ་སྦེ་འགོ་བཙུགསཔ་ཨིན་མས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ཁོང་ལཱ་འབད་མི་འདི་ཚུ་ཏེ་ཐད་ལུ་འབད་རུང་ཏོ་ལོབ་འདི་ཚུ་ག་དེ་སྦེ་སྤྲོད་ཚུགས་པས་ག། ཁོང་འདི་ཚུ་གི་ཁ་ཐུག་ལས་འབད་རུང་འདི་ནང་ལུ་ད་རིས་སྒེར་སྡེ་གི་ཏེ་ཕྱག་ལཱ་ཅིག་ད་འདི་ནང་ལུ་ལཱ་ཅིག་འབད་དོ་ཟེར་མནོ་བསམ་བཏང་སྟེ་གི་སྦེ་ཁོང་གི་ཁ་ཐུག་ལས་འབད་རུང་ལཱ་འདི་ཚུ་རྩ་འགེངས་ཏེ་གི་སྦེ་ག་དེ་སྦེ་འབད་དོ་ག་ཟེར་མི་ཅིག་ལགས། ལགས་སོ། བཀའ་དྲིན་ཆེ་ལགས། ད་ཨ་ནི་ཐད་ཁར་འབད་བ་ཅིན་ང་བཅས་ཀྱི་ག་ར་སྤྱི་རུ་གི་ཐད་ཁར་སྦེ་ཏེ་ང་བཅས་གཉིས་རྐྱངམ་ཅིག་མེན་པར་ཞིནམ་ལས་ད་ང་བཅས་ཀྱིས་འགོ་བཙུགསཔ་ད་ང་བཅས་ཀྱི་བསྟན་འཛིན་བསམ་འཕེལ་གྱི་ཚོང་ལས་སྡེ་ཚན་འདི་ང་བཅས་ཀྱིས་འགོ་བཙུགས་བཙུགསཔ་ཨིན་ཟེར་ཞུ་དོ་ལགས། ད་ང་བཅས་ཀྱིས་2018ལས་འགོ་བཙུགས་ཏེ་གི་ད་ལྟོ་རིང་ལུ་འབདཝ་ད་ལོ་ལྔ་དྲུག་དེ་ཅིག་ལང་ཟེར་ཞུ་དོ་ལགས། ད་ཨ་ནི་འབདཝ་ད་ང་བཅས་ཀྱི་ལཱ་འབད་མི་ཡང་ད་སློབ་དཔོན་གྱིས་གསུངས་དོ་བཟུམ་སྦེ་ར་ང་བཅས་ཀྱི་ཧ་ལམ་35དེ་ཅིག་འདི་ང་བཅས་དང་གཅིག་ཁར་ཡོད། ཏེ་ཨ་ནི་ག་ར་གིས་ང་བཅས་ད་ལྟོ་དུས་ཚོད་ཨེམ་ཅིག་ལུ་ད་ས་གོ་གི་ཨ་ཙི་ཙི་དཀའ་ངལ་ཐོན་མ་གཏོགས་ད་ལཱ་གི་ཐད་ཁར་འབད་བ་ཅིན་འདི་ང་གནམ་མེད་ས་མེད་རྩ་འགེངས་འབད་བའི་ཙང་ཙང་ར་ཡོད་ཟེར་ཞུ་དོ། ཏེ་ང་བཅས་ཀྱིས་ནཱ་ལས་བརྟེན་ཏེ་གི་སྦེ་ད་ང་བཅས་ག་ར་ལུ་ང་བཅས་སྦྱིན་བདག་ཟེར་མེད། ད་ང་བཅས་ལཱ་འབད་མི་ཟེར་མེད་ལགས། ང་བཅས་ག་ར་ལུ་ང་བཅས་ཞུ་ཡང་ཞུ་དོ། ང་བཅས་ཀྱིས་གཙོ་ར་ང་བཅས་ཀྱི་ལཱ་འདི་ག་ཏེ་འབད་རུང་ར་ང་བཅས་ཀྱིས་རྩ་འགེངས་སྦེ་འབད་ད་པ་ཅིན་ཏེ་རོགས་ཀྱི་སྦྱིན་བདག་གི་ཨིན་ང་གི་ཨིན་ཟེར་མེན་པར་ཞིནམ་ལས་ག་ར་ང་བཅས་ཨ་ནི་ཚོང་ལཱ་འདི་ང་བཅས་ཀྱི་སྤྱི་རུབ་ཀྱི་ཨིན། ང་བཅས་ཀྱིས་ར་ད་ཨ་ནི་སྦེ་འཐོན་དགོ་ཟེར་རྩ་འགེངས་སྦེ་འཐོན་དགོ་ཟེརཝ་ད་རོགས་ཨ་ལུ་ཚུ་གིས་ར་ལཱ་རྩ་འགེངས་ཏེ་གི་སྦེ་ད་ལྟོ་ཚུན་ཚོད་འདི་དང་པ་ར་ང་བཅས་ཀྱི་དཀོན་མཆོག་གསུམ་གྱི་ཐུགས་རྗེ་དང་བྱིན་རླབས་ལུ་བརྟེན་ཏེ་གི་སྦེ་ང་བཅས་ད་ལྟོ་གནམ་མེད་ས་མེད་དཀའ་ངལ་ཅིག་ཏེ་མ་བྱུང་མ་བྱུང་ཟེར་ཞུ་དོ་ལགས། ལགས། ད་ཏིག་ཏིག་ཐོན་འོང་ཡི་ཟེར་ཞུ་དོ། ཏེ་ནཱ་ལས་ཕར་འབད་རུང་ར་ད་དཀའ་ངལ་འདི་མ་གཞི་མི་འབྱུང་ཟེར་མེན་པར་ཞིནམ་ལས་དཀའ་ངལ་འདི་འབྱུང་འབྱུང་ས་ར་འདུག། ཨིན་རུང་ར་རང་གི་དཀོན་མཆོག་གསུམ་གྱི་ཐུགས་རྗེ་གི་བྱིན་རླབས་ལས་ད་བཟའ་ནི་དང་འཐུང་ནི་གི་ལམ་ཅིག་ང་བཅས་ཀྱིས་ཏོ་ལོབ་འདི་ཕར་ཚུར་སྦེ་འབད་ནི་ཅིག་བཅའ་ནི་གི་ཙམ་ཅིག་འདི་ང་བཅས་ལང་སྦེ་ར་འོང་ཡི་ཟེར་ཞུ་དོ་ལགས། ད་སློབ་དཔོན་བསྟན་འཛིན་ལུ་འཕྲོ་མཐུད་དེ་ཞུ་དགོ་པས། ཏེ་ད་ཅི་ནཱ་གི་ལོ་རྒྱུས་ད་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་ག་དེ་སྦེ་འགོ་བཙུགས་ཡི་ག་སྤྲོ་ཆེ་ཏོག་ཏོ་སྦེ་གསུང་གནང་ཡི་ཟེར་ཞུ་ནི་ལགས། ད་ཨ་ནི་བཟུམ་མའི་གི་གནས་སྟངས་ནང་ལུ་ལགས། ད་ཁྱོད་ར་མར་ཏེ་ས་མཚམས་ཀྱི་ཁྲོམ་བྱ་ཡི་སྒང་ནང་ལས་འགྱོ། ད་ང་བཅས་ར་རི་མོ་ཆ་གཉིས་འབད་མི་ཅིག་འབག་འོང་། ནཱ་བཙོང་ས་གི་ས་གོ་ནང་ལྷོད་པའི་གི་སྐབས་ལུ་ད་འདི་ནང་ལུ་གཡང་ཟ་བ་ཟ་གི་ཐོག་ལས་སྦེ་འདི་ནང་ལུ་བཙོང་སྡོད་པའི་གི་ནམ་དུས་ལུ་ད་ཨ་ནི་བཟུམ་མའི་གི་ཉམས་མྱོང་འདི་ཚུ་ནཱ་ལུ་ཡོདཔ་འབདཝ་ད་ལུ་ད་ནཱ་ལས་ཕར་ང་བཅས་ར་གི་ན་གཞོན་འདི་ཚུ་ཚོང་ལཱ་འགོ་བཙུགས་ནི་ཨིན་མི་འདི་ཚུ་གི་ཁ་ཐུག་ལས་འབད་རུང་དེ་བཟུམ་སྦེ་ར་འབྱུང་དོ་འོང་ལགས། ད་ཨ་ནི་འབདཝ་ད་ལུ་བསླབ་བྱ་ཅིག་ཨ་ནི་བཟུམ་མའི་གི་གནས་སྟངས་ནང་ལུ་ག་དེ་སྦེ་ཁྱོད་ར་གིས་འབད་ཡི་ག། ཨ་ནི་སྐོར་ལས་ཅིག་གསུང་གནང་པ་ཅིན་ལགས། ན་གཞོན་འདི་ཚུ་ལུ། བཀའ་དྲིན་ཆེ་ལགས། ཏེ་ང་ཨ་ནི་ད་ཅི་ཨ་ཙི་ཙི་ཨ་ནི་ཅིག་ཞུ་ནི་གི་ཨ་ནི་ཅིག་ལགས་སོ་ལགས། ང་ ང་མར་ཚོང་ལཱ་མར་གྱི་ཚེམ་བཟོ་ཁྲོམ་གྱི་ཕར་ཁ་ཐུག་ཨ་ནི་ཆུ་ཕར་ཁ་གི་ཨ་ནི་གནང་མི་དེ་ནཱ་རོགས་གཞུང་གིས་དེ་སྦེ་གནང་ཡི་ཟེར་ཞུ་ནི་ལགས། གཞུང་གིས་དེ་བཟུམ་ཅིག་མི་ཉམ་ཆུང་ལུ་སྐྱིད་སྡུག་སྦེ་གནང་ནུག་ལགས། ཨ་ནི་འབད་ནི་འདི་གནམ་མེད་ས་མེད་དང་པ་ར་གཞུང་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཨ་ནི་བཟུམ་ཅིག་འགོ་བཙུགས་ནི་ཟེར་མནོ་མི་ལེ་ཤ་འདུག་ལགས། དཔེར་ན་དཔེ་བཟུམ་ཅིག་ཞུ་བ་ཅིན་ལགས། ང་བཅས་ནཱ་འབྲུག་རྒྱལ་ཁབ་ནང་ལུ་ཨ་ལོ་ཀོ་ལེཇ་རྫོགས་མི་ལེ་ཤ་འདུག་ཟེར་ཞུ་ནི་ལགས། དེ་ཚུ་ཡང་ཨ་ནི་བཟུམ་སྦེ་ལཱ་ཕྱག་ལེན་མཛད་ནི་གི་རེ་བ་འདི་ལེ་ཤ་འདུག་ལགས། དེ་འབདཝ་ད་ལུ་དང་པ་ཟེརཝ་ད་ལུ་ང་བཅས་བ་ཇེཊ་ཀྱི་དགོ་པས་ལགས། ལགས། གཉིས་པ་ཟེརཝ་ད་ལུ་ཨ་ནི་བཟུམ་སྦེ་གི་གནས་སྟངས་ས་གོ་ཅིག་དགོ་པས་ཟེར་ཞུ་ནི་ལགས། ཨ་ནི་འབད་འབད་ནི་འདི་གིས་ཏེ་ཨ་ནི་བཟུམ་སྦེ་ས་གོ་ཅིག་མེད། ཏེ་རང་ལུ་བ་ཇེཊ་ཅིག་མེདཔ་འདྲཝ་འབད་བ་ཅིན་དེ་བཟུམ་སྦེ་ཕྱག་ལེན་གནང་ཚུགས་པར་ཡང་གནམ་མེད་ས་མེད་ལཱ་ཁག་འདུག་ཟེར་ཞུ་ནི་ལགས། ད་ཨིན་དེ་འབད་རུང་ད་ཨ་ནི་ད་ས་གོ་མིན་འདུག་ཟེར་མནོ་སྟེ་གིས་སྦེ་ད་ཇག་པ་བཅུག་ནི་དང་དེ་ལས་ཨ་ནི་ཡར་ལས་སྦེ་མ་གནང་ཟེར་མནོ་སྟེ་གིས་སྦེ་ཇག་པ་བཅུག་བཞག་ནི་མེད་པར་ཞིནམ་ལས་ལགས། ད་ང་བཅས་ཀྱིས་ག་ཅི་འབད་དེ་འབད་རུང་ལགས། ལཱ་འདི་འབད་ནི་ཟེར་བ་ཅིན་ཏེ་རང་གིས་ཤེསཔ་རང་གིས་འབད་མ་ཤེསཔ་རོགས་ལུ་དྲིས་ཏེ་གིས་སྦེ་ལཱ་ཨ་ནི་བཟུམ་ཅིག་གནངམ་འདྲཝ་འབད་བ་ཅིན་གནམ་མེད་ས་མེད་ཨ་ནི་འདུག་ཟེར་ཞུ་ནི་ལགས། ལགས། ཚར་གཅིག་འབདཝ་ད་ལུ་ང་བཅས་ཀྱིས་ལམ་འདི་མཐོང་ར་མཐོངམ་མས་ཟེར་ཞུ་ནི་ལགས། ལགས། ད་ནཱ་གི་ཁ་ཐུག་ལས་ད་རིས་ཏེ་ཚོང་ལཱ་འདི་ཏེ་ང་བཅས་ར་ད་བྱིན་བཟོ་གི་ནང་ལུ་ཨིན་མས་པ་ལགས། མང་ཤོས་ཅིག་འདི་ནང་ལུ་མཛད་དོ་ཨིན་མས། ད་ཨ་ནི་འབདཝ་ད་ལུ་ད་དང་པ་ཚོང་ལཱ་རྐྱབ་དགོ་པ་ཅིན་རང་གིས་ལེགས་ཤོམ་སྦེ་ར་ཤེས་དགོ་པས་པ་ལགས། ལགས། ད་ཚོང་ག་ཅི་ནང་རྐྱབ་ནི་ཨིན་ན་འདི་ནང་ལུ་རང་གི་རིག་རྩལ་སྦེ་ར་རང་གིས་དགོ་ནི་མས། འདི་ནང་ལུ་སྦྱོང་བརྡར་འདི་ཚུ་མ་བཏུབ་བཏུབ་སྦེ་རང་གིས་ལེགས་ཤོམ་སྦེ་ར་ཧ་གོ་ཚུགས་དགོ་པས་པ་ལགས། ཅ་ལ་ཅ་ཆས་འདི་གི་སྐོར་ལས་ལགས། ཨ་ནི་འབདཝ་ད་ལུ་ད་རིས་བྱིན་བཟོ་གི་ནང་ལུ་ཏེ་ནཱ་ནི་གི་ཁ་ཐུག་ལས་ཕྱག་ལཱ་མཛད་སྦེ་འབདཝ་ད་ལུ་ད་ནཱ་ཁྱོད་ར་འབད་དོ་འབད་ཞུ་རུང་འདི་ནང་ལུ་སྦྱོང་བརྡར་རེ་ག་དེ་སྦེ་འབད་ཡི་ག་དེ་ཚུ་སྐོར་ལས་ཅིག་གསུང་གནང་པ་ཅིན་ལགས། ལགས་སོ་ལགས་སོ་ལགས། ཏེ་ཨ་ནི་འདི་ཡང་ལགས། ཏེ་དང་པ་རང་གིས་ལཱ་མ་འབད་བའི་ཧེ་མ་ལུ་ཏེ་འཆར་གཞི་ཅིག་སྒྲིག་དགོ་པས་པ་ལགས། ད་མ་འོངས་པ་ལུ་ད་འཆར་གཞི་སྒྲིགཔ་ད་ལུ་དེ་གིས་ད་ང་བཅས་ཀྱི་མར་ཀེཊ་ནང་ལུ་འདི་སྤྱིར་བཏང་གི་མར་ཀེཊ་ནང་ལུ་ང་བཅས་ཀྱིས་ལཱ་ག་ཅི་འབད་དེ་འབད་རུང་འཐོན་ཚུགས་པས་ཟེར་ཞུ་ནི་ལགས། ད་མར་ཀེཊ་ལས་ཕར་ཕྱི་ཁར་བཙོང་ནི་གི་འདི་ཐབས་ལམ་འདི་རང་གིས་སྒྲིག་དགོ་པས་ཟེར་ཞུ་ནི་ལགས། དང་པ་ར་ཏེ་ཚོང་མ་མཛད་པའི་གི་ཧེ་མ་ལུ་ལགས། ཚོང་མ་གནང་མི་གི་ཧེ་མ་ལུ་ད་ཨ་ནི་ཅིག་འཆར་གཞི་གནང་དགོ་པས་ལགས། ལགས། ག་ཨིན་དེ་འབད་རུང་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་ཀྱི་མར་ཀེཊ་ལུ་འཐོན་ཚར་ཞིནམ་ལས་ཏེ་ད་ང་བཅས་གཙོ་འདི་ཚོང་གི་འདི་ག་ཅི་འགྱོ་དགོཔ་སྨོ་ཟེར་བ་ཅིན་ང་བཅས་མ་དངུལ་འདི་ལུ་འགྱོ་དགོ་པས་ལགས། ལགས། ད་ཚོང་ལམ་ཨ་ནཱ་ལུ་དགོ་པས་སྨོ་ལགས། ཚོང་ལམ་གྱི་ཨ་ནཱ་ལུ་འགྱོ་དགོཔ་འབད་ནི་དེ་གིས་ད་ཨ་ནཱ་འགྱོཝ་ད་ལུ་འདི་ང་བཅས་ཀྱི་ཚོང་འབྲེལ་འདི་ད་ཕྱི་ཁ་ལུ་ཚོང་ལགས། བཙོང་ཨ་ནི་བཟུམ་སྦེ་ཕར་འགྱོ་དགོ་པས་ལགས། ཨ་ནི་འདི་ང་བཅས་ཧེ་མ་ལས་ར་མནོ་བསམ་ཅིག་བཏང་དགོ་པས་ཟེར་ཞུ་ནི་ལགས། ཨ་ནི་བཏངམ་ད་ལུ་ཏེ་ད་དང་པ་ར་རང་གིས་ལཱ་ཅིག་ག་ཅི་ཨ་ནི་འགོ་བཙུགས་མནོ་བསམ་བཏང་སྦེ་ལཱ་འགོ་བཙུགས་ཡི་ཟེར་བ་ཅིན་ད་ཧེ་མ་ར་ད་ང་བཅས་ཀྱི་སྐུ་འདི་ཨིན་ལགས། ལགས། ད་སྐུ་འགོ་བཙུགསཔ་ད་ལུ་ང་བཅས་གཉིས་ཀྱིས་ཨ་ནི་ལུ་མནོ་བསམ་ཅིག་བཏང་སྦེ་ང་བཅས་ཏི་རུ་འདི་ག་ར་རོགས་ཕྱི་རྒྱལ་ཁབ་ལུ་འགྱོཝ་མས། ད་ང་བཅས་ཏི་རུ་འདི་ཕྱི་རྒྱལ་ཁབ་ལུ་མི་བཏང་ཟེར། ལགས། ད་ང་བཅས་འབྲུག་ནང་འཁོད་ནང་ལུ་ར་བཞག་ནི་ཨིན་ཟེར། ང་བཅས་ཀྱིས་མནོ་བསམ་ཨ་ནི་བཟུམ་བཏང་སྦེ་ཏེ་ང་བཅས་ཀྱིས་སྐུ་འདི་ཚོང་ལཱ་དང་པ་འགོ་བཙུགས་དགོ་མི་འདི་ཨ་ནི་ཨིན་ལགས། ལགས། གཅིག་ཨ་ནི་ཨིན་ལགས། གཉིས་ནི་ང་བཅས་འབྲུག་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཅིག་ཨིན་མས་མནོ་སྟེ་གིས་ཨ་ནི་ལགས། ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱི་ཚོང་འདི་ད་ང་བཅས་ཀྱི་སྐུ་ཟེར་མི་འདི་ད་མ་པ་སྤྱིར་བཏང་གི་ད་གནམ་མེད་ས་མེད་གོང་སྦོམ་ཅིག་སྦེ་ལུ་འགྱུར་སོང་ནུག་ཟེར་ཞུ་ནི་ལགས། ལགས། ང་བཅས་སྐུ་གི་འདི་ཚོང་འདི་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་འབྲུག་རྒྱལ་ཁབ་འདི་གནམ་མེད་ས་མེད་ཆོས་ལྡན་གྱི་རྒྱལ་ཁབ་ཅིག་ཨིན་པས། ཏེ་ཨ་ནི་ཨིནམ་ད་ལུ་རོགས་ཏི་རུ་ཡོད་མི་འདི་ཚུ་གིས་འདི་ག་བཟུམ་ཅིག་འབད་རུང་ཉོ་ཚུགས་མས་པ་ལགས། ལགས། ཟངས་སྐུ་ཡང་ཉོ་ཚུགས་མས་ལགས། ཐ་ན་ཟངས་སྐུ་གནམ་མེད་ས་མེད་གསེར་དངུལ་མ་འགྲོ་འགྲོ་མི་འདི་ཡང་ཉོ་ཚུགས་མས་ཟེར་ཞུ་ནི་ལགས། མི་ཉམ་ཆུང་ང་བཟུམ་ཅིག་འདི་ཚུ་གིས་འདི་ཉོ་མི་ཚུགས་པས་པ་ལགས། ཨ་ནི་འབད་འབད་ནི་འདི་གིས་ཨ་ནི་གི་དམིགས་གཏད་ཨ་ནི་བཟུམ་ཅིག་ལུ་བསྐྱེད་ཞིནམ་ལས་ང་བཅས་ཀྱིས་ཚོང་ལཱ་དང་པ་འགོ་བཙུགས་མི་འདི་ཨ་ནི་ཨིན་ཟེར་ཞུ་ནི་ལགས། ད་ག་ཅི་བཟུམ་ཅིག་གིས་ད་ད་རིས་ནཱ་གི་ཁ་ཐུག་ལས་འབད་བ་ཅིན་ད་སྐུ་ག་ཅི་ག་ཅི་བཟུམ་ཅིག་ར་བཟོ་དོ་ག། ཏེ་ག་ར་ང་བཅས་ར་གིས་མ་པ་ད་ལྟོ་ནཱ་ལོ་རྒྱུས་གསུང་མི་ལྟཝ་ད་ཏེ་ང་བཅས་ར་མི་དྲག་ཞན་ཆེ་ཆུང་ག་ར་གིས་ཏེ་དེ་ནང་ལུ་འབད་ཚུགས་པའི་གི་དེ་ཚུ་བཟོ་དོ་བཟུམ་ཅིག་ཚོར་ཡི་ལགས། གསུངས་ཤིག། ལགས་སོ། ད་ད་ལྟོ་ང་བཅས་ཀྱིས་འབད་བ་ཅིན་ནཱ་ལུ་མེན་སྐུ་བཟོ་དོ་ཟེར་ཞུ་ནི་ལགས། ད་མེན་སྐུ་ཟེར་ད་ང་བཅས་ཀྱིས་ཨ་ནི་ལགས། ད་ང་བཅས་ས་སྐུ་འདི་དང་རྡོ་སྐུ་ཟེར་ཅིག་ཨིན་ལགས། རྡོ་ཕྱེ་གི། ད་ང་བཅས་གཉིས་ཀྱིས་རྡོ་ཕྱེ་གི་ཡང་བཟོ་དོ་ཟེར་ཞུ་ནི་ལགས། ད་རྡོ་ཕྱེ་གི་འདི་ང་བཅས་མོར་གྱིས་སྦེ་མི་ཤིང་གིས་སྦེ་བཟོ་དོ་ཟེར་ཞུ་ནི་ལགས། ད་ཨ་ནི་བཟོ་ཞིནམ་ལས་ད་གཟུངས་ག་ར་བཙུགས། ད་ང་བཅས་ཚོང་འབྲེལ་བཟུམ་ཅིག་འགྱོཝ་མས་སྨོ་ཤིག་ལགས། ད་ཞུ་དགོ་པས། ད་ང་བཅས་ཀྱིས་ཨ་ནི་བཟོ་ཞིནམ་ལས་ད་གཙོ་བོ་འདི་ར་ང་བཅས་མི་ཉམ་ཆུང་འདི་ཚུ་གིས་ད་འབྲུག་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཅིག་ཨིནམ། དེ་སྒང་ལས་ཏེ་ཁྱིམ་ནང་ལུ་འགྱོ་ལྟ་བའི་སྒང་ལས་ཏེ་ནང་ལུ་སྐུ་རྟེན་གསུང་རྟེན་ཡང་མེདཔ་སྦེ་ལ་ལུ་ཨ་ནི་བཟུམ་སྦེ་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཨ་ནི་ཡང་དྲི་བ་ཅིག་དྲིས་ཟེར་ཞུ་ནི་ལགས་ང་གིས། ད་ཁྱོད་ཨ་ནི་བཟུམ་སྦེ་ད་རིམ་གྲོ་འདི་ཨ་རྟག་ར་བཏངམ་མས། དེ་འབདཝ་ད་ཨ་ནི་བཟུམ་སྐུ་རྟེན་གསུང་རྟེན་ཅིག་ཡང་མ་གྲུབ་ནུག་ཟེར་ཞུཝ་ད་ལུ་ད་གནམ་མེད་ས་མེད་གོང་སྦོམ་མས་ཟེར་ཨ་ནི་སྦེ་ཉོ་མི་ཚུགས་པས་ཟེར་གསུངས་ཏེ་ལགས། དེ་འབདཝ་ཨ་ནི་འབད་འབད་ནི་འདི་གིས་ང་བཅས་ཀྱིས་ད་ག་དེ་སྦེ་བཟོ་དོ་ཟེར་བ་ཅིན་ད་སྐུ་འདི་ཡོངས་རྫོགས་ང་བཅས་ལས་ཐོབ་ཚུགས་ཟེར་ཞུ་ནི་ལགས། ལགས། སྐུ་རྟེན་གསུང་རྟེན་འདི་ད་ང་བཅས་འབྲུག་རྒྱལ་ཁབ་ནང་ལོ་འཁོར་12ཀྱི་སྐུ་འདི་ང་བཅས་ལས་ཐོབ་ཚུགས་ཟེར་ཞུ་ནི་ལགས། ཨ་ནི་ཐོབ་ད་ལུ་ཡང་ལགས་ང་བཅས་ག་ནི་བ་གོང་ཁེ་ལགས། ག་ཅི་སྨོ་ཟེར་བ་ཅིན་ད་9ཨིན་ཅིསི་ལགས། ལགས། ཡར་ད་6ཨིན་ཅི་ལས་ཡར་ད་འགོ་བཙུགས་ཏེ་ཨིན་ལགས། ད་ང་བཅས་9ཨིན་ཅིསི་བཟུམ་ཅིག་འབད་བ་ཅིན་ཨིན་ཅི་རེ་ལུ་སྟོང་ཕྲག་རེ་སྦེ་སྦེ་ཨ་ནི་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འདི་ཁ་མེད་ལ་རོགས་བཙོང་བཏང་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་ལགཔ་གིས་ར་བཞེངས་ཏེ་སྦེ་སྨོ་ཤིག་ལགས། ལགཔ་གིས་ར་བཞེངས་པའི་སྒང་ལས་ཏེ་ཉི་མ་མངམ་དགོ། དེ་སྒང་དེ་དང་བསྟུན་ཏེ་གིས་སྦེ་ཨ་ཙི་ལག་ཆ་ཅིག་འཐེན་དགོ་པས་པ་ལགས། ཨ་ནི་ཅིག་འདུག་ལགས། ཏེ་ང་བཅས་ཀྱིས་འབད་བ་ཅིན་མོར་མེ་ཤིན་གྱིས་བཟོ་འབད་འབད་ནི་དེ་གིས་མོར་གྱིས་བཟོ་བཏང་པའི་སྒང་ལས་ད་ཉིནམ་གཅིག་ནང་ང་བཅས་ཀྱིས་སྐུ་ཡོདཔ་ཅིག་50 60 70་ཨ་ནི་སྦེ་བཟོ་དོ་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཨ་ནི་འདི་ཚུ་གི་གཏན་ལ་ཕབ་ཞིནམ་ལས་ཚུར་ད་ཨ་ནི་ཕབ་ཞིནམ་ལས་དེ་ལས་ང་བཅས་ནི་གིས་ད་སྐུ་རེ་རེ་ལུ་སྟོང་ཕྲག་རེ་སྦེ་ཨ་ནི་སྦེ་ཕུལ་དོ་ཟེར་ཞུ་ནི་ལགས། གཟུངས་ག་ར་ཕུལ། ཐ་ན་ང་བཅས་རབ་གནས་ག་ར་ཕུལ་སྦེ་དེ་སྦེ་ཕུལ་དོ་ཟེར་ཞུ་ནི་ལགས། ཨ་ནི་འབད་འབད་ནི་དེ་གིས་ད་རེས་སྐབས་ཅིག་ཁར་འདི་ང་བཅས་ཀྱི་ཚོང་ཁང་བཟུམ་ཅིག་འབད་བ་ཅིན་མར་སབ་ཇི་བ་ཛར་ཟེར་ས་གི་ཉེ་འདབས་ལུ་ཡོད་ཟེར་ཞུ་ནི་ལགས། ཚོང་ཁང་འདི། ཨ་ནཱ་ལས་ད་མི་འདི་ཚུ་གིས་ཡང་ད་ཨ་ནི་གི་ལོ་རྒྱུས་འདི་ཧ་གོ་སྦེ་ཏེ་ང་བཅས་ཀྱིས་ཨ་ནི་བཟུམ་ཅིག་ཨིན་མས་ཟེར་མནོ་སྟེ་གིས་མི་མངམ་ཤོས་ར་ང་བཅས་འབད་སར་འོང་དོ་ཟེར་ཞུ་ནི་ལགས། ལགས། ད་ཚོང་ལམ་གྱི་ཐད་ལུ་ཅིག་ཞུ་དགོ་པས་ལགས། ཏེ་ག་དེ་སྦེ་འདི་ཚུ་ད་ལེགས་ཤོམ་སྦེ་ར་འབད་ཚུགས་པས་ག་ལགས། དེ་ནང་ལུ་ཡང་ཅིན་ད་ང་བཅས་ར་གི་ད་རེས་ནཱ་ང་བཅས་ར་འབྲུག་ནང་འཁོད་ནང་ལུ་རྐྱངམ་ཅིག་འབད་དོ་ག། ཕྱི་ལུ་ཡང་ཕྱི་རྒྱལ་ཁབ་ནང་ལུ་ཡང་ད་ལགས་ཡང་ཅིན་ཏེ་ཚོང་ལམ་རེ་ཏེ་འདི་ཚུ་མཛད་དོ་ག་ཟེར་མི་ཅིག་ལགས། ག་དེ་སྦེ་འབད་དོ་ལགས། ད་ཨ་ནི་གི་ཐད་ཁར་འབད་བ་ཅིན་གཙོ་བོ་ར་རང་སོ་སོ་གི་ང་གིས་ནུ་གཅུང་གིས་སླབ་དོ་བཟུམ་སྦེ་ར་གཙོ་བོ་རང་སོ་སོ་གི་ཚོང་ལམ་ཅིག་དགོ་ར་དགོ་པས་པ་ལགས། ད་ང་བཅས་ཀྱི་འཆར་གཞི་དང་ནི་སྲིད་བྱུས་དང་ཨ་ནི་སྦེ་ཧེ་མ་ལས་ར་ང་བཅས་ཀྱིས་ཚོང་མ་རྐྱབ་ཀྱི་ཧེ་མ་ལས་ར་ང་བཅས་ཀྱིས་ག་ཏེ་ལས་བཙུགསཔ་དྲག་ག། ཏེ་ང་བཅས་ཀྱི་ནང་ལས་མར་ཀེཊ་འདི་འཐོན་ད་ཡི། དེ་འབདཝ་ད་ཕྱི་ཁ་ལུ་ག་དེ་འབདཝ་དྲག་ག་ཟེར་ང་བཅས་ཀྱིས་འཆར་གཞི་ཅིག་བརྩམ་དགོ་པས་པ་ལགས། ད་ཨ་ནི་འཆར་གཞི་བརྩམས་ཞིནམ་ལས་ང་བཅས་ཀྱིས་བཙུགས་ས་གི་ས་གོ་ཅིག་ངེས་ཏེ་དགོ་ར་དགོ་པས། དེ་འབདཝ་ད་ང་བཅས་ཀྱིས་ད་ལྟོ་ཚུན་ཚོད་འདི་ང་བཅས་ཀྱིས་ཨ་ནི་བཙུགས་ནི་གི་དཀའ་ངལ་འདི་མ་གཞི་ཨ་ཙི་རེ་ཏེ་ཐོན་མས། འདི་ཨིན་རུང་ར་ང་བཅས་ཀྱིས་རོགས་བཟུམ་ཅིག་སྦེ་གནམ་མེད་ས་མེད་སྦོམ་འདི་ག་ནི་ཡང་མ་འཐོན་ཟེར་ཞུ་དོ། ད་ཨིན་རུང་ང་བཅས་ཀྱི་ནཱ་འབྲུག་ལུང་པ་བཟུམ་ཅིག་འབད་བ་ཅིན་ང་བཅས་ཀྱི་ག་ར་ཆོས་ལྡན་གྱི་རྒྱལ་ཁབ། ཏེ་གཅིག་འདི་ཨ་ནི་མས། གཅིག་འདི་ང་བཅས་ཀྱི་ལཱ་ག་ཅི་འབད་འབད་རུང་ར་ང་བཅས་ཀྱི་མཐུན་ལམ་དང་མཐུན་སྒྲིལ་གྱི་ཐོག་ཁ་ལུ་སྦེ་ལཱ་འབད་དགོ་པས། ཏེ་ཨ་ནི་ཐོག་ཁ་ལུ་འབད་འབད་ཏེ་ང་བཅས་ཀྱི་གོང་ག་ནི་བ་ཁེ་ཨ་ནི་འབད་ཞིནམ་ང་བཅས་འབྲུག་ནང་ལུ་ར་བཙུགས་ཚུགསཔ་ཅིག་ཞུ་དོ། ཏེ་ཨ་ཙི་རེ་ང་བཅས་ཀྱི་ཡར་ལ་དྭགས་བཟུམ་ཅིག་ཏེ་ཨ་ནི་བཟུམ་ཡར་ཨོ་སི་ཀྲི་ལི་ཡ་མ་ད་ཡར་འབག་ནི་ཟེར་ཏེ་ཧེ་ཅིག་ལགས་ཧེ་ནི་འདི། དེ་འབདཝ་ད་ད་ལྟོ་ཨོ་སི་ཀྲི་ལི་ཡ་ཕར་ལྟ་སྦེ་ཏེ་ང་བཅས་ཀྱི་རོགས་ཀྱི་མར་ལས་ཀྱི་འོང་མི་གི་མི་འདི་ཚུ་གིས་རེ་རེ་གཉིས་གཉིས་འབགཔ་མ་གཏོགས་ཅིག་ང་བཅས་ཀྱིས་གནམ་མེད་ས་མེད་སྦོམ་སྦེ་ཏེ་བཙུགས་མ་ཚུགས་ཟེར་ཞུ་དོ་ལགས། ང་བཅས་ནཱ་ར་འབྲུག་ལུ་ར་ཨ་ནི་སྦེ་བཙུགས་སྦེ་ད་ལྟོ་ཨ་ནི་སྦེ་དེ་ར་ཡོད་ཟེར་ཞུ་དོ་ལགས། ལགས། ད་དུས་ཚོད་གནམ་མེད་ས་མེད་ཅིག་མིན་འདུག། ཨ་ནི་འབད་ནི་འདི་གིས་དྲི་བ་མཇུག་ཅིག་ཏེ་ནཱ་ལུ་གོ་སྐབས་ཅིག་ཕུལ་གེ་ལགས། ཏེ་ད་རིས་ནཱ་ཏེ་ཚོང་ལཱ་འདི་འགོ་བཙུགས་སྦེ་ད་ལོ་དྲུག་དེ་ཅིག་འགྱོ་ནུག། ཏེ་ཨ་ནེམ་ཅིག་གི་ནང་འཁོད་ནང་ལུ་ད་རིས་ལོ་རྒྱུས་རེ་ཏེ་གསུངས་སྦེ་འབདཝ་ད་ལུ་གནམ་མེད་ས་མེད་ད་ཚོང་འབྲེལ་འདི་མཐར་འཁྱོལ་ཅན་ཅིག་སྦེ་འགྱོ་དོ་བཟུམ་ཅིག་ཏེ་ང་གིས་འབད་བ་ཅིན་དེ་སྦེ་ཚོར་ཡི་ལགས། ཏེ་ནཱ་ལུ་ལཱ་འབད་མི་ར་ཏེ་མི་ངོམ་ཏེ་35་དེ་ཅིག་བཙུགས་ཚུགས་པ་ཅིན་འདི་གནམ་མེད་ས་མེད་ཏེ་དཔེ་སྟོན་བཏུབ་པའི་གི་ཏེ་ཚོང་ལཱ་ཅིག་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཚོང་ལཱ་འདི་ད་རིས་ག་དེམ་ཅིག་དཀའཝ་སྤྱད་ཡི་ག་ནཱ་གི་ཁ་ཐུག་ལས་གསུངས་མི་མས། ད་ཨ་ནི་འབདཝ་ད་ལུ་སྤྱིར་བཏང་ན་གཞོན་འདི་ཚུ་གིས་དཔེ་ཨ་ནི་བཟུམ་ཅིག་ལུ་འབག་སྟེ་གིས་སྦེ་དཔེ་ཨ་ནི་བཟུམ་ཅིག་ལུ་ཏེ་མནོ་བསམ་བཏང་སྟེ་གིས་སྦེ་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་དཀའཝ་ཨ་ནི་སྦེ་སྤྱད་དོ་མས། ཨིན་རུང་ཏེ་ཚོང་ལཱ་ཟེར་མི་འདི་ང་བཅས་ཀྱིས་འཕྲོ་མཐུད་དེ་ག་དེ་སྦེ་འབད་དགོ་ག་ཨ་ནི་ཞུ་ཅི་ལགས། ལགས་སོ་ལགས། ཏེ་མ་པ་ང་བཅས་ཀྱི་ཚོང་ལཱ་འདི་ད་འགོ་བཙུགས་སྦེ་འགོ་བཙུགསཔ་ད་ད་མཇུག་བསྡུ་མི་འདི་འཇམ་མས་ཟེར་ཞུ་ནི་ལགས། འགོ་བཙུགསཔ་ད་ཡང་འཇམ་ཏེ་མཇུག་བསྡུཝ་ད་ཡང་འཇམ་མས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ཨ་ནི་སྦེ་བལྟཝ་ད་ལུ་ལགས་ད་རེས་སྐབས་ཅིག་ཁར་ཏེ་ཚོང་འབྲེལ་ལས་ཨ་ནི་སློབ་སྦྱོང་མཐར་འཁྱོལ་ཡི་ཟེར་སླབ་མི་གི་འདི་ཚུ་མཇལ་མས་ལགས། ཚོང་ནང་མར་ཚོང་བཙོང་ཡོདཔ་ཅིག་ཁ་ལས་ཚོང་འགོ་བཙུགས་སྦེ་ད་མཇུག་བསྡུཝ་ད་ཡང་ཟླཝ་གཉིས་གསུམ་བཞི་དེ་ཅིག་ཁ་ལས་མཇུག་བསྡུ་འགྱོཝ་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་ཅི་ལས་འབདན་ཝའི་ག་དེ་སྦེ་ཨིན་ན་སྨོ་ཟེར་དེ་སྦེ་མནོ་དོ་ལགས། ད་ཨ་ནི་མེད་པར་ཞིནམ་ན་ང་བཅས་ཀྱི་ང་གི་བསམ་འཆར་བཟུམ་ཅིག་འབད་བ་ཅིན་དེ་སྦེ་མེད་པར་ཞིནམ་ན་ང་བཅས་ཀྱི་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་འགོ་བཙུགསཔ་ད་ལུ་ཡང་ད་ལཱ་ཁག་ཙམ་ཅིག་སྦེ་འདུག་ཟེར་ཞུ་ནི། ད་མཇུག་བསྡུཝ་ད་ལུ་ཡང་ད་ང་བཅས་ཀྱིས་ཨ་ཙི་ཙི་རྒྱུན་ཐག་རིངམོ་གི་མནོ་བསམ་ཅིག་བཏང་སྦེ་དེ་སྦེ་ཕྱག་ལས་གནང་དགོ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་དཀའ་ངལ་འདི་ག་བཟུམ་ཅིག་ར་འབྱུངམ་མས་ལགས། གདོང་ལེན་འདི་ག་བཟུམ་ཅིག་འོངམ་མས་ལགས། ཨིན་དེ་འབད་རུང་ཨ་ནཱ་ལུ་མ་བལྟ་ཞིནམ་ན་ད་ང་བཅས་ཀྱི་གཙོ་བོ་འདི་ར་ད་མ་འོངས་པ་གི་ད་ང་བཅས་ཀྱི་རྒྱལ་ཁབ་ལུ་ག་དེ་སྦེ་ཕན་ཐོགས་པས་ག། ཏེ་ང་བཅས་ཀྱི་ད་གཞན་ལུ་གཞན་དང་གཞན་ལུ་རང་ལུ་ག་དེ་སྦེ་ཕན་ཐོགས་པས་ག་ཨ་ནི་མནོ་བསམ་ཅིག་བཏང་ཞིནམ་ན་ཏེ་ག་ལཱ་འདི་ག་ཅི་འབད་དེ་འབད་རུང་ཨ་ནི་མནོ་བསམ་བཏང་ཞིནམ་ན་ཕྱག་ལེན་ཅིག་གནང་དྲགས་འབད་བ་ཅིན་ཏེ་མི་འགྱོ་ཟེར་མི་འདི་མིན་འདུག་ཟེར་ཞུ་ནི་ལགས། ལགས། འགྱོ་ར་འགྱོཝ་མས་ཟེར་ཞུ་ནི་ལགས། ལགས་ལགས། ད་ནཱ་ལུ་འབད་རུང་གོ་སྐབས་ཅིག་ཕུལ་གེ་ལགས། ཏེ་ད་རིས་ཚོང་ལཱ་འགོ་བཙུགས་ཏེ་གིས་སྦེ་ཏེ་ད་ལོ་ངོ་དྲུག་དེ་ཅིག་འགྱོ་ནུག། ད་ཚོང་ལཱ་རྐྱབ་སྡོད་པའི་གི་བར་ན་ལུ་འཕྲལ་འཕྲལ་སྐབས་ཏེ་འདི་ནང་ལུ་མ་དངུལ་རེ་མ་ལང་པའི་གི་དཀའ་ངལ་རེ་དེ་སྦེ་ཐོན་སྲིད་དོ་འོང་ལགས། ཏེ་ལོ་རྐྱབ་དགོ། ཏེ་མི་35་དེ་ཅིག་འདི་ནང་ལུ་ཏེ་ལཱ་འབད་མི་འདུག། ཨ་ནི་འབདཝ་ད་ཨ་ནི་བཟུམ་མའི་གི་དཀའ་ངལ་རེ་ག་དེ་སྦེ་བྱུང་ཡི་ག། དེ་ལས་མཇུག་ཅིག་གོ་སྐབས་ཅིག་ཕུལ་གེ་ལགས། ག་ཅི་ར་གསུང་ནི་ཡོད། ལགས་བཀའ་དྲིན་ཆེ་ལགས། ད་ཞུ་ནི་ཅིག་ཨ་ནི་འདི་ད་ལེ་ཤ་ར་འདུག་ཟེར་ཞུ་དོ། དེ་འབདཝ་ད་དུས་ཚོད་མིན་འདུག་ལགས། དུས་ཚོད་དང་འཁྲིལ་ཏེ་གིས་སྦེ་ཞུ་དགོ་པས། ཏེ་ནཱ་ལུ་ང་བཅས་ཀྱིས་དང་པ་ར་ད་ཅི་ཞུ་ཡི་ལགས། ནཱ་རྒྱང་བསྒྲགས་ཀྱི་གོ་སྐབས་གནང་མི་འདི་ལུ་གནམ་མེད་ས་མེད་ལས་བཀའ་དྲིན་ཆེ། ད་ནཱ་ལས་ཕར་འབད་རུང་ར་ང་བཅས་ཀྱིས་ཨ་ནི་སྦེ་ར་ཞུ་དོ་ལགས། ད་ང་བཅས་ཀྱིས་ དཀའ་ངལ་འདི་གནམ་མེད་ས་མེད་དཀའ་ངལ་འདུག་ཟེར་ཞུ་དོ་ལགས། ང་བཅས་ཀྱི་ལཱ་འབད་མི་ཧ་ལམ་35དེ་ཅིག་ང་བཅས་ནཱ་གཅིག་ཁར་ཡོད། ཏེ་ཨ་ནི་གི་ཏོ་ལོབ་རྐྱབ་དགོ་པས། ད་རེ་རེ་གཉིས་གཉིས་མེན་པར་ཞིནམ་ལས་ང་བཅས་ཀྱིས་ཨ་ནི་ཏོ་ལོབ་རྐྱབ་ཞིནམ་ལས་ད་གདོང་ལེན་འདི་ང་བཅས་ཀྱིས་ག་དེ་འབདཝ་དྲག་ག་ཟེར་ང་བཅས་གཉིས་ཡང་བསྟུན་གྲོས་འབད་འབད་ས་རེ་ཡོད་ཞུ་དོ་ལགས། ཏེ་ང་བཅས་ཀྱིས་གཙོ་གཙོ་ར་ང་བཅས་ཀྱིས་ཨ་ནི་སྦེ་མར་ཀེ་ཊིང་འདི་ཨིན་མས་པ་ལགས། ཕར་བཙུགས་ཚུགསཔ་ཅིག་འབད་དགོ་པས་པ་ལགས། ཏེ་ང་བཅས་ཀྱིས་ཚོང་ལཱ་ར་ང་བཅས་ཀྱིས་ཕར་ད་སྦེ་བཙུགས་ཚུགས་ཨ་ནི་བཟུམ་འབད་ད་པ་ཅིན་ཏེ་ང་བཅས་ཀྱི་དཀའ་ངལ་འདི་གནམ་མེད་ས་མེད་མི་འཐོན་པས་ཟེར་ཞུ་དོ་ལགས། ཏེ་ང་བཅས་ཀྱིས་ཕར་གྱི་བཙུགས་ས་གི་ས་གོ་ཅིག་ལེགས་ཤོམ་ཅིག་ར་ཡོད་པ་ཅིན་ང་བཅས་ཀྱིས་གདོང་ལེན་འབད་དེ་གིས་སྦེ་ང་བཅས་ཀྱིས་བཙུགས་ས་གི་ས་གོ་ལེགས་ཤོམ་སྦེ་སྒྲིང་སྒྲིང་ཡོད་པ་ཅིན་ང་བཅས་ཀྱིས་ཕར་གྱི་ཨ་ནི་སྦེ་ལཱ་འབད་མི་གི་ཏེ་གཅིག་འདི་ཨ་ནི་ཞུ་དགོ་པས་ལགས། ད་ང་བཅས་ཀྱི་ལཱ་འབད་མི་ཆ་ཁྱབ་རྐྱངམ་ཅིག་མེན་པར་ཞིནམ་ལས་ང་བཅས་སྦྱིན་བདག་དང་ང་བཅས་ཀྱི་ལས་འགུལ་ནང་ལུ་ཞུགས་མི་གི་ཨ་ལུ་ཚུ་དང་ང་བཅས་ག་ར་ལགཔ་མཐུན་དགོ་པས་ཟེར་ཞུ་དོ་ལགས། ད་ཨ་ནི་སྦེ་མཐུན་ང་བཅས་ཀྱིས་ལཱ་གཅིག་ཁར་སྦེ་འབད་ད་པ་ཅིན་ང་བཅས་ཀྱིས་ཨ་ནི་ཚུ་འཐོན་ཚུགས་ར་ཚུགས་པས་ཟེར་ཞུ་དོ་ལགས། ཏེ་གཅིག་འདི་ང་བཅས་ཀྱིས་ཞུ་དགོ་པས་ལགས། དུས་ཚོད་ལེན་ཏེ་སྦེ་སྐར་མ་གཅིག་དེ་ཅིག་སྦེ་ལགས། ད་ཨ་ལུ་ཚུ་གིས་མང་ཤོས་ཅིག་ང་བཅས་ནཱ་གཅིག་ཁར་དཔེ་ཆ་ལྟ་མི་ཨ་ལུ་ལེ་ཤ་ར་ཡོད་ཞུ་དོ། ཏེ་ཕམ་ཉམ་ཆུང་གི་ཨ་ལུ་ཡང་ཡོད་ཞུ་དོ། ལ་ལུ་ཚུ་ཁ་བྲལ་འགྱོ་མི་གི་ཨ་ལུ་ལེ་ཤ་ར་ཡོད་ཟེར་ཞུ་དོ། ལ་ལུ་ཚུ་གིས་ཕམ་མེད་ཕམ་ཡ་བྲལ་འགྱོ། ཏེ་ལ་ལུ་ཚུ་གིས་མ་པ་དང་ཨམ་ཆི་མ་པ་དང་ཨམ་སྲུ་འདི་ཁ་འབྱལ་འགྱོ། ཏེ་ཨ་ནི་གིས་ང་བཅས་ནཱ་ལུ་ལྷོད་དེ་གི་ཡོད་ཟེར་ཞུ་དོ་ལགས། ཏེ་ཨ་ནི་འབདཝ་ད་ཏེ་ང་ཤེས་ཤེས་མཐོང་མཐོང་གི་ཏེ་སླབ་བྱ་མེན་ལགས། དྲན་གསོ་བཟུམ་ཅིག་སྦེ་ཏེ་ཨ་ལུ་ཚུ་ག་ཏེ་འབད་རུང་ར་ང་བཅས་ཀྱི་རྒྱལ་ཁབ་སྤང་སྟེ་གི་སྦེ་རོགས་རྒྱལ་ཁབ་ལུ་འགྱོ་ནི་མ་འགྱོ་རུང་ར་ང་བཅས་ནཱ་རྒྱལ་ཁབ་ལུ་ར་རྩ་འགེངས་ཏེ་གི་སྦེ་ད་པ་ཅིན་ང་བཅས་ནཱ་ལུ་ར་འདུག་ཟེར་ཞུ་དོ་ལགས། ད་ཏེ་ཨིན་ཅི་མིན་ཅི་ར་ང་བཅས་ཀྱི་ཨོ་ཕིསི་ནང་འགྱོ་སྦེ་ར་ང་བཅས་ཀྱིས་དཔེ་ཆ་ལྟ་ཡི། ང་ཨོ་ཕིསི་ནང་འགྱོ་སྦེ་ར་ང་བཅས་ཟ་དགོ་པས་སྡོད་དགོ་པས་ཟེར་མེན་པར་ཞིནམ་ལས་ད་ལཱ་འབད་རུང་ར་སྦོམ་སྦོམ་ཆུང་ཆུང་ཚུ་ལཱ་ཨ་ནི་སྦེ་ལྟ་ནི་མེན་པར་ཞིནམ་ལས་ང་བཅས་ཀྱི་ལཱ་ཟེར་མི་འདི་ག་ཅི་ཐད་ཁར་འབད་རུང་ར་རྩ་འགེངས་ཏེ་གི་སྦེ་ང་བཅས་ལཱ་འབད་འགྱོ་ཅིག་འབད་བ་ཅིན་ང་བཅས་ཀྱི་རྒྱལ་ཁབ་ནང་ལུ་ར་འདུག་ཟེར་ཞུ་དོ་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་གཙོ་བོ་ར་ད་རིས་ང་བཅས་ར་གི་ནཱ་ལས་མར་ཏེ་ཚོང་ལཱ་འབད་མི་ཚུ་དང་གཅིག་ཁར་ལུ་ཏེ་ནཱ་ལུ་ཏེ་དྲི་ལན་འདི་ཚུ་འབད་དེ་གི་སྦེ་ད་ཏེ་ནཱ་ལུ་གཙོ་བོ་ང་བཅས་ར་ཚོང་ལཱ་འདི་ཚུ་འགོ་བཙུགས་པའི་གི་ནམ་དུས་ལུ་ཏེ་ག་དེ་སྦེ་དཀའཝ་སྤྱད་དོ་ག་གདོང་ལེན་ག་དེ་སྦེ་བྱུང་དོ་ག་ཏེ་དོན་ཚན་འདི་གུ་གཞི་བཞག་སྟེ་གི་སྦེ་ང་བཅས་ནཱ་ལས་མར་ཏེ་དྲི་ལན་འདི་ཚུ་འབད་བའི་སྒང་ར་ཡོད་ཡོད་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་གི་ད་ང་བཅས་ར་ཚོང་ལཱ་འགོ་བཙུགས་མི་འདི་ཚུ་ཏེ་ནཱ་ལས་མར་ད་འདི་ཚུ་མཛད་མི་འདི་ཚུ་དང་གཅིག་ཁར་ལུ་ད་ང་བཅས་ར་གི་ནཱ་ལས་རིམ་ནང་ལུ་བྱོན་ནི་གི་ཏེ་མནོ་བསམ་རེ་ཡོད་པ་ཅིན་ཏེ་ང་བཅས་དང་གཅིག་ཁར་ལུ་འབྲེལ་བ་འབད་གནང་ཟེར་ཞུ་ནི་ལགས། ང་བཅས་ནཱ་ལས་མར་ཏེ་ལས་རིམ་འདི་ཚུ་ཕུལ་ནི་གི་གོ་སྐབས་ཅིག་ཕུལ་འོང་ཟེར་ཞུ་ནི་ལགས། ད་ད་རིས་ཏེ་ང་བཅས་ར་ཁོ་ར་གི་ཏེ་ཚོང་ལཱ་བཟུམ་ཅིག་འབད་བ་ཅིན་ཏེ་བྱིན་བཟོཔ་ནང་ལུ་ཨིན་མས་ཟེར་ཞུ་ནི་ལགས། བསྟན་འཛིན་ཏེ་བསམ་འཕེལ་ཚོང་ལས་སྡེ་ཚན་འདི་ཚུ་གི་ཁ་ཐུག་ལས་འབད་བ་ཅིན་ལོ་ངོ་དྲུག་དེ་ཅིག་གི་རིང་ལུ་ཏེ་ཕྱག་ལཱ་མཛད་དེ་གི་སྦེ་ད་རིས་ཏེ་འདི་ནང་ལུ་ཏེ་ང་བཅས་ར་ལཱ་འབད་མི་འདི་ཚུ་ཡང་ཏེ་ལཱ་གཡོག་གི་གོ་སྐབས་འདི་ཚུ་ཡང་མང་ཤོས་ཅིག་ར་བྱིན་ཚུགས་ཏེ་གི་སྦེ་འདུག། ད་ཨ་ནི་འབདཝ་ད་ལུ་ཏེ་དཔེ་སྟོན་བཏུབ་པའི་གི་ཏེ་ཚོང་ལཱ་བཟུམ་ཅིག་སྦེ་ཚོར་ཡི་ཟེར་ཞུ་ནི་ལགས། ད་ཨ་ནི་བཟུམ་སྦེ་གཞན་ང་བཅས་ར་གི་གསརཔ་ད་ཚོང་ལཱ་འབད་ནི་གི་མནོ་བསམ་བཏང་སྟེ་གི་ཏེ་ཡོདཔ་འདྲཝ་ཅིག་འབད་བ་ཅིན་ད་འདི་ཁོང་འདི་ཚུ་གཅིག་ཁར་ལུ་འབྲེལ་བ་རེ་འཐབ་སྟེ་གི་སྦེ་མཛད་རུང་ར་འདི་ཚུ་གནས་སྐབས་དང་རིག་པ་འདི་ཚུ་ཐོབ་ཚུགས་ནི་མས་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། གསོ་བའི་ལྷན་ཁག་གིས་རྒྱལ་ཁབ་ནང་འཁོད་འབུ་ནད་མེད་པའི་ནད་གཞི་ཚུ་སྤྱི་ཟླ་11པའི་སྤྱི་ཚེས་14ལས་ལྟ་ཞིབ་འབད་ནི་འགོ་བཙུགས་ཏེ་ཡོདཔ་ལས་འབྲེལ་ཡོད་ཡོངས་ཀྱིས་ཞབས་ཏོག་འདི་སྤྱི་ཟླ་12པའི་སྤྱི་ཚེས་7གྱི་ནང་འཁོད་ལེན་གནང་ཟེར་ཨིན་མས། ལས་རིམ་འདི་ནང་ལུ་ལྷོད་མ་ཚུགས་མི་ཚུ་གིས་འཕྲོ་མཐུད་དེ་ཉེ་འདབས་ཀྱི་གསོ་བའི་སྨན་ཁང་ཚུ་ནང་ལུ་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.moh.gov.bt དང་ཡང་ན་ལྷན་ཁག་གི་མི་སྡེ་བརྡ་བརྒྱུད་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17444421 དང་7771601๗གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀམ་པའུནཌ་ལའིཊ་ཊིང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་31དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་ཡང་ན་procurement@bt.bt དེ་ལས་ཀླད་ཀོར་2343434དང་ཐད་ཀར་ཨང་1109དང་221ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་ཇེནཊ་ཕོར་ཊེ་ཝེ་ལརསི་གིས་བཱསི་གི་ཐོག་ལས་སྤྱི་ཟླ་12པའི་སྤྱི་ཚེས་25ལས་ཉིན་གྲངས་17གྱི་རིང་རྡོ་རྗེ་གདན་མཚོ་པདྨ་མ་ཎི་ཀ་ར་དང་གཞན་མི་ཉེ་འདབས་ཀྱི་གནས་ཚུ་མཇལ་བར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17470990གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཊའི་གར་ལྟ་བཤལ་དང་ལམ་འགྲུལ་གྱིས་ནེ་པཱལ་ལུ་མཆོད་རྟེན་རྣམ་གསུམ་གྱིས་རྩིས་ཏེ་གནས་རྩ་ཅན་ལེ་ཤ་ཅིག་མཇལ་བར་འཁྱིད་ནི་དང་སྤྱི་ལོ་2025སྤྱི་ཟླ་4པའི་ནང་ལྷ་ས་ལུ་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་77757274གི་ནང་ལུ་འབྲེལ་བ་འཐབ་གནང་ཟེར་མས། རྣམ་རྒྱལ་གནས་སྐོར་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་21དང་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོའི་རི་དེ་ལས་གཞན་མི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་1777252གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེན་བི་ཡོན་སྤུ་ན་ཁ་རི་བར་ལོཌཇ་གིས་གསལ་བསྒྲགས་འབད་མི་ནང་མེན་ཊེ་ནེནསི་མེ་ནེ་ཇར་དང་བཊ་ལར་གྱི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲེལ་ཡོད་ལཱ་གི་ནང་ལུ་ལོ་ངོ་2ལས་5གི་བར་ན་ཉམས་མྱོང་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་12པའི་སྤྱི་ཚེས་7གྱི་ནང་འཁོད་rup.narayan@nbeyond.com དང་ཝཊསི་ཨེཔ་ནང་ལུ་འབད་བ་ཅིན་17672813གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་སྤྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་OSB་ཕོལསི་དང་ཨེག་སེ་སོ་རིསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་24དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་1711600དང་www.tender.bt དེ་ལས་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེཀསི་གིས་སྤྱི་ཟླ་12པའི་སྤྱི་ཚེས་26ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་20ལས་ཉིན་གྲངས་13གྱི་རིང་ནེ་པཱལ་དེ་ལས་སྤྱི་ཟླ་དང་པའི་སྤྱི་ཚེས་20ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་སྤྲིན་ཚད་ཀྱིས་གསལ་བསྒྲགས་འབད་མི་ནང་ད་ལྟོ་ཡོད་པའི་ཕིགསི་ལའིན་གྱི་ཞབས་ཏོག་གི་དུས་ཚོད་འདི་སྤྱི་ཟླ་12པའི་སྤྱི་ཚེས་31ལས་མཚམས་ཨིནམ་ལས་དེ་གི་ཤུལ་ལས་ཞབས་ཏོག་འཕྲོ་མཐུད་དེ་ལེགས་ཤོམ་སྦེ་ལག་ལེན་འཐབ་ནི་དང་ཞབས་ཏོག་ལུ་བར་ཆད་མེདཔ་སྦེ་བཞག་ནིའི་དོན་ལུ་ཚོང་མགྲོན་པ་ཚུ་གིས་ད་ལྟོའི་ཕིགསི་ལའིན་གྱི་ཅ་ཆས་ཚུ་དུས་མཐུན་འབད་ནི་ཨིན་མི་དང་མཐུན་མི་མཐུན་བལྟ་དགོ་ཟེར་ཨིན་མས། སྟབས་མ་བདེཝ་བྱུང་ནི་ཨིན་མི་ལུ་བཟོད་པ་བཞེས་གནང་ཟེར་ཨིནམ་ད་འབྲུག་གི་སྤྲིན་ཚད་ཀྱིས་འབྲེལ་ཡོད་ཚོང་མགྲོན་པ་ཚུ་གིས་རྒྱུན་ཆད་མེད་པར་མཉམ་འབྲེལ་མཛད་གནང་མི་ལུ་རྗེས་སུ་ཡི་རང་ཡོད་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་རྒྱལ་ཡོངས་དུས་ཆེན་ཐེངས་117པ་བརྩི་སྲུང་གི་ལས་རིམ་དང་འབྲེལ་སྤྱི་ཟླ་12པའི་སྤྱི་ཚེས་14གཟའ་ཉིམ་ལུ་ཨོ་པན་ཐིམ་ཕུག་སི་ཊི་རན་ཟེར་མི་བང་རྒྱུག་འགྲན་བསྡུར་འགོ་འདྲེན་འཐབ་ནི་ཟེར་ཨིན་མས། འགྲན་བསྡུར་འདི་ནང་ཕོ་སྐྱེས་ཀྱི་དོན་ལུ་ཨིན་པ་ཅིན་ཀི་ལོ་མི་ཊར་21དང་ཨམ་སྲུ་གི་དབྱེ་ཁག་ནང་ལུ་འབད་བ་ཅིན་ཀི་ལོ་མི་ཊར་16ཨིནམ་ད་འདི་ཡང་རྒྱལ་ཁ་ཐོབ་མི་ཨང་བཞི་པ་ཚུན་གསོལ་རས་ཚུ་ཡང་འབོར་ཆེ་ཏོག་ཏོ་ཡོདཔ་ད་གཞན་མི་དྲག་ཤོས་10གྱི་གྲལ་ཁར་ཚུད་མི་ཚུ་ལུ་ལག་ཁྱེར་ཚུ་ཡང་ཡོདཔ་ལས་སྤྲོ་བ་ཡོད་མི་ཚུ་གིས་གཤམ་འཁོད་འབྲེལ་མཐུན་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། འབྲུག་མི་ག་ར་ལུ་རྒྱལ་ཡོངས་དུས་ཆེན་གྱི་ཉིནམ་ལུ་བཀྲ་ཤིས་བདེ་ལེགས་ཟེར་ཞུ་གེ་ལགས། ཧ་ལས་ད་ལྟོ་ཚུན་མི་དབང་རིམ་བྱོན་ཚུ་གི་སྐུ་དང་གྲིབ་མ་ལས་བརྟེན་ཏེ་ང་བཅས་འབྲུག་མི་ག་ར་ལུ་དགའ་བ་ཚད་མེདཔ་ཅིག་བྱུང་སྟེ་ཡོད་ལགས། དེ་ལས་ཕར་ད་འབད་དེ་འབད་རུང་མི་དབང་མངའ་བདག་རིན་པོ་ཆེ་དང་སྐུ་འཁོར་ལྷན་རྒྱས་ཚུ་སྐུ་ཚེ་ཆུ་ལས་རིང་སྐུ་ཚེ་བྲག་ལས་བརྟན་མཛད་པ་འཕྲིན་ལས་དར་ཞིང་རྒྱས་ཏེ་བཞུགས་བཅུག་ཟེར་བའི་གི་སྨོན་ལམ་ཕུལཝ་ཨིན་ལགས། མངའ་བདག་རིན་པོ་ཆེ་གིས་ནི་ཨོ་མ་སྐུ་ཚེ་རིང་མི་ག་དོན་གྱི་སྨོན་ལམ་ལེགས་པོ་ཨ་ནི་བཏབ་གནང་ཅ་ལགས། རོགས་ཀ་ཤོ་ནི་མ་བཏབ་པ་ཁབ་ནི་ཨོ་མ་འཛམ་གླིང་ཐིག་ཙམ་ད་ཁ་རང་རོགས་ཀྱི་ལ་མེན་ལགས། ནི་འཛམ་གླིང་ཐིག་ཙམ་མ་ནེ་ལགས་ནི་རང་གུ་ལེགས་པོ་ཆོ་ལི་ག་རོགས་ཐུར་མ་བ་ལགས་ནི་ཆུ་ལེ། ད་རྒྱལ་ཡོངས་དུས་ཆེན་གྱི་སྐབས་འདི་ལུ་ཏེ་ང་བཅས་མི་དབང་མངའ་བདག་རིན་པོ་ཆེ་སྐུ་འཁོར་རྣམས་དང་ཏེ་ང་བཅས་མི་དབང་མངའ་བདག་རིན་པོ་ཆེ་ཡབ་མེས་སྲས་གསུམ་ལུ་ང་བཅས་སྐུ་ཚེ་བྲག་ལས་བརྟན་བྲག་རྡོ་རྗེ་ལྟ་བུ་བཞུགས་ནི་དང་མི་ཚེ་འདི་ཆུ་ལས་རིང་ཆུ་ཨི་ཆུང་ལྟ་བུ་བཞུགས་ནི་དང་དེ་ལས་ང་བཅས་སྐུ་ཚེ་བརྒྱ་ལས་བརྒྱ་ཁྲི་ཕྲག་ལས་ཁྲི་ཕྲག་སྦེ་བཞུགས་ནི་གི་ཏེ་ང་བཅས་མེ་རག་དང་སག་སྟེང་གི་མི་སེར་ཡོངས་ཀྱི་ཁ་ཐུག་ལས་བཀྲ་ཤིས་བདེ་ལེགས་ཡོད་ཞུ་ནི་ལགས། अहिलेसम्म हाम्रो राजाले हेरेर हाम्रो एकदम सुख शान्तिमा एकदम राम्रो छ, एकदम सुख शान्तिमा बस्दैछ हामीहरू। हामी यति वर्ष भयो, अब हामी वर्ष पनि, वर्ष भएर पनि हामीले अहिलेसम्म हामीलाई केही दुःख छैन। हामीलाई सुखमा राजाले हेरचाह गरिरहेका छन्। हाम्रो राजाले हामीलाई एकदम सुख छ। མི་དབང་མངའ་བདག་རིན་པོ་ཆེ་གིས་དབུ་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐྱབས་རྗེ་རྗེ་མཁན་རིན་པོ་ཆེ་གིས་དབུ་གཙོས་པའི་གྲྭ་ཚང་འཕགས་པའི་དགེ་འདུན་རྣམས་ག་ར་སྐུ་ཚེ་ཆུ་ལས་རིང་སྐུ་ཚེ་བྲག་ལས་བརྟན་མཛད་པ་འཕྲིན་ལས་དར་ཞིང་རྒྱས་ཏེ་བཞུགས་བཅུག་ཟེར་བའི་སྨོན་འདུན་ཕུལ་དོ་ལགས། ད་དུས་ཅི་ང་བཅས་ར་ཏེ་དབང་ཕྱུག་བརྒྱུད་འཛིན་གྱི་རྒྱལ་བརྒྱུད་འདི་དབུ་བརྙེས་ཏེ་གི་སྦེ་མི་ལོ་117འཁོར་བའི་གི་བཀྲ་ཤིས་པའི་གི་ཉིནམ་འདི་ལུ་ང་བཅས་འབྲུག་མི་ཡོངས་ལུ་བཀྲ་ཤིས་བདེ་ལེགས་ཟེར་ཞུ་གེ་ལགས། ཏེ་དེ་དང་གཅིག་ཁར་ད་ང་བཅས་ར་གི་ཏེ་དབང་ཕྱུག་བརྒྱུད་འཛིན་འདི་བསྐལ་པ་མ་སྟོངས་ཀྱི་བར་དུ་ཏེ་མ་ནུབ་པར་བརྟན་པ་ཡུན་རིང་གནས་བཅུག་ཟེར་བའི་གི་སྨོན་ལམ་དང་གཅིག་ཁར་ཏེ་སང་ཕོད་ཨ་ནེམ་ཅིག་ཁར་ཡང་ང་བཅས་ར་འབྲུག་མི་ཚུ་ག་ར་ཧ་ཧ་ཧི་དགའ་དགའ་སྤྲོ་སྤྲོ་སྦེ་ར་ཏེ་རྒྱལ་ཡོངས་དུས་ཆེན་འདི་བརྩི་སྲུང་ཞུ་ཚུགས་པའི་གི་སྨོན་ལམ་ཞུ་དོ་ལགས། གསོ་བའི་ལྷན་ཁག་གིས་རྒྱལ་ཁབ་ནང་འཁོད་འབུ་ནད་མེད་པའི་ནད་གཞི་ཚུ་སྤྱི་ཟླ་11པའི་སྤྱི་ཚེས་14ལས་ལྟ་ཞིབ་འབད་ནི་འགོ་བཙུགས་ཏེ་ཡོདཔ་ལས་འབྲེལ་ཡོད་ཡོངས་ཀྱིས་ཞབས་ཏོག་འདི་སྤྱི་ཟླ་12པའི་སྤྱི་ཚེས་7གྱི་ནང་འཁོད་ལེན་གནང་ཟེར་ཨིན་མས། ལས་རིམ་འདི་ནང་ལུ་ལྷོད་མ་ཚུགས་མི་ཚུ་གིས་འཕྲོ་མཐུད་དེ་ཉེ་འདབས་ཀྱི་གསོ་བའི་སྨན་ཁང་ཚུ་ནང་ལུ་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.moh.gov.bt དང་ཡང་ན་ལྷན་ཁག་གི་མི་སྡེ་བརྡ་བརྒྱུད་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17444421 དང་7771601๗གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀམ་པའུནཌ་ལའིཊ་ཊིང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་31དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་ཡང་ན་procurement@bt.bt དེ་ལས་ཀླད་ཀོར་2343434 དང་ཐད་ཀར་ཨང་11ཀླད་ཀོར་9 དང་221ཀླད་ཀོར་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Agent for Travelers གིས་བཱས་ཀྱི་ཐོག་ལས་སྤྱི་ཟླ་12པའི་སྤྱི་ཚེས་25ལས་ཉིན་གྲངས་17གྱི་རིང་རྡོ་རྗེ་གདན་མཚོ་པདྨ་མ་ཎི་ཀ་ར་དང་གཞན་མི་ཉེ་འདབས་ཀྱི་གནས་ཚུ་མཇལ་བར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་1747་89་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཊའི་གར་ལྟ་བཤལ་དང་ལམ་འགྲུལ་གྱིས་ནེ་པཱལ་ལུ་མཆོད་རྟེན་རྣམ་གསུམ་གྱིས་རྩིས་ཏེ་གནས་རྩ་ཅན་ལེ་ཤ་ཅིག་མཇལ་བར་འཁྱིད་ནི་དང་སྤྱི་ལོ་2025སྤྱི་ཟླ་4པའི་ནང་ལྷ་ས་ལུ་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་77757274གི་ནང་ལུ་འབྲེལ་བ་འཐབ་གནང་ཟེར་མས། རྣམ་རྒྱལ་གནས་སྐོར་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་20དང་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱས་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོའི་རི་དེ་ལས་གཞན་མི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17772་52གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེན་བི་ཡོན་སྤུ་ན་ཁ་རི་བར་ལོཌཇ་གིས་གསལ་བསྒྲགས་འབད་མི་ནང་མེན་ཊེ་ནེནསི་མེ་ནེ་ཇར་དང་བཊ་ལར་གྱི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲེལ་ཡོད་ལཱ་གི་ནང་ལུ་ལོ་ངོ་2ལས་5གི་བར་ན་ཉམས་མྱོང་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་12པའི་སྤྱི་ཚེས་7གྱི་ནང་འཁོད་rup.narayan@nbeyond.com དང་ཝཊསི་ཨེཔ་ནང་ལུ་འབད་བ་ཅིན་17672813གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་OSB poles དང་ཨེག་སེ་སོ་རིས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་24དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་1711600དང་www.tender.bt དེ་ལས་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀསི་གིས་སྤྱི་ཟླ་12པའི་སྤྱི་ཚེས་26ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་20ལས་ཉིན་གྲངས་13གྱི་རིང་ནེ་པཱལ་དེ་ལས་སྤྱི་ཟླ་དང་པའི་སྤྱི་ཚེས་20ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ད་ལྟོ་ཡོད་པའི་ཕིགསི་ལའིན་གྱི་ཞབས་ཏོག་གི་དུས་ཚོད་འདི་སྤྱི་ཟླ་12པའི་སྤྱི་ཚེས་31ལས་ཚངམ་ཨིནམ་ལས་དེ་གི་ཤུལ་ལས་ཞབས་ཏོག་འཕྲོ་མཐུད་དེ་ལེགས་ཤོམ་སྦེ་ལག་ལེན་འཐབ་ནི་དང་ཞབས་ཏོག་ལུ་བར་ཆད་མེདཔ་སྦེ་བཞག་ནིའི་དོན་ལུ་ཚོང་མགྲོན་པ་ཚུ་གིས་ད་ལྟོའི་ཕིགསི་ལའིན་གྱི་ཅ་ཆས་ཚུ་དེ་མཐུན་འབད་ནི་ཨིན་མི་དང་མཐུན་མི་མཐུན་བལྟ་དགོ་ཟེར་ཨིན་མས། སྟབས་མ་བདེཝ་བྱུང་ནི་ཨིན་མི་ལུ་བཟོད་པ་བཞེས་གནང་ཟེར་ཨིནམ་ད་འབྲུག་བརྒྱུད་འཕྲིན་ཚད་ཀྱིས་འབྲེལ་ཡོད་ཚོང་མགྲོན་པ་ཚུ་གིས་རྒྱུན་ཆད་མེད་པར་མཉམ་འབྲེལ་མཛད་གནང་མི་ལུ་རྗེས་སུ་ཡི་རང་ཡོད་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་རྒྱལ་ཡོངས་དུས་ཆེན་ཐེངས་117པ་བརྩི་སྲུང་གི་ལས་རིམ་དང་འབྲེལ་སྤྱི་ཟླ་12པའི་སྤྱི་ཚེས་14གཟའ་ཉིམ་ལུ་ཨོ་པན་ཐིམ་ཕུག་སི་ཊི་རན་ཟེར་མི་བང་རྒྱུག་འགྲན་བསྡུར་འགོ་འདྲེན་འཐབ་ནི་ཟེར་ཨིན་མས། འགྲན་བསྡུར་འདི་ནང་ཕོ་སྐྱེས་ཀྱི་དོན་ལུ་ཨིན་པ་ཅིན་ཀི་ལོ་མི་ཊར་21དང་ཨམ་སྲུ་གི་དབྱེ་ཁག་ནང་ལུ་འབད་བ་ཅིན་ཀི་ལོ་མི་ཊར་16ཨིནམ་ད་འདི་ཡང་རྒྱལ་ཁ་ཐོབ་མི་ཨང་བཞི་པ་ཚུན་གསོལ་རས་ཚུ་ཡང་འབོར་ཆེ་ཏོག་ཏོ་ཡོདཔ་ད་གཞན་མི་དྲག་ཤོས་10གྱི་གྲལ་ཁར་ཚུད་མི་ཚུ་ལུ་ལག་ཁྱེར་ཚུ་ཡང་ཡོདཔ་ལས་སྤྲོ་བ་ཡོད་མི་ཚུ་གིས་གཤམ་འཁོད་འབྲེལ་མཐུན་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ད་རིས་རྒྱ་གར་གྱི་རྒྱལ་ས་ནིའུ་ལྡི་ལི་ལུ་སྦེ་རྒྱ་གར་གྱི་བློན་ཆེན་ན་རེན་དྲ་མོ་དི་དང་ཕྱད་གནང་ནུག། རྒྱལ་ཡོངས་ཚོགས་འདུ་གིས་འབྲུག་གི་གཉེན་འབྲེལ་འཕྲི་སྣོན་དཔྱད་ཡིག་དང་འབྲུག་གི་རྒྱལ་ཡོངས་ཚོགས་འདུའི་འཕྲི་སྣོན་དཔྱད་ཡིག་ཚུ་སྤྱི་ཚོགས་ལྷན་བཞུགས་ནང་ལོག་སྟེ་གསུང་གྲོས་གནང་ནིའི་དོན་ལུ་ཕུལ་ཡོདཔ་ཨིན། ན་ཧིང་དང་ཕྱདཔ་ད་ལུ་དུས་ཅི་འབྲུག་གི་ཞི་གཡོག་ཆོས་རྒྱུགས་ནང་ལས་མཐར་འཁྱོལ་མི་གི་ཚད་གཞི་དེ་བརྒྱ་ཆ་6ལྷགཔ་ཅིག་གིས་ཡར་སེང་སོང་ཡོདཔ་ཨིན་མས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་ཉིན་གྲངས་གཉིས་ཀྱི་གཞུང་དོན་གཟིགས་སྐོར་གྱི་དོན་ལུ་ད་རིས་རྒྱ་གར་གྱི་རྒྱལ་ས་ནིའུ་ལྡི་ལི་ལུ་བྱོན་ཡོདཔ་ཨིན། ཏེ་རྒྱ་གར་ལུ་ཕེབས་པའི་ཤུལ་མི་དབང་མངའ་བདག་རིན་པོ་ཆེ་གིས་རྒྱ་གར་གྱི་བློན་ཆེན་ན་རེན་དྲ་མོ་དི་དང་ཕྱད་གནང་ནུག། མི་དབང་མངའ་བདག་རིན་པོ་ཆེ་གིས་ད་རིས་དྲོ་པ་རྒྱ་གར་ལྡི་ལི་ལུ་བློན་ཆེན་གྱི་གཟིམ་ཅུང་ནང་སྦེ་རྒྱ་གར་གྱི་བློན་ཆེན་ན་རེན་དྲ་མོ་དི་དང་ཕྱད་གནང་ཡི། ཏེ་ལོག་ཀལ་ཡཱན་མཱརག་ལུ་ཡོད་པའི་བློན་ཆེན་གྱི་གཞུང་འབྲེལ་གྱི་གཟིམ་ཅུང་ནང་སྦེ་བློན་ཆེན་མོ་དི་གིས་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་ལུ་གསོལཝ་དྲངས་ནུག། མི་དབང་མངའ་ཞབས་མཆོག་རྒྱ་གར་ལུ་ཉིན་གྲངས་གཉིས་ཀྱི་གཞུང་དོན་གྱི་གཟིགས་སྐོར་ལུ་བྱོན་ཡོདཔ་ད་མི་དབང་མཆོག་གི་ཕྱག་ཞུ་སྟེ་མི་དབང་རྒྱལ་བཙུན་མཆོག་དང་གཞུང་གི་ཆེ་མཐོའི་འགོ་དཔོན་ཚུ་ཡོདཔ་ཨིན་མས། ཏེ་མི་དབང་རྒྱལ་བཙུན་རྣམས་གནམ་གྲུ་ཐང་ནང་ཕེབས་པའི་སྐབས་རྒྱ་གར་གྱི་ཕྱི་འབྲེལ་བློན་པོ་ཨེསི་ཇའི་ཤང་ཀར་གྱིས་ཕེབས་བསུ་ཞུ་ནུག། དེ་ལས་ཉིན་མ་ཁམས་ཅིག་ཁར་རྒྱ་གར་གྱི་ཕྱི་འབྲེལ་བློན་པོ་གིས་མི་དབང་མངའ་བདག་རིན་པོ་ཆེའི་སྐུ་མདུན་ལུ་བཅར་ཡོདཔ་ཨིན་མས། ད་རུང་མི་དབང་མངའ་བདག་རིན་པོ་ཆེ་གིས་རྒྱ་གར་གྱི་རྒྱལ་ཡོངས་སྲུང་སྐྱོབ་གྲོས་དཔོན་ཨ་ཇིད་དོ་བལ་ལུ་ཡང་མཇལ་འཕྲད་གནང་ནུག། གཞུང་དོན་གྱི་གཟིགས་སྐོར་འདི་ཡང་འབྲུག་དང་རྒྱ་གར་གྱི་བར་ན་དུས་རྒྱུན་དུ་ཆེ་རིམ་གནས་ཚད་ཀྱི་གཟིགས་སྐོར་ལས་རིམ་དང་འབྲེལ་ཨིནམ་ད་དེ་གིས་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་དང་མཉམ་འབྲེལ་དམ་ཟབ་ཡོད་མི་འདི་ཧེང་སྐལ་ར་རྩ་བརྟན་དང་སྒྲིང་སྒྲིང་བཟོ་ཚུགས་པའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་ཁབ་ཀྱི་ལྷོ་ཁ་ཐུག་གླངམོ་ཆེ་དང་འབྲེལ་བའི་སྟབས་མ་བདེཝ་ཚུ་སེལ་ནིའི་དོན་ལུ་གཞུང་གིས་ལྕགས་སྐུད་དྲ་མིག་གི་ར་བ་ཚུ་ཉོ་ཡོདཔ་ཨིན་མས། ཏེ་ད་རིས་རྒྱལ་ཡོངས་ཚོགས་འདུ་ནང་གྲོས་བསྐྱོད་ལས་རིམ་གྱི་སྐབས་སོ་ནམ་དང་སྒོ་ནོར་བློན་པོ་གིས་ལྕགས་སྐུད་དྲ་མིག་གི་ར་བ་དགོ་ནིའི་དོན་ལུ་ལོ་ལྔའི་འཆར་གཞི་13པའི་ནང་དངུལ་ཀྲམ་ཐེར་འབུམ་5བཞག་སྟེ་ཡོད་ཟེར་ཞུ་ཡི། ད་རུང་བློན་པོ་གིས་ཞུ་མི་ནང་གཞུང་གིས་ལྕགས་སྐུད་དྲ་མིག་གི་ར་བ་གིས་མ་དོ་བར་ལྷོ་ཕྱོགས་རྫོང་ཁག་ཚུ་ནང་གླངམོ་ཆེ་ཚུ་བཀག་ནིའི་དོན་ལུ་གློག་མེའི་ར་བ་དགོ་ནི་དང་སའི་དོང་བརྐོ་ནི་གི་འོས་འབབ་ཚུ་ཡང་བལྟ་དོ་ཟེར་ཨིན་མས། མ་དངུལ་ས་ཡ་637་ང་དེ་ཅིག་ང་བཅས་ཀྱིས་བགོ་བཀྲམ་འབད་དེ་གིས་སྦེ་ཏེ་ལྕགས་ཀྱི་དྲ་མིག་འདི་ང་བཅས་རའི་གི་ཁ་ཐུག་ལས་ཏེ་རྐྱབ་སྟེ་གིས་སྦེ་ཏེ་མི་སེར་ལུ་ཕུལ་ནི་སྦེ་ཨིན་ཟེར་ཞུ་ནི་ལགས། ད་ད་རེས་ཀྱི་འཆར་ལོ་གི་ནང་ལུ་ཏེ་མ་དངུལ་འདི་ལས་བརྟེན་ཏེ་གིས་སྦེ་ང་བཅས་ཀྱིས་ད་ཡོངས་བསྡོམས་ཀི་ལོ་མི་ཊར་གྱི་རིང་ཐུང་གི་ཚད་གཞི་འདི་ང་བཅས་ཀྱིས་ཕབ་འདྲཝ་ཅིག་འབད་བ་ཅིན་ཀི་ལོ་མི་ཊར་408་408ཨིན་པས། ཀི་ལོ་མི་ཊར་ཨ་ནེམ་ཅིག་ཏེ་ང་བཅས་ཀྱིས་ཏེ་ཅེན་ལིང་འདི་རྐྱབ་ཚུགས་ནི་ཨིན་པས་ཟེར་ཞུ་ནི་ལགས། དེ་གི་ཁེ་ཕན་ཏེ་དཔེ་འབད་བ་ཅིན་ང་བཅས་ར་གི་ཏེ་ཁྱིམ་གུང་གྲངས་འབད་བ་ཅིན་ཧ་ལམ་4800ལྷགཔ་ཅིག་ལུ་ཏེ་ཕན་ཐོགས་ནི་ཨིན་མི་མ་ཚད་ཏེ་ས་ཆ་ཡང་ཏེ་ཧ་ལམ་ཨེ་ཀར་15500དེ་ཅིག་གི་ཏེ་ང་བཅས་ར་གི་ཏེ་ཅེན་ལིང་ལྕགས་ཀྱི་དྲ་མིག་འདི་ལས་ཏེ་ཕན་ཐོགས་འབྱུང་ནི་ཨིན་པས་ཟེར། གཞུང་གིས་རྒྱལ་ཁབ་ནང་འཁོད་ལུ་ལུད་བཟོ་ནིའི་འཕྲུལ་ཁང་ཚུ་རྐྱབ་ནི་གི་རྒྱབ་སྐྱོར་འབད་ནི་ཁས་བླངས་འབད་ཡོད་རུང་སོ་ནམ་དང་སྒོ་ནོར་བློན་པོ་གིས་འབད་བ་ཅིན་འཕྲུལ་ཁང་རྐྱབ་ནི་འདི་འོས་འབབ་མིན་འདུག་ཟེར་ཨིན་མས། ཏེ་ད་རིས་རྒྱལ་ཡོངས་ཚོགས་འདུའི་གྲོས་བསྐྱོད་ལས་རིམ་ནང་བློན་པོ་གིས་རྒྱལ་ཁབ་ནང་ལུད་ལག་ལེན་འཐབ་མི་རྒྱ་ཆེཝ་སྦེ་མེདཔ་ལས་ ལུད་ནང་འདྲེན་འབད་ད་པ་ཅིན་ཁེ་ནི་མས་ཟེར་ཨིན་མས། བློན་པོ་གིས་ཞུ་མི་ནང་ལུད་ནང་འདྲེན་འབད་ནིའི་དོན་ལས་རྒྱལ་ཡོངས་སོན་ལྟེ་བ་དང་རྒྱ་གར་གྱི་Brahmaputra Fertilizer Corporation ཟེར་མི་གཞུང་དབང་ལས་འཛིན་གྱི་བར་ན་གོ་བརྡའི་ཆིངས་ཡིག་གུ་ལུ་མཚན་རྟགས་བཀོད་ནི་གི་དོན་ལས་བློ་སླབ་པའི་བསྒང་ཡོད་ཟེར་ཨིན་མས། ཁོང་དང་གཅིག་ཁར་གོ་བརྡ་གི་ཆིངས་ཡིག་ཅིག་ང་བཅས་ཀྱིས་མཚན་རྟགས་བཀོད་ནི་སྦེ་ང་བཅས་རའི་ཁ་ཐུག་ལས་འདི་འདི་ག་ར་ལེགས་ཤོམ་སྦེ་བསྐྱར་ཞིབ་འབད་དེ་གིས་སྦེ་ང་བཅས་ར་གི་ད་རྩོད་དཔོན་ཡོངས་ཁྱབ་ཡིག་ཚང་དང་དེ་ལས་དེ་བཟུམ་སྦེ་ལྷན་རྒྱས་གཞུང་ཚོགས་ཡིག་ཚང་གིས་ག་ར་གིས་ཏེ་འདི་ཚུ་བསྐྱར་ཞིབ་འབད་དེ་གིས་སྦེ་ཁོང་ལུ་ཕུལ་ཏེ་ཡོད་ལགས། ཏེ་ཁོང་གི་ཁ་ཐུག་ལས་ཏེ་ནམ་བཏུབ་ཟེར་མཚན་རྟགས་བཀོད་ཆོགཔ་སྦེ་ཡོད་ཟེར་བ་ཅིན་ང་བཅས་ར་གིས་བཀོད་ཆོག་ཆོག་པའི་གི་ཏེ་ས་གོ་ནང་ལྷོད་དེ་ཡོད་ཟེར་ཞུ་ནི་ལགས། སྤྱི་སྙོམས་ཀྱི་ད་ཧ་ལམ་མེ་ཊིག་ཊོན་2500ལས་ཀྱི་ང་བཅས་ཀྱིས་ལག་ལེན་མི་འཐབ་པས་ཟེར་ཞུ་ནི་ལགས། ད་ཨ་ནེམ་ཅིག་གིས་ང་བཅས་ཀྱི་དགོས་མཁོ་འདི་དེ་ལས་དེམ་ཅིག་ལས་ཀྱི་མིན་འདུག། ང་བཅས་ར་གིས་བཟོ་བཅོས་ཁང་ཅིག་བཙུགས་དགོ་པ་ཅིན་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་ཏེ་འདི་ནང་ལུ་འོང་འབབ་བཟོ་ཚུགསཔ་སྦེ་དེ་སྦེ་དགོ་པས་ཟེར་ཞུ་ནི་ལགས། འདི་གིས་ཡང་མ་ཚད་གཅིག་འདི་ང་བཅས་ར་གིས་ད་རྫས་སྦྱོར་ཁང་བཙུགས་དགོ་པ་ཅིན་འདི་གི་དོན་ལས་ཏེ་དགོས་མཁོ་འདི་ཚུ་འདི་ནང་ལུ་དགོཔ་ནང་ན་གི་ཨིང་སྐད་ནང་འབད་བ་ཅིན་ཨིན་གི་རི་ཌི་ཡེནཊསི་ཨིན་པས་ལགས། འདི་ཚུ་ག་ར་ནང་འདྲེན་འབད་དགོ་པས་ལགས། རྒྱལ་ཡོངས་ཚོགས་འདུ་གིས་འབྲུག་གི་གཉེན་འབྲེལ་འཕྲི་སྣོན་དཔྱད་ཡིག་དང་འབྲུག་གི་རྒྱལ་ཡོངས་ཚོགས་འདུའི་འཕྲི་སྣོན་དཔྱད་ཡིག་ཚུ་སྤྱི་ཚོགས་ལྷན་བཞུགས་ནང་ལོག་སྟེ་གསུང་གྲོས་གནང་ནིའི་དོན་ལུ་ཕུལ་ཡོདཔ་ཨིན། ཏེ་རྒྱལ་ཡོངས་ཚོགས་འདུ་གིས་ད་རེས་དཔྱད་ཡིག་གཉིསཔོ་འདི་ཚོགས་ཁང་གཉིས་ཀྱི་བར་ན་ཞལ་འཆམ་མ་ཚུགས་པའི་དཔྱད་ཡིག་སྦེ་ཕུལ་ཡི། དེ་དང་གཅིག་ཁར་ཚོགས་ཁང་གིས་འབྲུག་གི་ནོར་ཁྲལ་དགོངས་ཡངས་དཔྱད་ཡིག་ནང་ལུ་བསྒྱུར་བཅོས་འབད་དེ་ཡོད་མི་ཚུ་ཡང་ཆ་འཇོག་གནང་ཡོདཔ་ཨིན་མས། རྒྱལ་ཡོངས་ཚོགས་འདུ་གིས་འབྲུག་གི་རྒྱལ་ཡོངས་ཚོགས་འདུའི་འཕྲི་སྣོན་དཔྱད་ཡིག་འདི་སྤྱི་ཚོགས་ལྷན་བཞུགས་ནང་ཞལ་འཆམ་མ་ཚུགས་པའི་དཔྱད་ཡིག་ཅིག་སྦེ་ཕུལ་ཡོདཔ་ཨིན། རྒྱལ་ཡོངས་ཚོགས་འདུའི་ཁྲིམས་དོན་ཚོགས་ཆུང་དང་འཁྲིལཝ་ད་རྒྱལ་ཡོངས་ཚོགས་འདུ་གིས་གསུང་གྲོས་ཞིབ་ཞིབ་སྦེ་གནང་ཞིནམ་ལས་ཕུལ་ཡོད་མི་དོན་ཚན་ཚུ་རྒྱལ་ཡོངས་ཚོགས་འདུ་གིས་ཆ་མེད་གནང་ནུག་ཟེར་ཨིན་མས། ང་བཅས་ར་གི་ལམ་སྟོན་ཁག་ཆེ་ཤོས་ཏེ་དག་པ་ཅིག་ཡོད་མི་འདི་ད་ལྟོ་ཚོགས་ཆུང་གི་ཁྲི་འཛིན་གྱིས་སྦེ་ཏེ་ནཱ་ལུ་ཞུ་བ་ཕུལ་དོ་བཟུམ་སྦེ་ར་ཏེ་རྒྱལ་ཡོངས་ཚོགས་སྡེ་ནང་ལས་ཆ་མེད་ཀྱི་གྲངས་སུ་བཙུགས་ད་ནུག་ཟེར་ཞུ་ནི་ལགས། ད་ཆ་མེད་ཀྱི་གྲངས་སུ་བཙུགས་འབདཝ་ད་ལུ་ད་ང་བཅས་ར་གི་ཚོགས་ཁང་གི་ཁ་ཐུག་ལས་ཚོགས་ཆུང་གིས་ཏེ་འདི་ནང་འཁོད་གསུང་གྲོས་གནང་སྟེ་གིས་འབད་རུང་འདི་ཚུ་ངོས་ལེན་མ་ཚུགས། ད་ང་བཅས་ར་ད་ལྟོ་གསུང་གྲོས་གནང་འབདཝ་ད་ལུ་ཡང་ཏེ་རང་གི་ཁ་ཐུག་ལས་འདི་ཏེ་ངོས་ལེན་ཕུལ་མི་ཚུགས་པས་ཟེར་ཞུ་ནི་ལགས། ད་རུང་རྒྱལ་ཡོངས་ཚོགས་འདུ་གིས་འབྲུག་གི་གཉེན་འབྲེལ་འཕྲི་སྣོན་དཔྱད་ཡིག་2024ཅན་མ་འདི་ཡང་ཞལ་འཆམ་མ་ཚུགས་པའི་དཔྱད་ཡིག་ཅིག་སྦེ་སྤྱི་ཚོགས་ལྷན་བཞུགས་ནང་ཕུལ་ཡོདཔ་ཨིན། ཏེ་རྒྱལ་ཡོངས་ཚོགས་འདུ་གི་གནམ་བྱཱར་གྱི་ཚོགས་ཐེངས་སྐབས་དཔྱད་ཡིག་དེ་ནང་ཨམ་སྲུ་ཚུ་གི་དོན་ལུ་གཉེན་རྐྱབ་ཆོག་པའི་ལོ་ཚད་འདི་18སྦེ་གྲོས་འདེབས་བཀོད་དེ་རྒྱལ་ཡོངས་ཚོགས་འདུ་ལུ་བཏང་ཡོདཔ་ཨིན་མས། ཨིན་རུང་རྒྱལ་ཡོངས་ཚོགས་སྡེ་གིས་དོན་ཚན་26ཐེབས་བཙུགས་ཞིནམ་ལས་དེ་ཚུ་གུ་གསུང་གྲོས་གནང་ནུག། དེ་ལས་ཧེ་མའི་བདུན་ཕྲག་ནང་རྒྱལ་ཡོངས་ཚོགས་སྡེ་གིས་དཔྱད་ཡིག་འདི་ཆ་འཇོག་མི་གནང་ནི་སྦེ་ཐག་བཅད་དེ་ལོག་རྒྱལ་ཡོངས་ཚོགས་འདུ་ལུ་བཏང་ནུག། ད་26གི་ཐད་ཁར་ལྷོདཔ་ད་འདི་ད་ང་བཅས་ར་གི་ཚོགས་ཆུང་གི་ཏེ་གྲོས་མཐུན་ག་དེ་སྦེ་བྱུང་ཡི་ཟེར་བ་ཅིན་དེ་ཚུ་རུང་ང་བཅས་ར་གིས་ནཱ་གསུང་གྲོས་གནང་ཡང་མ་གནང་། ཁོང་ར་གིས་མར་ལུ་ཚོགས་སྡེ་ནང་ལུ་གསུང་གྲོས་གནང་། དེ་ལས་ཆ་མེད་ཁོང་ར་གིས་བཏང་ད་ནུག། དེ་འབད་ནི་དེ་གིས་ད་རེས་ང་བཅས་ནཱ་ལུ་ཏེ་གསུང་གྲོས་གནང་ནི་གི་འོས་འབབ་སྦེ་མ་མཇལ་ཟེར། དེ་འབད་ནི་དེ་གིས་གཙོ་བོ་ར་ད་ཨ་ནི་དོན་ཚན་ལོ་ཚད་ཀྱི་དོན་ཚན་གཅིག་འདི་ད་ཤུལ་མ་གི་ཏེ་ད་ཚོགས་ཐེངས་ནང་ལུ་ང་བཅས་ར་གི་སྤྱི་ཚོགས་ལྷན་བཞུགས་ཀྱི་དོན་ལུ་ཏེ་བཀའ་གྲོས་ཅིག་མཛད་དེ་གིས་སྦེ། དེ་ལས་འབྲུག་གི་ནོར་ཁྲལ་དགོངས་ཡངས་ཀྱི་དཔྱད་ཡིག་གུ་གསུང་གྲོས་གནང་བའི་སྐབས་རྒྱལ་ཡོངས་ཚོགས་སྡེ་གིས་བསྒྱུར་བཅོས་ཀྱི་གྲོས་འདེབས་བཀོད་དེ་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་བཙུགས་ཏེ་ཡོད་མི་ཚུ་ཆ་འཇོག་གནང་ཡི། ཏེ་གྲོས་འདེབས་ཚུ་ཡང་ཚིག་གི་ལག་ལེན་དང་ཡིག་དེབ་དེ་ལས་ཚིག་ལ་ལུ་ཅིག་བཏོན་གཏང་དགོཔ་ཨིན་མས། ད་ལས་ཕར་དཔྱད་ཡིག་འདི་བཀའ་འཁྲོལ་གྱི་དོན་ལུ་ཕུལ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། རྒྱལ་ཡོངས་ཚོགས་སྡེ་གིས་ད་རེས་ལོ་ལྟར་ངན་ལྷད་བཀག་སྡོམ་ལྷན་ཚོགས་ཀྱི་སྙན་ཞུ་2023ལས་2024ཅན་མའི་བསྐྱར་ཞིབ་སྙན་ཞུ་དེ་ཆ་འཇོག་གནང་ཡོདཔ་ཨིན། ད་རུང་ཚོགས་ཁང་དེ་གིས་ཤེས་རིག་དང་འབྲེལ་བའི་ཁྲིམས་ལུགས་ཀྱི་བསྐྱར་ཞིབ་སྙན་ཞུ་དང་བརྡ་བརྒྱུད་གནས་སྟངས་ཀྱི་བསྐྱར་ཞིབ་སྙན་ཞུ་ཚུ་ཡང་ཆ་འཇོག་གནང་ཡོདཔ་ཨིན་མས། ཏེ་ཚོགས་ཁང་གི་གྲོས་འདེབས་ཚུ་དང་སྦྲགས་ཏེ་སྦེ་བསྐྱར་ཞིབ་སྙན་ཞུ་དེ་ཚུ་དགོས་མཁོ་བའི་དང་ལེན་གྱི་དོན་ལས་གཞུང་ལུ་ཕུལ་ནི་ཨིན་མས། བསམ་རྩེ་རྫོང་ཁག་ཁྲིམས་ཀྱི་འདུན་ས་ལས་ན་ཧིང་དགུན་དྲོ་ལུ་ན་ཆུང་བཞི་ལུ་དབང་བཙོང་འདོད་སྤྱོད་འབད་བའི་བྱ་ངན་ནང་ལུ་འབྲེལ་བ་ཡོད་མི་མི་ངོམ་དྲུག་ལུ་བཙོན་ཁྲིམས་ལོ་9ཚུན་ཚོད་བཀལ་ཡོདཔ་ཨིན་མས། ཨིན་རུང་ཁྲིམས་ཀྱི་འདུན་ས་ལས་དགུན་དྲོ་གི་ཁྲིམས་སྲུང་གིས་བཀོད་ཁྱབ་འགོ་དཔོན་དེ་ལུ་དབང་བཙོང་འདོད་སྤྱོད་དང་ཨ་ལུ་ལུ་འདོད་སྤྱོད་ཀྱི་གནོད་འཚེ་འབད་ནི་ལུ་ཆ་རོགས་འབད་འབདཝ་མེད་པའི་ཉེས་འགྲོལ་གྱི་འཁྲུན་ཆོད་གནང་ནུག། ཁྲིམས་ཀྱི་འདུན་ས་ལས་སྐྱེས་ལོ་23ལང་མི་ནར་ཡན་བཱས་ནེཊ་དང་སྐྱེས་ལོ་29ལང་མི་ཨ་ཇེ་གུ་རུང་གཉིས་ཀྱིས་སྐྱེས་ལོ་12ལྷག་མི་ཨ་ལུ་ལུ་དབང་བཙོང་འདོད་སྤྱོད་འབད་བའི་ཉེས་པ་ལུ་བཙོན་ཁྲིམས་ལོ་9བཀལ་ནུག། ཏེ་ནར་ཡན་བཱས་ནེཊ་གིས་འཁྲུན་ཆོད་གནང་ཞིནམ་ལས་ཟླཝ་གཅིག་གི་ནང་འཁོད་བུམོ་དེ་ལུ་རྒུད་འཐུས་དངུལ་ཀྲམ་90000སྤྲོད་དགོཔ་ཨིན་མས། དེ་དང་གཅིག་ཁར་ཨ་ཇེ་གུ་རུང་གིས་དབང་བཙོང་འདོད་སྤྱོད་འབད་ཡོད་མི་བུམོ་དེ་གིས་རྒུད་འཐུས་ག་ནི་ཡང་མི་དགོ་ཟེར་སླབ་ཡོདཔ་ཨིན་མས། དེ་གུ་སྐྱེས་ལོ་30ལང་མི་སྐལ་བཟང་རིག་ལྡན་འདི་ན་ཆུང་ཅིག་ལུ་དབང་བཙོང་འདོད་སྤྱོད་འབད་ནིའི་དཔའ་བཅམ་པའི་ཉེས་པ་ལུ་བཙོན་ཁྲིམས་ལོ་5བཀལ་ནུག། ཨིན་རུང་ཁོ་ལུ་ཨ་ལུ་ལུ་འདོད་སྤྱོད་ཀྱི་གནོད་འཚེ་འབད་མི་དང་དབང་བཙོང་འདོད་སྤྱོད་འབད་བའི་ཉེས་པ་མེདཔ་སྦེ་ཨིན་མས། ཁོ་གིས་བུམོ་དེ་ལུ་དངུལ་ཀྲམ་45000བཏབ་དགོ་ནི་ཨིན་མས། དེ་ལས་ཉེས་འཛུགས་ཕོག་མི་སྐྱེས་ལོ་39ལང་མི་ཤཱཀྱ་ལུ་ཨ་ལུ་ལུ་འདོད་སྤྱོད་ཀྱི་གནོད་འཚེ་འབད་བའི་ཉེས་པ་ལུ་བཙོན་ཁྲིམས་ལོ་3ཕོགཔ་ཨིན་མས། དེ་བཟུམ་སྦེ་སྐྱེས་ལོ་22ལང་མི་ཀུན་ལེགས་རབ་རྒྱས་ལུ་འདོད་སྤྱོད་ཀྱི་བརྙས་བཅོས་འབད་བའི་ཉེས་པ་ལུ་བཙོན་ཁྲིམས་ཟླཝ་3བཀལ་ཡོདཔ་ད་དེ་ལུ་ཉེས་བྱ་དངུལ་ཀྲམ་5125ཕོགཔ་ཨིན་མས། ཏེ་སྐྱེས་ལོ་30ལང་མི་སྒོམ་ཕྲུག་གི་ཁྲིམས་སྲུང་བཀོད་ཁྱབ་འགོ་དཔོན་སངས་རྒྱས་འཕྲིན་ལས་འདི་སྒྲུབ་བྱེད་ལངམ་སྦེ་མེདཔ་ལས་དབང་བཙོང་འདོད་སྤྱོད་དང་ཨ་ལུ་ལུ་འདོད་སྤྱོད་ཀྱི་གནོད་འཚེ་འབད་ནི་ལུ་ཆ་རོགས་འབད་འབདཝ་མེད་པའི་ཉེས་འགྲོལ་གནང་ཡོདཔ་ཨིན་མས། ཨིན་རུང་འགོ་དཔོན་འདི་ལུ་ན་ཆུང་ཅིག་ལུ་ཆང་བྱིན་པའི་ཉེས་པ་ལུ་བཙོན་ཁྲིམས་ཟླཝ་3བཀལ་ཡོདཔ་ད་དེ་ལུ་ཉེས་བྱ་དངུལ་ཀྲམ་10750ཕོགཔ་ཨིན་མས། ན་ཧིང་སྒོམ་ཕྲུག་ལུ་དབང་བཙོང་འདོད་སྤྱོད་ཀྱི་བྱ་ངན་ལེ་ཤ་བྱུང་མི་ནང་སྐྱེས་ལོ་16ལས་18ཀྱི་བར་ན་འབད་མི་བུམོ་བཞི་ལུ་དབང་ཅན་བཙོང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་དེ་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། ན་ཧིང་དང་ཕྱདཔ་ད་དུས་ཅི་འབྲུག་གི་ཞི་གཡོག་ཆོས་རྒྱུགས་ནང་ལས་མཐར་འཁྱོལ་མི་གི་ཚད་གཞི་དེ་བརྒྱ་ཆ་6ལྷགཔ་ཅིག་གིས་ཡར་སེང་སོང་ཡོདཔ་ཨིན་མས། ཏེ་རྒྱལ་གཞུང་ཞི་གཡོག་ལྷན་ཚོགས་དང་འཁྲིལཝ་ད་མཐོ་རིམ་ཤེས་ཚད་མཐར་འཁྱོལ་ཏེ་སྦེ་འབྲུག་གི་ཞི་གཡོག་ཆོས་རྒྱུགས་བཀལ་མི་བརྒྱ་ཆ་78ལྷགཔ་ཅིག་གིས་སྐུགས་ཚད་བརྒྱ་ཆ་50ལས་ལྷག་སྟེ་ཐོབ་ནུག་ཟེར་ཨིན་མས། ད་རུང་ཧེ་མའི་ལོ་5གི་ནང་འཁོད་ཆོས་རྒྱུགས་བཀལ་མི་གི་གྱངས་ཁ་དེ་ཡང་དུས་ཅི་མཐོ་ཤོས་ཨིན་མས། ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཆོས་རྒྱུགས་ཀྱི་གྲུབ་འབྲས་ཚུ་ད་རིས་གསལ་བསྒྲགས་འབད་ཡི། འབྲུག་གི་ཞི་གཡོག་ཆོས་རྒྱུགས་ནང་ལས་མཐོ་རིམ་ཤེས་ཚད་མཐར་འཁྱོལ་མི་2195གིས་མཐར་འཁྱོལ་ཡོདཔ་ཨིན་མས། ཏེ་བདག་སྐྱོང་ཞབས་ཏོག་གི་དབྱེ་ཁག་ནང་རྒྱལ་འཛིན་ཐིམ་ཕུག་མཐོ་རིམ་སློབ་གྲྭ་ལས་ཀུན་དགའ་ལྷ་འཛོམས་ཀྱིས་སྐུགས་ཚད་བརྒྱ་ཆ་67.76ཐོབ་ནུག། ང་ར་གི་གྲུབ་འབྲས་ལུ་བལྟ་སྦེ་ང་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན་ལགས། ད་ལྟོ་ཚུན་ཚོད་ཀྱི་བར་ན་ལུ་ང་ལུ་རྒྱབ་སྐྱོར་གནང་མི་སློབ་དཔོན་ཕམ་སྤུན་ཆ་ཆ་རོགས་ག་ར་ལུ་བཀའ་དྲིན་དགའ་ཚོར་སྦོམ་ཨིན་ཟེར་ཞུ་ནི་ཨིན་ལགས། དངུལ་འབྲེལ་ཞབས་ཏོག་གི་དབྱེ་ཁག་ནང་རྒྱལ་དུ་ཚོང་འབྲེལ་མཐོ་རིམ་སློབ་གྲྭ་ལས་ཆོས་སྐྱིད་དབྱངས་སྒྲོན་གྱིས་སྐུགས་ཚད་བརྒྱ་ཆ་65.64ཐོབ་ཡོདཔ་ཨིན་མས། དེ་བཟུམ་སྦེ་ཤེས་རིག་དང་མཐོ་རིམ་གོང་མ་ཌིཔ་ལོ་མ་གི་ཤེས་ཚད་དབྱེ་ཁག་ནང་རྒྱ་གར་གྱི་ཅན་དི་གར་གཙུག་ལག་སློབ་སྡེ་ལས་དབང་ཕྱུག་སྒྲོལམ་གྱིས་སྐུགས་ཚད་བརྒྱ་ཆ་68.35ཐོབ་སྟེ་དྲག་ཤོས་ཐོན་ནུག། དེ་ལས་སྤ་རོ་ཤེས་རིག་མཐོ་རིམ་སློབ་གྲྭ་ལས་པ་སངས་སྒྲོལ་མ་གིས་སྐུགས་ཚད་བརྒྱ་ཆ་73.3ཐོབ་སྟེ་ཤེས་རིག་ནང་གཙུག་ལག་གཞི་རིམ་ཤེས་ཡོན་གྱི་དབྱེ་ཁག་ནང་ལས་དྲག་ཤོས་ཐོན་ཡོདཔ་ཨིན་མས། རྫོང་ཁའི་དབྱེ་ཁག་ནང་རྟ་མགོ་ནང་པའི་མཐོ་རིམ་སློབ་གྲྭ་ལས་ཕུརབ་རྣམ་རྒྱལ་གྱིས་སྐུགས་ཚད་བརྒྱ་ཆ་84.72ཐོབ་སྟེ་ཨང་དང་པ་ཐོན་ནུག། དེ་ལས་འཕྲུལ་རིག་གི་དབྱེ་ཁག་ནང་དྲུང་འཚོའི་སློབ་སྦྱོང་MBBSནང་བང་ལ་དེཤ་གི་རཱཇ་ཤ་ཧི་མེ་ཌི་ཀཱལ་གཙུག་ལག་སློབ་སྡེ་ལས་སྐུགས་ཚད་བརྒྱ་ཆ་78.18ཐོབ་སྟེ་པདྨ་བདེ་ཆེན་གྱིས་དྲག་ཤོས་ཐོན་ཡོདཔ་ཨིན་མས། རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་ལས་ཕུན་ཚོགས་བསྟན་འཛིན་གྱིས་སྐུགས་ཚད་བརྒྱ་ཆ་79.66ཐོབ་སྟེ་འཕྲུལ་རིག་གི་དབྱེ་ཁག་གི་བ་ཡོ་སའེནསི་ནང་ལས་དྲག་ཤོས་ཐོན་ནུག། རྒྱ་གར་གྱི་Amity Institute of Geoinformatics and Remote Sensing སློབ་སྡེ་ལས་པདྨ་གསལ་སྒྲོན་གྱིས་སྐུགས་ཚད་བརྒྱ་ཆ་78.88ཐོབ་སྟེ་འཕྲུལ་རིག་དབྱེ་ཁག་གི་བཟོ་རིག་དང་རྩིས་དཔྱད་ནང་ཨང་དང་པ་ཐོན་ནུག། དེ་བཟུམ་སྦེ་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་ལས་མ་ཎི་སྒྲོལམ་གྱིས་སྐུགས་ཚད་བརྒྱ་ཆ་80.66ཐོབ་སྟེ་འཕྲུལ་རིག་དབྱེ་ཁག་གི་གཟུགས་ཁམས་དང་གསོ་རིག་ཞབས་ཏོག་ནང་དྲག་ཤོས་ཐོན་ཡོདཔ་ཨིན་མས། དེ་ལས་འཕྲུལ་རིག་དབྱེ་ཁག་གི་བརྡ་དོན་བརྒྱུད་འབྲེལ་དང་འཕྲུལ་རིག་ནང་རྒྱ་གར་གྱི་Vellore Institute of Technologyལས་ཚེ་རིང་པདྨ་གིས་སྐུགས་ཚད་བརྒྱ་ཆ་80.51ཐོབ་སྟེ་ཨང་དང་པ་ཐོན་ནུག། ཏེ་ཁྲིམས་ཀྱི་མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་གིས་སྤྱིར་བཏང་ཆོས་རྒྱུགས་ནང་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་ལས་ཀུན་དགའ་ཉི་ཟེར་ལྷ་འཛོམས་ཀྱིས་སྐུགས་ཚད་བརྒྱ་ཆ་72.6ཐོབ་སྟེ་དྲག་ཤོས་ཐོན་ཡོདཔ་ཨིན་མས། དུས་ཅི་མཐོ་རིམ་ཤེས་ཚད་མཐར་འཁྱོལ་མི་2800ལྷགཔ་ཅིག་གིས་འབྲུག་གི་ཞི་གཡོག་ཆོས་རྒྱུགས་བཀལ་ནུག། ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་དུས་ཅི་ཞི་གཡོག་ནང་ས་སྟོང་1140ལྷགཔ་ཅིག་གསལ་བསྒྲགས་འབད་ཡོདཔ་ད་ཞི་གཡོགཔ་གསརཔ་ཚུ་ལུ་སང་ཕོད་སྤྱི་ཟླ་དང་པའི་ནང་ལས་འགོ་བཙུགས་ནིའི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་བསོད་ནམས་སྟོབས་རྒྱས་དང་ཕྱག་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ཡུན་བརྟན་གོང་འཕེལ་དང་མི་སྡེ་འབྲེལ་བཙུགས་ཀྱི་ལས་དོན་ནང་ལུ་ཁས་བླངས་འབད་མི་ཚུ་ལུ་གུས་འདུད་ཞུ་ནི་གི་དོན་ལས་ད་རིས་ཐིམ་ཕུག་ལུ་ལྕང་ཡུལ་གླིང་ག་ནང་སྦེ་རྒྱལ་སྤྱིའི་ཁས་བླངས་ཀྱི་ཉིནམ་འདི་བརྩི་སྲུང་འབད་ནུག། ཏེ་ཉིནམ་འདི་ཡང་Together We Act Celebrating Volunteerism for a Better Future ཟེར་མི་བརྗོད་དོན་གྱི་ཐོག་ལུ་བརྩི་སྲུང་འབད་ཡོདཔ་ཨིན་མས། རྒྱལ་སྤྱིའི་ཁས་བླངས་ཀྱི་ཉིནམ་འདི་ལོ་ཨ་རྟག་ར་སྤྱི་ཟླ་12པའི་སྤྱི་ཚེས་5ལུ་བརྩི་སྲུང་འབདཝ་ཨིན་མས། ཏེ་དུས་ཅི་གི་ཉིནམ་བརྩི་སྲུང་ནང་འཛམ་གླིང་སྤྱི་ཚོགས་ཀྱི་བཀོད་ཁྱབ་འགོ་འདྲེན་པ་དང་བདེ་སྲུངཔ་3000དེ་ཅིག་གིས་གྲལ་ཁར་གཏོགས་ནུག། To stress and to recognize the volunteers' role. ཁས་བླངས་པ་གི་འགན་ཁུར་ཚུ་ངོས་འཛིན་འབད་ནི་གི་དོན་ལས་འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་ཞལ་འཛོམས་ཀྱིས་སྤྱི་ལོ་2026འདི་རྒྱལ་སྤྱིའི་ཁས་བླངས་ཀྱི་ལོ་སྦེ་གསལ་བསྒྲགས་འབད་ཡོདཔ་ཨིན། དེ་ཡང་ཁས་བླངས་པ་ཚུ་ལུ་གུས་བཏུད་ཞུ་ནི་དང་ངོས་འཛིན་འབད་ནི་གི་གོ་སྐབས་ཅིག་ཨིན། And to magnify their contributions on the global stage. The Desung program is based on བདེ་སྲུང་གི་ལས་རིམ་འདི་ཁས་བླངས་ལུ་གཞི་བཞག་སྟེ་ཨིན། ལོ་མང་རབས་ཅིག་གི་ཧེ་མ་མི་དབང་མངའ་བདག་རིན་པོ་ཆེ་གིས་བདེ་སྲུང་གི་ལས་རིམ་འདི་དམིགས་བསལ་གྱིས་ར་ན་གཞོན་ཚུ་གི་དོན་ལུ་སྦེ་འགོ་བཙུགས་གནང་ཡོདཔ་ཨིན། ད་རེས་བདེ་སྲུངཔ་50000་དེ་ཅིག་ཡོདཔ་ཨིན། At the wish and at the appeal of our youth. ད་རུང་ཉིནམ་བརྩི་སྲུང་དེ་ཁར་ཁས་བླངས་པ་ཚུ་གིས་ཕྱག་དར་རྐྱབ་ནི་གི་ལས་རིམ་ཅིག་ཡང་འགོ་འདྲེན་འཐབ་ནུག། འཛམ་གླིང་གི་ཁས་བླངས་ཀྱི་ཉིནམ་བརྩི་སྲུང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་བརྩི་སྲུང་ཞུ་འབདཝ་ད་ལུ་ཏེ་རང་ཡང་ཏེ་ནཱ་བདེ་སྲུངཔ་ཁས་བླངས་ཅིག་སྦེ་འབདཝ་ད་ལུ་ཏེ་རུང་ཕྱི་རྒྱལ་ཁབ་ཀྱི་ཁས་བླངས་པ་འདི་ཚུ་ཡང་ནཱ་མགྱོནམ་སྦེ་བྱོན། ཏེ་ང་བཅས་ར་རྒྱལ་ཁབ་ནང་ལུ་ཁས་བླངས་ཀྱི་ཏེ་དུས་སྟོན་འདི་དེ་སྦེ་བརྩི་སྲུང་སྦེ་ཞུ་འབདཝ་ད་ལུ་ཏེ་རང་ཡང་གནམ་མེད་ས་མེད་དཔའ་ཉམས་བྱུངམ་མས་ཟེར་ཞུ་ནི་སྦེ་ཨིན་ལགས། ད་ནཱ་བདེ་སྲུང་ནང་ལུ་ཝོ་ལན་ཊི་ཡར་སྦེ་ལོ་དྲུག་ཡར་སོང་ནི་ཨིན་ལགས། ཏེ་ད་རིས་འབདཝ་ད་འདི་ཨིན་ཊར་ནེ་ཤ་ནཱལ་ཝོ་ལན་ཊི་ཡརསི་ཌེ་མས། ག་ར་གིས་རང་སོ་ཝོ་ལན་ཊི་ཡརསི་ཨིན་པས་ལགས། མ་པ་རང་ཝོ་ལན་ཊི་ཡར་ཅིག་སྦེ་ག་ར་རང་གི་རྒྱལ་ཁབ་ལུ་ཕྱག་ཞུ་ཚུགས། དཔོན་ལུ་ཕྱག་ཞུ་ཚུགས། མི་སྡེ་ལུ་ཕྱག་ཞུ་ཚུགས་འབདཝ་ད་རང་གནམ་མེད་ས་མེད་པྲའུཌ་ཕིལ་འབདཝ་མས་ཞུ་ནི་ཨིན་ལགས། ཏེ་དུས་སྟོན་འདི་ཡང་བློན་ཆེན་ཡིག་ཚང་དང་བདེ་སྲུང་དེ་ལས་འཛམ་གླིང་སྤྱི་ཚོགས་ཀྱི་ཁས་བླངས་པ་དང་འབྲུག་ལུ་ཡོད་པའི་འཛམ་གླིང་སྤྱི་ཚོགས་ཀྱིས་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རིས་རྒྱ་གར་གྱི་རྒྱལ་ས་ནིའུ་ཌེ་ལི་ལུ་སྦེ་རྒྱ་གར་གྱི་བློན་ཆེན་ན་རེན་དྲ་མོ་དི་དང་ཕྱད་གནང་ནུག། རྒྱལ་ཡོངས་ཚོགས་འདུ་གིས་འབྲུག་གི་གཉེན་འབྲེལ་འཕྲི་སྣོན་དཔྱད་ཡིག་དང་འབྲུག་གི་རྒྱལ་ཡོངས་ཚོགས་འདུའི་འཕྲི་སྣོན་དཔྱད་ཡིག་ཚུ་སྤྱི་ཚོགས་ལྷན་བཞུགས་ནང་ལོག་སྟེ་གསུང་གྲོས་གནང་ནིའི་དོན་ལུ་ཕུལ་ཡོདཔ་ཨིན། ན་ཧིང་དང་ཕྱདཔ་ད་དུས་ཅི་འབྲུག་གི་ཞི་གཡོག་ཆོས་རྒྱུགས་ནང་ལས་མཐར་འཁྱོལ་མི་གི་ཚད་གཞི་དེ་བརྒྱ་ཆ་6་ལྷགཔ་ཅིག་གིས་ཡར་སེང་སོང་ཡོདཔ་ཨིན་མས། ད་གནས་ཚུལ་ཚུ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ས་ཁ་མཐོ་ས་ལས་ཕར་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་10པའི་ཚེས་5གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་སྐྱེ་ཤིང་མེ་ཏོག་བཙུགས་ནི་དང་ཞིང་ཁ་ལུ་སོན་བཏབ་ནི་ཚུ་ལེགས་ཤོམ་འདུག། སྙིང་རུས་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཁྱིམ་ཐོག་བཀབ་ནི་མཁར་ལས་འགོ་བཙུགས་ནི་དང་ཁྱིམ་གསརཔ་ནང་འཛུལ་ནི་ཚུ་མི་བཏུབ་མས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་ཚེས་6གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཚུ་ཤིན་ཏུ་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་ཁྱིམ་གསརཔ་ནང་འཛུལ་ནི་ལྷ་གསོལ་གསོལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་མནའམ་གཏོང་ལེན་འབད་ནི་སེམས་ཅན་གྱི་མོ་རྩིས་བལྟ་ནི་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། རྗེ་མཁན་དྲུང་ཆེན་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་ འབྲུག་རྒྱལ་ཡོངས་ཆོས་ཀྱི་དབུ་ཁྲིད་དང་པ་སྐྱབས་རྗེ་རིན་པོ་ཆེ་ཡི་ཞབས་ལས་དམིགས་བསལ་ཐུགས་བརྩེ་བའི་སྒོ་ལས་འཛམ་གླིང་ནང་ལུ་དམག་འཁྲུག་དང་འབྱུང་བ་བཞི་བྱུང་དང་འབྱུང་བཞིན་ཡོདཔ་མ་ཚད་ད་ལས་ཕར་ཡང་འབྱུང་ནི་གི་ཉེན་ཁ་སྦོམ་སྦེ་ར་ཡོདཔ་ལས་དེ་ཞི་ཐབས་དང་དེ་བཟུམ་སྦེ་དམག་འཁྲུག་ལས་བརྟེན་འཛམ་གླིང་ནང་ལུ་མི་ཚེ་འདས་སོང་ཡོད་མི་དང་འབྲུག་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་ཨའུ་སུ་རྣམ་གྲོལ་གླིང་སྐྱབས་རྗེ་རིན་པོ་ཆེའི་གདན་ས་ལུ་སྦེ་སྐྱབས་རྗེ་རིན་པོ་ཆེ་དབུ་བཞུགས་ཀྱི་ཐོག་ལས་དགེ་སློང་ཞལ་གྲངས་200ལྷགཔ་ཅིག་གིས་རང་ཟླ་10པའི་གི་ཚེས་1ལས་འགོ་བཙུགས་སངས་རྒྱས་འོད་དཔག་མེད་ཀྱི་མཐོང་གྲོལ་ཞལ་ཕྱེ་ཞིནམ་ལས་སངས་རྒྱས་འོད་དཔག་མེད་ཀྱི་སྒྲུབ་ཆེན་ཉིན་གྲངས་དགུ་གི་རིང་གནང་ནི་དང་རང་ཟླ་10པའི་གི་ཚེས་10ལས་19ཚུན་ཉིན་གྲངས་དགུ་གི་རིང་དུས་ངན་སྙིགས་མའི་སྐྱབས་མཆོག་སློབ་དཔོན་ཆེན་པོ་མ་ཧཱ་གུ་རུའི་སིདྡྷིའི་བསྙེན་སྒྲུབ་ཚོགས་གནང་ནི་ཨིནམ་ལས་འབྲུག་མི་ཡོངས་ཀྱིས་ཐུགས་སྨོན་གཅིག་ཁར་སྦེ་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་མཆོད་རྟེན་བྱ་རུང་ཁ་ཤོར་ལུམ་བི་ནི་དང་སྟག་མོ་ལུས་སྦྱིན་དེ་ལས་གནས་གཞན་དང་གཞན་ལུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་མཛད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་ཁ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་བརྒྱད་པ་དེ་རང་ཟླ་10པའི་ཚེས་8སྤྱི་ཟླ་12པའི་སྤྱི་ཚེས་8ལས་ཉིན་གྲངས་བདུན་གྱི་རིང་སྤུངས་ཐང་བདེ་བ་ཆེན་པོའི་ཕོ་བྲང་གི་ཐང་རྫོང་ནང་ལུ་སྦེ་ཚོགས་གནང་ནི་དང་དེ་ཡང་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་ཀྱི་བར་ཆད་བཟློག་ཐབས་དང་ཐུགས་ཀྱི་དགོངས་བཞེད་འབད་མེད་ལྷུན་གྱིས་གྲུབ་ཅིང་དབང་ཕྱུག་རྒྱལ་སྤྱི་གི་བསྟན་པ་ཡུན་རིང་དུ་གནས་ཏེ་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་དང་སྐྱབས་རྗེ་རིན་པོ་ཆེ་གཙོས་པའི་བསྟན་འཛིན་གྱི་སྐྱེས་ཆེན་དམ་པ་གང་དག་སུ་བཞུགས་པ་ཐམས་ཅད་སྐུ་ཚེ་བརྟན་ཅིང་འཛམ་གླིང་ནང་སངས་རྒྱས་ཀྱི་བསྟན་པ་ཡུན་རིང་དུ་གནས་ཐབས་དང་སྤྱིར་རྒྱལ་ཁབ་ཀྱི་བསྟན་སྤྱིའི་སྐུ་རིམ་རྒྱལ་སྲིད་སྤུ་ན་ཁ་དེ་རྒེད་འོག་11གི་མི་སེར་ཡོངས་ཀྱི་གསོན་པོའི་རིམ་གྲོ་དང་གཤིན་པོའི་དགེ་རྩ་ཆེན་པོ་སྒྲུབ་གནངམ་མ་ཚད་དམིགས་བསལ་དུ་དུས་ངན་ལྕགས་ཁྱི་ལོ་ཡི་འཇིགས་པ་ཞི་ཐབས་ཀྱི་རྐྱེན་ངན་བར་ཆད་བཟློག་པའི་ཆེད་དུ་དམིགས་ཏེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཚོགས་གནང་ནི་ཨིནམ་ལས་བཅའ་མར་གཏོགས་ནི་ཐུགས་འདོད་ཡོད་མི་ཚུ་གིས་རང་སོའི་ཞལ་ཆས་དང་ཞལ་རས་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཀྲོང་གསར་རྫོང་ཁག་ནུབ་བལ་རྒེད་འོག་གི་མངའ་འོག་ལུ་ཡོད་པའི་གཏེར་སྟོན་རྡོ་རྗེ་གླིང་པའི་གདན་ས་སྲིན་ཕུག་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་ཐེངས་15པ་དེ་གཏེར་སྟོན་རྡོ་རྗེ་གླིང་པའི་ཟབ་ཆོས་ཐུགས་སྒྲུབ་བླ་མ་བཀའ་འདུས་ཀྱི་དཀྱིལ་འཁོར་ཞལ་ཕྱེ་སྟེ་དམིགས་ཡུལ་དེ་ཡང་རིག་འཛིན་ནུས་ལྡན་རྡོ་རྗེའི་གཏེར་ལུང་ལས་ལྕགས་ཁྱིའི་བར་ཆད་ཤིང་འབྲུག་ལོ་ལ་བཟློག། དགྲ་གཤེད་ཡིན་པས་བཟློག་པར་ཐེ་ཚོམ་མེད། ཅེས་པའི་ལུང་གི་དགོངས་པ་དང་མཐུན་པར་རྡོ་རྗེ་འཆང་དབང་དཔལ་འབྲུག་པའི་ཆོས་ཀྱི་དབུ་ལྷ་སྐྱབས་རྗེ་རིན་པོ་ཆེའི་བཀའ་ཡི་རྡོ་རྗེའི་ཟེགས་མ་སྤྱི་བོར་བཀལ་ཏེ་སྤྱིར་འཛམ་གླིང་དང་ལྷག་པར་དུ་དཔལ་ལྡན་འབྲུག་པའི་རྒྱལ་ཁབ་ནང་འབྱུང་བཞིའི་རྐྱེན་ངན་ཞི་ཐབས་དང་རྒྱལ་བློན་འབངས་གསུམ་དགའ་སྐྱིད་ཀྱི་ངང་ལུ་གནས་ཐབས་ལུ་དམིགས་ཏེ་རང་ཟླ་10པའི་ཚེས་10ལས་འགོ་བཙུགས་ཚེས་16ཚུན་ཉིན་གྲངས་བདུན་གྱི་རིང་དགོན་སྡེ་བླམ་གྱི་དབུ་བཞུགས་ཀྱི་ཐོག་གནང་ནི་ཨིནམ་ལས་དད་ཅན་ཕོ་མོ་ཡོངས་ཀྱིས་ཚེས་9གི་ཕྱི་རུ་ལས་ཞལ་ཆས་ཞལ་རས་དང་གཟིམ་ཆས་ཚུ་བསྣམས་ཏེ་བྱོན་གནང་ཟེར་གསལ་བསྒྲགས་འབདཝ་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་གྲོང་གསེབ་གུང་ཁྲལ་བསྡུ་ལེན་འདི་འབད་ནི་ཨིནམ་ལས་རྒེད་འོག་དང་ཁྲོམ་སྡེ་གིས་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་བསྡུ་ལེན་འབད་དེ་སྤྱི་ཟླ་དང་པའི་སྤྱི་ཚེས་15གི་ནང་འཁོད་རྫོང་ཁག་དང་དྲུང་ཁག་ནང་ལུ་བཙུགས་དགོ་ཟེར་ཨིན་མས། དེ་བཟུམ་སྦེ་སྤྱི་ཟླ་2པའི་སྤྱི་ཚེས་15གི་ནང་འཁོད་ཨིན་པ་ཅིན་རྫོང་ཁག་དང་དྲུང་ཁག་དེ་ལས་ཁྲོམ་སྡེ་ཚུ་གིས་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་ལུ་སྤྲོད་དགོ་ཟེར་ཨིན་མས། ཤུལ་ལས་སྟབས་མ་བདེཝ་མི་ཐོན་ནིའི་དོན་ལུ་ག་ར་གིས་མཉམ་འབྲེལ་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཐད་ཀར་ཨང་1818ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཕའི་བར་ཨེག་སེ་སོ་རིསི་དང་ཕའི་བར་ཀེ་བཱལསི་དེ་ལས་མི་ཌི་ཡ་ཀོན་ཝར་ཊར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཕའི་བར་ཨེག་སེ་སོ་རིསི་དང་ཀེ་བཱལསི་བཀྲམ་སྤེལ་གྱི་དོན་ལུ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་31དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། དེ་བཟུམ་སྦེ་ར་མི་ཌི་ཡ་ཀོན་ཝར་ཊར་བཀྲམ་སྤེལ་གྱི་དོན་ལུ་ཨིན་པ་ཅིན་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་12ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་procurement@bt.bt དང་ཀླད་ཀོར་2343434དེ་ལས་ཐད་ཀར་ཨང་1109དང་221ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕུན་ཚོགས་གླིང་རྩེད་རིགས་ཚོགས་པ་གིས་ཕྱི་རྒྱལ་དར་ཞུ་གི་ཐོག་སྤྱི་ཟླ་12པའི་སྤྱི་ཚེས་17ལས་གོང་ས་ཨོ་རྒྱན་དབང་ཕྱུག་རྗེས་དྲན་གྱི་མདའ་རྩེད་འགྲན་བསྡུར་འགོ་འདྲེན་འཐབ་ནི་ཟེར་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་འཐུས་དངུལ་ཀྲམ་25000བཙུགས་ཏེ་སྤྱི་ཟླ་12པའི་སྤྱི་ཚེས་11གི་ཉིནམ་ཆུ་ཚོད་3གྱི་ནང་འཁོད་ཐོ་བཀོད་འབད་གནང་ཟེར་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་ཁ་བྱང་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ཟླ་12པའི་གི་སྤྱི་ཚེས་16དྲོ་པ་ཆུ་ཚོད་10དང་ཕྱེད་ལུ་འགུལ་ཅན་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་བཅའ་མར་གཏོགས་གནང་ཟེར་མས། རིན་བསྡུར་དེ་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བ་གི་སྒྲིང་ཁྱིམ་ཐོག་བཞི་པའི་གི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་12པའི་གི་སྤྱི་ཚེས་16དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་གིས་བཅའ་མར་གཏོགས་གནང་ཟེར་མས། རིན་བསྡུར་གྱི་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་དང་རིན་བསྡུར་སྒྲིག་གཞི་ཚུ་སྤྱི་ཟླ་11པའི་གི་སྤྱི་ཚེས་30གི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt དང་BNB ཕེསི་བུཀ་པེཇ་ནང་ལུ་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་གཅིག་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་གསོལ་ཐབ་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་དང་རྒྱུན་སྐྱོང་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་10དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2232600དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ལས་འགོ་བཙུགས་ཏེ་གིས་སྦེ་ཏེ་ད་རིས་ང་བཅས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ང་བཅས་ར་ཏེ་རྒྱལ་ཁབ་ནང་ལུ་ཏེ་ཚོང་ལཱ་འབད་མི་ད་ང་བཅས་ར་ད་ཨིང་སྐད་ནང་ལས་བཟུམ་ཅིག་འབད་བ་ཅིན་ད་ཨེན་ཊར་པི་རི་ནར་ཟེར་དེ་སྦེ་སླབ་ཨིན་མས་ཟེར་ཞུ་ནི་ལགས། ད་ཚོང་ལཱ་འབད་མི་ཚུ་དང་གཅིག་ཁར་ལུ་ད་ཁོང་ར་གི་ཁ་ཐུག་ལས་ད་ཚོང་ལཱ་འདི་ཚུ་འགོ་བཙུགས་པའི་གི་ནམ་དུས་ལུ་དེ་ནང་ལུ་ཏེ་གདོང་ལེན་འདི་ཚུ་ག་དེ་སྦེ་བྱུང་དོ་ག། ཚོང་ལཱ་འབད་བའི་གི་ནམ་དུས་ལུ་ད་དེ་ནང་ལུ་ད་རང་ལུ་དགོ་པའི་གི་ད་རིག་རྩལ་འདི་ཚུ་གི་ཐད་ལས་འབད་རུང་འདི་ཚུ་དགོཔ་ག་ཅི་བཟུམ་ཅིག་འདུག་ག། གཞུང་གི་ཁ་ཐུག་ལས་འབད་རུང་དེ་ནང་ལུ་རྒྱབ་སྐྱོར་ཚུ་ཟེར་དགོཔ་ག་ཅི་འདུག་ག། ཚོང་ལཱ་རྐྱབ་མི་རང་གི་ཁ་ཐུག་ལས་འབད་རུང་དེ་ནང་ལུ་ཏེ་གནས་སྐབས་གསརཔ་འདྲཝ་བཏོན་ཏེ་གིས་སྦེ་དེ་ནང་ལུ་ཏེ་འབད་དགོཔ་བཅའ་དགོཔ་འདི་ཚུ་ག་ཅི་ར་འདུག་ག། ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་ང་བཅས་ནཱ་ལས་མར་ཏེ་དྲི་ལན་གྱི་ལས་རིམ་འདི་ཚུ་རྒྱང་བསྒྲགས་ཞུ་གེ་ཟེར་ཞུ་ནི། ད་ད་རིས་ཀྱི་ནང་ལུ་བཟུམ་ཅིག་འབད་བ་ཅིན་ཏེ་བཅའ་མར་གཏོགས་པ་ཅིག་གནང་མི་འདི་ཏེ་ད་རིས་ང་བཅས་ར་ཏེ་རང་ལུགས་བཟོ་གྲྭ་ཁང་ནང་ལུ་ཏེ་ཚོང་ལཱ་ཅིག་ཏེ་མཛད་མི་ཏེ་སློབ་དཔོན་དབང་ཕྱུག་ནཱ་ལུ་ཡོད་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་ད་དྲི་བ་ཟེར་ཨ་ནི་ཞུ་དགོ་པས་ལགས། ད་རིས་ནཱ་གི་ཁ་ཐུག་ལས་འབད་བ་ཅིན་ད་ཚོང་འབྲེལ་འདི་ཏེ་ནམ་ལས་འགོ་བཙུགས་ཡི་ག། ད་ནཱ་གི་ཚོང་འདི་ག་ཅི་བཟུམ་ཅིག་ནང་ལུ་ཞུ་ཏེ་འདི་ནང་ལུ་ཏེ་གཙོ་བོ་བཏོན་ཏེ་གིས་སྦེ་ཏེ་ཕྱག་ལཱ་མཛད་ནི་འགོ་བཙུགས་ཡི་ག། དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་བཀའ་དྲིན་ཆེ་ལགས། དེ་སྦེ་ཏེ་ནཱ་ད་རིས་དེ་བཟུམ་གྱི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར། ཏེ་ང་བཅས་ར་རྒྱང་བསྒྲགས་ཁང་གི་ལས་རོགསཔ་དང་ག་ར་ལུ་ཏེ་གོ་སྐབས་དེ་བཟུམ་ཅིག་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས། ཏེ་ད་ངེ་གི་ཚོང་འདི་བཟུམ་ཅིག་ཨིན་པ་ཅིན་ཏེ་ད་རུང་སྤྱིར་བཏང་གི་ཚོང་གི་གཞན་དང་ཕྱདཔ་ད་ལུ་ཨ་ཙི་ཙི་མ་འདྲཝ་ཅིག་ཡོད་ལགས། ཏེ་མ་འདྲཝ་ཡོད་མི་འདི་ག་ཅི་སྨོ་ཟེར་བ་ཅིན་ད་རོགས་གཞན་མི་འདི་ཚུ་འབད་བ་ཅིན་ག་ར་ཏེ་ད་རོགས་ཕྱི་ཁ་གི་ཚོང་འདི་ཚུ་བསྣམས་བྱོན་ཏེ་དེ་ལས་ཨ་ནི་བཟུམ་སྦེ་མཛད་དོ་ཡོདཔ་མས་ལགས། ཏེ་ད་ང་ར་བཟུམ་ཅིག་ཨིན་པ་ཅིན་ང་བཅས་ར་གི་འབྲུག་པའི་གི་རང་ལུགས་ལགས། ད་ཚོང་བཟུམ་ཅིག་སློབ་སྦྱོང་བཟུམ་ཅིག་འབད་བ་ཅིན་བཟོ་རིག་13ད་འབྲུག་རྒྱལ་ཁབ་ནང་འབད་བ་ཅིན་ཁག་གསུམ་བཞི་དེ་ཅིག་འདུག། ཏེ་ཨ་ནི་ནང་ལས་ཏེ་མཐར་འཁྱོལ་ཨ་ནི་བཟུམ་མའི་གི་བྱོན་མི་གི་ཨ་ལུ་ཚུ་གཅིག་ཁར་ཏེ་ང་བཅས་ར་ཨ་ནི་སྦེ་ཏེ་གཅིག་ཁར་སྦེ་བློ་སླབ་སྦེ་ཏེ་ང་བཅས་ཨ་ནི་སྦེ་ཏེ་ད་ང་བཅས་ར་གི་འབྲུག་པའི་གི་རང་ལུགས་ཀྱི་བཟོ་གྲྭ་ཅིག་ཏེ་མཆོད་བཤམ་དང་དེ་ལས་ང་བཅས་ར་རང་ལུགས་ཀྱི་ག་ཅི་བཟོ་མི་ཅིག་ཏེ་དེ་ལས་ཨ་ནི་བཟུམ་ཅིག་གི་ལཱ་ཅིག་ཏེ་འགོ་བཙུགས་སྦེ་ཏེ་ད་དུས་ཅི་གི་འབད་བ་ཅིན་ལོ་དགུ་དེ་ཅིག་ཡོད་སོ་ནུག་ལགས། ཏེ་ད་ལཱ་འདི་གི་ཚོང་འདི་འགོ་འདི་འབད་བ་ཅིན་2016དེ་ཅིག་ལས་འགོ་བཙུགས་ཡི་ལགས། ཨ་ནི་ཅིག་ལས་འགོ་བཙུགས་སྦེ་ཏེ་ད་ལྟོ་ཚུན་ཚོད་ཀྱི་བར་ན་འདི་ཏེ་ལཱ་འདི་ཏེ་ང་བཅས་ར་ཨ་ནི་ར་འབད་དེ་ཡོད་ཟེར་ཞུ་དོ་ལགས། ད་ཅི་ཨ་ནི་ཞུ་དགོ་པས་ལགས། ད་རིས་ང་བཅས་ར་ཏེ་ཚོང་ཅིག་རྐྱབ་དགོ་པས་ཟེར་མནོ་བསམ་བཏང་མི་ད་རིས་ང་བཅས་ར་ན་གཞོན་འབད་རུང་འདྲ་ཡི། ད་དེ་ཚུ་གུ་ཏེ་གཞི་བཞག་སྟེ་གིས་སྦེ་ཅིག་ཞུ་དགོཔ་ཅིག་འབད་བ་ཅིན་ད་ཅིག་ལས་བལྟ་བ་ཅིན་ང་བཅས་ར་གིས་ཚོང་རྐྱབ་ནི་ཟེར་མནོ་བསམ་བཏངམ་ཅིག་ར་ད་རིས་ནངས་པ་ཏེ་ས་གོ་ག་ཏེ་འགྱོ་རུང་ཚོང་རྐྱབ་མི་རྐྱངམ་ཅིག་ཨིན། ཚོང་རྐྱབ་མི་ཙང་ཙང་ཨིན་མས་ལགས། ད་ཨ་ནི་སྦེ་བལྟཝ་ད་ལུ་ད་ཚོང་ལཱ་འགོ་བཙུགས་ནི་ཨིན་ཟེར་དེ་སྦེ་ཏེ་རེ་འདོད་བསྐྱེད་སྦེ་འབདཝ་ད་ལུ་དེ་ཚུ་ག་དེ་སྦེ་དང་པ་ར་ཏེ་མནོ་བསམ་ཅིག་བཏང་དགོཔ་ག་དེ་སྦེ་འདུག་ལགས། ང་བཅས་ཀྱིས་དེ་ནང་ལུ་བཅའ་སྒྲིག་རྐྱབ་དགོཔ་ཅིག་ག་དེ་སྦེ་འདུག་ལགས། ད་ནཱ་གིས་ད་ད་ལྟོ་ཚུན་ཚོད་ཏེ་དེ་ནང་ལུ་ཚོང་འབྲེལ་གྱི་ཕྱག་ལཱ་མཛད་མི་གི་ད་ཉམས་མྱོང་དང་འཁྲིལ་ཏེ་གིས་འབད་བ་ཅིན་དེ་ཚུ་ག་དེ་སྦེ་འགོ་བཙུགས་དགོ་ག་དང་པ་ར་ཨ་ནི་ཅིག་སླབ་ད་མ་ཟེར། ལགས་སོ་བཀའ་དྲིན་ཆེ་ལགས། ད་ཨ་ནི་ད་ལྟོ་གི་དྲི་བ་འདི་བཟུམ་ཅིག་འབད་བ་ཅིན་ནཱ་གིས་ད་ང་བཅས་ར་ཚོང་ག་ཅི་བཟུམ་ཅིག་རྐྱབ་སྟེ་འབད་རུང་ཡམ་ཡོང་ཅིག་དང་ཏེ་ རོགས་ལུ་འབད་དོ་ཟེར་དཔེ་བལྟ་སྟེ་གིས་མེན། མ་གཞི་ནཱ་རང་གི་ཉམས་མྱོང་ཅིག་དང་བཅའ་སྒྲིག་ཅིག་གྲ་སྒྲིག་ཅིག་རྐྱབ་དགོ་ཟེར་གི་ལན་ཞུ་དགོཔ་ཨིན་མས། ད་ཨ་ནི་བཟུམ་ཅིག་ཨིན་པ་ཅིན་འདི་ད་ངེ་གི་ཁ་ཐུག་ལས་ཨིན་པ་ཅིན་འདི་ད་ཚོང་འདི་ཏེ་ད་གནམ་མེད་ས་མེད་འདུག་ལགས། ལགས། ཏེ་ང་བཅས་འབྲུག་རྒྱལ་ཁབ་ནང་ལུ་ད་ཚོང་མ་འདྲཝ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 ་ཅོག་ར་འཐདཔ་གི་ཚོང་ཏེ་གྱངས་ཁ་མེདཔ་སྦེ་ཏེ་གཅིག་ཁར་སྦེ་ཨ་ནི་སྦེ་རྐྱབ་སྟེ་གིས་སྦེ་ལེ་ཤ་འོང་མས་ལགས། ལགས། ཏེ་ཨ་ནི་འབདཝ་ད་ད་ནཱ་ལས་དོ་རུང་ལོག་སྟེ་གིས་སྦེ་ཚོང་གསརཔ་བཙུགས་ཏེ་གིས་སྦེ་ཚོང་ལཱ་འགོ་བཙུགས་ཏེ་གིས་འོང་མི་འདི་ཚུ་གི་དོན་ལུ་ཨིན་པ་ཅིན་ལགས། ད་ངེ་གི་ཁ་ཐུག་ལས་ཞུ་དགོཔ་འདི་བཅའ་སྒྲིག་འདི་ག་ཅི་རྐྱབ་དགོ་པས་ཟེར་བ་ཅིན་རང་གིས་ག་ཅི་ཤེས་པས་ལགས། ལགས། རང་གིས་ག་ཅི་འབད་ཚུགས་པས་ལགས། མི་གཅིག་ལུ་ལྕོགས་གྲུབ་ཅིག་འདི་ཡོདཔ་འདི་སྨོ་ཤིག་ལགས། ལགས། ཨ་ནི་ལྕོགས་གྲུབ་འདི་ཏེ་ད་ཨ་ནི་གཡོག་བཀོལ་བ་ཅིན་ལགས། ད་རོགས་འབདཝ་མས་ཟེར་མེན་པར་ཞིན་ན་ད་རོགས་ཀྱིས་འབད་ཚུགས་པས་ཟེར་མི་འདི་རོགས་ཚོང་ལམ་ལེགས་ཤོམ་འགྱོ་དེས་ཟེར་འདི་ནང་སླབ་མ་ཚུགས་པར་ཞིན་ན་རང་གིས་ག་ཅི་ལྕོགས་གྲུབ་ཡོད་སྨོ། རང་གིས་ག་ཅི་ཧ་ཧ་ཡོད་སྨོ། ཨ་ནི་འདི་གཡོག་བཀོལ་བ་ཅིན་ཏེ་ཚོང་གི་ལམ་འདི་ནང་ལུ་འགྱོ་ར་འགྱོ་ཚུགས་པས་ཟེར། ལགས། ཨ་ནི་ཞུ་ནི་སྦེ་ལགས། ལགས། ཏེ་དེ་མེན་པར་འདི་གིས་སྦེ་ཏེ་ད་རོགས་གོ་ལ་བཙོང་མི་ཅིག་ཨིན་པ་ཅིན་གོ་ལ་བཙོང་མི་གི་ཚོང་འདི་ལེགས་ཤོམ་འགྱོ་དེས། ང་བཅས་ཨ་ནི་རྐྱབ་དགོ་ནི་མས་ཟེར་འདི་ནང་འགྱོ་བ་ཅིན་ད་ཨ་ནི་གོ་ལ་བཙོང་སའི་ས་གོ་འདི་ནང་མིང་འདི་གོ་ལ་རྐྱངམ་ཅིག་ཨིན་མས་ལགས། ལགས། དེ་འབདཝ་ད་ཨ་ནི་ནང་ལུ་གོ་ལ་གི་ཅ་ཆས་མ་འདྲཝ་ག་དེ་ཅིག་དགོ་པས་ལགས། ལགས། ད་ཨམ་སྲུ་གི་ཨིན་པ་ཅིན་ད་ཨམ་སྲུ་གི་གོ་ལ་གི་ཅ་ཆས་ག་དེ་ཅིག་ཚང་དགོ་པས། ཕོ་སྐྱེས་ཀྱི་འབད་བ་ཅིན་ག་དེ་ཅིག་ཚང་དགོ་པས། ཨ་ནི་གི་ཉམས་མྱོང་འདི་དགོ་པས་པ་ལགས། ཏེ་ད་རང་གིས་ལགས་རང་ལུ་ང་བཟུམ་ཅིག་ཨིན་པ་ཅིན་ལགས། ང་ལུ་ཡོད་རུང་མེད་རུང་ཉམས་མྱོང་ཡོད་རུང་མེད་རུང་བཟོ་རིག་གི་ལཱ་འདི་ལས་བརྒལ་མི་ཤེས་པ་ལགས། ལགས། ང་གིས་ད་ཨ་ནི་བཟོ་རིག་གི་ལཱ་འདི་ད་པ་ཏྲ་དང་ཚོན་བཏང་ནི་བཟོ་གི་ལཱ་འབད་ནི་ནང་ལུ་ཉམས་མྱོང་ཆུང་ཀུ་ཅིག་ཡོད་ནི་འདི་གིས་ང་རའི་གི་ཉམས་མྱོང་ཨ་ནི་ལས་བརྒལ་མེད། ཨ་ནི་ར་གཡོག་བཀོལ་བ་ཅིན་ཏེ་དེ་ལས་ཨ་ནི་གིས་སྦེ་ཏེ་ང་བཅས་ར་མི་ཚེ་ནང་ལུ་ཏེ་དུམ་གྲ་ཅིག་ཨ་ནི་གིས་ཆ་རོགས་འབད་ཚུགས་པས་ཟེར། ལགས། ཨ་ནི་ཅིག་ལགས། ལགས། འགོ་བཙུགས་མི་ཆ་ཁྱབ་ཀྱི་དོན་ལས་ལགས། ལགས། ད་ཚོང་ལཱ་འབད་བའི་གི་ནམ་དུས་ལུ་ད་གདོང་ལེན་འདྲཝ་འདི་ཚུ་ག་ཅི་ག་ཅི་བཟུམ་ར་བྱུངམ་མས་ལགས། དེ་འདི་ཐོན་སྲིད་ལགས། ལགས། དེ་འདི་ཐོན་སྲིད། གདོང་ལེན་འདི་ཐོན་སྲིད། ག་ཅི་སྦེ་ཟེར་བ་ཅིན་ང་བཅས་བཟུམ་གྱི་ཚོང་ལཱ་ཆུང་ཀུ་རྐྱབ་མི་ཚུ་ལུ་མར་ལས་འོང་མི་གསརཔ་དང་ང་བཅས་བཟུམ་ལུ་འདི་ཏེ་ད་ག་ཅི་གི་གདོང་ལེན་མི་ཐོན་མས། ལགས། ད་ཚོང་གནམ་མེད་ས་མེད་ཡར་ལས་སྦོམ་སྦོམ་རྐྱབ་མི་ལུ་ཏེ་གདོང་ལེན་འདི་ཏེ་བྱུང་སྲིད་ར་སྲིད་ལགས། ལགས། ཏེ་གདོང་ལེན་གྱི་སྐོར་ལས་ཞུ་དགོ་པ་ཅིན་འདི་ད་གདོང་ལེན་འདི་ཏེ་ད་གྱངས་ཁ་མེད་ལགས། ད་སེལ་དགོ་པ་ཅིན་སེལ་མི་ཚུགས་ལགས་ཏེ། ལགས། ཞུ་དགོ་པ་ཅིན་ཞུ་མི་ཚར་ལགས། ཏེ་ཞུ་དགོ་པ་ཅིན་ཏེ་རེ་རེ་བཞིན་དུ་ཞུ་དགོ་པ་ཅིན་ཏེ་གདོང་ལེན་ག་ར་གདོང་ལེན་ཨིན་ལགས། ལགས། ད་ཨ་ནི་གདོང་ལེན་འདི་ག་གི་དོན་ལས་འོང་ནུག། ད་ཨ་ནི་གདོང་ལེན་འདི་ལགས། རང་གི་དོན་ལས་འོང་ནུག་པ་ཏེ་ཨ་ནི་གདོང་ལེན་འདི་ལགས། ཚོང་རྐྱབ་མི་འདི་རང་མེན་པ་ཏེ་ལགས། ལགས། ཏེ་རང་འབདཝ་ལས་བརྟེན་ཏེ་གིས་སྦེ་གདོང་ལེན་འདི་རང་གིས་འོངམ་མེན་པ། ཨ་ནི་གདོང་ལེན་འདི་གིས་ཏེ་ག་ཅི་ལོ་དེ་གི་གདོང་ལེན་འདི་རང་གིས་གདོང་ལེན་ར་རྐྱབ་པ་ཅིན་ད་མ་དངུལ་གྱི་གདོང་ལེན་ཨིན་མས། མ་དངུལ་གྱི་གདོང་ལེན་རྐྱབ་དགོ་པ་ཅིན་དེ་ལཱ་ཁག་ཨིན་ལགས། ད་ཚོང་ནང་ལུ་ང་བཅས་ཚོང་གི་ལཱ་ནང་ལཱ་འབད་མི་ཡོད་རིགས་ཡོད་ཚད་ཅིག་གི་ནང་ལུ་ཏེ་སྟབས་མ་བདེ་གདོང་ལེན་སྦོམ་ཤོས་སྦོམ་ཤོས་འདི་ཨ་ནི་ཨིན་ལགས། ལགས། ཏི་རུ་གི་གདོང་ལེན་འདི། ལགས། ཏེ་འདི་འདི་སེལ་ཚུགས་པར་གནམ་མེད་ས་མེད་ལཱ་ཁག་འདུག། ད་ལགས། འདི་གི་དོན་ལས་ཐབས་ཤེས་གནས་སྐབས་འདི་འདི་ཏེ་ད་ག་དེ་སྦེ་སྟོན་ཚུགས་ག་དེ་འདི་ང་གིས་ལགས། ད་ཨ་ནི་བཟུམ་མའི་གི་གནས་སྟངས་ནང་ལུ་ཅིག་ཞུ་དགོ་པས་ལགས། ད་རེས་ང་བཅས་ར་ཚོང་རྐྱབ་ནི་གི་ད་ཚོང་འབྲེལ་པ་འདི་ཚུ་ལགས། ད་འགོ་བཙུགས་པའི་གི་ནམ་དུས་ལུ་འབད་རུང་ཏེ་ཚོང་རྐྱབ་སྟེ་གིས་སྦེ་ལོ་གཉིས་གསུམ་དེ་ཅིག་འགྱོ་བའི་གི་ཏེ་དུས་ཚོད་ཁར་ལུ་ད་ཨ་ནི་བཟུམ་མའི་གི་གནས་སྟངས་ནང་ལུ་འཕྲད་འཕྲད་སྐབས་མ་དངུལ་གྱིས་མ་པ་ལས་ད་མ་བཟུམ། ད་འདི་ནང་ལུ་འབད་བའི་སྒང་ལས་ནཱ་གིས་འབད་རུང་ཐུགས་བསམ་ཅིག་ག་དེ་སྦེ་བཞེས་དོ་ལགས། དེའི་སྒང་ལུ་ཝའི་ཚོང་འདི་བཀོ་བཞག་དགོ་པས་ཟེར་དེ་སྦེ་ཐུགས་བསམ་རེ་བཞེས་དོ་ག། ཡང་ཅིན་དེ་གིས་མི་བཏུབ། ད་རང་གི་བློ་ཕུགས་ཅིག་བཙུགས་ཏེ་གིས་སྦེ་འདི་ནང་ལུ་ད་ཚོང་ཟེར་མི་འདི་ག་དེ་འབད་རུང་ད་འཕྲལ་འཕྲལ་སྐབས་སྟབས་བདེཝ་ད་ལུ་ལེགས་ཤོམ་འགྱོ་ནི། སྟབས་མ་བདེཝ་ད་ལུ་འདི་ནང་ལུ་དཀའ་ངལ་འབྱུང་ནི་མས་ཟེར་མནོ་བསམ་ཅིག་བཏང་ནི་གིས་སྦེ་དེ་ཚུ་ལོག་སྟེ་འཕྲོ་མཐུད་དེ་སྦེ་ར་ཤུགས་བཏོན་དགོ་པས་ག། དེ་ཚུ་ཨ་ནི་བཟུམ་མའི་གི་གནས་སྟངས་ཅིག་ནང་ལུ་ག་དེ་སྦེ་ཅིག་ཤར་ཡི་ག་ཟེར་བའི་གི་ ལགས་ལགས། ནཱ་གི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཏེ་གནང་ཡི་ཟེར་ཞུ་ནི་ལགས། ད་ཨ་ནི་འདི་འདི་བདེན་ལགས། ད་ང་བཅས་ཀྱི་ཚོང་རྐྱབ་མི་ནང་ལུ་ཏེ་གདོང་ལེན་འདི་འདི་སྦོམ་ཤོས་ད་ཨ་ནི་ནང་ཐོན་འོང་ལགས། ཏེ་ཐོནམ་ད་ལུ་ད་ད་ཅི་གི་གདོང་ལེན་གྱི་བྱམས་ཆེ་འདི་གདོང་ལེན་ར་རྐྱབ་དགོ་ཟེར་མི་འདི་ཨ་ནི་ལགས། ཏེ་ད་ང་བཅས་ཀྱི་ཚོང་གི་ནང་ལྷོདཔ་ད་ལུ་འཕྲལ་འཕྲལ་སྐབས་འདི་ཡར་ཡང་འགྱོཝ་མས། འཕྲལ་འཕྲལ་སྐབས་འདི་མར་ཡང་འགྱོཝ་མས་ལགས། ཏེ་ཨ་ནི་འགྱོ་བའི་སྐབས་འདི་ལུ་ཨ་ནི་གི་གནས་སྟངས་འདི་ང་ལུ་ངེ་གི་མི་ཚེ་ནང་ལུ་ང་གིས་ཚོང་རྐྱབ་སྟེ་ཨ་ནི་ཅིག་ཡར་སོ་འོང་ཡི་ལགས། འཕྲལ་འཕྲལ་སྐབས་འདི་ད་ཚོང་གི་ལཱ་འདི་མིན་འདུག། ད་ལཱ་འབད་འོང་ཤུལ་བཞག་དགོ་ནི་མས། འདི་གོ་འདི་གཞན་མི་འདི་གཅིག་ཁར་ལཱ་ཅིག་འབད་འབད་ཏེ་ད་རང་དཔེ་འབད་བ་ཅིན་ཏེ་ད་དངུལ་ཕོགས་ཅིག་ལེན་སྦེ་འབད་དགོ་པས་ཟེར་མནོ་བ་བཏང་ཡི་ལགས། ལགས། བཞག་ནི་གི་ཏེ་ད་དཔའ་བའི་གནམ་མེད་ས་མེད་ཙམ་ཅིག་ང་གིས་ལགས། འདི་འབདཝ་ད་ལུ་ཐེངས་མ་གཅིག་བཞག་ནི་ཟེར་མནོ་བསམ་བཏང་དོ་རུང་དེ་སྦེ་མི་བཏུབ། ད་རིས་མེན་ནངས་པ་ཐོན་འོང་། ནངས་པ་མེན་གནངས་ཚེ་ཐོན་འོང་། གནངས་ཚེ་མེན་གཞེས་ཚེ་ཐོན་འོང་། ད་ག་དེ་སྦེ་ཨིན་རུང་ཐབས་ཤེས་ཅིག་སྟོན་ར་སྟོན་དགོ་ཟེར་ལགས། ལགས། ཨ་ནི་འདི་རང་གི་བློ་སྟོབས་བཙུགས་ཏེ་ར་རང་གིས་ར་རྩ་འགེངས་ཏེ་གིས་སྦེ་ཏེ་ཚོང་འདི་རྒུད་ཕོགཔ་མས་ཟེར་བ་ཅིན་བཞག་དཔ་འདྲཝ་ཅིག་འབད་བ་ཅིན་འདི་ཏེ་ང་བཅས་ཀྱི་ཚོང་འདི་ཡར་དང་རྐྱབ་འགྱོ་དེ་ར་མི་བདེ་མས། ལགས། ཏེ་ཨ་ནི་བཟུམ་འདི་ང་གིས་མི་གི་ མཐོང་ལཱ་གི་ཟུན་ཨིན་ལགས། ལེ་ཤ་གིས་ར་ཨ་ནི་བཟུམ་སྦེ་ཏེ་ཚར་གཅིག་འབད་ད་འབད་མ་ཚུགས་ཞིནམ་ལས་དེ་ལས་བཞག་ཨ་ནི་བཟུམ་སྦེ་འབད་མི་ལེ་ཤ་མཐོང་ཡི། ཏེ་ཨ་ནི་འབདཝ་ལས་བརྟེན་ཏེ་ང་རའི་གི་མི་ཚེ་ནང་ལུ་ཡང་འོང་ཡི། ཨ་ནི་འདི་མི་དཀའ་ངལ་འདི་ཏེ་ད་ལྟོ་ཡང་མེད་ཟེར་ཞུ་ནི་མེད། ཡོད་དེ་དཀའ་ངལ་འདི་ཐོན་ཏེ་ར་ཡོད། ཨིན་རུང་ར་ཏེ་ད་རང་གི་བློ་སྟོབས་རང་གིས་ར་བཙུགས་ཞིན་ན་སྦེ་དེ་སྦེ་འདི་མི་བཏུབ་ཟེར་མི་འདི་ད་ང་ད་རིས་མེན་ནངས་པ་འདི་ཐོན་ར་ཐོན་འོང་ཟེར་མི་འདི་ཨ་ནི་མནོ་བསམ་བཏང་སྦེ་ཏེ་ལཱ་ཨ་ནི་སྦེ་ར་འཕྲོ་མཐུད་དེ་ར་ད་ལྟོ་ཚུན་ཚོད་ཨ་ནི་སྦེ་ར་འབད་དེ་ར་ཡོད་ལགས། ལགས། ད་ཅིག་ཨ་ནི་ཞུ་དགོ་པས། ད་རིས་ང་བཅས་ར་ཚོང་ལཱ་རྐྱབ་སྡོད་པའི་གི་དུས་ཡུན་ནང་འབད་རུང་འདྲ་ཚོང་ལཱ་འགོ་བཙུགས་མི་འདི་ཚུ་གི་ཏེ་ཐད་ལུ་འབད་རུང་འདྲ་འདི་ནང་ལུ་ད་ང་བཅས་ར་གཞུང་གི་ཁ་ཐུག་ལས་ད་ཚོང་ལཱ་རྐྱབ་མི་འདི་ཚུ་ལུ་རྒྱབ་སྐྱོར་ཅིག་ག་དེ་སྦེ་མཛད་དོ་ག། རྒྱབ་སྐྱོར་ཅིག་ག་དེ་སྦེ་ལྷོདཔ་མས་ག་ཟེར་བའི་གི་དྲི་བ་ཅིག་ཨིན་ལགས། ལགས་སོ་བཀའ་དྲིན་ཆེ་ལགས། ད་ཨ་ནི་འདི་ད་ག་དེ་སྦེ་ཨིན་ན་ཟེར་ཞུ་མི་ཤེས་པས་ལགས། ད་ག་ཅི་སྦེ་ཟེར་བ་ཅིན་ད་ང་ར་བཟུམ་ཅིག་གི་ཆེད་དུ་བཏང་པ་ཅིན་ཏེ་2019་དང་20་གི་བར་ན་དེ་ཅིག་ཁར་འོང་ལགས། ལགས། ཨ་ནེམ་ཅིག་གི་ནང་ན་ལུ་ཚོང་འདི་ང་གིས་རྐྱབ་སྟེ་གི་འོང་སྦེ་ཨ་ནེམ་ཅིག་ཁར་ལྷོདཔ་ད་ལུ་ཏེ་ཡུདཔ་ཅིག་དེ་ལས་ཚོང་ཉོ་མི་ཉོ་སུ་ཅིག་དེ་ལས་ལཱ་འདི་ལཱ་འབད་མི་བཙུགས་ནི་ལུ་ཡང་ཨ་ཙི་ཙི་ཡོངས་སུ་ཅིག་སྦེ་འགྱོ། དེ་ཁ་ལས་ག་ཅི་སྦེ་ཟེར་བ་ཅིན་དེ་ཁ་ལས་པ་ཀི་འདི་སྐམ་སུ་སྐམ་སུ་སྦེ་ག་ལས་སྟབས་མ་བདེ་ཁག་ཁ་འགྱོཝ་མས་པ་ལགས། ལགས། ཏེ་ཨ་ནི་སྦེ་སྡོད་སྡོད་པའི་བར་ན་ལུ་ཏེ་ད་རུང་གཞུང་ལས་རྒྱབ་སྐྱོར་ཅིག་ཆུང་ཀུ་ཅིག་ཐོབ་ཅི། ལགས། ཏེ་ཨ་ནི་འདི་གིས་སྦེ་ཐུགས་བདའ་སུ་ཅིག་ལགས། ཏེ་ཨ་ནི་བཟུམ་སྦེ་ཐུགས་ང་བཟུམ་ཅིག་གིས་འདི་ཨ་ནི་སྦེ་ཐུགས་བདའ་ཅི་ལགས། ལགས། དུམ་གྲ་ཅིག་ད་ལྟོ་ས་གོ་དུམ་གྲ་ཅིག་ཡར་ང་བཅས་ར་གི་ཟ་ས་ཚུ་ཕོཝ་འགྲངམ་ཅིག་ཏེ་གཟུགས་སྒྱེན་མོ་མ་ལུསཔ་ཅིག་ཐོན་ཚུགས་མི་འདི་ལགས། ཏེ་གཞུང་གིས་དུམ་གྲ་ཅིག་ཏེ་རྒྱབ་སྐྱོར་གནང་ནི་འདི་གིས་བཀའ་དྲིན་ཆེ་ཟེར་ཞུ་དོ་ལགས། ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ཀྱིས་ཚོང་རྐྱབ་མི་ལུ་མ་རྩ་སྦོམ་སྦེ་འདི་ཏེ་ཚོང་མང་ཤོས་ཅིག་རྐྱབ་མི་མི་འོང་ཟེར་མནོཝ་མས་ལགས། ལགས། ཏེ་ག་ར་མ་རྩ་ཆུང་སུ་ཆུང་སུ་སྦེ་ར་རྐྱབ་མི་ཙང་ཙང་དེ་ནང་ལུ་མ་རྩ་གི་དཀའ་ངལ་འདི་ཐོན་ཏེ་ར་ཡོད་ལགས། ལགས། ད་ཨ་ནི་འབདཝ་ད་དེ་ནང་ལུ་དཀའ་ངལ་འདི་སེལ་ཐབས་འདི་ང་ར་གིས་བལྟ་བ་ཅིན་འདི་ཏེ་ག་ཏེ་འཚོལ་ས་མིན་འདུག། གཞུང་ལུ་ར་ཞུ་དགོ་ནི་མས་ལགས་ཨ་ནི་འདི། ལགས། ད་ཨ་ནི་འབདཝ་ད་གཞུང་གིས་སྦེ་ཏེ་དུམ་གྲ་ཅིག་ཏེ་ཨ་ནི་ཚོང་འདི་དང་འཁྲིལ་འཁྲིལ་བའི་གི་ཉམས་མྱོང་འདི་དང་འཁྲིལ་འཁྲིལ་བའི་གི་ཞིབ་འཚོལ་ཅིག་ལེགས་ཤོམ་སྦེ་ར་གནང་སྦེ་མི་འདི་གིས་ཚོང་ལཱ་ག་དེ་སྦེ་འབད་དེ་ག་ཨ་ནི་གི་སྐོར་ལས་ཞིབ་འཚོལ་ཅིག་ལེགས་ཤོམ་སྦེ་གནང་ཞིན་ན་སྦེ་ཏེ་ཨ་ནི་ཚུ་ལུ་རྒྱབ་སྐྱོར་ཅིག་གནང་ཚུགས་པ་ཅིན་ལགས། ལགས། ཏེ་ཨ་ནི་གི་ཚོང་འདི་ཏེ་མ་པ་ལས་ར་ལེགས་ཤོམ་ཅིག་འགྱོ་ར་འགྱོ་ཚུགས་ཟེར། ལགས། ཨ་ནི་འདི་རྒྱབ་སྐྱོར་འདི་ད་ང་བཅས་ཀྱིས་ཏེ་ག་ཏེ་ལས་ཞུ་ས་མིན་འདུག། གཞུང་ལུ་ར་ཞུ་དགོ་པས་ལགས། ལགས། ད་ཨ་ནི་སྦེ་འབད་ནི་འདི་གིས་ཏེ་ཨ་ནི་ཅིག་རྒྱབ་སྐྱོར་གནང་ཚུགས་པ་ཅིན་ཏེ་ག་ར་ལུ་ཕན་ཐོགས་པས་ཟེར། ལགས། ཨ་ནི་ཅིག་ཞུ་དོ་ལགས། ད་ཨ་ནི་ཅིག་ཞུ་དགོ་པས། ད་རིས་མ་པ་ང་བཅས་ར་གཞུང་གི་ཁ་ཐུག་ལས་ཏེ་བཟོ་གྲྭ་ཆུང་བ་འདི་ཚུ་གོང་འཕེལ་བཏང་ནི་གི་དོན་ལས་གཞུང་གི་ཁ་ཐུག་ལས་རྒྱབ་སྐྱོར་མ་མཛདཔ་འདི་མེན་པས་པ་ལགས། ད་ཨིན་རུང་འདི་ནང་ལུ་ག་ར་ལུ་ད་མི་ཚོང་རྐྱབ་མི་རེ་རེ་ལུ་ཁྱབ་ནུག་ག་ཟེར་བ་ཅིན་དེ་ཡང་ཁྱབ་པ་ལཱ་ཁག་བཏང་དོ་འོང་ལགས། ཨིན་རུང་གཞུང་གི་ཁ་ཐུག་ལས་རང་གིས་འདི་ནང་ལུ་ཚོང་ལཱ་འབད་འབདཝ་ད་ད་ཁྲིད་དེ་གིས་སྦེ་རྒྱབ་སྐྱོར་རེ་གནང་། དེ་ལས་ཚོང་ལཱ་འབད་མི་རང་གི་ཁ་ཐུག་ལས་འབད་རུང་འདི་ནང་ལུ་ད་རྒྱབ་སྐྱོར་འདི་གཞུང་ལུ་ག་ར་དེ་སྦེ་ཏེ་བློ་གཏད་དེ་གིས་སྦེ་འདི་ནང་ལུ་དེ་ནི་མེན་པར་འབད་ཞིནམ་ལས་རང་གི་ཁ་ཐུག་ལས་འབད་རུང་འདི་ནང་ལུ་ཚོང་ལཱ་རྐྱབ་མི་འདི་ཚུ་གི་ཁ་ཐུག་ལས་འབད་རུང་ཤུགས་བཏོན་དགོཔ་འདི་ནང་ལུ་ག་དེ་ག་ཅི་བཟུམ་ར་ཡོད་ག། ད་ཨ་ནི་འདི་གཙོ་བོ་གཙོ་བོ་ར་ད་ཨ་ནི་མས་ལགས། ང་བཅས་ར་གི་མི་གི་མ་དངུལ་འདི་མ་ཐོབ་ཚུན་ཚོད་ཅིག་ཨིན་མས་ཟེར་མནོཝ་མས་ལགས། ལགས། ཏེ་མ་དངུལ་འདི་ཐོབ་ཚར་བའི་སྒང་ལས་མང་ཆེ་བ་འདི་ང་གིས་བལྟ་ཚུགས་པའི་གི་འདི་ལོག་བཏབ་ནི་འདི་ནང་ལུ་ཨ་ཙི་ཙི། ལགས། རྒྱུ་འགྲོ་བཟོ་དོ་བཟུམ་ཅིག་ཏེ་ཡ་མེད་བཙོང་དོ་བཟུམ་ཅིག་སྦེ། ལགས། ཏི་རུ་འདི་ཚུར་ཐོབ་ཚར་ཞིནམ་ལས་ཨ་ནི་ཏི་རུ་འདི་གཞུང་གིས་ག་དེ་ཚུན་ཚོད་དཀའཝ་སྤྱད་དེ་གིས་སྦེ་གནང་དོ་འོང་ག་ང་བཅས་ཀྱིས་ཤེས་དགོ་པས་པ་ལགས། ལགས། ཏེ་ཨ་ནི་འབདཝ་ད་ལུ་ཨ་ནི་གི་གཞུང་ལས་གནང་མི་གི་ཏི་རུ་འདི་ང་བཅས་ཀྱིས་ག་དེ་དྲག་དྲག་ལེགས་ཤོམ་ཅིག་བཅུག་སྟེ་ལགས། ལགས། ལོག་སྟེ་གཞུང་ལུ་ལེགས་ཤོམ་སྦེ་ཕུལ་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ལགས། ཨ་ནི་གི་དངུལ་ཁང་ལས་ཞུ་མི་གི་ང་བཅས་ཀྱིས་ད་ཨ་ནི་ལོན་དང་ཨ་ནི་ཚུ་ལེགས་ཤོམ་སྦེ་ལོག་ཡར་ཕུལ་ཚུགསཔ་འདྲཝ་ཅིག་འབད་བ་ཅིན་དོ་རུང་ང་བཅས་གུ་ལྷག་པའི་དོ་རུང་མ་ལས་འོང་མི་ལེ་ཤ་འདུག། ཚོང་རྐྱབ་མི་ལགས། ཨ་ནི་ཚུ་གི་དོན་ལུ་གནམ་མེད་ས་མེད་སྟབས་བདེ་ཏོག་ཏོ་ཅིག་འོང་ནི་མས་ཟེར་མནོཝ་མས་ལགས། ཏེ་ང་བཅས་ཀྱིས་ང་གིས་བལྟ་བ་ཅིན་ཏེ་རོགས་སྤྱིར་བཏང་གི་འདི་མཛདཔ་མས་ཟེར་ང་གིས་ཞུ་རྩ་དང་པོ་ལས་མེན་ལགས། ལགས། ཏེ་རེ་ཙ་གཉིས་ཙ་གི་དུམ་གྲ་རེ་ང་བལྟ་ཚུགས་པའི་གི་ཨ་ནི་འདི་ཡར་མ་བཏབ་ལས་བརྟེན་ཏེ་ང་བཅས་ཚོང་ལམ་སྤྱིར་བཏང་གཞན་མི་ཤུལ་ལས་ཀྱི་དོན་ལས་འདི་གིས་ཐོ་ཕོག་ནི་མས་པ་ལགས། གཞན་མི་ལུ་ཐོ་ཕོགཔ་ལགས། ལགས། ང་བཅས་ལུ་ཕོག་པའི་ཁར་ལུ་ཤུལ་མ་དོ་རུང་འོང་མི་གི་མ་ལས་ད་ང་བཅས་ཚོང་ཨ་ནི་བཟུམ་ཅིག་བཙུགས་ནི་ཨིན་ཟེར་འོང་མི་ཆ་ཁྱབ་ཀྱི་དོན་ལུ་ཏེ་ཧེ་མ་འདི་གི་ཏེ་མ་དངུལ་འདི་ལེགས་ཤོམ་ཅིག་འོང་མ་བཏུབ་ཟེར་ཞིནམ་ལས་ཏེ་དེ་ལས་ཤུལ་མ་འདི་ལུ་ཐོ་ཕོགཔ་མེན་ན་ཟེར་ཨ་ནི་ཅིག་མནོཝ་མས་ལགས། ལགས། ཨ་ནི་འདི། ད་ཅི་ཨ་ནི་ཞུ་དགོ་པས་ལགས། ད་ང་བཅས་ར་གི་ཚོང་འབྲེལ་གྱི་ཐད་ཁར་ལུ་ཡོདཔ་ད་ལུ་ད་ང་བཅས་ར་གི་ཚོང་ལཱ་འབད་མི་འདི་ཚུ་གི་ཁ་ཐུག་ལས་ད་ཚོང་ལཱ་འདི་ཚུ་འབད་དེ་གིས་སྦེ་ཅ་ཆས་འདི་ཚུ་ད་རིས་ནཱ་གི་བཟུམ་ཅིག་འབད་བ་ཅིན་ཏེ་རང་ལུགས་ཀྱི་ཏེ་བཟོ་གྲྭ་ཁང་འདི་ཅིག་བཙུགས། འདི་ནང་ལུ་ཅ་ཆས་འདི་ཚུ་བཙུགས་འབདཝ་ད་ལུ་ད་འདི་ང་བཅས་ར་གི་ཚོང་འབྲེལ་འཐབ་ས་གི་ས་གོ་འདི་ང་བཅས་ར་རྒྱལ་ཁབ་ནང་ལུ་ར་ཏེ་འོང་དགོ་ག་ཟེར་བ་ཅིན་འདི་ཅ་ཆས་དང་འཁྲིལ་ཏེ་གིས་སྦེ་ཅ་ལ་དང་འཁྲིལ་ཏེ་གིས་སྦེ་ཚོང་དང་འཁྲིལ་ཏེ་གིས་སྦེ་འོང་དགོ་པས་པ་ལགས། ལ་ལུ་ང་བཅས་ར་གི་ཏེ་རྒྱལ་སྤྱི་གི་གནས་ཚད་ནང་ལས་ཕར་ཡང་འདི་ཚུ་ཚོང་འབྲེལ་རྐྱབ་བཏུབ་པའི་གི་ཏེ་འདི་ནང་ལུ་ཅ་ཆས་རེ་ཡོདཔ་འདྲཝ་ཅིག་འབད་བ་ཅིན་གཞུང་གི་ཁ་ཐུག་ལས་འདི་ནང་ལུ་ཚོང་ལམ་རེ་འདི་ཚུ་ག་དེ་སྦེ་ཆ་རོགས་ཅིག་མཛད་དོ་ག་ཟེར་མི་ཅིག་ལགས། ད་ སྤྱིར་བཏང་གི་ཚོང་གཞན་མི་ཨིན་པ་ཅིན་འདི་ཕྱི་ཁ་ལས་ནཱ་འོང་མས་པ་ལགས། ལགས། ཕྱི་ཁ་ལས་སྦེ་ནང་ན་ང་བཅས་ནང་ན་བཙུགས་ཏེ་གི་སྦེ་ནཱ་བཙོང་མས་པ་ལགས། ནཱ་བཙུགས་ཏེ་ག་ཅི་གི་ཅ་ཆས་གཞན་མི་ག་ཅི་འབད་དེ་འབད་རུང་ཕྱི་ཁ་ལས་རོགས་ཀྱིས་ཅ་ཆས་བཟོ་བཟོ་རོགས་ཀྱིས་འབད་འབདཝ་འདི་ཚུ་ག་ར་འབད་ཅི་འབད་ཅི་སྦེ་ནཱ་ང་བཅས་ར་འབྲུག་རྒྱལ་ཁབ་ནང་བཙོང་མས་པ་ལགས། ལགས། ཏེ་ང་བཅས་ཀྱི་བཟུམ་ཅིག་ཨིན་པ་ཅིན་ང་བཅས་ཀྱིས་འདི་ནཱ་ར་བཙོང་ནཱ་དགོ་འདི་ཕྱི་ཁ་འདི་ཁག་ཆེ་ཟེར་ཞུ་ནི་ལགས། ལགས། ང་བཅས་སྦེ་ཟེར་བ་ཅིན་ད་ག་ར་གིས་གསུངམ་མས། ག་ཏེ་ལུ་ཡང་འདི་དགོ་མས། ང་བཅས་ར་གིས་རང་ལུགས་འདི་བདག་འཛིན་འབད་དགོ་ཟེར། ཨིན་པས་ག་ཏེ་ད་རང་ལུགས་འདི་བདག་འཛིན་འབདཝ་མས་ག་ཟེར་བ་ཅིན་ཏེ་ང་བཅས་ཀྱི་ཅ་ཆས་འདི་ང་བཅས་ར་འབྲུག་རྒྱལ་ཁབ་ནང་ར་སྡོདཔ་མས་ལགས། ལགས། ང་བཅས་ར་འབྲུག་རྒྱལ་ཁབ་ནང་ར་སྡོད་པ་ཅིན་ང་བཅས་འབྲུག་རྒྱལ་ཁབ་ཀྱི་མི་གིས་ཤེས་པ་ཏེ་ལགས། སྨོ་ཤིག་ལགས། ལགས། ང་བཅས་འབྲུག་རྒྱལ་ཁབ་ཅ་ལ་ཨིན་ཟེར། ཆོས་ཤོག་འབད་བ་ཅིན་ཆོས་ཤོག་ཨིན། ཏེ་ཆོས་ཤོག་འདི་ག་ཏེ་འདུག་ཟེར། ལྕོགས་གྲུབ་ཨིན་པ་ཅིན་ལྕོགས་གྲུབ་ཨིན་མས། ཡིག་ཚང་ག་ཏེ་འབད་རུང་ཏེ་འདུག། ག་ཏེ་འབད་རུང་ཏེ་འདུག་པ་ལགས། ང་བཅས་ར་འབྲུག་རྒྱལ་ཁབ་ནང་རྐྱངམ་ཅིག་བཙོང་བཙོངམ་གིས་འདི་ཏེ་ད་གནམ་མེད་ས་མེད་ཅིག་ཏེ་དེ་འབད་མི་ཚུགས་པས་ལགས། ལགས། ཏེ་ད་ང་བཅས་ཀྱི་ནཱ་གིས་གསུང་དོ་བཟུམ་སྦེ་རྒྱལ་སྤྱི་གི་གནས་ཚུལ་ནང་ལུ་འགྱོ་དགོ་པ་ཅིན་ང་བཅས་ར་གི་འབྲུག་རྒྱལ་ཁབ་ནང་ལས་ཏེ་ཨ་ནི་ཅིག་ཐོན་ནི་འདུག་ལགས། མ་འདྲཝ་ཅིག་འདི་ང་ལགས། ཕྱི་རྒྱལ་ཁབ་གཞན་མི་ག་ཏེ་མེད་མི་ཅིག་ཨ་ནི་བཟུམ་ཅིག་མཇལ་ཡི་ལགས། ལགས། ཨ་ནི་འབདཝ་ད་ང་བཅས་ཀྱི་རང་ལུགས་ཀྱི་བཟོ་བཟོ་གི་ཅ་ཆས་འདི་ཚུ་ཕྱི་རྒྱལ་ཁབ་ལུ་ཡང་ཏེ་ཨ་ཙི་རེ་ཏེ་ཨ་ནི་བཟུམ་ནང་ལུ་ང་བཅས་ཀྱིས་ད་འཚོལ་ཏེ་གི་སྦེ་འབད་བ་ཅིན་ཏེ་ང་བཅས་ཀྱིས་རྒྱལ་སྤྱི་སླབ་མི་དགོ་སྟེ་ཏེ་གཞུང་གིས་ཅིག་གསུངས་ད་མི་འདི་ལགས། ཏེ་གནམ་མེད་ས་མེད་ཨ་ཙི་ཙི་ཁྱད་པར་ར་མི་འདྲ་ཟེར་ལགས། ཏེ་ཨ་ནི་ཅིག་དུམ་གྲ་ཅིག་ང་བཅས་ཀྱི་ནཱ་ལས་ཀྱི་རང་ལུགས་ཀྱི་ཅ་ཆས་འདི་ཚུ་ཕྱི་ཁ་དང་ཏེ་ད་ལྟོ་ཚུན་ཚོད་མ་འགྱོ་ག་ཟེར་བ་ཅིན་འགྱོ་འགྱོཝ་འདུག་ལགས། ཏེ་འགྱོ་ཡི་ག་ཟེར་བ་ཅིན་མ་འགྱོ་བཟུམ་སྦེ་ཨིན་པས། ཏེ་ཨ་ནི་འབདཝ་ད་ལུ་ཏེ་ད་ང་བཅས་ཀྱི་རང་ལུགས་ཀྱི་ལཱ་འབད་མི་འདི་ཚུ་ནང་ལུ་ཨ་ཙི་ཙི་རྒྱབ་སྐྱོར་མཛད་ཞིནམ་ལས་ཨ་ནི་ཚུ་དུམ་གྲ་ཅིག་ཕྱི་ཁ་ལས་ཕར་བཏང་ནི་ནང་ལུ་ཤུགས་ཅིག་བཏོན་ཚུགས་པ་ཅིན་ཏེ་ཨ་ནི་རང་ལུགས་ཀྱི་ལཱ་འབད་མི་ནང་ལུ་གྱངས་ཁ་མང་སུ་ཅིག་ཏེ་ལཱ་གི་གོ་སྐབས་འདི་ཚུ་ཏེ་མང་སུ་ཅིག་མི་བཟོ་ག་ཟེར་ཨ་ནི་མནོ་བསམ་མས་ལགས་ང་གིས་འདི། ད་ནཱ་ལུ་སྤྱིར་བཏང་གི་དྲི་བ་ཅིག་ཞུ་དགོ་པས་ལགས། ད་རིས་ང་བཅས་ར་ཏེ་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ད་ཚོང་ལཱ་འབད་མི་འདི་ཚུ་ལགས། ཏེ་ལ་ལུ་གསརཔ་འགོ་བཙུགས་ཏེ་གི་སྦེ་ལ་ལུ་ཏེ་ཚོང་ལཱ་འབད་དེ་གི་སྦེ་ལོ་ངོ་གཉིས་གཉིས་གསུམ་གསུམ་དེ་ཅིག་འགྱོ་མི་འདི་ཚུ་གི་གནས་སྟངས་ཅིག་ཏེ་ནཱ་གི་ཁ་ཐུག་ལས་འབད་བ་ཅིན་ཏེ་ག་ཅི་བཟུམ་གཟིགསཔ་མས་ལགས། འགོ་བཙུགསཔ་ད་ལུ་དཀའ་ངལ་ད་འདི་ནང་ལུ་ག་དེ་སྦེ་འགོ་བཙུགས་ཚུགས་ནི་གི་དོན་ལས་ད་ང་བཅས་ར་ཚོང་འབྲེལ་ནང་ལུ་ད་ང་བཅས་ར་ཚོང་རྐྱབ་ནི་གི་དོན་ལས་ད་ཁོང་ལུ་ག་ཅི་གི་ཐད་ཁར་ལས་འབད་དེ་འབད་ཟེར་འདི་ནང་ལུ་ཚོང་ལཱ་འགོ་བཙུགས་པའི་སྐབས་ལུ་དཀའ་ངལ་སྦོམ་ཤོས་ཅིག་ག་ཅི་བྱུངམ་མས་ག། དེ་ལས་ཚོང་ལཱ་འགོ་བཙུགས་ཏེ་གི་སྦེ་ལོ་གཉིས་གསུམ་དེ་ཅིག་འགྱོ་བའི་སྒང་ལས་ཏེ་ཚོང་འདི་སྒྲིང་སྒྲིང་འགྱོ་ཚུགས་པར་ལཱ་ཁག་བཏངམ་མས་པ་ལགས། ཨ་ནེམ་ཅིག་གི་བར་ན་ལུ་ཏེ་ཁོང་ལུ་དོ་རུང་དཀའ་ངལ་ག་ཅི་བཟུམ་བྱུངམ་མས་ག། ད་ཨ་ནེམ་ཅིག་གི་སྡེ་ཚན་ནང་ལུ་རང་གི་མནོ་བསམ་ཅིག་འབད་རུང་ག་དེ་སྦེ་བཏང་སྟེ་གི་སྦེ་ཚོང་ལཱ་འདི་འཕྲོ་མཐུད་དེ་ར་འབད་དགོ་ག། ཨ་ནི་ཚུ་གི་སྐོར་ལས་ལོ་རྒྱུས་ཅིག་གསུང་གནང་པ་ཅིན་ལགས། ལགས་སོ། བཀའ་དྲིན་ཆེ་ལགས། ད་ཨ་ནི་ཚོང་འདི་གི་ཐད་ཁར་ལྷོདཔ་ད་ལུ་ད་ཚོང་གི་དཀའ་ངལ་འདི་ད་ཅི་ལས་ཞུ་དོ་བཟུམ་སྦེ་ཨིན། ད་ཚོང་ནང་ལྷོད་པའི་སྒང་ལས་དཀའ་ངལ་མ་ཐོན་མི་འདི་མ་པ་ལས་ར་མེད། ད་མི་གིས་ལྟ་བ་ཅིན་ཁྱོད་ཚོང་ཅིག་རྐྱབ་ཁྱོད་ཏི་རུ་ཅིག་འདུག་ཟེར་མི་འདི་མི་གི་སེམས་ཁ་ལུ་ཡོད་ལགས། ལགས། ཏེ་དེ་འབདཝ་ད་ལུ་ཨ་ནི་མི་འདི་གི་ནང་ཁོག་ནང་ཚར་གཅིག་འཛུལ་བལྟ་དགོ་ལགས། ཨ་ནི་མི་འདི་ནང་ཁོག་ནང་འཛུལ་བ་ཅིན་ཁོ་ལུ་དཀའ་ངལ་ཅིག་ཡོད་ར་ཡོད་ལགས། ལགས། གནམ་མེད་ས་མེད་དཀའ་ངལ་ཡོད་ལགས། ཏེ་ནཱ་གིས་གསུང་དོ་བཟུམ་སྦེ་ཚོང་འགོ་བཙུགས་ཏེ་གི་དེ་ཁར་གྱི་དཀའ་ངལ་འདི་དང་ཚོང་འགོ་བཙུགས་ཚར་བའི་ལོ་གཉིས་གསུམ་གྱི་རྒྱབ་ཁ་ལས་ཀྱི་དཀའ་ངལ་འདི་ག་དེ་སྦེ་ར་རྐྱབ་རུང་ཡར་ལས་རྐྱབ་མར་ལས་རྐྱབ་རུང་མ་དངུལ་འདི་ག་ར་ཨིན་ལགས། ལགས། དེ་ལས་བློ་གཞན་མི་ག་ནི་ཐོན་ས་མེད་ལགས། དཀའ་ངལ་ཆེ་ཤོས་འདི་ར་ཨ་ནི་ར་ཨིན་ལགས། ཨ་ནི་ནང་ན་ལུ་ཏེ་ཆ་རོགས་འབད་མི་ཅིག་མ་ཐོན་པ་ཅིན་ཏེ་དེ་ལས་མ་ཤེས་མང་ཤོས་ཅིག་ར་ཨ་ནི་ནང་ལས་ཚོང་ནང་ལས་དགོངསམ་ཞུ་འགྱོ་མི་འདི་ཨ་ནི་མེན་ན་ར་ཟེར་ང་ར་གིས་པར་འབད་རུང་ཨ་ནི་སྦེ་ར་ཚོར་ཡི་ལགས། ལགས། ཏེ་ངེ་གི་ཐད་ཁར་ལྷོད་དེ་འབད་རུང་ང་གིས་ད་ལྟོ་ཚུན་ཚོད་ཀྱི་བར་ན་ལུ་དཀའ་ངལ་འདི་གནམ་མེད་ས་མེད་ཐོན་ཡི་ལགས། སྟབས་མ་བདེཝ་འདི་སྦོམ་སྦེ་ར་ཐོན་ཡི། ཐོན་ཏེ་འབད་རུང་ར་ད་ཅི་ལས་ཞུ་དོ་བཟུམ་སྦེ་ང་ར་གི་བློ་སྟོབས་ཅིག་ཡོད་ནི་འདི་གིས་ང་འབད་དགོ་ཟེར་མི་ཅིག་གདོང་ཁར་བཙུགས་ཡོད་ནི་འདི་གིས་ཨ་ནི་འདི་ཏེ་གདོང་ཁའི་ལམ་འདི་བཟང་ཨ་ནི་གནས་སྟངས་ཅིག་ག་དེ་སྦེ་འདུག་ལགས། ད་རིས་ང་བཅས་ར་ནཱ་རྒྱལ་ཁབ་ནང་གི་ད་འདི་ནང་ལུ་ད་ཚོང་འབྲེལ་པ་འདི་ཚུ་ལགས་ཁོང་མང་ཤོས་ཅིག་འགོ་བཙུགས་ཚོང་འཕྲོ་མཐུད་དེ་རྐྱབ་མ་ཚུགས། ད་ནཱ་བུ་ད་འབྲེལ་བ་རེ་འཐབ་དོ་འོང་མས་ལགས། ད་ཚོང་འབྲེལ་པ་འདི་ཚུ་ད་ང་བཅས་ར་གི་ཨེན་ཊར་པི་རི་ནར་འདི་ཚུ་འཕྲལ་འཕྲལ་སྐབས་ར་ཞལ་འཛོམས་རེ་ཚོགས། གཞུང་གི་ཁ་ཐུག་ལས་འདི་ནང་ལུ་ཏེ་རིག་རྩལ་གོང་འཕེལ་བཏང་ནི་གི་དོན་ལས་འདི་ཚུ་ཞལ་འཛོམས་རེ་གནང་འབདཝ་ད་ལུ་འདི་སྐབས་རེ་ཏེ་ནཱ་བུ་འདི་ནང་ལུ་འབྲེལ་བ་རེ་འཐབ་སྦེ་འབད་དོ་འོང་ལགས། ད་ཨ་ནི་འབདཝ་ད་ལུ་དེ་བཟུམ་མའི་གི་གནས་སྟངས་ད་ང་མང་ཤོས་ར་འདི་ནང་ལུ་ཚོང་ལཱ་འགོ་ད་བཙུགས་ཏེ་གི་སྦེ་དེ་ལས་འཕྲོ་མཐུད་དེ་འབད་མ་ཚུགས་མི་དགོངསམ་ཞུ་མི་ཡང་ཡོད་ག་ལགས། འདི་ཚུ་ག་དེ་སྦེ་འདུག་ལགས། དེ་འདི་མཇལཝ་མས་ལགས། ལགས། དེ་འདི་ད་རེ་ཚར་གཉིས་ཚར་ཐེ་རེ་བ་རེ་ཨ་ནི་དང་ཨ་ནི་ཨིན་ཟེར་ག་དེ་སྦེ་ཞུ་བ། དེ་འབདཝ་ད་ལུ་ད་ སྤྱིར་བཏང་གི་གནས་སྟངས་ཅིག་ལགས། མང་ཤོས་ཅིག་འདི་ཏེ་ད་ཐེ་རེ་ནངས་པ་ད་མི་གིས་གཅིག་སླབ་རུང་གཉིས་སླབ་རུང་ཏེ་ཕྱི་ཁ་ལས་ཕར་འགྱོ་བའི་ལོ་རྒྱུས་རེ་མེད་པ་ལགས། ལགས། ཏེ་མང་ཆེ་ཤོས་ཅིག་འདི་ང་བལྟཝ་ད་ཏེ་མང་ཆེ་ཤོས་ཅིག་འདི་ཨ་ནི་སྦེ་ནཱ་གི་ཚོང་གི་ལཱ་འདི་ཚུ་བཞག་སྦེ་ཕྱི་ཁ་ད་འགྱོཝ་མེན་ན་ཟེར། ཕྱི་ཁ་གི་ལམ་ལེགས་ཤོམ་འདི་ཚུ་འཚོལ་སྦེ་འགྱོཝ་མེན་ན་ཟེར་མནོ་བཏངམ་མས་ལགས། ལགས། ཏེ་ཚོང་གི་གུ་ཕོག་སྟེ་གི་སྦེ་འགྱོ་ཡི་ག་ཟེར། ཚོང་ལུ་གུ་ཕོག་སྟེ་སྦེ་འགྱོ་འགྱོཝ་ཨིན་ན་ཟེར་ཞུ་མི་ཚུགས་པས་ཨ་ནི་འདི་ལགས། ལགས། ཏེ་ད་མ་ཕོག་པར་སྦེ་ད་ཁོང་ར་ཏེ་ནཱ་གི་འདི་ཨ་ཙི་ཙི་ཏེ་ཕྱི་ཁ་གི་གོ་སྐབས་འདི་ཨ་ཙི་བཟང་མས། ནཱ་གི་འདི་ཨ་ཙི་གོ་སྐབས་ཉུང་མས་ཟེར་མནོ་བསམ་བཏང་སྟེ་གི་སྦེ་ཕྱི་ཁ་བྱོན་བྱོནམ་ཨིན་ན། ཏེ་ད་ཚོང་གི་ལམ་ར་ལེགས་ཤོམ་སྦེ་མ་འགྱོ་བར་ཕྱི་ཁ་བྱོན་བྱོནམ་ཨིན་ན་འདི་མི་ཤེས་པས། ལགས། འདི་དགོངསམ་ཏེ་ད་ཚོང་ནང་ལས་དགོངསམ་ཞུ་མི་འདི་ཏེ་ད་ལེ་ཤ་ཅིག་ར་ཐོན་དོ་བཟུམ་སྦེ་ཚོར་ཡི་ང་གིས་བལྟཝ་ད་ལགས། ད་རིག་རྩལ་གྱི་ཐད་ཁར་ལུ་ཅིག་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ ཚོང་ལཱ་འདི་ག་ཅི་ར་འགོ་བཙུགས་ནི་ཨིན་ཏེ་གི་སྦེ་དེ་སྦེ་ཞུ་ད་ཅི་ཏེ་འགོ་བཙུགསཔ་ད་ལུ་ད་ནཱ་སློབ་དཔོན་དབང་ཕྱུག་ཁྱོད་ཀྱིས་གསུང་དོ་བཟུམ་སྦེ་ཨིན་ལགས། དེ་ནང་ལུ་རང་གི་ཚོང་ལཱ་འདི་ད་རིས་ད་གོ་ལ་གུ་ཤུགས་བཏོན་ནི་ཟེར་བ་ཅིན་གོ་ལ་གུ་རང་གི་རིག་པ་འདི་དགོ་པས་པ་ལགས། ད་དེ་བཟུམ་སྦེ་ད་ང་བཅས་ར་གི་རིག་རྩལ་འདི་ཚུ་རང་ལུ་དགོཔ་ཁག་ཆེ། དང་པ་དང་པ་ཚོང་ལཱ་མ་བཙུགས་པའི་སྔོན་མ་ལས་ར་རང་ལུ་རིག་རྩལ་དགོཔ་འདི་ཁག་ཆེཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་རང་གིས་ཏེ་འདི་ནང་ལུ་ཐུགས་བསམ་རེ་མནོ་བསམ་རེ་བཏང་སྟེ་གི་སྦེ་འདི་ནང་ལུ་ཕྱག་ལཱ་མཛད་ནི་གི་ཏེ་འགོ་མ་བཙུགས་པའི་སྔོན་མ་ལས་ཏེ་འདི་གུ་རང་གི་རིག་རྩལ་འདི་ཚུ་ཁྱད་ཆོས་ག་དེ་སྦེ་དགོཔ་ཨིན་ན་ཏེ་འདི་ཚུ་གི་གནས་སྟངས་ཅིག་ད་ཅིག་གསུང་གནང་བ་ཅིན་ལགས། དང་པ་ར། ལགས་ལགས། བཀའ་དྲིན་ཆེ་ལགས། ད་ཨ་ནི་འདི་མ་གཞི་ང་གིས་ལོ་རྒྱུས་ཅིག་སྦེ་གོ་གོཝ་ཨིན་ལགས། ཏེ་ད་རུང་མཁས་པ་ཚུ་གིས་གསུངས་བཞག་བཞགཔ་ཨིན་མས། ང་གསུངས་བཟུམ་ཅིག་སྦེ་གོ་གོཝ་ཨིན། ཏེ་ཨ་ནི་འདི་ག་དེ་སྦེ་ཨིན་ཟེར་བ་ཅིན་ད་ང་བཅས་ར་ག་རི་བཏང་མི་རླུང་འཁོར་བཏང་མི་ཅིག་ལུ་གཞི་བཞག་སྟེ་གི་སྦེ་གསུངས་བཞག་ནུག་པ་ལགས། ད་ཨ་ནི་སྦེ་འབདཝ་ད་རླུང་འཁོར་བཏང་མི་ཅིག་གིས་རང་གི་རླུང་འཁོར་བཏང་མི་གི་དེད་གཡོགཔ་འདི་གིས་དཔེ་བལྟ་སྟེ་གི་སྦེ་ཏེ་སོ་སོ་གིས་མ་བཏང་ཟེར་སླབ་དོ་བཟུམ་ཅིག་འོང་ནི་མས་ལགས། ད་ཨ་ནི་འབདཝ་ད་རླུང་འཁོར་བཏང་མི་དེད་གཡོགཔ་འདི་གིས་རོགས་ལྟ་བུ་ར་ད་རླུང་འཁོར་བཏང་སྟེ་གི་སྦེ་བྱོན་པ་ཅིན་ཁོ་གིས་ལམ་ག་ཏེ་ལས་འགོ་བཏངམ་ཡོདཔ་ཨིན་ན་ག་ཏེ་བ་ཕྲང་བཏང་བཏངམ་ཡོདཔ་ཨིན་ན་ཁོ་ར་གིས་ཤེས་ནི་འདི་གིས་ཁོ་ར་བཟི་ནི་དང་ག་ཅི་གུ་ཅི་འབད་ནི་འདི་ག་ནི་མེད་པས་ཟེར། རྒྱབ་ཁར་བཞུགས་མི་འདི་ཚུ་དང་ག་ར་ནི་ཚུ་ར་བཟི་ཁ་ལས་བཅུག་འབད་མི་འདི་ར་ཨ་ནི་ཨིན་ཟེར་ལགས། ད་ཨ་ནི་བཟུམ་སྦེ་འབདཝ་ད་ད་ཨ་ནི་གི་དཔེ་དང་འདྲཝ་སྦེ་རང་གིས་ཤེས་མི་གི་རིག་རྩལ་འདི་ག་ཅི་ཡོདཔ་སྨོ་ལགས། ད་དཔེ་སྦེ་ཞུ་བ་ཅིན་ད་ཨ་ལུ་སོ་སོ་ཅིག་འདུག། དེ་ཁོ་གི་ཁྱད་ཆོས་འདི་ཨའི་ཊི་གི་ལཱ་ཅིག་ཏེ་ཨ་ནི་ཀམ་པིའུ་ཊར་གྱི་ལཱ་ཅིག་སྤྲོད་ནི་ནང་ལུ་ཁྱད་ཆོས་ཅིག་འདུག་ལགས་ཁོ་ལུ། དེ་འབདཝ་ད་ལུ་ཁོ་གི་ལཱ་འདི་ཚོང་གཞན་མི་ཅིག་ནང་ལུ་ལགས། ད་བཟོ་རིག་གི་ལཱ་ཅིག་ནང་ལུ་ཡང་ཅིན་ང་བཅས་ཀྱི་བཟོ་རིག་གི་ཨ་ནི་བཟུམ་བཟོ་དང་པ་ཏྲ་བརྐོ་ནི་གི་ལཱ་ཅིག་ནང་འཛུལ་སོང་པ་ཅིན་ཁོ་གི་ཚོང་གི་ལཱ་འདི་འགྱོ་འོང་ག་ལགས། མི་འགྱོ་བ་དེ་སྨོ་ཤིག་ལགས། ཏེ་ཁོ་གི་རིག་རྩལ་འདི་ཕར་མེད་པ་དེ། ཀམ་པིའུ་ཊར་གྱི་ལཱ་འབད་ས་ནང་ལུ་ཏེ་ཚོང་གི་ནང་འཛུལ་སོང་པ་ཅིན་ཏེ་ཁོ་མ་པ་ལས་སྟབས་མ་བདེཝ་ཐོན་འོང་ལགས། ཁོ་ར་གིས་མི་ཤེས་པས་གཞན་མི་ལུ་འབད་བཅུག་དགོ་པས་ལགས། གཞན་མི་ལུ་འབད་བཅུགཔ་ད་གཞན་མི་འདི་གིས་ཐད་རི་བ་རི་འབད་འོང་ག་ལགས། མི་འབད་བ་དེ། ད་ཁོ་ཁོ་ར་གི་དངུལ་ཕོགས་དང་འཁྲིལ་འཁྲིལ་བའི་ལཱ་ཅིག་ལས་བརྒལ་ར་འབད་མི་བཏུབ་པས་མི་གིས་ལགས། ཨ་ནི་སྦེ་འབད་ནི་འདི་གིས་ད་རང་གིས་ཤེས་མི་གི་ལཱ་འདི་ག་ཅི་སྨོ། ཉམས་མྱོང་འདི་ག་ཅི་ཡོདཔ་སྨོ། རང་ག་ཅི་ནང་ལུ་ཉམས་མྱོང་ཏོག་ཏོ་གི་སྦེ་ད་ལྟོ་ཚུན་ཚོད་ཀྱི་བར་ན་ཕམ་སྤུན་ཆ་དང་གཅིག་ཁར་འབྲེལ་བ་འཐབ་སྟེ་འབད་རུང་དེ་ལས་ཆ་རོགས་དང་གཅིག་ཁར་འབྲེལ་བ་འཐབ་སྟེ་འབད་རུང་ག་དང་གཅིག་ཁར་སྡོད་དེ་འབད་རུང་ཁོ་ལུ་ཉམས་མྱོང་ག་ཅི་ཡོདཔ་སྨོ། ཨ་ནི་ཉམས་མྱོང་འདི་ར་གཡོག་བཀོལ་བ་ཅིན་གོ་ལ་བཙོང་ནི་གི་ཉམས་མྱོང་ཅིག་རུང་ཆ་རོགས་ལས་འབད་རུང་སྤུན་ཆ་ལས་འབད་རུང་འདི་ཚུ་དང་གཅིག་ཁར་འབྲེལ་བ་འཐབ་ཁོང་གི་ཚོང་ཁང་ནང་འགྱོ་ཁོང་གི་གོ་ལ་གི་སྐོར་ལས་ཧ་གོ་སྦེ་འབད་མི་ཅིག་ཨིན་པ་ཅིན་ཚོང་འདི་ཏེ་འགོ་བཙུགས་ད་རུང་མ་ཐོབ་མིན་འདུག་པ་ལགས། ཨ་ནི་འབད་བ་ཅིན་འདི་ཏེ་ག་དེ་མེད་རུང་ཐབས་ཤེས་ཅིག་སྟོན་ཚུགས་པས་པ་ལགས། ཨ་ནི་ནང་ལུ་ད་དེ་ག་ཅིག་ནང་ལས་མ་བྱུང་ཅིག་ནང་འགྱོ་བཏུབ་པས་པ། ཏེ་ཁོ་གིས་ཤེས་མི་འདི་ཀམ་པིའུ་ཊར་འདི་འབད་ནཱ་ལཱ་འདི་ཏེ་བཟོ་རིག་གི་ལཱ་ཅིག་འགོ་བཙུགས་པ་ཅིན་ད་ཨ་ནི་ནང་དཀའ་ངལ་ཐོནམ་མས་ཟེར། ཨ་ནི་ཅིག་ད་ཅིག་ཨ་ནི་ཞུ་དགོ་པས། ད་སྐྱིན་འགྲུལ་གྱི་སྐོར་ལས་ཅིག་ཞུ་དགོ་པས་ལགས། ད་རེས་ཚོང་ལཱ་གསརཔ་ག་ཅི་ར་འགོ་བཙུགས་ཏེ་གི་འབད་ཞུ་རུང་ཏེ་རང་ལུ་ཏེ་མ་དངུལ་ཅིག་མེད་པའི་སྒང་ལས་ཏེ་སྐྱིན་འགྲུལ་འདི་ང་བཅས་ར་ཏེ་གཞུང་ལུ་ར་ཏེ་དེ་ནང་ལུ་དངུལ་ཁང་ཚུ་ནང་ལུ་ར་ཏེ་བློ་གཏད་དེ་གི་སྦེ་དེ་ནང་ལས་ར་ལེན་དགོ་པས་ལགས། ད་ཨ་ནི་འབདཝ་ད་ལུ་ཚོང་ལཱ་ཅིག་གསརཔ་འགོ་བཙུགས་ནི་ཨིན་ཟེར་ཏེ་དེ་སྦེ་འབདཝ་ད་ལུ་སྐྱིན་འགྲུལ་གྱི་ཐད་ལས་འབད་རུང་འདི་ཚུ་ཏེ་ཐོབ་ཚུགས་མ་ཚུགས་པའི་གི་གནས་སྟངས་ཅིག་ག་དེ་སྦེ་འདུག་ལགས། བདེན་ལགས། ད་སྐྱིན་འགྲུལ་གྱི་ཐད་ཁར་ཨིན་པ་ཅིན་ཏེ་སྐྱིན་འགྲུལ་འདི་ནང་ལུ་ཏེ་གནམ་མེད་ས་མེད་སྟབས་མ་བདེཝ་ཡོད་ལགས། མར་ལུས་མི་འདི་མར་ར་ཨིན་ལགས། ཡར་འགྱོ་མི་འདི་ཡར་ར་མས་ཟེར་མནོཝ་མས་ལགས། ཨ་ནི་འདི་ད་ཐད་རི་བ་རི་སྦེ་ཞུ་ནི་མེད་མས་ལགས། ཏེ་ཨ་ནི་འབདཝ་ད་ལུ་ད་ག་དེ་སྦེ་སྨོ་ཟེར་བ་ཅིན་ཚོང་ཅིག་རྐྱབ་གེ་ཟེར་མནོ་སྟེ་གི་སྦེ་ད་ཚོང་གི་ལམ་འདི་ལེགས་ཤོམ་སྦེ་ཤེས་པས་ཁོ་ར་གིས་ལགས། དེ་གི་སྐོར་ལས་ཚོང་གི་སྐོར་ལས་འགྱོ་འོང་ཟེར་ཁོ་གི་ཉམས་མྱོང་འདུག་ལགས། དཔེ་རྩ་སྦེ་ཤེས་པས། དེ་འབདཝ་ད་ད་ཨ་ནི་ཏི་རུ་འདི་མེད་པའི་དཀའ་ངལ་འདི་མས་པ་ལགས། མ་དངུལ་འདི་མེད་པའི་དཀའ་ངལ་འདི། མ་དངུལ་འདི་སྐྱིན་འགྲུལ་ལས་ར་ལེན་དགོ་པས་ལགས། སྐྱིན་འགྲུལ་ལེནམ་ད་ལུ་སྐྱིན་འགྲུལ་འདི་མི་ཐོབ་ལགས། མ་ཐོབ་མི་འདི་ག་ཅི་སྨོ་ཟེར་བ་ཅིན་སྐྱིན་འགྲུལ་འདི་ལེན་དགོ་པ་ཅིན་ད་ཨ་ནི་ནང་ལུ་གཏམ་བཙུགས་དགོ་ལགས། ཏེ་སྐྱིན་འགྲུལ་འདི་ཐོབ་དགོ་ན་གཏམ་བཙུགས་དགོ་པས། གཏམ་བཙུགས་པའི་སྒང་ལས་ཏེ་ད་གཏམ་འདི་ད་ང་བཅས་ར་གཡུས་སྒོ་གི་ས་གོ་ནང་གི་ས་དང་ཁྱིམ་འདི་ཚུ་མི་བཏུབ་པས་ལགས། ཏེ་ད་ཁྲོམ་ཁ་དང་དེ་ལས་ཨ་ནི་བཟུམ་གྱི་ཉེ་འདབས་ཀྱི་ཡོད་མི་གི་ཏེ་ས་ཨིན་པ་ཅིན་ཏེ་རུང་ཏེ་ད་དངུལ་ཁང་གི་ཁ་ཐུག་ལས་ཏེ་དེ་ནང་ལུ་ངོས་ལེན་འབདཝ་མས་ལགས། དེ་རུང་ཁོང་རའི་གི་ཁྲིམས་ལུགས་ཅིག་འོང་། དེ་ནང་ལུ་ང་གིས་སྐྱོན་བརྗོད་ཞུ་ནི་མེད་ལགས། དེ་ཁོང་རའི་གི་ཁྲིམས་ལུགས་ཅིག་འོང་། ཁྲིམས་དང་འཁྲིལ་ཏེ་འབད་དོ་འོང་ཟེར་མནོཝ་མས་ལགས། ད་ཨ་ནི་འབདཝ་ད་ལུ་སྐྱིན་འགྲུལ་འདི་ལེན་དགོ་པ་ཅིན་ཚོང་འདི་བཙུགས་དགོ་པ་ཅིན་མ་དངུལ་དགོ་པས། མ་དངུལ་འདི་དགོ་པ་ཅིན་མ་དངུལ་འདི་དངུལ་ཁང་ནང་མེད་པ་ལགས། དངུལ་ཁང་ནང་ལས་སྐྱིན་འགྲུལ་ལེན་དགོ་པ་ཅིན་སྐྱིན་འགྲུལ་འདི་གཏའ་མ་བཙུགས་དགོ་པས། ཏེ་གཏའ་མ་འདི་མེད་པ་ཅིན་ཏེ་དེ་ལས་ལཱ་འབད་ས་ར་མིན་འདུག་ལགས། ཏེ་ཨ་ནི་འབདཝ་ད་ལུ་གཏའ་མ་ཡོད་མི་གིས་ཏེ་སྐྱིན་འགྲུལ་ཅིག་ལེན་སྦེ་ཏེ་ཚོང་ང་བཅས་བཟུམ་སྦེ་ཆུང་ཀུ་བཙུགས་ག་ལགས། མི་ཚུགས་པ་དེ་སྨོ་ཤིག་ལགས་རོགས། ཏེ་མ་པ་ལས་ར་ད་གཏའ་མ་སྦོམ་ཡོད་ནི་དེ་གིས་སྐྱིན་འགྲུལ་སྦོམ་ཐོབ་པས། སྐྱིན་འགྲུལ་སྦོམ་ཐོབ་པའི་སྒང་ལས་ཏེ་ལཱ་ཡང་ཏེ་དེ་རུ་སྦོམ་སྦེ་འགྱོ་འོང་ཟེར་ར་མནོཝ་མས་ལགས། ཏེ་ཨ་ནི་འབདཝ་ད་ང་བཅས་བཟུམ་སྦེ་ཚོང་ལཱ་ཆུང་ཀུ་ལས་བཙུགས་འོང་མི་ཆ་ཁྱབ་ཀྱིས་འདི་ཏེ་ཨ་ནི་ནང་ལུ་ཏེ་སྐྱིན་འགྲུལ་གྱི་ཨ་ནི་ནང་ལུ་ཏེ་གནམ་མེད་ས་མེད་སྟབས་མ་བདེཝ་ཡོད་ལགས། ཏེ་ཨ་ནི་གཏམ་ཡོད་མི་གི་གཏམ་བཙུགས་དགོ་མི་སྐྱིན་འགྲུལ་འབད་ག་ལས་ཏེ་ང་བཅས་ཏེ་དེ་ལས་ཁག་འགེལ་ས་ར་མེད་ལགས། ལགས། ད་ནཱ་ལུ་ད་དྲི་བ་མཇུག་ཅིག་ཞུ་གེ་ལགས། དུས་ཚོད་ཅིག་ཏེ་བཟོ་བ་ལས་བརྟེན་ཏེ་གིས་སྦེ་ད་དྲི་བ་མཇུག་ཅིག་སྦེ་ཞུ་གེ་ལགས། ད་ད་རིས་ང་བཅས་ར་གི་ཚོང་འབྲེལ་པ་ད་འདི་ནང་ལུ་ད་གསརཔ་འདི་ཚུ་ཏེ་རང་ཚོང་ད་ནཱ་ལས་ཕར་ད་ཚོང་ཅིག་འགོ་བཙུགས་ནི་ཨིན་ཟེར་ཏེ་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་ད་འདི་ནང་ལུ་ཏེ་དང་པ་ཚོང་མ་རྐྱབ་པའི་གི་སྔོན་མ་ལུ་རང་གིས་འདི་ནང་ལུ་ཞིབ་འཚོལ་མཛད་དགོཔ་ག་ཅི་ཡོདཔ་ཨིན་ན། རང་ལུ་རིག་རྩལ་དགོཔ་ག་ཅི་ཡོདཔ་ཨིན་ན། དེ་ལས་ཅིག་ང་བཅས་ར་ཚོང་འདི་འགོ་བཙུགས་ཞིནམ་ལས་ཏེ་རྒྱབ་སྐྱོར་འདི་ཨ་ཙི་རེ་ཏེ་གཞུང་གི་ཁ་ཐུག་ལས་ཐོབ་སྟེ་གིས་སྦེ་དེ་སྦེ་ཞུ་རུང་གཙོ་འདི་ནང་ལུ་ཤུགས་བཏོན་ཏེ་གིས་སྦེ་གནས་སྐབས་བཏོན་ཏེ་གིས་སྦེ་ལཱ་འབད་དགོཔ་རྩ་འགེངས་ཏེ་གིས་སྦེ་འབད་དགོཔ་འདི་ཏེ་རང་ར་ཁག་ཆེ་བས་ལགས། ད་ཨ་ནི་འབདཝ་ད་ལུ་འདི་ཐོག་ཁ་ལུ་ནཱ་གིས་ག་ཅི་ར་གསུང་ནི་ཡོད་རུང་ཅིག་ལགས། ལགས། ལགས། བཀའ་དྲིན་ཆེ་ལགས། ད་མ་གཞི་གིས་ཏེ་ད་ད་ལྟོ་གི་དྲི་བ་དང་འཁྲིལ་འཁྲིལ་བའི་གི་ལན་ཅིག་ཏེ་ད་ཅི་ལས་ར་ག་ར་ལགས། ཏེ་ཚང་མ་མ་ཚང་ཚང་སྦེ་ད་ཅི་ལས་ར་ཏེ་ཞུ་ཚརཝ་བཟུམ་ཅིག་སྦེ་ཚོར་ཡི་ལགས། ཏེ་ཨིན་རུང་དོ་རུང་ཁ་སྐོང་བཟུམ་ཅིག་སྦེ་ཞུ་བ་ཅིན་ཏེ་ད་ནཱ་ལས་མར་ད་འདི་དོ་རུང་ལོག་ཚོང་ལེགས་ཤོམ་སྦེ་ཏེ་ཚོང་རྐྱབ་ནི་གི་ཏེ་འཆར་གཞི་བཀྲམ་དེ་ལས་ཉམས་མྱོང་ཡོད། ཨ་ནི་བཟུམ་སྦེ་འབད་མི་ཆ་ཁྱབ་ཚོང་གསརཔ་བཙུགས་ནི་གི་ཨིན་མི་ཆ་ཁྱབ་འདི་ཏེ་ད་ག་ཅི་སྦེ་ཟེར་བ་ཅིན་ཚོང་འདི་མ་བཙུགས་པའི་གི་ཧེ་མ་རང་གི་རིག་རྩལ་འདི་དང་འཁྲིལ་འཁྲིལ་བའི་གི་ཚོང་ཅིག་བཙུགས་ཟེར་མི་འདི་ར་ཨིན་ལགས། ལགས། ངེ་གི་ཁ་ཐུག་ལས་འདི་ཏེ་མང་ཤོས་ཅིག་འདི་ཏེ་ད་འཐུས་ཤོར་སྟབས་མ་བདེཝ་ཐོན་མི་འདི་ར་ང་གིས་ད་ལྟོ་ཚུན་ཚོད་ཀྱི་བར་ན་བལྟཝ་ད་ཏེ་ཨ་ནི་བཟུམ་སྦེ་ར་མཇལཝ་མས་ཟེར་ཞུ་ནི་ལགས། ད་ག་ཅི་སྦེ་ཟེར་བ་ཅིན་ལ་ལུ་ཅིག་གིས་ཏི་རུ་ཡོད། ང་ཏི་རུ་ཡོད། ད་འབད་དེ་ཏོག་ཏོ་ཡོད་ཟེར་བ་ཅིན་ཏེ་དེ་ལས་ང་བཅས་བཟུམ་སྦེ་བཟོ་གྲྭ་ཁང་ཅིག་སྒོ་ཕྱེཝ་མས་པ་ལགས། ད་ལགས། ཕེཀ་ཊི་རི་ཅིག་སྒོ་ཕྱེཝ་མས་ལགས། ད་ཨ་ནི་སྒོ་ཕྱེ་བའི་སྒང་ལས་ལོ་གཉིས་གཅིག་གཉིས་ཀྱི་རྒྱབ་ཁ་ལས་ཏེ་དེ་ལུ་སྟབས་མ་བདེཝ་གནམ་མེད་ས་མེད་ཐོན་དེས་ལགས། ལགས། ཐོན་མི་འདི་ག་ཅི་སྦེ་ཐོནམ་སྨོ་ཟེར་བ་ཅིན་ཨ་ནི་ནང་ལུ་ཁོང་ར་གིས་གནམ་མེད་ས་མེད་ཅིག་ཉམས་མྱོང་མིན་ནུག། ཁོང་ཏི་རུ་ཡོད་ནི་ཏི་རུ་ག་སྐྱེལ་ད་ཡར་སོང་ནུག་ལགས། ལགས། དེ་འབདཝ་ད་ལུ་ཨ་ནི་ལཱ་འབད་མི་འདི་བཙུགས་པའི་སྒང་ལས་ཨ་ནི་ལཱ་འབད་མི་མི་མི་ཐོབ་པས་ཟེར། ལཱ་གི་རིག་རྩལ་ཡོད་མི་མི་མི་ཐོབ་པས་ཟེར། སྟབས་མ་བདེ་ཁག་ཁ་འདུག་ཟེར། ལཱ་ལེགས་ཤོམ་འབད་མི་བཏུབ་པས་ཟེར། ཨ་ནི་བཟུམ་མའི་དཀའ་ངལ་ཐོན་མི་འདི་ར་གཙོ་བོ་གཙོ་བོ་འདི་ར་ཏེ་ད་ཨ་ནི་འདི་རང་གི་ཤེས་ཚད་དང་འཁྲིལ་འཁྲིལ་བའི་གི་རང་གི་ཡོན་ཏན་དང་འཁྲིལ་འཁྲིལ་བའི་གི་ཚོང་འདི་མ་བཙུགས་པའི་གི་རྟགས་མཚན་ཅིག་མས་པ་ལགས། ལགས། ཨ་ནི་འབད་འབད་ནི་གིས་ད་ནཱ་ལས་ཕར་ཅིག་བྱོན་མི་ཆ་ཁྱབ་ཨིན་པ་ཅིན་རང་གི་ཤེས་ཚད་ག་ཅི་ཡོདཔ་སྨོ། རང་གི་ལྕོགས་གྲུབ་ག་ཅི་ཡོདཔ་སྨོ། ཨ་ནི་དང་འཁྲིལ་ཏེ་ར་ཏེ་ཚོང་ཅིག་ཏེ་ཨ་ནི་སྦེ་བཙུགས་པ་ཅིན་མི་དྲག་ག་ཟེར་ངེ་གི་ཁ་ཐུག་ལས་ག་ར་ལུ་ད་ཨ་ནི་ཅིག་ཞུ་ནི་སྦེ་ཨིན་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ཏེ་ཚོང་འབྲེལ་པ་ཆ་ཁྱབ་ལགས། ད་ང་བཅས་ར་ཚོང་འབྲེལ་རྐྱབ་མི་ཚུ་དང་གཅིག་ཁར་ལུ་ད་དྲི་ལན་གྱི་ལས་རིམ་འདི་ཚུ་ཏེ་འདི་ནང་ལུ་གཙོ་བོ་ར་ད་རིས་ང་བཅས་ར་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་འདི་ནང་ལུ་ཏེ་དཀའ་ངལ་འདི་ཚུ་ག་དེ་སྦེ་བྱུང་འདུག་ག། དེ་ལས་ཏེ་གཞུང་གི་ཁ་ཐུག་ལས་འབད་རུང་འདི་ནང་ལུ་ད་རིས་ང་བཅས་ར་ཚོང་ལཱ་རྐྱབ་མི་འདི་ཚུ་གི་ནང་ལུ་ཏེ་འདི་ནང་ལུ་རྒྱབ་སྐྱོར་མཛད་དགོཔ་ག་ཅི་ཡོདཔ་ཨིན་ན་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་ད་རིས་དྲི་ལན་གྱི་ལས་རིམ་འདི་ཏེ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་བཀའ་དྲིན་ཆེ་ཟེར་ཞུ་ནི། གསོ་བའི་ལྷན་ཁག་གིས་རྒྱལ་ཁབ་ནང་འཁོད་འབུ་ནད་མེད་པའི་ནད་གཞི་ཚུ་སྤྱི་ཟླ་11པའི་སྤྱི་ཚེས་14ལས་ལྟ་ཞིབ་འབད་ནི་འགོ་བཙུགས་ཏེ་ཡོདཔ་ལས་འབྲེལ་ཡོད་ཡོངས་ཀྱིས་ཞབས་ཏོག་འདི་སྤྱི་ཟླ་12པའི་སྤྱི་ཚེས་7གྱི་ནང་འཁོད་ལེན་གནང་ཟེར་ཨིན་མས། ལས་རིམ་འདི་ནང་ལུ་ལྷོད་མ་ཚུགས་མི་ཚུ་གིས་འཕྲོ་མཐུད་དེ་ཉེ་འདབས་ཀྱི་གསོ་བའི་སྨན་ཁང་ཚུ་ནང་ལུ་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.moh.gov.bt དང་ཡང་ན་ལྷན་ཁག་གི་མི་སྡེ་བརྡ་བརྒྱུད་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17444421དང་7771601๗གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀམ་པའུནཌ་ལའིཊ་ཊིང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་31དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་ཡང་ན་procurement@bt.bt དེ་ལས་ཀླད་ཀོར་2343434དང་ཐད་ཀར་ཨང་11ཀླད་ཀོར་9དང་221ཀླད་ཀོར་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Agent for Travellers གིས་བཱསི་ཀྱི་ཐོག་ལས་སྤྱི་ཟླ་12པའི་སྤྱི་ཚེས་25ལས་ཉིན་གྲངས་17གྱི་རིང་རྡོ་རྗེ་གདན་མཚོ་པདྨ་མ་ཎི་ཀ་ར་དང་གཞན་མི་ཉེ་འདབས་ཀྱི་གནས་ཚུ་མཇལ་བར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་1747ཀླད་ཀོར་89ཀླད་ཀོར་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཊའི་གར་ལྟ་བཤལ་དང་ལམ་འགྲུལ་གྱིས་ནེ་པཱལ་ལུ་མཆོད་རྟེན་རྣམ་གསུམ་གྱིས་རྩིས་ཏེ་གནས་རྩ་ཅན་ལེ་ཤ་ཅིག་མཇལ་བར་འཁྱིད་ནི་དང་སྤྱི་ལོ་2025སྤྱི་ཟླ་4པའི་ནང་ལྷ་ས་ལུ་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་77757274གི་ནང་ལུ་འབྲེལ་བ་འཐབ་གནང་ཟེར་མས། རྣམ་རྒྱལ་གནས་སྐོར་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་21དང་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོའི་རི་དེ་ལས་གཞན་མི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་1777205ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེན་བི་ཡོན་སྤུ་ན་ཁ་རི་བོ་ལོཌཇ་གིས་གསལ་བསྒྲགས་འབད་མི་ནང་མེན་ཊེ་ནེནསི་མེ་ནེ་ཇར་དང་བཊ་ལར་གྱི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲེལ་ཡོད་ལཱ་གི་ནང་ལུ་ལོ་ངོ་གཉིས་ལས་ལྔ་གི་བར་ན་ཉམས་མྱོང་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་12པའི་སྤྱི་ཚེས་7གྱི་ནང་འཁོད་ rup.narayan@nbeyond.com དང་ཝཊསི་ཨེཔ་ནང་ལུ་འབད་བ་ཅིན་17672813གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་OSB་ཕོལསི་དང་ཨེག་སེ་སོ་རིསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་24དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་1711600དང་www.tender.bt དེ་ལས་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེཀསི་གིས་སྤྱི་ཟླ་12པའི་སྤྱི་ཚེས་26ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་20ལས་ཉིན་གྲངས་13གྱི་རིང་ནེ་པཱལ་དེ་ལས་སྤྱི་ཟླ་དང་པའི་སྤྱི་ཚེས་20ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ད་ལྟོ་ཡོད་པའི་ཕིགསི་ལའིན་གྱི་ཞབས་ཏོག་གི་དུས་ཚོད་འདི་སྤྱི་ཟླ་12པའི་སྤྱི་ཚེས་31ལས་ཚངམ་ཨིནམ་ལས་དེ་གི་ཤུལ་ལས་ཞབས་ཏོག་འཕྲོ་མཐུད་དེ་ལེགས་ཤོམ་སྦེ་ལག་ལེན་འཐབ་ནི་དང་ཞབས་ཏོག་ལུ་བར་ཆད་མེདཔ་སྦེ་བཞག་ནིའི་དོན་ལུ་ཚོང་མགྲོན་པ་ཚུ་གིས་ད་ལྟོའི་ཕིགསི་ལའིན་གྱི་ཅ་ཆས་ཚུ་དུས་མཐུན་འབད་ནི་ཨིན་མི་དང་མཐུན་མི་མཐུན་བལྟ་དགོ་ཟེར་ཨིན་མས། སྟབས་མ་བདེཝ་བྱུང་ནི་ཨིན་མི་ལུ་བཟོད་པ་བཞེས་གནང་ཟེར་ཨིནམ་ད་འབྲུག་བརྒྱུད་འཕྲིན་ཚད་ཀྱིས་འབྲེལ་ཡོད་ཚོང་མགྲོན་པ་ཚུ་གིས་རྒྱུན་ཆད་མེད་པར་མཉམ་འབྲེལ་མཛད་གནང་མི་ལུ་རྗེས་སུ་ཡི་རང་ཡོད་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་རྒྱལ་ཡོངས་དུས་ཆེན་ཐེངས་117པ་བརྩི་སྲུང་གི་ལས་རིམ་དང་འབྲེལ་སྤྱི་ཟླ་12པའི་སྤྱི་ཚེས་14གཟའ་ཉིམ་ལུ་ཨོ་པཱན་ཐིམ་ཕུག་སི་ཊི་རཱན་ཟེར་མི་བང་རྒྱུག་འགྲན་བསྡུར་འགོ་འདྲེན་འཐབ་ནི་ཟེར་ཨིན་མས། འགྲན་བསྡུར་འདི་ནང་ཕོ་སྐྱེས་ཀྱི་དོན་ལུ་ཨིན་པ་ཅིན་ཀི་ལོ་མི་ཊར་21དང་ཨམ་སྲུ་གི་དབྱེ་ཁག་ནང་ལུ་འབད་བ་ཅིན་ཀི་ལོ་མི་ཊར་16ཨིནམ་ད་འདི་ཡང་རྒྱལ་ཁ་ཐོབ་མི་ཨང་བཞི་པ་ཚུན་གསོལ་རས་ཚུ་ཡང་འབོར་ཆེ་ཏོག་ཏོ་ཡོདཔ་ད་གཞན་མི་དྲག་ཤོས་10གྱི་གྲལ་ཁར་ཚུད་མི་ཚུ་ལུ་ལག་ཁྱེར་ཚུ་ཡང་ཡོདཔ་ལས་སྤྲོ་བ་ཡོད་མི་ཚུ་གིས་གཤམ་འཁོད་འབྲེལ་མཐུན་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། འབྲུག་གི་རྒྱལ་ཡོངས་དུས་ཆེན་ཐེངས་117པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་ང་བཅས་བེ་ཏ་སློབ་གྲྭ་བཟའ་ཚང་གི་ཁ་ཐུག་ལས་བཀྲ་ཤིས་པའི་ལེགས་སྨོན་གྱི་མེ་ཏོག་ཕུལ་ནི་དང་དབང་ཕྱུག་གཞི་འཛིན་གྱི་རྒྱལཔོ་རིམ་བྱོན་ཚུ་གི་མཛད་བྱ་བཟང་པོ་ལུ་ཧིང་གི་གཏིང་ལས་ར་བཀའ་དྲིན་དགའ་ཚོར་ཞུ་ནི་ཨིན་ལགས། རྒྱལ་ཡོངས་དུས་ཆེན་གྱི་སྐབས་ལུ་བཀྲ་ཤིས་ལེགས་སྨོན་ཕུལ་དགོ་མི་འདི་གཙོ་བོ་ར་ང་བཅས་ར་རྒྱལ་ཁབ་འདི་གཞན་རྒྱལ་ཁབ་ལུ་མ་ཤོར་བར་རང་དབང་རང་བཙན་དགའ་ཏོག་ཏོ་དང་སྐྱིད་ཏོག་ཏོ་སྡོད་མི་འདི་མི་དབང་རིམ་བྱོན་ཚུ་གི་བཀའ་དྲིན་ལས་བརྟེན་ཨིན་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་ང་བཅས་ར་མར་ཚ་ལ་རྒེད་འོག་གི་མི་སེར་དང་བསམ་གྲུབ་ལྗོངས་མཁར་རྫོང་ཁག་གི་མི་སྡེ་འགོ་ཁྲིདཔ་དང་ལྷག་པར་དུ་བསམ་གྲུབ་ལྗོངས་མཁར་རྫོང་གི་མི་སེར་ཡོངས་ཀྱི་ཧོངས་ལས་རྒྱལ་ཡོངས་དུས་ཆེན་གྱི་སྐབས་ལུ་བཀྲ་ཤིས་ལེགས་སྨོན་ཕུལ་དོ་ཟེར་ཞུ་ནི་ཨིན་ལགས། རྒྱལ་ཡོངས་དུས་ཆེན་བཀྲ་ཤིས་བདེ་ལེགས་ཨ་ནི་སྨོན་ལམ་བཏབ་ཅི་གོ། དྲུག་པའི་ལྔ་པ་བཞི་པ། ཏེ་ད་ལྟོ་ཚུན་ཚོད་ཀྱི་བར་ན་ཡང་ཏེ་ང་བཅས་ར་ཅིག་རྒྱལཔོ་རིམ་བྱོན་ཚུ་གི་སྐུ་དང་གྲིབ་མ་ལས་བརྟེན་ཏེ་སྦེ་ཏེ་དགའ་དགའ་སྤྲོ་སྤྲོ་གི་ངང་ལས་ང་བཅས་ར་རྒྱལ་ཡོངས་དུས་ཆེན་གྱི་བརྩི་སྲུང་ཞུ་སྟེ་ར་ཡོད་ཟེར་ཞུ་ནི། ཏེ་ད་ལས་ཕར་འབད་རུང་ཡང་ཏེ་ལེགས་ཤོམ་སྦེ་ཏེ་ཞུ་བཅུག་ཚུགས་པའི་གི་སྨོན་ལམ་ཡོད་ཟེར་ཞུ་གེ་ལགས། ཏེ་ད་ལས་ཕར་འབད་རུང་ཏེ་མི་དབང་མངའ་བདག་རིན་པོ་ཆེ་གི་སྐུ་འཁོར་ལྷན་རྒྱས་རྣམས་ཡོངས་ར་ ཏེ་མཛད་པ་འཕྲིན་ལས་དར་རྒྱས་ཏེ་སྐུ་ཚེ་ཉི་ཟླ་དང་མཉམ་འགྱོ་ཟེར་བའི་གི་སྨོན་ལམ་སྦེ་ཞུ་དོ་ལགས། ད་ང་ར་གི་ཁ་ཐུག་ལས་འབད་རུང་ད་རྒྱལ་ཡོངས་དུས་ཆེན་གྱི་ཉིནམ་ལུ་ཏེ་ང་བཅས་བུམ་ཐང་མི་སེར་ཡོངས་ཀྱི་ཁ་ཐུག་ལས་ཏེ་བཀྲ་ཤིས་བདེ་ལེགས་ཟེར་ཞུ་ནི་ལགས། རྒྱལཔོ་ལུ་གཅེས་པར་འབངས་དང་འབངས་ལུ་འགོ་བདེ་སྐྱིད་ཟེར་དོ་བཟུམ་སྦེ་ང་བཅས་ར་མི་དབང་རིམ་བྱོན་ཚུ་གིས་འབྲུག་པའི་མི་སེར་ཆ་ཁྱབ་ག་ཏེ་ར་སྡོད་དེ་ར་འབད་རུང་ཐུགས་བྱམས་པ་དང་བརྩེ་བའི་གི་སྒོ་ལས་ཏེ་བྱམས་སྐྱོང་མཛད་དེ་མི་སེར་ཆ་ཁྱབ་གངས་པ་ནང་གི་ཆུ་འཐུང་སྤྲིན་པ་ནང་གི་ཉིམ་སྲོ་སྟེ་དགའ་སྐྱིད་དང་ཏེ་ཞི་བདེ་གི་ངང་ལུ་གནས་ཏེ་ཡོདཔ་ཨིན་ཟེར་ཞུ་ནི། དེ་གཙོ་བོ་ར་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ཏེ་དྲིན་ཅན་གྱི་ཕམ་རྒྱལ་བ་གོངམ་ཚུ་གི་ཏེ་མཛད་བྱ་བཟངམ་དང་ཏེ་ལྷག་པར་དུ་སྤྱི་ལོ་1907་ཏེ་སྤྱི་ཟླ་12པའི་སྤྱི་ཚེས་17གྱི་ཚེ་རྒྱལ་ཁབ་ནང་ལུ་ཏེ་རྒྱལ་བརྒྱུད་ཀྱི་བསྟན་པ་འདི་དབུ་བརྙེས་ཞིནམ་ལས་ཚུར་རྒྱལ་ཁབ་ནང་ལུ་རྒྱལ་བརྒྱུད་ཀྱི་བསྟན་པ་འདི་དར་ཏེ་ནད་མུག་འཁྲུག་རྩོད་འདི་ཚུ་ཞི་སྟེ་མི་སེར་ཆ་ཁྱབ་ག་ར་ཏེ་བདེ་བར་བཀོད་དེ་ཡོདཔ་ཨིན་ཟེར་ཞུ་ནི། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་དུས་ཅི་ཏེ་ང་བཅས་ར་རྒྱལ་ཡོངས་དུས་ཆེན་ཐེངས་117པ་འདི་ཏེ་བརྩི་སྲུང་གི་ཉིནམ་འདི་ཁར་ལུ་མི་དབང་མཆོག་སྐུ་ཚེ་ཞབས་པད་བརྟན། རྒྱལ་ཁབ་ནང་ལུ་རྒྱལ་བརྒྱུད་ཀྱི་བསྟན་པ་དར། མི་སེར་ཆ་ཁྱབ་ག་ར་ཞི་བདེ་གི་ངང་ལུ་གནས་ཏེ་ཆར་ཆུ་དུས་སུ་འབབ། ལོ་ཕྱུགས་རྟག་ཏུ་ལེགས་བཅུག་ཟེར་བའི་གི་སྨོན་འདེབས་ཕུལཝ་དང་གཅིག་ཁར་ལུ་ཏེ་འབྲུག་པའི་མི་སེར་ཡོངས་ལུ་ཏེ་ད་རེས་ཀྱི་ཉིནམ་འདི་ཁར་ལུ་བཀྲ་ཤིས་བདེ་ལེགས་ཡོད་ཞུ། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ད་རིས་རྒྱ་གར་གྱི་རྒྱལ་ས་ནིའུ་ལྡི་ལི་ལུ་སྦེ་རྒྱ་གར་གྱི་བློན་ཆེན་ན་རེན་དྲ་མོ་དི་དང་ཕྱད་གནང་། རྒྱལ་ཡོངས་ཚོགས་འདུ་གིས་འབྲུག་གི་གཉེན་འབྲེལ་འཕྲི་སྣོན་དཔྱད་ཡིག་དང་འབྲུག་གི་རྒྱལ་ཡོངས་ཚོགས་འདུའི་འཕྲི་སྣོན་དཔྱད་ཡིག་ཚུ་སྤྱི་ཚོགས་ལྷན་བཞུགས་ནང་གསུང་གྲོས་གནང་ནིའི་དོན་ལུ་ཕུལ་ཡོདཔ་ཨིན། ན་ཧིང་དང་ཕྱདཔ་ད་དུས་ཅི་འབྲུག་གི་ཞི་གཡོག་ཆོས་རྒྱུགས་ནང་ལས་མཐར་འཁྱོལ་མི་གི་ཚད་གཞི་འདི་བརྒྱ་ཆ་6ལྷགཔ་ཅིག་གིས་ཡར་སེང་སོང་ཡོདཔ་ཨིན། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་ཉིན་གྲངས་གཉིས་ཀྱི་གཞུང་དོན་གཟིགས་སྐོར་གྱི་དོན་ལུ་ད་རིས་རྒྱ་གར་གྱི་རྒྱལ་ས་ནིའུ་ལྡི་ལི་ལུ་བྱོན་ཡོདཔ་ཨིན། ཏེ་རྒྱ་གར་ལུ་ཕེབས་པའི་ཤུལ་མི་དབང་མངའ་བདག་རིན་པོ་ཆེ་གིས་རྒྱ་གར་གྱི་བློན་ཆེན་ན་རེན་དྲ་མོ་དི་དང་ཕྱད་གནང་ནུག། མི་དབང་མངའ་བདག་རིན་པོ་ཆེ་གིས་ད་རིས་དྲོ་པ་རྒྱ་གར་ལྡི་ལི་ལུ་བློན་ཆེན་གྱི་གཟིམ་ཅུང་ནང་སྦེ་རྒྱ་གར་གྱི་བློན་ཆེན་ན་རེན་དྲ་མོ་དི་དང་ཕྱད་གནང་ཡི། ཏེ་ལོག་ཀལ་ཡཱན་མཱརག་ལུ་ཡོད་པའི་བློན་ཆེན་གྱི་གཞུང་འབྲེལ་གྱི་གཟིམ་ཅུང་ནང་སྦེ་བློན་ཆེན་མོ་དི་གིས་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་ལུ་གསོལཝ་དྲངས་ནུག། མི་དབང་མངའ་ཞབས་མཆོག་རྒྱ་གར་ལུ་ཉིན་གྲངས་གཉིས་ཀྱི་གཞུང་དོན་གྱི་གཟིགས་སྐོར་ལུ་བྱོན་ཡོདཔ་ད་མི་དབང་མཆོག་གི་ཕྱག་ཞུ་སྟེ་མི་དབང་རྒྱལ་བཙུན་མཆོག་དང་གཞུང་གི་ཆེ་མཐོའི་འགོ་དཔོན་ཚུ་ཡོདཔ་ཨིན་མས། ཏེ་མི་དབང་རྒྱལ་བཙུན་རྣམས་གནམ་གྲུ་ཐང་ནང་ཕེབས་པའི་སྐབས་རྒྱ་གར་གྱི་ཕྱི་འབྲེལ་བློན་པོ་ཨེསི་ཇའི་ཤང་ཀར་གྱིས་ཕེབས་བསུ་ཞུ་ནུག། དེ་ལས་ཉི་མ་ཁམས་ཅིག་ཁར་རྒྱ་གར་གྱི་ཕྱི་འབྲེལ་བློན་པོ་གིས་མི་དབང་མངའ་བདག་རིན་པོ་ཆེའི་སྐུ་མདུན་ལུ་བཅར་ཡོདཔ་ཨིན་མས། ད་རུང་མི་དབང་མངའ་བདག་རིན་པོ་ཆེ་གིས་རྒྱ་གར་གྱི་རྒྱལ་ཡོངས་སྲུང་སྐྱོབ་གྲོས་དཔོན་ཨ་ཇིད་དོ་བལ་ལུ་ཡང་མཇལ་འཕྲད་གནང་ནུག། གཞུང་དོན་གྱི་གཟིགས་སྐོར་འདི་ཡང་འབྲུག་དང་རྒྱ་གར་གྱི་བར་ན་དུས་རྒྱུན་དུ་ཆེ་རིམ་གནས་ཚད་ཀྱི་གཟིགས་སྐོར་ལས་རིམ་དང་འབྲེལ་ཨིནམ་ད་དེ་གིས་རྒྱལ་ཁབ་གཉིས་ཀྱི་བར་ནའི་མཐུན་ལམ་དང་མཉམ་འབྲེལ་དམ་ཟབ་ཡོད་མི་འདི་ཧེང་སྐལ་ར་རྩ་བརྟན་དང་སྒྲིང་སྒྲིང་བཟོ་ཚུགས་པའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་སློབ་གྲྭ་ཚུ་ནང་ལས་ཕར་ESP་དང་GSP་གི་གནས་རིམ་ནང་ལུ་འབད་མི་ཐབ་ཚངཔ་དང་རྒྱབ་སྐྱོར་གྱི་ལས་བྱེདཔ་ཚུ་གིས་ད་ལས་ཕར་ཁེ་ཕན་དང་འཐུས་ཚུ་པེ་ར་རེ་གུ་ལར་གྱི་ལས་བྱེདཔ་ཚུ་བཟུམ་སྦེ་ཐོབ་ནི་ཨིན་མས། ཏེ་གནད་དོན་འདི་ཡང་ད་རིས་རྒྱལ་ཡོངས་ཚོགས་འདུའི་དུས་བཀོད་ལས་རིམ་ནང་ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་ཁོང་ཆ་ཁྱབ་ལུ་ཁྱད་རིག་གོང་འཕེལ་ཚུ་བརྩིས་ཏེ་འཐུས་དང་དངུལ་ཕོགས་ཡར་སེང་དེ་ལས་གནས་སོགས་ཀྱི་འཐུས་དང་སྐྱིན་འགྲུལ་དེ་བཟུམ་སྦེ་འཚོ་རྟེན་མ་དངུལ་དང་དགོངས་ཞུའི་གསོལ་རས་ཚུ་ཞི་གཡོགཔ་ཚུ་བཟུམ་སྦེ་ར་བྱིན་འོང་ཟེར་ཞུ་ཡོདཔ་ཨིན། ཏེ་ད་རེས་གནས་རིམ་དེ་ནང་གི་ལས་བྱེདཔ་ཚུ་ཁག་འབག་ནང་བཙུགས་ཏེ་ཡོདཔ་ལས་དེ་བཟུམ་གྱི་ཁེ་ཕན་དང་འཐུས་ཀྱི་ཐོབ་ལམ་ཚུ་མེདཔ་ཨིན་མས། བཀྲ་ཤིས་གཡང་རྩེ་རྫོང་ཁག་བུམ་ཐང་གླིང་འཇམ་མཁར་གྱི་འཐུས་མི་གིས་ཞུ་མི་ནང་དམིགས་བསལ་གྱིས་ར་ཞྭ་སློབ་གྲྭ་ནང་སྡོད་ནི་གི་མཐུན་རྐྱེན་ཡོད་མི་འབྲིང་རིམ་སློབ་གྲྭ་འོག་མ་དང་སློབ་གྲྭ་ཆུང་བའི་ནང་ལཱ་འབད་མི་རྒྱབ་སྐྱོར་གྱི་ལས་བྱེདཔ་དང་དེ་གི་ནང་ལས་ཡང་ཐབ་ཚངཔ་ཚུ་ལུ་ལཱ་མང་སུ་ཅིག་འདུག་ཟེར་ཨིན་མས། ད་རེས་སློབ་ཕྲུག་80ལས་ཉུངམ་སྦེ་ཡོད་མི་སློབ་གྲྭ་ཚུ་ནང་ཐབ་ཚངཔ་གཅིག་ལས་བརྒལ་བཙུགས་ནི་མེདཔ་ལས་དྲོ་པ་ཆུ་ཚོད་5ལས་ཕྱི་རུ་ཆུ་ཚོད་8ཚུན་ཚོད་འགན་ཁུར་ལེ་ཤ་འབག་དགོཔ་ཨིན་མས། ཕྱི་རུ་ཆུ་ཚོད་8ཚུན་ཚོད་ལཱ་འབད་འབདཝ་ད་ལུ་ང་བཅས་ར་ཞི་གཡོགཔ་སྤྱིར་བཏང་ཅིག་གིས་ལཱ་འབད་བའི་གི་དུས་ཚོད་ལས་དུས་ཡུན་ཆུ་ཚོད་7དེ་ཅིག་ཐེབས་སྦེ་ལཱ་འབདཝ་ཨིན་པས་ལགས། ཟླ་ངོ་གཅིག་ལུ་ཕབ་བལྟ་བ་ཅིན་ཆུ་ཚོད་210། ལོ་གཅིག་ལུ་ཕབ་བལྟ་བ་ཅིན་ཆུ་ཚོད་2510དེ་ཅིག་ལཱ་འབདཝ་ཨིན་པས་ཞུ་ནི་ཨིན་ལགས། ཨ་ནི་འབད་འབདཝ་ད་ལུ་ལས་བྱེདཔ་ཚུ་གིས་ལཱ་ཐེབས་སྦེ་འབད་མི་ཚུ་ལུ་རྒུད་འཐུས་སྤྲོད་གནང་འོང་ག་ཟེར་བའི་གི་དྲི་བ་སྦེ་ཞུ་དོ་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་ཞུ་མི་ནང་བཅའ་གཞི་འབད་དེ་ཡོད་པའི་ལས་བྱེདཔ་བཙུགས་ནི་གི་ཐབས་ལམ་འདི་རྒྱལ་གཞུང་ཞི་གཡོག་ལྷན་ཚོགས་ལུ་ཕུལ་ཏེ་ཡོད་ཟེར་ཨིན་མས། དེ་གིས་སྦེ་ཐབས་ལམ་འདི་ཆ་འཇོག་གནང་པ་ཅིན་སློབ་ཕྲུག་ཉུང་སུ་སྦེ་ཡོད་མི་སློབ་གྲྭ་ཚུ་ནང་ཡང་ཐབ་ཚངཔ་ཐེབས་བཙུགས་ནི་ཨིན་མས། ད་ལྟོ་གི་རི་ཝའིསཌ་སི་ཊེ་ཕིང་པེ་ཊརན་ནང་ཡོད་པ་ཅིན་ང་བཅས་ཀྱི་ལྟོ་ཐོབ་ཀྱི་སློབ་གྲྭ་three meals a day ཐོབ་པ་ཅིན་འདི་ང་བཅས་ཀྱི་ཐབ་ཚངཔ་འདི་གཉིས་ཐོབ་ནི་སྦེ་དེ་སྦེ་བཙུགས་ཏེ་ཡོད། ཏེ་སློབ་ཕྲུག་གི་གྱངས་ཁ་འདི་གཅིག་ལས་50ཡོད་པ་ཅིན་འདི་ཐབ་ཚངཔ་གཉིས་ཐོབ་པས། ཏེ་འདི་ནང་ལྷག་སྦེ་ད་རུང་སི་ཊུ་ཌེནཊསི་སློབ་ཕྲུག་50དེ་ཅིག་ཐེབས་སྦེ་ཡོད་པ་ཅིན་ད་རུང་ཀུག་ཡང་གཅིག་ཐེབས་སྦེ་ཐོབ་སྦེ་དེ་སྦེ་བཙུགས་ཏེ་ཡོད། ཏེ་ཨ་ནི་འདི་ཐབ་ཚངཔ་འདི་10མེག་སི་མམ་ལི་མིཊ་འདི་10ཚུན་ཚོད་ཨིན་ཟེར་ཞུ་ནི། ད་two meals a day ཐོབ་པའི་གི་སློབ་གྲྭ་ལས་ཕར་འདི་ཏེ་ཨ་ལུ་གི་གྱངས་ཁ་འདི་གཅིག་ལས་100ཚུན་ཚོད་ཡོད་པ་ཅིན་ཏེ་ཀུག་འདི་ཐབ་ཚངཔ་འདི་གཉིས་ཐོབ་པས། ཏེ་འདི་ནང་ད་རུང་100སྦེ་སློབ་ཕྲུག་100དེ་ཅིག་ད་རུང་ཐེབས་སྦེ་ཡོད་པ་ཅིན་ད་རུང་ཐབ་ཚངཔ་ཡང་གཅིག་ཐེབས་སྦེ་ཐོབ་སྦེ་དེ་སྦེ་བཙུགས་ཏེ་ཡོད་ཟེར་ཞུ་ནི། དེ་ལས་one meal per day གི་ལྟོ་ཐོབ་ཀྱི་བྱིན་ནི་གི་སློབ་གྲྭ་ལས་ཕར་འདི་ཨ་ལུ་གི་གྱངས་ཁ་150ཡོད་པ་ཅིན་འདི་ཀུག་གཉིས་ཐོབ་སྦེ་དེ་སྦེ་བཙུགས་ཏེ་ཡོད། ད་རུང་སློབ་ཕྲུག་འདི་ཚུ་150དེ་ཅིག་ད་རུང་ཐེབས་སྦེ་ཡོད་པ་ཅིན་ད་རུང་ཀུག་ད་རུང་གཅིག་འདི་ཐེབས་སྦེ་ཐོབ་སྦེ་དེ་སྦེ་བཙུགས་ཏེ་ཡོད་ཟེར་ཞུ་ནི་ལགས། ད་རུང་རྒྱབ་སྐྱོར་གྱི་ལས་བྱེདཔ་ཚུ་ལུ་གནམ་བྱཱར་དང་དགུན་གྱི་ངལ་གསོའི་སྐབས་སློབ་དཔོན་ཚུ་ལུ་བྱིན་དོ་བཟུམ་སྦེ་དངུལ་ཕོགས་ཚུ་བྱིན་ནི་གི་འོས་འབབ་ཚུ་གི་སྐོར་ལས་ཡང་དྲི་བ་ཚུ་ཞུ་ཡོདཔ་ཨིན། ཨིན་རུང་བློན་པོ་གིས་ཞུ་མི་ནང་འབྲུག་གི་ཞི་གཡོག་གི་བཅའ་ཡིག་དང་སྒྲིག་གཞི་2023ཅན་མ་དང་འཁྲིལཝ་ད་རྒྱབ་སྐྱོར་གྱི་ལས་བྱེདཔ་ཚུ་ལུ་ཉིན་གྲངས་21གི་ལོ་ལྟར་ངལ་གསོ་ལས་ལྷག་སྟེ་དངུལ་ཕོགས་ཐོབ་ལམ་མིན་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱལ་ཁབ་ཀྱི་ལྷོ་ཁ་ཐུག་གླངམོ་ཆེ་དང་འབྲེལ་བའི་སྟབས་མ་བདེཝ་ཚུ་སེལ་ནིའི་དོན་ལུ་གཞུང་གིས་ལྕགས་ཀྱི་དྲ་མིག་གི་ར་བ་ཚུ་ཉོ་ཡོདཔ་ཨིན་མས། ཏེ་ད་རེས་རྒྱལ་ཡོངས་ཚོགས་འདུ་ནང་དྲི་བཀོད་ལས་རིམ་གྱི་སྐབས་སོ་ནམ་དང་སྒོ་ནོར་བློན་པོ་གིས་ལྕགས་ཀྱི་དྲ་མིག་གི་ར་བ་བསྒོར་ནིའི་དོན་ལུ་ལོ་ལྔའི་འཆར་གཞི་13པའི་ནང་དངུལ་ཀྲམ་ཐེར་འབུམ་5བཞག་སྟེ་ཡོད་ཟེར་ཞུ་ཡི། ད་རུང་བློན་པོ་གིས་ཞུ་མི་ནང་གཞུང་གིས་ལྕགས་ཀྱི་དྲ་མིག་གི་ར་བ་གིས་མ་དོ་བར་ལྷོ་ཕྱོགས་རྫོང་ཁག་ཚུ་ནང་གླངམོ་ཆེ་ཚུ་བཀག་ནིའི་དོན་ལུ་གློག་མེའི་ར་བ་བསྒོར་ནི་དང་སའི་དོང་བརྐོ་ནི་གི་འོས་འབབ་ཚུ་ཡང་བལྟ་དོ་ཟེར་ཨིན་མས། མ་དངུལ་ས་ཡ་637.5དེ་ཅིག་ང་བཅས་ཀྱིས་བགོ་བཀྲམ་འབད་དེ་གིས་སྦེ་ཏེ་ལྕགས་ཀྱི་དྲ་མིག་འདི་ང་བཅས་རའི་གི་ཁ་ཐུག་ལས་ཏེ་རྐྱབ་སྟེ་གིས་སྦེ་ཏེ་མི་སེར་ལུ་ཕུལ་ནི་སྦེ་ཨིན་ཟེར་ཞུ་ནི་ལགས། ད་ད་རེས་ཀྱི་འཆར་ལོ་གི་ནང་ལུ་ཏེ་མ་དངུལ་བསྡུ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་ད་ཡོངས་བསྡོམས་ཀི་ལོ་མི་ཊར་གྱི་རིང་ཐུང་གི་ཚད་གཞི་འདི་ང་བཅས་ཀྱིས་ཕབ་འདྲཝ་ཅིག་འབད་བ་ཅིན་ཀི་ལོ་མི་ཊར་408,408ཨིན་པས། ཀི་ལོ་མི་ཊར་ཨ་ནེམ་ཅིག་ཏེ་ང་བཅས་ཀྱིས་ཏེ་ཅེན་ལིང་འདི་རྐྱབ་ཚུགས་ནི་ཨིན་པས་ཟེར་ཞུ་ནི་ལགས། དེ་གི་ཁེ་ཕན་ཏེ་དཔེ་འབད་བ་ཅིན་ང་བཅས་ར་གི་ཏེ་ཁྱིམ་གུང་གྲངས་འབད་བ་ཅིན་ཧ་ལམ་4800ལྷགཔ་ཅིག་ལུ་ཏེ་ཕན་ཐོགས་ནི་ཨིན་མི་མ་ཚད་ཏེ་ས་ཆ་ཡང་ཏེ་ཧ་ལམ་ཨེ་ཀར་15500དེ་ཅིག་གི་ཏེ་ང་བཅས་ར་གི་ཏེ་ཅེན་ལིང་ལྕགས་ཀྱི་དྲ་མིག་འདི་ལས་ཏེ་ཕན་ཐོགས་འབྱུང་ནི་ཨིན་པས་ཟེར། གཞུང་གིས་རྒྱལ་ཁབ་ནང་འཁོད་ལུ་ལུད་བཟོ་ནིའི་འཕྲུལ་ཁང་ཚུ་རྒྱབ་སྐྱོར་འབད་དེ་རྐྱབ་ནི་གི་ཁས་བླངས་འབད་ཡོད་རུང་སོ་ནམ་དང་སྒོ་ནོར་བློན་པོ་གིས་འབད་བ་ཅིན་འཕྲུལ་ཁང་རྐྱབ་ནི་འདི་འོས་འབབ་མིན་འདུག་ཟེར་ཨིན་མས། ཏེ་ད་རེས་རྒྱལ་ཡོངས་ཚོགས་འདུའི་དྲི་བཀོད་ལས་རིམ་ནང་བློན་པོ་གིས་རྒྱལ་ཁབ་ནང་ལུད་ལག་ལེན་འཐབ་མི་རྒྱ་ཆེཝ་སྦེ་མེདཔ་ལས་ལུད་ནང་འདྲེན་འབད་ད་པ་ཅིན་ཁེ་ནི་མས་ཟེར་ཨིན་མས། ཏེ་བློན་པོ་གིས་ཞུ་མི་ནང་ལུད་ནང་འདྲེན་འབད་ནིའི་དོན་ལས་རྒྱལ་ཡོངས་སོན་ལྟེ་བ་དང་རྒྱ་གར་གྱི་Brahmaputra Fertilizer Corporation ཟེར་མི་གཞུང་དབང་ལས་འཛིན་གྱི་བར་ན་གོ་བརྡའི་ཆིངས་ཡིག་གུ་མཚན་རྟགས་བཀོད་ནི་གི་དོན་ལས་བློ་སླབ་པའི་བསྒང་ཡོད་ཟེར་ཨིན་མས། ཁོང་དང་གཅིག་ཁར་གོ་བརྡ་གི་ཆིངས་ཡིག་ཅིག་ང་བཅས་ཀྱིས་མཚན་རྟགས་བཀོད་ནི་སྦེ་ང་བཅས་རའི་ཁ་ཐུག་ལས་འདི་འདི་ག་ར་ལེགས་ཤོམ་སྦེ་བསྐྱར་ཞིབ་འབད་དེ་གིས་སྦེ་ང་བཅས་ར་གི་ད་རྩོད་དཔོན་ཡོངས་ཁྱབ་ཡིག་ཚང་དང་དེ་ལས་དེ་བཟུམ་སྦེ་ལྷན་རྒྱས་གཞུང་ཚོགས་ཡིག་ཚང་གིས་ག་ར་གིས་ཏེ་འདི་ཚུ་བསྐྱར་ཞིབ་འབད་དེ་གིས་སྦེ་ཁོང་ལུ་ཕུལ་ཏེ་ཡོད་ལགས། ཏེ་ཁོང་གི་ཁ་ཐུག་ལས་ཏེ་ནམ་བཏུབ་ཟེར་མཚན་རྟགས་བཀོད་ཆོགཔ་སྦེ་ཡོད་ཟེར་བ་ཅིན་ང་བཅས་ར་གིས་བཀོད་ཆོག་ཆོག་པའི་གི་ཏེ་ས་གོ་ནང་ལྷོད་དེ་ཡོད་ཟེར་ཞུ་ནི་ལགས། སྤྱི་སྙོམས་ཀྱི་ད་ཧ་ལམ་མེ་ཊིག་ཊོན་2500ལས་ཀྱི་ང་བཅས་ཀྱིས་ལག་ལེན་མི་འཐབ་པས་ཟེར་ཞུ་ནི་ལགས། ད་ཨ་ནེམ་ཅིག་གིས་ང་བཅས་ཀྱི་དགོས་མཁོ་འདི་དེ་ལས་དེམ་ཅིག་ལས་ཀྱི་མིན་འདུག། ང་བཅས་ར་གིས་བཟོ་བཅོས་ཁང་ཅིག་བཙུགས་དགོ་པ་ཅིན་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་ཏེ་འདི་ནང་ལུ་འོང་འབབ་བཟོ་ཚུགསཔ་སྦེ་དེ་སྦེ་དགོ་པས་ཟེར་ཞུ་ནི་ལགས། འདི་གིས་ཡང་མ་ཚད་གཅིག་འདི་ང་བཅས་ར་གིས་ད་རྫས་སྦྱོར་ཁང་བཙུགས་དགོ་པ་ཅིན་འདི་གི་དོན་ལས་ཏེ་དགོས་མཁོ་འདི་ཚུ་འདི་ནང་ལུ་དགོཔ་ནང་ན་གི་ཨིང་སྐད་ནང་འབད་བ་ཅིན་ཨིན་གི་རི་ཌི་ཡེནཊསི་ཨིན་པས་ལགས། འདི་ཚུ་ག་ར་ནང་འདྲེན་འབད་དགོ་པས་ལགས། རྒྱལ་ཡོངས་ཚོགས་འདུ་གིས་འབྲུག་གི་མཉམ་འབྲེལ་འཕྲི་སྣོན་དཔྱད་ཡིག་དང་འབྲུག་གི་རྒྱལ་ཡོངས་ཚོགས་འདུའི་འཕྲི་སྣོན་དཔྱད་ཡིག་ཚུ་སྤྱི་ཚོགས་ལྷན་བཞུགས་ནང་ལོག་སྟེ་གསུང་གྲོས་གནང་ནིའི་དོན་ལུ་ཕུལ་ཡོདཔ་ཨིན། ཏེ་རྒྱལ་ཡོངས་ཚོགས་འདུ་གིས་ད་རེས་དཔྱད་ཡིག་གཉིསཔོ་འདི་ཚོགས་ཁང་གཉིས་ཀྱི་བར་ན་ཞལ་འཆམ་མ་ཚུགས་པའི་དཔྱད་ཡིག་སྦེ་ཕུལ་ཡོདཔ་ཨིན། དེ་དང་གཅིག་ཁར་ཚོགས་ཁང་གིས་འབྲུག་གི་ནོར་ཁྲལ་དགོངས་ཡངས་དཔྱད་ཡིག་ནང་ལུ་བསྒྱུར་བཅོས་འབད་དེ་ཡོད་མི་ཚུ་ཆ་འཇོག་གནང་ཡོདཔ་ཨིན་མས། རྒྱལ་ཡོངས་ཚོགས་འདུ་གིས་འབྲུག་གི་རྒྱལ་ཡོངས་ཚོགས་འདུའི་འཕྲི་སྣོན་དཔྱད་ཡིག་འདི་སྤྱི་ཚོགས་ལྷན་བཞུགས་ནང་ཞལ་འཆམ་མ་ཚུགས་པའི་དཔྱད་ཡིག་ཅིག་སྦེ་ཕུལ་ཡོདཔ་ཨིན། རྒྱལ་ཡོངས་ཚོགས་འདུའི་ཁྲིམས་དོན་ཚོགས་ཆུང་དང་འཁྲིལཝ་ད་རྒྱལ་ཡོངས་ཚོགས་འདུ་གིས་གསུང་གྲོས་ཞིབ་ཞིབ་སྦེ་གནང་ཞིནམ་ལས་ཕུལ་ཡོད་མི་དོན་ཚན་ཚུ་རྒྱལ་ཡོངས་ཚོགས་འདུ་གིས་ཆ་མེད་གནང་ནུག་ཟེར་ཨིན་མས། ང་བཅས་ར་གི་ལམ་སྟོན་ཁག་ཆེ་ཤོས་ཏེ་དག་པ་ཅིག་ཡོད་མི་འདི་ད་ལྟོ་ཚོགས་ཆུང་གི་ཁྲི་འཛིན་གྱིས་སྦེ་ཏེ་ནཱ་ལུ་ཞུ་བ་ཕུལ་དོ་བཟུམ་སྦེ་ར་ཏེ་རྒྱལ་ཡོངས་ཚོགས་སྡེ་ནང་ལས་ཆ་མེད་ཀྱི་གྲངས་སུ་བཙུགས་ད་ནུག་ཟེར་ཞུ་ནི་ལགས། ད་ཆ་མེད་ཀྱི་གྲངས་སུ་བཙུགས་འབདཝ་ད་ལུ་ད་ང་བཅས་ར་གི་ཚོགས་ཁང་གི་ཁ་ཐུག་ལས་ཚོགས་ཆུང་གིས་ཏེ་འདི་ནང་འཁོད་གསུང་གྲོས་གནང་སྟེ་གིས་འབད་རུང་འདི་ཚུ་ངོས་ལེན་མ་ཚུགས། ཏེ་ང་བཅས་ར་ད་ལྟོ་གསུང་གྲོས་གནང་འབདཝ་ད་ལུ་ཡང་ཏེ་རང་གི་ཁ་ཐུག་ལས་འདི་ཏེ་ངོས་ལེན་ཕུལ་མི་ཚུགས་པས་ཟེར་ཞུ་ནི་ལགས། ད་རུང་རྒྱལ་ཡོངས་ཚོགས་འདུ་གིས་འབྲུག་གི་མཉམ་འབྲེལ་འཕྲི་སྣོན་དཔྱད་ཡིག་2024ཅན་མ་འདི་ཡང་ཞལ་འཆམ་མ་ཚུགས་པའི་དཔྱད་ཡིག་ཅིག་སྦེ་སྤྱི་ཚོགས་ལྷན་བཞུགས་ནང་ཕུལ་ཡོདཔ་ཨིན། ཏེ་རྒྱལ་ཡོངས་ཚོགས་འདུ་གིས་གནམ་བྱཱར་གྱི་ཚོགས་ཐེངས་སྐབས་དཔྱད་ཡིག་དེ་ནང་ཨམ་སྲུ་ཚུ་གི་དོན་ལུ་གཉེན་རྐྱབ་ཆོག་པའི་ལོ་ཚད་འདི་18སྦེ་གྲོས་འདེབས་བཀོད་དེ་རྒྱལ་ཡོངས་ཚོགས་འདུ་ལུ་བཏང་ཡོདཔ་ཨིན་མས། ཨིན་རུང་རྒྱལ་ཡོངས་ཚོགས་སྡེ་གིས་དོན་ཚན་26ཐེབས་བཙུགས་ཞིནམ་ལས་དེ་ཚུ་གུ་གསུང་གྲོས་གནང་ནུག། དེ་ལས་ཧེ་མའི་བདུན་ཕྲག་ནང་རྒྱལ་ཡོངས་ཚོགས་སྡེ་གིས་དཔྱད་ཡིག་འདི་ཆ་འཇོག་མི་གནང་ནི་སྦེ་ཐག་བཅད་དེ་ལོག་རྒྱལ་ཡོངས་ཚོགས་འདུ་ལུ་བཏང་ནུག། ད་26གི་ཐད་ཁར་ལྷོདཔ་ད་འདི་ད་ང་བཅས་ར་གི་ཚོགས་ཆུང་གི་ཏེ་གྲོས་མཐུན་ག་དེ་སྦེ་བྱུང་ཡི་ཟེར་བ་ཅིན་དེ་ཚུ་རུང་ང་བཅས་ར་གིས་ནཱ་གསུང་གྲོས་གནང་ཡང་མ་གནང་། ཁོང་ར་གིས་མར་ལུ་ཚོགས་སྡེ་ནང་ལུ་གསུང་གྲོས་གནང་། དེ་ལས་ཆ་མེད་ཁོང་ར་གིས་བཏང་ད་ནུག། དེ་འབད་ནི་དེ་གིས་ད་རེས་ང་བཅས་ནཱ་ལུ་ཏེ་གསུང་གྲོས་གནང་ནི་གི་འོས་འབབ་སྦེ་མ་མཇལ་ཟེར། དེ་འབད་ནི་དེ་གིས་གཙོ་བོ་ར་ད་ཨ་ནི་དོན་ཚན་ལོ་ཚད་ཀྱི་དོན་ཚན་གཅིག་འདི་ད་ཤུལ་མ་གི་ཏེ་ད་ཚོགས་ཐེངས་ནང་ལུ་ང་བཅས་ར་གི་སྤྱི་ཚོགས་ལྷན་བཞུགས་ཀྱི་དོན་ལུ་ཏེ་བཀའ་གྲོས་ཅིག་མཛད་དེ་གིས་སྦེ། དེ་ལས་འབྲུག་གི་ནོར་ཁྲལ་དགོངས་ཡངས་ཀྱི་དཔྱད་ཡིག་གུ་གསུང་གྲོས་གནང་བའི་སྐབས་རྒྱལ་ཡོངས་ཚོགས་སྡེ་གིས་བསྒྱུར་བཅོས་ཀྱི་གྲོས་འདེབས་བཀོད་དེ་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་བཙུགས་ཏེ་ཡོད་མི་ཚུ་ཆ་འཇོག་གནང་ཡི། ཏེ་གྲོས་འདེབས་ཚུ་ཡང་ཚིག་གི་ལག་ལེན་དང་ཡིག་དེབ་དེ་ལས་ཚིག་ལ་ལུ་ཅིག་བཏོན་གཏང་དགོཔ་ཨིན་མས། ད་ལས་ཕར་དཔྱད་ཡིག་འདི་བཀའ་འཁྲོལ་གྱི་དོན་ལུ་ཕུལ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། རྒྱལ་ཡོངས་ཚོགས་སྡེ་གིས་ད་རེས་ལོ་ལྟར་ངན་ལྷད་བཀག་སྡོམ་ལྷན་ཚོགས་ཀྱི་སྙན་ཞུ་2023ལས་2024ཅན་མའི་བསྐྱར་ཞིབ་སྙན་ཞུ་དེ་ཆ་འཇོག་གནང་ཡོདཔ་ཨིན། ད་རུང་ཚོགས་ཁང་དེ་གིས་ཤེས་རིག་དང་འབྲེལ་བའི་ཁྲིམས་ལུགས་ཀྱི་བསྐྱར་ཞིབ་སྙན་ཞུ་དང་བརྡ་བརྒྱུད་གནས་སྟངས་ཀྱི་བསྐྱར་ཞིབ་སྙན་ཞུ་ཚུ་ཡང་ཆ་འཇོག་གནང་ཡོདཔ་ཨིན་མས། ཏེ་ཚོགས་ཁང་གིས་གྲོས་འདེབས་ཚུ་དང་སྦྲགས་ཏེ་བསྐྱར་ཞིབ་སྙན་ཞུ་དེ་ཚུ་དགོས་མཁོའི་དང་ལེན་གྱི་དོན་ལས་གཞུང་ལུ་ཕུལ་ནི་ཨིན་མས། འབྲུག་གོང་འཕེལ་དངུལ་ཁང་ནང་ལུ་དཔལ་འབྱོར་ལྷན་ཐབས་འཆར་གཞི་ནང་ལས་སྐྱིན་འགྲུལ་ཞུ་ནི་གི་དོན་ལུ་ཞུ་ཡིག་ལེ་ཤ་ཅིག་ར་ལྷོད་དེ་ཡོདཔ་ཨིན་མས། ཏེ་དེ་གིས་སྦེ་བློན་ཆེན་གྱིས་དཔལ་འབྱོར་ལྷན་ཐབས་འཆར་གཞི་ནང་ལས་སྐྱེད་ཕབ་ཆག་གི་སྐྱིན་འགྲུལ་ཚུ་འབྲུག་གོང་འཕེལ་དངུལ་ཁང་རྐྱངམ་གཅིག་ལུ་བྱིན་བཅུག་ནི་སྦེ་གྲོས་ཐག་བཅད་མི་དེ་དེ་ལས་བརྟེན་ཏེ་ཨིན་ཟེར་ཞུ་ཡི། ཏེ་རྒྱལ་ཡོངས་ཚོགས་སྡེ་གི་དྲི་བཀོད་ལས་རིམ་ནང་བློན་ཆེན་གྱིས་ཞུ་མི་ནང་དངུལ་ཁང་དེ་ནང་ལུ་སྐྱིན་འགྲུལ་གྱི་ཞུ་ཡིག་1200ལྷགཔ་ཅིག་ཡོད་རུང་གཞན་མི་དངུལ་འབྲེལ་གཙུག་སྡེ་ཚུ་ནང་ལུ་ཞུ་ཡིག་300ཡང་མ་ལྷོད་པས་ཟེར་ཨིན་མས། ཏེ་ད་རུང་བློན་ཆེན་གྱིས་འབད་བ་ཅིན་དངུལ་ཁང་དེ་གིས་སྐྱིན་འགྲུལ་གྱི་དོན་ལས་ཡིག་ཚང་སོ་སོ་ཅིག་ར་སྒོ་ཕྱེ་སྟེ་སྦེ་མི་སྟོབས་ཡང་ཐེབས་བཙུགས་འོང་ཟེར་ཨིན་མས། ཨ་ནི་ཡིག་ཚང་སོ་སོ་འདི་ཡང་ཏེ་ང་བཅས་ད་ཡོངས་ཁྱབ་འགོ་དཔོན་ཅིག་གིས་འཛིན་སྐྱོང་འགོ་དཔོན་སོ་སོ་ཅིག་གིས་ར་བདག་འཛིན་འཐབ་ནི་སྦེ་ཏེ་ཨ་ནི་ཡང་ངོས་འཛིན་འབད་དེ་འདུག་ཟེར་ཞུ་ནི། ཡོངས་ཁྱབ་འཛིན་སྐྱོང་འགོ་དཔོན་དང་གཅིག་ཁར་སྦེ་ཏེ་ང་བཅས་ད་ལས་འགུལ་ཚུ་ཞིབ་འཚོལ་འབད་ནི་གི་དོན་ལུ་ཞིབ་འཚོལ་གྱི་འགོ་དཔོན་ཨ་ནི་དཔལ་འབྱོར་ལྷན་ཐབས་ལས་རིམ་གྱི་སྐྱིན་འགྲུལ་གྱི་ཞུ་ཚིག་གི་ཞིབ་འཚོལ་འབད་ནི་གི་རྐྱངམ་ཅིག་ཨ་ནི་གི་འགོ་དཔོན་14ཏེ་ལཱ་གཡོག་སོ་སོ་སྦེ་ར་བྱིན་ཏེ་འདུག་ཟེར་ཞུ་ནི། བསམ་རྩེ་རྫོང་ཁག་ཁྲིམས་ཀྱི་འདུན་ས་ལས་ན་ཧིང་གོམ་དྲུག་ལུ་ན་ཆུང་བཞི་ལུ་དབང་བཙོང་འདོད་སྤྱོད་འབད་བའི་གི་བྱ་ངན་ནང་འབྲེལ་བ་ཡོད་མི་མི་ངོམ་དྲུག་ལུ་བཙོན་ཁྲིམས་ལོ་9ཚུན་ཚོད་བཀལ་ཡོདཔ་ཨིན་མས། ཨིན་རུང་ཁྲིམས་ཀྱི་འདུན་ས་ལས་གོམ་དྲུག་ཁྲིམས་སྲུང་གི་བཀོད་ཁྱབ་འགོ་དཔོན་འདི་ལུ་དབང་བཙོང་འདོད་སྤྱོད་དང་ཨ་ལུ་ལུ་འདོད་སྤྱོད་ཀྱི་གནོད་འཚེ་འབད་ནི་ལུ་ཆ་རོགས་འབད་འབདཝ་མེད་པའི་ཉེས་འགྲོལ་གྱི་འཁྲུན་ཆོད་གནང་ནུག། ཁྲིམས་ཀྱི་འདུན་ས་ལས་སྐྱེས་ལོ་23ལང་མི་ནར་ཡན་བཱས་ནེཊ་དང་སྐྱེས་ལོ་29ལང་མི་ཨ་ཇེ་གུ་རུང་གཉིས་ཀྱིས་སྐྱེས་ལོ་12ལྷག་མི་ཨ་ལུ་ལུ་དབང་བཙོང་འདོད་སྤྱོད་འབད་བའི་ཉེས་པ་ལུ་བཙོན་ཁྲིམས་ལོ་9བཀལ་ནུག། ཏེ་ནར་ཡན་བཱས་ནེཊ་ཀྱིས་འཁྲུན་ཆོད་གནང་ཞིནམ་ལས་ཟླཝ་གཅིག་གི་ནང་འཁོད་བུམོ་འདི་ལུ་རྒུད་འཐུས་དངུལ་ཀྲམ་90000སྤྲོད་དགོཔ་ཨིན་མས། དེ་དང་གཅིག་ཁར་ཨ་ཇེ་གུ་རུང་གིས་དབང་བཙོང་འདོད་སྤྱོད་འབད་ཡོད་མི་བུམོ་འདི་གིས་རྒུད་འཐུས་ག་ནི་ཡང་མི་དགོ་ཟེར་སླབ་ཡོདཔ་ཨིན་མས། དེ་གུ་སྐྱེས་ལོ་30ལང་མི་སྐལ་བཟང་རིག་ལྡན་འདི་ན་ཆུང་ཅིག་ལུ་དབང་བཙོང་འདོད་སྤྱོད་འབད་ནིའི་དཔའ་བཅམ་པའི་ཉེས་པ་ལུ་བཙོན་ཁྲིམས་ལོ་5བཀལ་ནུག། ཨིན་རུང་ཁོ་ལུ་ཨ་ལུ་ལུ་འདོད་སྤྱོད་ཀྱི་གནོད་འཚེ་འབད་མི་དང་དབང་བཙོང་འདོད་སྤྱོད་འབད་བའི་ཉེས་པ་མེདཔ་ཨིན་མས། ཁོ་གིས་བུམོ་འདི་ལུ་དངུལ་ཀྲམ་45000བཏབ་དགོ་ནི་ཨིན་མས། དེ་ལས་ཉེས་འཛུགས་ཕོག་མི་སྐྱེས་ལོ་39ལང་མི་ཤཱཀྱ་ལུ་ཨ་ལུ་ལུ་འདོད་སྤྱོད་ཀྱི་གནོད་འཚེ་འབད་བའི་ཉེས་པ་ལུ་བཙོན་ཁྲིམས་ལོ་3ཕོགཔ་ཨིན་མས། དེ་བཟུམ་སྦེ་སྐྱེས་ལོ་22ལང་མི་ཀུན་ལེགས་རབ་རྒྱས་ལུ་འདོད་སྤྱོད་ཀྱི་བརྙས་བཅོས་འབད་བའི་ཉེས་པ་ལུ་བཙོན་ཁྲིམས་ཟླཝ་3བཀལ་ཡོདཔ་ད་དེ་ལུ་ཉེས་བྱ་དངུལ་ཀྲམ་5125ཕོགཔ་ཨིན་མས། ཏེ་སྐྱེས་ལོ་30ལང་མི་སྒོམ་ཕྲུག་གིས་ཁྲིམས་སྲུང་བཀོད་ཁྱབ་འགོ་དཔོན་སངས་རྒྱས་འཕྲིན་ལས་འདི་སྒྲུབ་བྱེད་ལངམ་སྦེ་མེདཔ་ལས་དབང་བཙོང་འདོད་སྤྱོད་དང་ཨ་ལུ་ལུ་འདོད་སྤྱོད་ཀྱི་གནོད་འཚེ་འབད་ནི་ལུ་ཆ་རོགས་འབད་འབདཝ་མེད་པའི་ཉེས་འགྲོལ་གནང་ཡོདཔ་ཨིན་མས། ཨིན་རུང་འགོ་དཔོན་འདི་ལུ་ན་ཆུང་ཅིག་ལུ་ཆང་བྱིན་པའི་ཉེས་པ་ལུ་བཙོན་ཁྲིམས་ཟླཝ་3བཀལ་ཡོདཔ་ད་དེ་ལུ་ཉེས་བྱ་དངུལ་ཀྲམ་10750ཕོགཔ་ཨིན་མས། ན་ཧིང་སྒོམ་ཕྲུག་ལུ་དབང་བཙོང་འདོད་སྤྱོད་ཀྱི་བྱ་ངན་ལེ་ཤ་བྱུང་མི་ནང་སྐྱེས་ལོ་16ལས་18ཀྱི་བར་ན་འབད་མི་བུམོ་བཞི་ལུ་དབང་ཅན་བཙོང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་དེ་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། ན་ཧིང་དང་ཕྱདཔ་ད་དུས་ཅི་འབྲུག་གི་ཞི་གཡོག་ཆོས་རྒྱུགས་ནང་ལས་མཐར་འཁྱོལ་མི་གི་ཚད་གཞི་དེ་བརྒྱ་ཆ་6ལྷགཔ་ཅིག་གིས་ཡར་སེང་སོང་ཡོདཔ་ཨིན་མས། ཏེ་རྒྱལ་གཞུང་ཞི་གཡོག་ལྷན་ཚོགས་དང་འཁྲིལཝ་ད་མཐོ་རིམ་ཤེས་ཚད་མཐར་འཁྱོལ་ཏེ་སྦེ་འབྲུག་གི་ཞི་གཡོག་ཆོས་རྒྱུགས་བཀལ་མི་བརྒྱ་ཆ་78ལྷགཔ་ཅིག་གིས་སྐུགས་ཚད་བརྒྱ་ཆ་50ལས་ལྷག་སྟེ་ཐོབ་ནུག་ཟེར་ཨིན་མས། ད་རུང་ཧེ་མའི་ལོ་5གི་ནང་འཁོད་ཆོས་རྒྱུགས་བཀལ་མི་གི་གྱངས་ཁ་དེ་ཡང་དུས་ཅི་མཐོ་ཤོས་ཨིན་མས། ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཆོས་རྒྱུགས་ཀྱི་གྲུབ་འབྲས་ཚུ་ད་རིས་གསལ་བསྒྲགས་འབད་ཡི། འབྲུག་གི་ཞི་གཡོག་ཆོས་རྒྱུགས་ནང་ལས་མཐོ་རིམ་ཤེས་ཚད་མཐར་འཁྱོལ་མི་2195གིས་མཐར་འཁྱོལ་ཡོདཔ་ཨིན་མས། ཏེ་བདག་སྐྱོང་ཞབས་ཏོག་གི་དབྱེ་ཁག་ནང་རྒྱལ་འཛིན་ཐིམ་ཕུག་མཐོ་རིམ་སློབ་གྲྭ་ལས་ཀུན་དགའ་ལྷ་འཛོམས་ཀྱིས་སྐུགས་ཚད་བརྒྱ་ཆ་67.76ཐོབ་ནུག། ང་རའི་གི་གྲུབ་འབྲས་ལུ་བལྟ་སྦེ་ང་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན་ལགས། ད་ལྟོ་ཚུན་ཚོད་ཀྱི་བར་ན་ལུ་ང་ལུ་རྒྱབ་སྐྱོར་གནང་མི་སློབ་དཔོན་ཕམ་སྤུན་ཆ་ཆ་རོགས་ག་ར་ལུ་བཀའ་དྲིན་དགའ་ཚོར་སྦོམ་ཨིན་ཟེར་ཞུ་ནི་ཨིན་ལགས། དངུལ་འབྲེལ་ཞབས་ཏོག་གི་དབྱེ་ཁག་ནང་རྒྱལ་གདུང་ཚོང་འབྲེལ་མཐོ་རིམ་སློབ་གྲྭ་ལས་ཆོས་སྐྱིད་དབྱངས་སྒྲོན་གྱིས་སྐུགས་ཚད་བརྒྱ་ཆ་65.64ཐོབ་ཡོདཔ་ཨིན་མས། དེ་བཟུམ་སྦེ་ཤེས་རིག་དང་མཐོ་རིམ་གོང་མ་ཌིཔ་ལོ་མ་གི་ཤེས་ཚད་དབྱེ་ཁག་ནང་རྒྱ་གར་གྱི་ཅན་དི་གར་གཙུག་ལག་སློབ་སྡེ་ལས་དབང་ཕྱུག་སྒྲོལམ་གྱིས་སྐུགས་ཚད་བརྒྱ་ཆ་68.35ཐོབ་སྟེ་དྲག་ཤོས་ཐོན་ནུག། དེ་ལས་སྤ་རོ་ཤེས་རིག་མཐོ་རིམ་སློབ་གྲྭ་ལས་པ་སངས་སྒྲོལ་མ་གིས་སྐུགས་ཚད་བརྒྱ་ཆ་73.3ཀླད་ཀོར་ཐོབ་སྟེ་ཤེས་རིག་ནང་གཙུག་ལག་གཞི་རིམ་ཤེས་ཡོན་གྱི་དབྱེ་ཁག་ནང་ལས་དྲག་ཤོས་ཐོན་ཡོདཔ་ཨིན་མས། རྫོང་ཁའི་དབྱེ་ཁག་ནང་རྟ་མགོ་ནང་པའི་མཐོ་རིམ་སློབ་གྲྭ་ལས་ཕུརབ་རྣམ་རྒྱལ་གྱིས་སྐུགས་ཚད་བརྒྱ་ཆ་84.72ཐོབ་སྟེ་ཨང་དང་པ་ཐོན་ནུག། དེ་ལས་འཕྲུལ་རིག་གི་དབྱེ་ཁག་ནང་དྲུང་འཚོའི་སློབ་སྦྱོང་MBBSནང་བང་ལ་དེཤ་གི་རཱཇ་ཤ་ཧི་མེ་ཌི་ཀལ་གཙུག་ལག་སློབ་སྡེ་ལས་སྐུགས་ཚད་བརྒྱ་ཆ་78.18ཐོབ་སྟེ་པདྨ་བདེ་ཆེན་གྱིས་དྲག་ཤོས་ཐོན་ཡོདཔ་ཨིན་མས། རང་བྱུང་མཐུན་རྐྱེན་མཐོ་རིམ་སློབ་གྲྭ་ལས་ཕུན་ཚོགས་བསྟན་འཛིན་གྱིས་སྐུགས་ཚད་བརྒྱ་ཆ་79.66ཐོབ་སྟེ་འཕྲུལ་རིག་གི་དབྱེ་ཁག་གི་བ་ཡོ་སའེནསི་ནང་ལས་དྲག་ཤོས་ཐོན་ནུག། རྒྱ་གར་གྱི་MET Institute of Geoinformatics and Remote Sensing སློབ་སྡེ་ལས་པདྨ་གསལ་སྒྲོན་གྱིས་སྐུགས་ཚད་བརྒྱ་ཆ་78.88ཐོབ་སྟེ་འཕྲུལ་རིག་དབྱེ་ཁག་གི་བཟོ་རིག་དང་རྩིས་དཔྱད་ནང་ཨང་དང་པ་ཐོན་ནུག། དེ་བཟུམ་སྦེ་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་ལས་མ་ཎི་སྒྲོལམ་གྱིས་སྐུགས་ཚད་བརྒྱ་ཆ་80.66ཐོབ་སྟེ་འཕྲུལ་རིག་དབྱེ་ཁག་གི་གཟུགས་ཁམས་དང་གསོ་རིག་ཞབས་ཏོག་ནང་དྲག་ཤོས་ཐོན་ཡོདཔ་ཨིན་མས། དེ་ལས་འཕྲུལ་རིག་དབྱེ་ཁག་གི་བརྡ་དོན་བརྒྱུད་འབྲེལ་དང་འཕྲུལ་རིག་ནང་རྒྱ་གར་གྱི་Vellore Institute of Technologyལས་ཚེ་རིང་དཔལམོ་གིས་སྐུགས་ཚད་བརྒྱ་ཆ་80.51ཐོབ་སྟེ་ཨང་དང་པ་ཐོན་ནུག། ཏེ་ཁྲིམས་ཀྱི་མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་གི་སྤྱིར་བཏང་ཆོས་རྒྱུགས་ནང་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་ལས་ཀུན་དགའ་ཉི་ཟེར་ལྷ་འཛོམས་ཀྱིས་སྐུགས་ཚད་བརྒྱ་ཆ་72.6ཐོབ་སྟེ་དྲག་ཤོས་ཐོན་ཡོདཔ་ཨིན་མས། དུས་ཅི་མཐོ་རིམ་ཤེས་ཚད་མཐར་འཁྱོལ་མི་2800ལྷགཔ་ཅིག་གིས་འབྲུག་གི་ཞི་གཡོག་ཆོས་རྒྱུགས་བཀལ་ནུག། ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་དུས་ཅི་ཞི་གཡོག་ནང་ས་སྟོང་1040ལྷགཔ་ཅིག་གསལ་བསྒྲགས་འབད་ཡོདཔ་ད་ཞི་གཡོགཔ་གསརཔ་ཚུ་ལུ་སང་ཕོད་སྤྱི་ཟླ་དང་པའི་ནང་ལས་འགོ་བཙུགས་ནིའི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་བསོད་ནམས་སྟོབས་རྒྱས་དང་ཕྱག་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ཡུན་བརྟན་གོང་འཕེལ་དང་མི་སྡེ་འབྲེལ་བཙུགས་ཀྱི་ལས་དོན་ནང་ཁས་བླངས་འབད་མི་ཚུ་ལུ་གུས་འདུད་ཞུ་ནི་གི་དོན་ལས་ད་རེས་ཐིམ་ཕུག་ལྕང་ཡུལ་གླིང་ག་ནང་རྒྱལ་སྤྱིའི་ཁས་བླངས་ཀྱི་ཉིནམ་འདི་བརྩི་སྲུང་འབད་ནུག། ཏེ་ཉིནམ་འདི་ཡང་Together We Act, Celebrating Volunteerism for a Better Future ཟེར་མི་བརྗོད་དོན་གྱི་ཐོག་ལུ་བརྩི་སྲུང་འབད་ཡོདཔ་ཨིན་མས། རྒྱལ་སྤྱིའི་ཁས་བླངས་ཀྱི་ཉིནམ་འདི་ལོ་ཨ་རྟག་ར་སྤྱི་ཟླ་12པའི་སྤྱི་ཚེས་5ལུ་བརྩི་སྲུང་འབདཝ་ཨིན་མས། ཏེ་དུས་ཅི་གི་ཉིནམ་བརྩི་སྲུང་ནང་འཛམ་གླིང་སྤྱི་ཚོགས་ཀྱི་བཀོད་ཁྱབ་འགོ་འདྲེན་པ་དང་བདེ་སྲུངཔ་སྟོང་ཕྲག་གསུམ་དེ་ཅིག་གིས་གྲལ་ཁར་གཏོགས་ནུག། To stress and to recognize the volunteers' role. ཁས་བླངས་པ་གི་འགན་ཁུར་ཚུ་ངོས་འཛིན་འབད་ནི་གི་དོན་ལས་འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་ཞལ་འཛོམས་ཀྱིས་སྤྱི་ལོ་2026འདི་རྒྱལ་སྤྱིའི་ཁས་བླངས་ཀྱི་ལོ་སྦེ་གསལ་བསྒྲགས་འབད་ཡོདཔ་ཨིན། དེ་ཡང་ཁས་བླངས་པ་ཚུ་ལུ་གུས་བཏུད་ཞུ་ནི་དང་ངོས་འཛིན་འབད་ནི་གི་གོ་སྐབས་ཅིག་ཨིན། And to magnify their contributions on the global stage. The Desuung program is based on བདེ་སྲུང་གི་ལས་རིམ་འདི་ཁས་བླངས་ལུ་གཞི་བཞག་སྟེ་ཨིན། ལོ་མང་རབས་ཅིག་གི་ཧེ་མ་མི་དབང་མངའ་བདག་རིན་པོ་ཆེ་གིས་བདེ་སྲུང་གི་ལས་རིམ་འདི་དམིགས་བསལ་གྱིས་ར་ན་གཞོན་ཚུ་གི་དོན་ལུ་སྦེ་འགོ་བཙུགས་གནང་ཡོདཔ་ཨིན། ད་རེས་བདེ་སྲུངཔ་སྟོང་ཕྲག་50དེ་ཅིག་ཡོདཔ་ཨིན། At the wish and at the appeal of our youth. ད་རུང་ཉིནམ་བརྩི་སྲུང་དེ་ཁར་ཁས་བླངས་པ་ཚུ་གིས་ཕྱག་དར་རྐྱབ་ནི་གི་ལས་རིམ་ཅིག་ཡང་འགོ་འདྲེན་འཐབ་ནུག། འཛམ་གླིང་གི་ཁས་བླངས་ཀྱི་ཉིནམ་བརྩི་སྲུང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་བརྩི་སྲུང་ཞུ་འབདཝ་ད་ལུ་ཏེ་རང་ཡང་ཏེ་ནཱ་བདེ་སྲུངཔ་ཁས་བླངས་ཅིག་སྦེ་འབདཝ་ད་ལུ་ཏེ་རུང་ཕྱི་རྒྱལ་ཁབ་ཀྱི་ཁས་བླངས་པ་འདི་ཚུ་ཡང་ནཱ་མགྱོནམ་སྦེ་བྱོན། ཏེ་ང་བཅས་ར་རྒྱལ་ཁབ་ནང་ལུ་ཁས་བླངས་ཀྱི་ཏེ་དུས་སྟོན་འདི་དེ་སྦེ་བརྩི་སྲུང་འབད་ཞུ་འབདཝ་ད་ལུ་ཏེ་རང་ཡང་གནམ་མེད་ས་མེད་དཔའ་ཉམས་བྱུང་མས་ཟེར་ཞུ་ནི་སྦེ་ཨིན་ལགས། ད་ནཱ་བདེ་སྲུང་ནང་ཝོ་ལན་ཊི་ཡརསི་འབད་འབད་ལོ་དྲུག་ཡར་སོང་ཡི་ལགས། ཏེ་ད་རིས་འབདཝ་འདི་འདི་ཨིན་ཊར་ནེ་ཤ་ནཱལ་ཝོ་ལན་ཊི་ཡརསི་ཌེ་མས། ག་ར་གིས་རང་སོ་ཝོ་ལན་ཊི་ཡརསི་ཨིན་པས་ལགས། མ་པ་རང་ཝོ་ལན་ཊི་ཡར་ཅིག་སྦེ་ག་ར་རང་གི་རྒྱལ་ཁབ་ལུ་ཕྱག་ཞུ་ཚུགས། དཔོན་ལུ་ཕྱག་ཞུ་ཚུགས། མི་སྡེ་ལུ་ཕྱག་ཞུ་ཚུགས་འབདཝ་ད་རང་གནམ་མེད་ས་མེད་པྲའུཌ་ཕིལ་འབདཝ་མས་ཞུ་ནི་ཨིན་ལགས། ཏེ་དུས་སྟོན་འདི་ཡང་བློན་ཆེན་ཡིག་ཚང་དང་བདེ་སྲུང་དེ་ལས་འཛམ་གླིང་སྤྱི་ཚོགས་ཀྱི་ཁས་བླངས་པ་དང་འབྲུག་ལུ་ཡོད་པའི་འཛམ་གླིང་སྤྱི་ཚོགས་ཀྱིས་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་རྒྱ་གར་གྱི་རྒྱལ་ས་ནིའུ་ལྡི་ལི་ལུ་སྦེ་རྒྱ་གར་གྱི་བློན་ཆེན་ན་རེན་དྲ་མོ་དི་དང་ཕྱད་གནང་། རྒྱལ་ཡོངས་ཚོགས་འདུ་གིས་འབྲུག་གི་གཉེན་འབྲེལ་འཕྲི་སྣོན་དཔྱད་ཡིག་དང་འབྲུག་གི་རྒྱལ་ཡོངས་ཚོགས་འདུའི་འཕྲི་སྣོན་དཔྱད་ཡིག་ཚུ་སྤྱི་ཚོགས་ལྷན་བཞུགས་ནང་ལོག་སྟེ་གསུང་གྲོས་གནང་ནིའི་དོན་ལུ་ཕུལ་ཡོདཔ་ཨིན། ན་ཧིང་དང་ཕྱདཔ་ད་དུས་ཅི་འབྲུག་གི་ཞི་གཡོག་ཆོས་རྒྱུགས་ནང་ལས་མཐར་འཁྱོལ་མི་གི་ཚད་གཞི་དེ་བརྒྱ་ཆ་6ལྷགཔ་ཅིག་གིས་ཡར་སེང་སོང་ཡོདཔ་ཨིན་མས། ད་གནས་ཚུལ་ཚུ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ས་ཁ་མཐོ་ས་ལས་ཕར་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་10པའི་ཚེས་5གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་ལས་སྦེ་བསྟུན་གྲོས་འབད་ནི་སྐྱེད་ཤིང་མེ་ཏོག་བཙུགས་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཁྱིམ་ཐོག་བཀབ་ནི་མཁར་ལས་འགོ་བཙུགས་ནི་དང་ཁྱིམ་གསརཔ་ནང་འཛུལ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་ཚེས་6གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཚུ་ཤིན་ཏུ་ནས་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་ཁྱིམ་གསརཔ་ནང་འཛུལ་ནི་ལྷ་སྲུང་གསོལ་ནི་ཚོང་ལཱ་གསརཔ་འགོ་བཙུགས་ནི་ལས་སྦེ་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་མནའམ་གཏོང་ལེན་འབད་ནི་སོན་ཤིང་གི་མོ་རྩིས་བལྟ་ནི་དརཔ་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། གསོ་བའི་ལྷན་ཁག་གིས་རྒྱལ་ཁབ་ནང་འཁོད་འབུ་ནད་མེད་པའི་ནད་གཞི་ཚུ་སྤྱི་ཟླ་11པའི་སྤྱི་ཚེས་14ལས་ལྟ་ཞིབ་འབད་ནི་འགོ་བཙུགས་ཏེ་ཡོདཔ་ལས་འབྲེལ་ཡོད་ཡོངས་ཀྱིས་ཞབས་ཏོག་འདི་སྤྱི་ཟླ་12པའི་སྤྱི་ཚེས་7གྱི་ནང་འཁོད་ལེན་འོང་ཟེར་ཨིན་མས། ལས་རིམ་འདི་ནང་ལུ་ལྷོད་མ་ཚུགས་མི་ཚུ་གིས་འཕྲོ་མཐུད་དེ་ཉེ་འདབས་ཀྱི་གསོ་བའི་སྨན་ཁང་ཚུ་ནང་ལུ་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.moh.gov.bt དང་ཡང་ན་ལྷན་ཁག་གི་མི་སྡེ་བརྡ་བརྒྱུད་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17444421 དང་7771601๗གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀམ་པའུནཌ་ལའིཊ་ཊིང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་31དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་ཡང་ན་procurement@bt.bt དེ་ལས་ཀླད་ཀོར་2343434 དང་ཐད་ཀར་ཨང་11ཀླད་ཀོར་9 དང་221ཀླད་ཀོར་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Agent for Travellers གིས་བཱསི་གི་ཐོག་ལས་སྤྱི་ཟླ་12པའི་སྤྱི་ཚེས་25ལས་ཉིན་གྲངས་17གྱི་རིང་རྡོ་རྗེ་གདན་མཚོ་པདྨ་མ་ཎི་ཀ་ར་དང་གཞན་མི་ཉེ་འདབས་ཀྱི་གནས་ཚུ་མཇལ་བར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་1747ཀླད་ཀོར་89ཀླད་ཀོར་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཊའི་གར་ལྟ་བཤལ་དང་ལམ་འགྲུལ་གྱིས་ནེ་པཱལ་ལུ་མཆོད་རྟེན་རྣམ་གསུམ་གྱིས་རྩིས་ཏེ་གནས་རྩ་ཅན་ལེ་ཤ་ཅིག་མཇལ་བར་འཁྱིད་ནི་དང་སྤྱི་ལོ་2025སྤྱི་ཟླ་4པའི་ནང་ལྷ་ས་ལུ་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་77757274གི་ནང་ལུ་འབྲེལ་བ་འཐབ་གནང་ཟེར་མས། རྣམ་རྒྱལ་གནས་སྐོར་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་21དང་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོའི་རི་དེ་ལས་གཞན་མི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་1772ཀླད་ཀོར་52ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེན་བི་ཡོན་སྤུ་ན་ཁ་རི་བོ་ལོཌཇ་གིས་གསལ་བསྒྲགས་འབད་མི་ནང་མེན་ཊེ་ནེནསི་མེ་ནེ་ཇར་དང་བཊ་ལར་གྱི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲེལ་ཡོད་ལཱ་གི་ནང་ལུ་ལོ་ངོ་2 ལས་5གི་བར་ན་ཉམས་མྱོང་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་12པའི་སྤྱི་ཚེས་7གྱི་ནང་འཁོད་rup.narayan@nbeyond.com དང་ཝཊསི་ཨེཔ་ནང་ལུ་འབད་བ་ཅིན་17672813གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་OSB poles དང་ཨེག་སེ་སོ་རིསི་ཊེམ་པལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་24དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་1711600དང་www.tender.bt དེ་ལས་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེཀསི་གིས་སྤྱི་ཟླ་12པའི་སྤྱི་ཚེས་26ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་20ལས་ཉིན་གྲངས་13གྱི་རིང་ནེ་པཱལ་དེ་ལས་སྤྱི་ཟླ་དང་པའི་སྤྱི་ཚེས་20ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ད་ལྟོ་ཡོད་པའི་ཕིགསི་ལའིན་གྱི་ཞབས་ཏོག་གི་དུས་ཚོད་འདི་སྤྱི་ཟླ་12པའི་སྤྱི་ཚེས་31ལས་ཚངམ་ཨིནམ་ལས་དེ་གི་ཤུལ་ལས་ཞབས་ཏོག་འཕྲོ་མཐུད་དེ་ལེགས་ཤོམ་སྦེ་ལག་ལེན་འཐབ་ནི་དང་ཞབས་ཏོག་ལུ་བར་ཆད་མེདཔ་སྦེ་བཞག་ནིའི་དོན་ལུ་ཚོང་མགྲོན་པ་ཚུ་གིས་ད་ལྟོའི་ཕིགསི་ལའིན་གྱི་ཅ་ཆས་ཚུ་དུས་མཐུན་འབད་ནི་ཨིན་མི་དང་མཐུན་མི་མཐུན་བལྟ་དགོ་ཟེར་ཨིན་མས། སྟབས་མ་བདེཝ་བྱུང་ནི་ཨིན་མི་ལུ་བཟོད་པ་བཞེས་གནང་ཟེར་ཨིནམ་ད་འབྲུག་བརྒྱུད་འཕྲིན་ཚད་ཀྱིས་འབྲེལ་ཡོད་ཚོང་མགྲོན་པ་ཚུ་གིས་རྒྱུན་ཆད་མེད་པར་མཉམ་འབྲེལ་མཛད་གནང་མི་ལུ་རྗེས་སུ་ཡི་རང་ཡོད་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་རྒྱལ་ཡོངས་དུས་ཆེན་ཐེངས་117པ་བརྩི་སྲུང་གི་ལས་རིམ་དང་འབྲེལ་སྤྱི་ཟླ་12པའི་སྤྱི་ཚེས་14གཟའ་ཉིམ་ལུ་ཨོ་པཱན་ཐིམ་ཕུག་སི་ཊི་རཱན་ཟེར་མི་བང་རྒྱུག་འགྲན་བསྡུར་འགོ་འདྲེན་འཐབ་ནི་ཟེར་ཨིན་མས། འགྲན་བསྡུར་འདི་ནང་ཕོ་སྐྱེས་ཀྱི་དོན་ལུ་ཨིན་པ་ཅིན་ཀི་ལོ་མི་ཊར་21དང་ཨམ་སྲུ་གི་དབྱེ་ཁག་ནང་ལུ་འབད་བ་ཅིན་ཀི་ལོ་མི་ཊར་16ཨིནམ་ད་འདི་ཡང་རྒྱལ་ཁ་ཐོབ་མི་ཨང་བཞི་པ་ཚུན་གསོལ་རས་ཚུ་ཡང་འབོར་ཆེ་ཏོག་ཏོ་ཡོདཔ་ད་གཞན་མི་དྲག་ཤོས་10གྱི་གྲལ་ཁར་ཚུད་མི་ཚུ་ལུ་ལག་ཁྱེར་ཚུ་ཡང་ཡོདཔ་ལས་སྤྲོ་བ་ཡོད་མི་ཚུ་གིས་གཤམ་འཁོད་འབྲེལ་མཐུན་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། འབྲུག་རྒྱལ་ཁབ་འདི་ཕྱིའི་གངས་རི་ཚུ་གིས་བསྐོར་ཏེ་ཡོད་པའི་ཁར་ནང་ག་ནི་བ་མཛེས་པའི་སྔོ་སྨན་དང་ལྡན་པའི་ནགས་ཚལ་དང་སྤང་གཤོང་ཚུ་གིས་གང་སྟེ་ཡོདཔ་ལས་རང་བཞིན་ལྷུན་གྱིས་གྲུབ་པའི་གི་ཞིང་ཁམས་བཟུམ་ཅིག་སྦེ་མཐོངམ་ཨིན། རྒྱུ་མཚན་དེ་ལས་བརྟེན་ཏེ་ཤར་ཕྱོགས་ཧི་མ་ལ་ཡའི་ལུང་ཕྱོགས་ནང་ལུ་རྒྱལ་སྤྱིའི་སྐྱེ་ལྡན་སྣ་ཚོགས་ཅན་གྱི་རྒྱལ་ཁབ་ཅིག་སྦེ་ངོས་འཛིན་བྱུང་སྟེ་ཡོདཔ་ཨིན། དེ་ཚུ་ག་ར་མ་འོངས་མངོན་གཟིགས་ཅན་གྱི་རྒྱལཔོ་དཔལ་མི་དབང་འབྲུག་རྒྱལ་བཞི་པ་འཇིགས་མེད་སེང་གེ་དབང་ཕྱུག་མཆོག་གི་དབུ་ཁྲིད་བཟང་པོའི་འོག་ལུ་རང་བཞིན་གནས་སྟངས་ཡུན་བརྟན་ཉམས་སྲུང་འབད་ནི་གི་དོན་ལས་སྲིད་བྱུས་དང་ཁྲིམས་ལུགས་བཟང་པོ་བརྩམས་གནང་སྟེ་ཡོད་པའི་བཀའ་དྲིན་ཁོ་ན་ལས་བརྟེན་ཏེ་ཨིན། དེ་གིས་མ་ཚད་མི་དབང་མཆོག་ཁོ་ར་གིས་དབུ་ཁྲིད་མཛད་དེ་རྒྱལ་ཁབ་ནང་ལུ་དུས་ནམ་ར་འབད་རུང་ནགས་ཚལ་གྱི་ཁྱབ་ཁོངས་འདི་བརྒྱ་ཆ་60་ལས་མ་ཉམས་པར་ཉམས་སྲུང་འབད་དགོ་པའི་སྐོར་ལས་དཔལ་ལྡན་འབྲུག་པའི་རྩ་ཁྲིམས་ཆེན་མོའི་ནང་ལུ་ཡང་བཀོད་གནང་སྟེ་སྦེ་ཡོདཔ་ཨིན། ནགས་ཚལ་གྱི་བརྒྱ་ཆ་ལས་བཅའ་ཉུང་ཤོས་འདི་བཅའ་60་ཨིན་ཅི་མིན་ཅི་བཞག་དགོ་པའི་རྩ་ཁྲིམས་ནང་བཙུགས་དགོ་མི་འདི་ནི་ང་བཅས་རྒྱལ་ཁབ་ཀྱི་སྲུང་སྐྱོབ་དང་མཐའ་དོན་ལས་བརྟེན་ཏེ་སྦེ་བཙུགས་བཞག་བཞགཔ་ཨིན། ཏེ་ཕྲང་སྟེ་ར་སླབ་དགོ་པས། ཏེ་ང་བཅས་ར་གི་མི་སེར་གྱི་ཁ་ཐུག་ལས་འདི་ཏེ་རང་བཞིན་གནས་སྟངས་ཟེར་སླབ་མས། ཏེ་མ་པ་རྩ་བ་ང་བཅས་མི་སེར་གྱི་ཁ་ཐུག་ལས་འདི་ཏེ་ཤིང་བཏོག་ནི་དང་ཏེ་ཤིང་བཏོག་སྟེ་སྦེ་བཙོང་ནི་འདི་ཏེ་གནམ་མེད་ས་མེད་ཨ་ནི་ལུ་ར་དགའ། ཏེ་ནི་འབདཝ་ལས་བརྟེན་ཏེ་ལོག་ཤུལ་ལས་ང་བཅས་ར་གཞུང་ཚུ་གིས་ང་བཅས་ར་རྒྱལ་ཁབ་ཀྱི་འོང་འབབ་ཡར་སེང་ནི་གི་དོན་ལས་མི་སེར་སེམས་ལྷོད་ནི་གི་དོན་ལས་ཤིང་ལེ་ཤ་ཅིག་ར་བཏོག་སྟེ་སྦེ་བཙོང་བཅུག་འགྱོ་ཅི་འབད་བ་ཅིན་ཏེ་ལྟ་མ་ང་བཅས་ར་རྒྱལ་ཁབ་ལུ་ཉེན་ཁ་སྦོམ་འོང་ནི་མས་མནོ་སྟེ་བཙུགས་བཞག་བཞགཔ་ཨིན། ཏེ་ནི་ང་འབད་བ་ཅིན་འདི་གནམ་མེད་ས་མེད་ཁག་ཆེ་ཟེར་མནོཝ་མས། ཏེ་འབྲུག་རྒྱལ་ཁབ་འདི་སྐྱེ་ལྡན་གནས་སྟངས་ཀྱིས་ཕྱུག་པའི་རིམ་ལུགས་འདི་ཡང་རི་གཟར་དྲགས་དང་ལུང་གཤོང་གི་བཀོད་པ་ཅིག་སྦེ་ཆགས་ཏེ་ཡོདཔ་ལས་སྔོ་སྨན་གྱི་རིགས་དང་སེམས་ཅན་སྣ་ཚོགས་འཁྱམ་སའི་གི་ཞིང་ཁམས་ཅིག་ཨིན། དེ་བཟུམ་སྦེ་འབྲུག་རྒྱལ་ཁབ་འདི་མཐའ་འཁོབ་ཀྱི་རྒྱལ་ཁབ་ཅིག་ཨིན་པའི་ཁར་སྐྱོན་དང་བྲལ་བའི་རང་བཞིན་གནས་སྟངས་དེ་ནང་སྔོ་སྨན་དང་འཛམ་གླིང་ནང་ལུ་དཀོན་པའི་རི་དྭགས་སེམས་ཅན་ཚུ་འཁྱམ་ས་དེ་ལས་གངས་རི་གུ་ལས་ག་ནི་བ་མཛེས་པའི་ཆུ་ཚུ་འབབ་པའི་མཐོང་སྣང་ཡ་མཚན་ཆེ་ཏོག་ཏོ་ཡོདཔ་ལས་ཕྱི་ལས་ལྟ་བཤལཔ་ཚུ་གྱངས་ཁ་མ་ཆོདཔ་ཅིག་འོང་མི་དེ་རྒྱུ་མཚན་དེ་ལས་བརྟེན་ཏེ་ཨིན་མས། དེ་འབདཝ་ལས་བརྟེན་ཕྱིའི་ལྟ་བཤལཔ་ཚུ་གིས་ང་བཅས་རའི་འབྲུག་རྒྱལ་ཁབ་ཀྱི་མཛེས་པའི་མཐོང་སྣང་ཚུ་ལུ་བལྟ་སྟེ་རྒྱལ་ཁབ་ཀྱི་མཚན་འབྲུག་ཡུལ་ཟེར་གསོལ་མི་དེ་མིང་དང་དོན་མཐུན་པས་ཟེར་སླབ་དོ་ཡོདཔ་ཨིན། རང་བཞིན་གནས་སྟངས་ཀྱིས་བཀོད་པའི་འབྲུག་རྒྱལ་ཁབ་འདི་ལྟ་བཤལཔ་ཚུ་གི་དོན་ལས་རྐྱངམ་ཅིག་མེན་པར་འཛམ་གླིང་ནང་རང་བཞིན་གནས་སྟངས་ལུ་དགའ་མི་སྐྱ་སེར་ཕོ་མོ་ཡོངས་ཀྱི་དོན་ལས་ཡང་གོ་སྐབས་ཚུ་ཕུལ་དོ་ཡོདཔ་ཨིན། Yeah, Bhutan has good flora and fauna, so, and they are preserving it, and also the nature is very good, pretty, and the serene atmosphere is there, which we really love. The sky is blue. That's really amazing. In our country, we don't see blue sky at all, except in Himalayan region, not otherwise. Well, I agree with what people say. It's very beautiful. Environment is, I think it's protected in a good way that, you know, not that many people are coming and, you know, like beautiful mountains, beautiful rivers that are left the way they are in the natural state. And I think that's a good way, and I think that's how you should go about it, to preserve it. So I see that Bhutan really has beautiful, beautiful nature. When we arrive on the plane, it just, everything is really nice and clean, and we see the beautiful architecture. The first thing which came to my mind was I was hoping if I come again in 5 years or 10 years that it will stay the same, because you really have a special place here. ལྷག་པར་དུ་མི་དབང་མཆོག་གིས་རྒྱལ་ཁབ་ནང་ལུ་ཞི་བདེ་དང་དགའ་སྐྱིད་འབྱུང་ཐབས་ལུ་དམིགས་ཏེ་དཔལ་འབྱོར་གོང་འཕེལ་ཡར་རྒྱས་གཏང་ནི་གི་སྲིད་བྱུས་དེ་ཡང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་གི་ཐོག་ལུ་བརྩམས་གནང་མི་དང་འབྲེལ་ཏེ་རང་བཞིན་གནས་སྟངས་ཡང་མར་ཉམས་མ་བཅུག་པར་ཉམས་སྲུང་འབད་ནི་གི་ཁྲིམས་ལུགས་བཟང་པོ་བརྩམས་གནང་མི་ལས་བརྟེན་མ་འོངས་བུ་བརྒྱུད་ཚུ་ལུ་ཡང་རང་བཞིན་ལས་བརྟེན་པའི་ཁེ་ཕན་དེ་ཐོབ་ཚུགས་ནི་མས་ཟེར་ཞུ་ནི། ད་ང་བཅས་འབྲུག་རྒྱལ་ཁབ་ནང་རང་བཞིན་གནས་སྟངས་དང་ཏེ་ནགས་ཚལ་གྱི་སྲུང་སྐྱོབ་འདི་ གནམ་མེད་ས་མེད་ལེགས་ཤོམ་ཡོདཔ་སྦེ་ཏེ་ཕྱི་ཁ་གི་རྒྱལ་ཁབ་ལུ་ཡང་དཔེ་སྟོན་བཏུབ་སྦེ་ཏེ་ང་བཅས་ཀྱིས་འབད་མི་འདི་ཏེ་ག་ར་ད་རེས་ང་བཅས་ར་མནོ་བསམ་བཏང་བལྟ་བ་ཅིན་ཏེ་ག་ར་མི་དབང་འབྲུག་རྒྱལ་བཞི་པ་མི་དབང་མངའ་བདག་རྒྱལཔོ་ཏེ་མི་དབང་འཇིགས་མེད་སེང་གེ་དབང་ཕྱུག་མཆོག་གིས་མཛད་མཛད་པའི་གི་མཛད་སྦྱོར་ཨིན་མས་ཟེར་ཞུ་ནི་ལགས། དེ་ཨིན་མི་འདི་ག་ཅི་སྨོ་ཟེར་བ་ཅིན་1974ལུ་ཏེ་ཁྲི་མངའ་གསོལཝ་ད་ལུ་ཁྲི་མངའ་གསོལ་བའི་གི་ཏེ་རྒྱལ་ཡོངས་གསུང་ཆོས་ནང་ལུ་ཏེ་ནཱ་གི་ང་བཅས་ཀྱི་འབྲུག་རྒྱལ་ཁབ་འདི་ཏེ་60%དུས་རྟག་བུ་ར་ཏེ་ནགས་ཚལ་གྱི་ཏེ་ནང་ལུ་བཞག་ནི་སྦེ་ནགས་ཚལ་སྦེ་བཞག་ནི་གི་ཏེ་དེའི་གསུང་བཤད་འདི་གནང་། དེ་ཞུ་ཞིནམ་ད་དེ་ཏེ་ང་བཅས་ཀྱི་ཏེ་རང་བཞིན་གནས་སྟངས་ཀྱི་བདག་འཛིན་སྲུང་སྐྱོབ་དང་ནགས་ཚལ་གྱི་ཏེ་བདག་འཛིན་སྲུང་སྐྱོབ་འདི་གི་ཏེ་སྲིད་བྱུས་ཡང་གནམ་མེད་ས་མེད་བརྩམས། ཏེ་དེ་ལས་ཁྲིམས་གཞུང་ཡང་གནམ་མེད་ས་མེད་བརྩམས། ཏེ་ཁྲིམས་ལུགས་དང་ཏེ་ཁྲིམས་དོན་འདི་ཚུ་ཡང་བརྩམས། ཏེ་དེ་དང་མཉམ་གཅིག་ཏེ་ལེགས་བཅོས་ཀྱི་ཏེ་ལས་རིམ་འདི་ཚུ་ཡང་ག་ར་བརྩམས་གནང་སྟེ་སྦེ་ཏེ་ད་རེས་ཚུན་ཚོད་བར་ན་ང་བཅས་གནམ་མེད་ས་མེད་ལེགས་ཤོམ་ཡོད། ད་ད་རེས་འབད་སྒང་ལས་ཏེ་ཁོ་ར་གིས་དབུ་གཙོས་ཏེ་བརྩམས་གནང་གནང་མི་གི་ང་བཅས་ཀྱི་ཏེ་རྩ་ཁྲིམས་ཆེན་པོ་འདི་ནང་ལུ་ཡང་ཏེ་ང་བཅས་རའི་འབྲུག་རྒྱལ་ཁབ་འདི་ཏེ་དུས་ཨ་རྟག་ར་ཏེ་ང་བཅས་རའི་རྒྱལ་ཁབ་ཀྱི་ཏེ་60%འདི་ཏེ་ནགས་ཚལ་གྱིས་སྤུབས་ཏེ་བཞག་ནི་གི་ཏེ་སྲིད་བྱུས་བརྩམས་སྦེ་གནང་ཞིནམ་ལས་ཏེ་ང་བཅས་ཀྱི་ནང་ལུ་ད་རེས་ཕྱི་ཁ་ལས་བལྟ་རུང་དང་ནང་ན་ལས་ང་བཅས་ར་གིས་བལྟ་རུང་དང་ཏེ་ང་བཅས་ར་ནང་གནམ་མེད་ས་མེད་དགའ་ཏོག་ཏོ་སྐྱིད་ཏོང་ཏོ་གཙང་ཏོག་ཏོ་ང་བཅས་ར་སྡོད་ས་འདི་ཏེ་རང་བཞིན་གནས་སྟངས་འདི་ཧིང་སངས་ས་སྦེ་བཞག། ནགས་ཚལ་གྱི་སྲུང་སྐྱོབ་འདི་ལེགས་ཤོམ་སྦེ་འབད་ཞིནམ་ལས་ཏེ་ང་བཅས་ར་ཆ་ཁྱབ་ད་ག་ར་རོགས་ཕྱི་ཁའི་རྒྱལ་ཁབ་ཀྱིས་ཏེ་དཔེ་ལྟ་ས་ང་བཅས་རྒྱལ་ཁབ་ཆུང་ཀུ་ཅིག་མེན་རུང་དེ་ཨིན་པས་ཨིན་ཟེར་ནི། ཏེ་དེ་ཨིནམ་གིས་མི་དོ་ཏེ་ང་བཅས་ར་ཆ་ཁྱབ་ད་རྒྱལ་ཁབ་ཀྱི་ནང་ན་ལུ་ཏེ་ཨ་ནེམ་ཅིག་ཡོད་མི་གི་འདི་ཏེ་གཙོ་བོ་གཙོ་བོ་ར་ཏེ་མི་དབང་མངའ་བདག་རྒྱལཔོ་ཏེ་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་གི་ཏེ་བཀའ་དྲིན་ཨིན་ཟེར་ཞུ་ནི་ལགས། དེ་བཟུམ་སྦེ་འབྲུག་རྒྱལ་ཁབ་ཀྱི་རང་བཞིན་གནས་སྟངས་ཉམས་སྲུང་འབད་ནི་འདི་ང་བཅས་རའི་རྒྱལ་ཁབ་ནང་ལུ་འབད་དོ་བཟུམ་སྦེ་རྒྱལ་སྤྱིའི་རང་བཞིན་གནས་སྟངས་ཉམས་སྲུང་ནང་ལུ་ཡང་ཅོག་ར་འཐདཔ་སྦེ་འབད་དོ་ཡོདཔ་ཨིན། འབྲུག་རྒྱལ་ཁབ་ཀྱི་རང་བཞིན་གནས་སྟངས་ཉམས་སྲུང་གི་གནས་ཚད་འདི་འཛམ་གླིང་ནང་ལུ་རང་བཞིན་གནས་སྟངས་ཉམས་སྲུང་འབད་མི་དྲག་ཤོས་ཅིག་ཨིན་པའི་ངོས་འཛིན་བྱུང་སྟེ་ཡོདཔ་མ་ཚད། འཛམ་གླིང་རྒྱལ་ཁབ་ཚུ་གིས་འབྲུག་རྒྱལ་ཁབ་ལུ་བརྩི་མཐོང་དང་ཡིད་ཆེས་ཚུ་བསྐྱེདཔ་ཨིན་པས་ཟེར་ཞུ་ནི། ཏེ་འཛམ་གླིང་ཡོངས་ཀྱིས་ཏེ་ང་བཅས་རའི་འབྲུག་མངའ་བདག་རྒྱལཔོ་འདི་ཏེ་རང་བཞིན་གནས་སྟངས་ཀྱི་བདག་འཛིན་འབད་ནི་གི་ཏེ་གནམ་མེད་ས་མེད་ཁྱད་ཆོས་ཡོདཔ་སྦེ་ཏེ་དེ་གི་རྟགས་མ་ཡང་ཏེ་ཕུལ་ཏེ་ཡོད་ཟེར་ཞུ་ནི། དེ་ལས་དེ་ནང་ལུ་ཏེ་ང་བཅས་ར་ཏེ་སོ་ནམ་ལྷན་ཁག་འདི་གིས་ཏེ་ནགས་ཚལ་ལས་ཁུངས་ཀྱིས་ཏེ་འགོ་བཙུགས་པའི་གི་ང་བཅས་ར་ནཱ་མར་སོ་ནམ་སྒོ་ནོར་ག་ར་གི་ཏེ་རང་བཞིན་གནས་སྟངས་དང་ཏེ་ནགས་ཚལ་དང་མཉམ་གཅིག་འབྲེལ་བ་འབད་དགོ་པའི་གི་ལྷན་ཁག་ཅིག་འབད་ནི་འདི་གིས་ཏེ་དེ་ནང་ལུ་ང་བཅས་ཀྱིས་ཏེ་དེ་གི་སྲུང་སྐྱོབ་ཀྱི་ག་དེ་དྲག་དྲག་རྩ་འགེངས་འབད་འབད་འབད་ནི་འདི་གིས་ཏེ་ད་རེས་གནས་སྟངས་ཅིག་ལུ་ཏེ་72%ལྷགཔ་ཅིག་ཏེ་ང་བཅས་རའི་གི་ཏེ་འབྲུག་རྒྱལ་ཁབ་འདི་ནགས་ཚལ་གྱིས་ཏེ་ནེམ་སྦེ་རང་དབང་རང་བཞིན་སྦེ་ཡོད། ཏེ་སྲིད་བྱུས་ཀྱི་དཔེ་སླབ་པ་ཅིན་ད་ང་བཅས་ར་ནཱ་ནགས་ཚལ་གནམ་མེད་ས་མེད་སྤུབས་ཏེ་ཡོད། ཤིང་ཡང་གནམ་མེད་ས་མེད་འབོལ་འབོལ་དྲགས་སྦེ་ཡོད། ཏེ་ཡོད་རུང་ང་བཅས་ཀྱིས་ཏེ་ཤིང་གི་ཅ་ནམ་འདི་ཕྱིར་ཚོང་རྐྱབ་ནི་མེད་པར་ང་བཅས་ར་ནང་ན་དགོཔ་ཅིག་ལག་ལེན་འཐབ། ཏེ་ཕྱིར་ཚོང་མ་པ་ལས་རྐྱབ་ནི་མེད་པར་བཟོ། ཏེ་སྲིད་བྱུས་ཨ་ནི་བཟུམ་ལེགས་ཤོམ་འདི་ཚུ་ཏེ་གནམ་མེད་ས་མེད་ལག་ལེན་འཐབ་སྟེ་སྦེ་བཏོན་ཏེ་སྦེ་ཏེ་ད་ཚུན་ཚོད་བར་ན་ང་བཅས་ར་ནཱ་ཏེ་རང་བཞིན་གནས་སྟངས་འདི་དང་ནགས་ཚལ་སྲུང་སྐྱོབ་འདི་གནམ་མེད་ས་མེད་ལེགས་ཤོམ་སྦེ་འགྱོ་སྡོད་མི་འདི་ཨ་ནི་ཨིན་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་མི་དབང་འབྲུག་རྒྱལ་བཞི་པ་མཆོག་གིས་རྒྱལ་སྤྱིའི་རང་བཞིན་གནས་སྟངས་སྲུང་སྐྱོབ་ཀྱི་ནང་ལས་ངོས་འཛིན་གྱི་རྟགས་མ་ཡང་བཞེས་ཡོདཔ་ཨིན། དེ་བཟུམ་སྦེ་འབྲུག་རྒྱལ་ཁབ་ཀྱིས་སྤྱི་ལོ་2005ལུ་རང་བཞིན་གནས་སྟངས་ཉམས་སྲུང་གི་གནས་ཚད་དེ་འཛམ་གླིང་ནང་ལུ་དྲག་ཤོས་ཅིག་ཨིན་པའི་ངོས་འཛིན་བྱུང་སྟེ་ཡོད་མི་ལས་བརྟེན། འཛམ་གླིང་སྤྱི་ཚོགས་ནང་ལས་རང་བཞིན་གནས་སྟངས་ཀྱི་ལས་རིམ་ནང་ལས་Championship of the Earth ཟེར་མི་གི་རྟགས་མ་ཡང་ཐོབ་སྟེ་ཡོདཔ་ཨིན། དེ་ལས་སྤྱི་ལོ་2006ལུ་མི་དབང་འབྲུག་རྒྱལ་བཞི་པ་མཆོག་གིས་ལོ་ངོ་བཅུ་ཕྲག་གསུམ་གྱི་རིང་ལུ་རང་བཞིན་གནས་སྟངས་ཉམས་སྲུང་ལེགས་ཤོམ་སྦེ་འབད་མི་ལས་བརྟེན་འབྲུག་རྒྱལ་ཁབ་ནང་ལུ་འཛམ་གླིང་ནང་རབས་ཆད་ནི་གི་ཉེན་ཁ་ཡོད་པའི་སེམས་ཅན་སྟག་དང་གཟིག་དེ་ལས་དོམ་ཚུ་འཁྱམས་ཏེ་ཡོད་ནི་དེ་གིས་འཛམ་གླིང་རི་དྭགས་སྲུང་སྐྱོབ་ཀྱི་ཇེ་པོལ་གེ་ཊི་ཟེར་མི་རྟགས་མ་ཡང་བཞེས་གནང་ཡོདཔ་ཨིན། དེ་ ཏེ་རྟགས་མ་འདི་མི་དབང་མཆོག་གི་སྐུ་ཚབ་སྦེ་མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་བཞེས་ཡོདཔ་ཨིན། མི་དབང་མཆོག་གིས་དེ་སྦེ་རྟགས་མ་ཐོབ་མི་དེ་ཡང་མི་དབང་མཆོག་ཁོ་ར་རྐྱངམ་གཅིག་གིས་ཕྱག་ལཱ་གནང་མི་ལས་བརྟེན་ཏེ་མེན་པར་གཞུང་དང་མི་སེར་ག་ར་གིས་གཅིག་མཐུན་དང་གཅིག་སྒྲིལ་གྱི་ཐོག་ལས་ལཱ་འབད་མི་ལས་བརྟེན་ཏེ་ཨིན་ཟེར་གསུངས་གནང་ནུག། ཨ་ནི་རྟགས་མ་འདི་མི་ངོ་རྐྱང་གཅིག་ལུ་མེན་པར་འབྲུག་གཞུང་དང་འབྲུག་པའི་མི་སེར་ཚུ་ལུ་ཨིན། ག་ཅི་སྦེ་ཟེར་བ་ཅིན་ང་བཅས་རའི་མཐའ་འཁོར་ཉམས་སྲུང་འབད་ནི་ནང་ལུ་ག་ར་གིས་ལཱ་གཅིག་ཁར་འབད་མི་ལུ་བརྟེན་ཨིན། ང་བཅས་ཀྱིས་ད་རེས་རྒྱལ་ཁབ་ནང་གི་རང་བཞིན་གྱི་ཁེ་ཕན་ཚུ་ལུ་མ་བལྟ་བར་མཐའ་འཁོར་གྱི་མ་འོངས་ཡུན་བརྟན་ལུ་བལྟ་སྟེ་ཁྲིམས་ལུགས་ཚུ་ནང་ལུ་ཡང་ས་ཆ་ཡོངས་བསྡོམས་ལས་བརྒྱ་ཆ་60་དེ་ནགས་ཚལ་གྱིས་ཁྱབ་སྟེ་སྦེ་བཞག་དགོཔ་སྦེ་བཀོད་དེ་ཡོད། ཏེ་མི་དབང་འབྲུག་རྒྱལ་བཞི་པ་མཆོག་རྒྱལ་སྤྱིའི་ནང་ལུ་རང་བཞིན་གནས་སྟངས་ཉམས་སྲུང་འབད་མི་དྲག་ཤོས་ཅིག་འབདཝ་ལས་སྤྱི་ལོ་2011་ལུ་མི་དབང་མཆོག་Earth Hall of Fame ཀིའོ་ཊོ་ནང་ལུ་ཡང་ངོ་སྤྲོད་གནང་སྟེ་ཡོདཔ་ཨིན་མས། དེ་ཁར་ལུ་མི་དབང་མཆོག་གིས་Hall of the Fame གི་རྟགས་མ་བཞེས་གནང་ཡོདཔ་ད་རྟགས་མ་དེ་ཡང་མི་དབང་མཆོག་གི་སྐུ་ཚབ་སྦེ་མི་དབང་རྒྱལ་པོའི་སྲསམོ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་བཞེས་ཡོདཔ་ཨིན། དེ་ཁར་མི་དབང་རྒྱལ་པོའི་སྲསམོ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་རྟགས་མ་དེ་བཞེས་པའི་སྐབས་མི་དབང་མཆོག་གིས་གནང་མི་གསུང་འཕྲིན་དེ་ལྷག་སྟེ་སྦེ་ཕུལ་ནུག། མི་དབང་མངའ་བདག་རིན་པོ་ཆེ་མཆོག་གིས་རྟགས་མ་དེ་འབྲུག་རྒྱལ་ཁབ་དང་འབྲུག་པའི་མི་སེར་ཚུ་གིས་རང་བཞིན་གྱི་མཐའ་འཁོར་དང་གཅིག་ཁར་ལུ་མཐུན་ཏོག་ཏོ་སྦེ་སྡོད་ནི་ནང་བརྩོན་ཤུགས་བསྐྱེད་དེ་ཡོད་མི་ལུ་ངོས་འཛིན་བཟུམ་ཅིག་སྦེ་ཐུགས་བཞེད་གནང་དོ་ཟེར་གསུངས་ཡི། དེ་འབདཝ་ལས་མི་དབང་མཆོག་གིས་རྟགས་མ་དེ་རང་བཞིན་གནས་སྟངས་ཉམས་སྲུང་འབད་ནི་ལུ་རྒྱབ་སྐྱོར་དང་བརྩོན་ཤུགས་བསྐྱེད་མི་ཚུ་ལུ་གུས་བཏུད་བཟུམ་ཅིག་ཨིན་ཟེར་གསུངས་ཡི། ཏེ་མི་དབང་མངའ་བདག་རིན་པོ་ཆེ་ཁྲི་ཐོག་ལུ་བྱོན་པའི་སྐབས་དེ་ཏེ་དགུང་ལོ་ཡང་ཆུང་ཀུ་ཨིན་པས། ཏེ་འདི་གོ་འཛམ་བུ་གླིང་ནང་ལུ་ཏེ་youngest world leader ཟེར་ཏེ་ཨིན་པས། དགུང་ལོ་ཆུང་ཀུ་ཨིན་པས། ཨིན་དེ་འབད་དེ་འབད་རུང་རྒྱལ་ཁབ་ཀྱི་གོང་འཕེལ་གཏོང་ནི་གི་ག་དེམ་ཅིག་ཁག་ཆེཝ་ཨིན་ན། ཐུགས་ཚ་གྱང་ག་དེམ་ཅིག་ཡོདཔ་ཨིན་ན། ཏེ་འཛམ་བུ་གླིང་གི་ཏེ་ཁྲི་ཐོག་ལུ་བཞུགས་མི་ག་ཡང་གཞན་དང་མ་འདྲཝ་སྦེ་ཏེ་ཅོག་ར་འཐདཔ་སྦེ་ཏེ་མངའ་བདག་རིན་པོ་ཆེ་ལུ་ཐུགས་ཚ་གྱང་སྦོམ་སྦེ་བཞེས་འདུག་ཟེར། ད་དེ་འབདཝ་ད་འཛམ་བུ་གླིང་གི་ཁྲི་ཐོག་ལུ་བཞུགས་མི་གཞན་དང་མ་འདྲ་མི་གི་ང་བཅས་འབྲུག་རྒྱལ་ཁབ་ནང་གི་འདི་ག་ཅི་ཡོདཔ་སྨོ་ཟེར་བ་ཅིན་མངའ་བདག་རིན་པོ་ཆེ་དགུང་ལོ་ཆུང་ཀུ་སྦེ་བཞུགས་ཏེ་འབད་རུང་རྒྱལ་ཁབ་གོང་འཕེལ་གཏོང་ནི་གི་ཐུགས་ཚ་གྱང་། དེ་འབདཝ་ད་ལུ་གོང་འཕེལ་རྐྱངམ་ཅིག་མེན་པར་འབད་ཞིནམ་ད་ཞབས་ཀྱི་སྲིད་བྱུས་འདི་གོང་འཕེལ་གཏོངམ་ད་ལུ་ང་བཅས་ཀྱི་རང་བཞིན་གནས་སྟངས་འདི་མེདཔ་བཏང་མ་བཏུབ་མི་སྦེ་བདག་འཛིན་འབད་དགོ་ཟེར་མི་གི་ཐུགས་ཚ་གྱང་སྦོམ་འདུག་ཟེར་ཞུ་ནི་ཨིན། ཏེ་ཨ་ནི་སྦེ་རང་བཞིན་གནས་སྟངས་འདི་བདག་འཛིན་འབད་དགོ་པའི་ཐུགས་ཚ་གྱང་བཞེས་མི་འདི་འཛམ་བུ་གླིང་ནང་གནམ་མེད་ས་མེད་མ་ཐོན་པས་ཟེར་ཞུ་ནི་ཨིན། འཛམ་བུ་གླིང་ནང་ལུ་ང་བཅས་ཀྱི་ཨིང་སྐད་ནང་འབད་བ་ཅིན་Sustainable Development ཟེར། གོང་འཕེལ་གཏོངམ་ད་ལུ་རང་བཞིན་གནས་སྟངས་དང་བདག་འཛིན་འབད་ནི་དང་གོང་འཕེལ་གྱི་འདི་མཉམ་ཏོག་ཏོ་སྦེ་བཟོ་དགོ་ཟེར་མི་གི་ཞལ་འཛོམས་སྦོམ་འདི་2002་ཀྱི་འཛམ་བུ་གླིང་གི་ཞལ་འཛོམས་སྦོམ་འདི་མ་གནང་པས་ཞུ་ནི། འོ་འདི་ལུ་རྒྱལ་ཁབ་མང་ཤོས་ཀྱིས་རང་བཞིན་གནས་སྟངས་འདི་ག་དེམ་ཅིག་ཁག་ཆེཝ་ཨིན་ན་མནོ་བསམ་ར་མ་བཏང་པས་ཞུ་ནི་ཨིན། དེ་འབདཝ་ད་ལུ་ང་བཅས་རའི་ནང་ལུ་རྒྱལ་ཁབ་ཆུང་ཀུ་ཅིག་འབད་དེ་འབད་རུང་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གིས་འདི་གི་ལོ་ཁལ་ལྷགཔ་ཅིག་སྔོན་མ་ལས་ཏེ་གོང་འཕེལ་ཁག་ཆེ་དྲགས་ཨིན། དེ་འབདཝ་ད་རང་བཞིན་གནས་སྟངས་བདག་འབད་ནི་འདི་ཁག་ཆེ་དྲགས་ཨིན་ཟེར་འདི་གཉིས་ཆ་ར་དབྱེ་བ་མེདཔ་སྦེ་འདི་ལུ་ཏེ་འབད་དགོ་ཁག་ཆེ་དྲགས་སྦེ་བརྩི་དགོ་ཟེར་མི་འདི་དང་འདི་ཏེ་ཨ་ནི་སྦེ་ཐུགས་བཞེད་གནང་ཚུགས་མི་གི་འཛམ་བུ་གླིང་ནང་ལུ་ཏེ་ཝརལཌ་ལི་ཌར་གནམ་མེད་ས་མེད་མ་ཐོན་པས་ཟེར་ཞུ་ནི་ཨིན། ཨ་ནི་འབད་ནི་འདི་ཏེ་མངའ་བདག་རིན་པོ་ཆེ་གིས་ང་བཅས་ར་གི་ཏེ་ང་བཅས་ནམ་མཁའི་ནང་ལུ་འབད་དེ་འབད་རུང་ཏེ་དབུ་མའི་གི་ལམ་ཟེར་ང་བཅས་འབྲུག་རྒྱལ་ཁབ་འདི་གོང་འཕེལ་འགྱོ་དགོ་པ་ཅིན་གོང་འཕེལ་འབད་དགོ། དེ་ལས་ང་བཅས་ར་རྒྱལ་ཁབ་ཆུང་ཀུ་ཅིག་ཨིན། ཏེ་ཤར་ཁ་ཐུག་གི་ཉེན་ཁ་ཅན་གྱི་གངས་རི་གི་ནང་ལུ་ཆགས་ཆགས་པའི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་སྦེ་རང་བཞིན་གནས་སྟངས་འདི་ཏེ་བདག་འཛིན་འབད་ནི་འདི་གནམ་མེད་ས་མེད་ཁག་ཆེ་ཨིན་ཟེར། ཏེ་ཨིང་སྐད་ནང་འབད་བ་ཅིན་there is one sentence His Majesty declared that development should not be at the expense of environmental degradations. གོང་འཕེལ་གཏོང་དགོ། དེ་འབདཝ་ད་རང་བཞིན་གནས་སྟངས་འདི་བདག་འཛིན་འབད་དགོ་མེདཔ་བཏང་མ་བཏུབ་ཟེར་མི་འདི་ད་ཨ་ནི་འབད་ནུག་ཟེར་ཞུ་ནི་ཨིན། ད་རེས་འབྲུག་རྒྱལ་ཁབ་ནང་ལུ་རང་བཞིན་ཐོན་སྐྱེད་ཚུ་མང་ཤོས་ཅིག་ར་རྒྱལ་ཁབ་ནང་གི་ནགས་ཚལ་ནང་ལུ་ཡོདཔ་ཨིན། ཏེ་རང་བཞིན་ཐོན་སྐྱེད་ལས་བརྟེན་ཏེ་རྒྱལ་ཁབ་མཐའ་ཟུར་ནང་ལུ་སྡོད་མི་ཚུ་གིས་འཚོ་བ་དེ་ལས་བརྟེན་ཏེ་སྦེ་མི་ཚེ་སྐྱོང་དོ་ཡོདཔ་ཨིན། དེ་ཡང་མཐའ་ཟུར་གྱི་གཡུས་སྒོ་ནང་ལས་ཕར་སྡོད་མི་ རིག་རྩལ་མཁས་པ་ཚུ་གིས་ཚྭ་དང་ཤིང་བཟོ་ཚུ་ལས་བརྟེན་པའི་གི་ཐོན་སྐྱེད་ཚུ་གི་འོང་འབབ་བཟོ་སྟེ་སྦེ་ཡོད་ཟེར་ཞུ་ནི། དེ་མ་ཚད་འབྲུག་རྒྱལ་ཁབ་འདི་སྔོ་སྨན་གྱིས་གང་སྟེ་ཡོད་པའི་རྒྱལ་ཁབ་ཅིག་འབདཝ་ལས་རང་ལུགས་ཀྱི་སྨན་བཟོ་སྟེ་སྦེ་དངུལ་གྱི་འོང་འབབ་ཡང་བཟོ་ཚུགས་ཏེ་ཡོད་ཟེར་ཞུ་ནི། ཨིན་རུང་ད་རེས་ནངས་པ་ཡར་རྒྱས་ཀྱི་འགྱུར་བ་དང་བསྟུན་རང་བཞིན་གནས་སྟངས་ཉམས་སྲུང་འབད་ནི་ནང་ལུ་གདོང་ལེན་མང་རབས་ཅིག་ར་བྱུང་དོ་ཡོདཔ་ད། ཏེ་མ་པ་ང་བཅས་ནགས་ཚལ་བདག་འཛིན་འབད་ཚུགས་ཚུགསཔ་འདི་རྩ་འགེངས་ཏེ་འབད་དོ། ཏེ་འབད་དེ་ར་འབད་རུང་ཏེ་ད་རེས་ནངས་པ་དུས་དང་བསྟུནམ་ད་ལུ་ང་བཅས་ནགས་ཚལ་ཚུ་ཏེ་ལོ་གཅིག་བ་ལོ་གཅིག་ལྷག་སྟེ་སྦེ་མེདཔ་བཏང་སྦེ་འགྱོ་དོ། ཏེ་ཨ་ནི་འབདཝ་ལས་བརྟེན་ཏེ་ཨ་ནི་གི་སྟབས་བདེཝ་མ་བདེཝ་ཚུ་ཏེ་ཁྱེད་མི་སེར་ཚུ་གིས་ཧ་གོ་ནི་དང་ཤེས་ནི་འདི་ཁག་ཆེཝ་ལས་བརྟེན་ཏེ་ཁྱེད་ལུ་གནས་སྟངས་འདྲཝ་སྦེ་སླབ་དགོ་མི་འདི་ཨ་ནི་ལས་བརྟེན་ཏེ་སྦེ་ཨིན། དེ་ཡང་རྒྱལ་ཁབ་ནང་ལུ་བཟོ་གྲྭ་འཕྲུལ་ཁང་ལེ་ཤ་ཅིག་ར་གཞི་བཙུགས་འབད་དོ་ཡོད་མི་དང་མི་རློབས་ཀྱི་གྱངས་ཁ་ཡང་ཡར་སེང་འགྱོ་དོ་ཡོད་མི། དེ་བཟུམ་སྦེ་དཔལ་འབྱོར་གོང་འཕེལ་གྱི་ལཱ་མང་རབས་ཅིག་ར་འགོ་བཙུགས་མི་དེ་གིས་ཧེ་མ་ལས་ད་ལྟོ་ཚུན་ཚོད་ཀྱི་རིང་མི་ཉམས་གོང་འཕེལ་བཏང་སྟེ་ཡོད་མི་རང་བཞིན་གནས་སྟངས་དེ་ལུ་གནོད་པ་རྐྱབ་དོ་ཡོད་མི་ཚུ་ལས་བརྟེན་ཏེ་ཨིན། ཏེ་དེ་བཟུམ་མའི་དཀའ་ངལ་ཡོད་མི་ཚུ་ད་ལྟོ་ལས་ར་སེལ་ནི་གི་ཐབས་ལམ་ཚུ་མ་སྟོནམ་འདྲཝ་ཅིག་འབད་བ་ཅིན་ད་རེས་ཡོད་པའི་ག་ནི་བ་མཛེས་ཆ་ལྡན་པའི་རང་བཞིན་གནས་སྟངས་དེ་མགྱོགས་པ་ར་ཉམས་འགྱོ་ནི་གི་ཉེན་ཁ་འདུག་ཟེར་ཞུ་ནི། ང་བཅས་རྟ་ལམ་ཅིག་བསལ་ཏེ་འབད་རུང་ཤིང་དག་པ་ཅིག་བརྡབ་དགོ་པས། རྡོ་མཐོང་པ་ཅིན་བྱག་ཡོད་པ་ཅིན་སྤོ་དགོ་པས། ཨ་ནི་འབདཝ་ད་ལུ་གོང་འཕེལ་གྱི་ལཱ་ཟེར་མི་འདི་རང་བཞིན་གནས་སྟངས་ལུ་གནོདཔ་མ་བཀལ་བ་ལུ་འབད་ར་མི་ཚུགས་པས་ཟེར་ཞུ་ནི་སྦེ། ད་འདི་འབདཝ་ད་ལུ་ཏེ་ད་གནོདཔ་མི་བཀལ་ཟེར་སླབ་སྟེ་སྦེ་གོང་འཕེལ་གྱི་ལཱ་རྩ་ལས་མ་འབད་བར་མི་བཏུབ་པས། མི་ཚེ་གི་སྐྱིད་སྡུག་བལྟ་དགོ་པས། རྒྱལ་ཁབ་གོང་འཕེལ་འགྱོ་དགོ་པས། ཨ་ནི་འབདཝ་ད་ཏེ་འབྲུག་རྒྱལ་བཞི་པ་གསུང་མི་འདི་Balanced Economic Development ཟེར་མི་འདི་ད་ཨ་ནི་སེམས་ཁར་བཞག་དགོ་པས་ཟེར་ཞུ་ནི་སྦེ། ད་རེས་ནངས་པ་འབད་འབད་དེ་ད་འཕྲུལ་འཁོར་ཡང་འདུག། གློག་མེ་གི་འཕྲུལ་འཁོར་སྦོམ། སྤུ་ན་རྫོང་ཆུ་ཝན་ལོ་སྤུ་ན་རྫོང་ཆུ་ཊུ་ལོ་མང་སྡེ་ཆུ་ལོ་ད་ཕར་ཁོ་ལོང་ཆུ་ཨིན་ལོ་ལེ་ཤ་ཅིག་ར་འགོ་བཙུགས་ཏེ་ད་འདི་ཚུ་གིས་རང་བཞིན་གནས་སྟངས་ལུ་རྩ་དོག་པོ་ལས་མི་གནོད་ཟེར་མི་སླབ་པ་ཅིན་ཏེ་འདི་མི་བདེན་ཟེར་ཞུ་ནི་སྦེ། ཤེས་ཤེས་ཨའི་བ་གཞུང་གིས་མཁྱེན། ཏེ་རང་བཞིན་གནས་སྟངས་ལུ་གནོདཔ་ཨིན་ཟེར། ད་འདི་འབདཝ་ད་ལུ་གནོད་སྐྱོན་ཡོད་མི་འདི་ག་དེམ་ཅིག་མར་ཕབ་རྐྱབ་ཚུགས། ཨ་ནི་ཏེ་འབད་འོང་ནི་གནམ་མེད་ས་མེད་ད་གཞུང་གིས་ཐུགས་ཁར་བསྣམ་དགོ་ཟེར་ཞུ་ནི་སྦེ་ཨིན། ད་རེས་ཀྱི་གོང་འཕེལ་ལཱ་དང་ཚ་གྱང་འདི་ལོག་མེན་ཞུ་ནི་སྦེ། གཅིག་འདི་གློག་མེ་གི་ལས་ཁུངས་འདི། གཉིས་པ་ལུ་གནམ་མེད་ས་མེད་ཀྱི་ལམ། ཡུན་ཡུན་རིང་གནམ་འདི་ད་ཁོང་ག་ཡང་པ་གི་ལམ་དགོ་སོང་མས་པ། ཕི་ཌར་རོཌ་དགོ་ལོ། ཞིང་ལམ་དགོ་ལོ་ཟེར་དགོ་ལས། ཏེ་ལམ་ཟེར་དགོ་ལས་ག་ཅི་ར་འབད་འབདཝ་ལས་ཨེགསི་ཀེ་བེ་ཊར་ཡུཛ་འབད་དགོ་པས། ཤིང་ཡུན་བརྡབ་དགོ། བྱག་ཡུན་སྤོ་དགོ། ཨ་ནི་འབདཝ་ད་ལུ་རང་བཞིན་གནས་སྟངས་ལུ་གནོད་སྐྱོན་འདི་ག་དེ་ཅིག་མར་ཕབ་རྐྱབ་ཚུགས་ཚུགས་འདི་འབད་དགོ་པས་ཞུ་ནི་སྦེ། ད་དཔེར་ན་གཙང་ཆུ་ཕར་སྤུ་ན་གཙང་ཆུ་ཝན་ཊུ་ནང་འབདཝ་ད་ལུ་ད་རེས་ནངས་པ་ཨ་ནི་བྱ་མ་འདྲཝ་ཅིག་ཐོན་འོང་། བེལེཀ་ནེཀ་ཧེ་རོན་ཟེར་སླབ་མི་འདི། ད་ཏེ་འདི་ཁོང་གིས་ད་བྱ་འདི་ཡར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 ་འགྱོ་སོང་མས། ཏེ་མར་མར་རྡོ་རྗེ་སྐྱེས་ཡི་གོ་ལས་མི་སྡོད་པས་ལགས། ད་ཨ་ནི་བཟུམ་སྦེ་རེར་སི་པི་ཤིས་ཚུ་བདག་འཛིན་འབད་དགོ་པས། ལྷན་ཁག་ཟེར་མ་ཟེར་མི་ལས་ཁུངས་ཟེར་མ་ཟེར་མི་དེ་ལས་ལས་འགུལ་གྱི་འགོ་དཔོན་ཚུ་གིས་འབད་དེ་འབད་རུང་ག་དེ་དྲག་དྲག་ཏེ་འདི་གནོད་སྐྱོན་འདི་ཨ་ཙི་མར་ཕབ་རྐྱབ་དགོ་པས་ཟེར། དེ་མ་ཚད་ད་ལྟོ་ཚུན་ཚོད་མི་དབང་མཆོག་གིས་ཁོ་རའི་སྐུ་སྲོག་ལས་ཡང་ལྷག་སྟེ་རང་བཞིན་གནས་སྟངས་ཉམས་སྲུང་མཛད་གནང་མི་གི་ཕྱག་ལཱ་འདི་འཕྲོ་བརླག་འགྱོ་ནི་ལུ་ཐེ་ཚོམ་ག་ནི་ཡང་མིན་འདུག་ཟེར་ཞུ་ནི། གོང་འཕེལ་གྱི་ལཱ་ཟེར་མི་འདི་ཏེ་རང་བཞིན་གནས་སྟངས་ལུ་གནོདཔ་མ་བཀལ་བ་ལུ་འབད་ར་མི་ཚུགས་པས་ཟེར་ཞུ་ནི་སྦེ། ད་འདི་འབདཝ་ད་ལུ་ཏེ་ད་གནོདཔ་མི་བཀལ་ཟེར་སླབ་སྟེ་སྦེ་གོང་འཕེལ་གྱི་ལཱ་རྩ་ལས་མ་འབད་བར་མི་བཏུབ་པས། མི་ཚེ་གི་སྐྱིད་སྡུག་བལྟ་དགོ་པས། རྒྱལ་ཁབ་གོང་འཕེལ་འགྱོ་དགོ་པས། ཨ་ནི་འབདཝ་ད་ཏེ་འབྲུག་རྒྱལ་བཞི་པ་གསུང་མི་འདི་Balanced Economic Development ཟེར་མི་འདི་ད་ཨ་ནི་སེམས་ཁར་བཞག་དགོ་པས་ཟེར་ཞུ་ནི་སྦེ། རི་ཨོ་གི་ཀོན་བེན་ཤཱན་ཟེར་ཅིག་ཏེ་ཚོགས་ནི་འདུག། འཛམ་གླིང་གི་ཨ་ནཱ་ལུ། ཨ་ནི་ཚོགསཔ་ད་ལུ་ཏེ་ང་བཅས་འབྲུག་རྒྱལ་ཁབ་འདི་ཏེ་འཛམ་གླིང་ནང་ཏེ་རྒྱལ་ཁབ་10གི་གྲལ་ཁར་ཏེ་སྲོག་ཆགས་སྣ་ཚོགས་ཀྱི་རིགས་གནམ་མེད་ས་མེད་ལེགས་ཤོམ་ཡོད་པའི་གི་ཏེ་ཨ་ནི་གྲལ་ཁར་ཚུད་དེ་སྦེ་ཏེ་ང་བཅས་ངོ་རྟགས་སྦེ་ངོས་འཛིན་འབད་དེ་ཡོད་ཟེར་ཞུ་ནི། ཏེ་ཨ་ནི་ཚུ་ག་ར་ད་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་ག་ར་གིས་ཏེ་ང་བཅས་ར་ག་ར་གིས་ཏེ་བཀའ་དྲིན་འདི་བསམ་དགོཔ་འདི་ཏེ་མི་དབང་འབྲུག་རྒྱལ་བཞི་པ་མཆོག་དཔལ་འཇིགས་མེད་སེང་གེ་དབང་ཕྱུག་ལུ་བརྩམ་ནི་ཨིན་ཟེར་ཞུ་ནི་ལགས། འབྲུག་རྒྱལ་ཁབ་འདི་འཛམ་གླིང་ནང་ལུ་རང་བཞིན་གནས་སྟངས་ཉམས་སྲུང་འབད་ནི་གི་ནང་ལུ་གཙོ་བོ་སྟོན་མི་རྒྱལ་ཁབ་མཇུག་ཅིག་ཨིན་མས། དེ་བཟུམ་མའི་གི་འཛམ་གླིང་ནང་ལུ་རྒྱལ་རབས་དང་ལྡན་པའི་ཕྱག་ལཱ་གནང་ཚུགས་མི་འདི་དཔའ་མཛངས་ཅན་གྱི་གང་ཟག་གིས་མ་གཏོགས་གཞན་མི་ཕལ་པ་གིས་འབད་མི་ཚུགས་ནི་ཨིན་མས། ཨིན་རུང་ང་བཅས་རའི་དཔལ་ལྡན་འབྲུག་པའི་གཙུག་རྒྱན་དམ་པ་མ་འོངས་མངོན་གཟིགས་ཅན་གྱི་རྒྱལཔོ་དཔལ་མི་དབང་འབྲུག་རྒྱལ་བཞི་པ་འཇིགས་མེད་སེང་གེ་དབང་ཕྱུག་མཆོག་གིས་ འཛམ་གླིང་གི་རྒྱལ་རབས་ནང་ལུ་ཡིད་ཆེས་རུང་བའི་ཕྱག་ལཱ་གནང་མི་འདི་ལུ་མཇལཝ་ད་བྱང་ཆུབ་སེམས་དཔའི་གི་སྤྲུལ་པ་དངོས་སུ་ཨིན་པས་ཟེར་ཞུ་ནི། ཏེ་ད་འབྲུག་རྒྱལ་བཞི་པ་གི་དགུང་ལོ་60གི་ང་བཅས་དགའ་སྟོན་བརྩི་སྲུང་འབདཝ་ད་ལུ་ཏེ་འབྲུག་རྒྱལ་བཞི་པ་གིས་ཁྲི་ཐོག་ལུ་བཞུགས་པ་འབདཝ་ལུ་རྒྱལ་ཁབ་ཀྱི་དོན་དག་ལས་མི་སེར་གྱི་སྐྱིད་སྡུག་དོན་དག་ལས་ཕྱག་ལཱ་ག་དེམ་ཅིག་མཛད་ཅི་གོ། ཏེ་མངའ་བདག་རིན་པོ་ཆེ་ལུ་བཀའ་དྲིན་དགའ་ཚོར་ཞུ་ནི་གི་ཏེ་བཟུམ་སྦེ་ཞུཝ་ད་ལུ་ཏེ་གཞན་ཕྱག་མཇལ་ཕུལ་ནི་མིན་འདུག། ཏེ་ཕྱག་མཇལ་ཁག་ཆེ་ཤོས་འདི་ང་ད་ལྟོ་འབྲུག་མི་ཡོངས་ཀྱིས་ཁས་བླངས་འབག་སྟེ་སྦེ་ཏེ་མི་དབང་མངའ་བདག་རིན་པོ་ཆེ་གིས་ང་བཅས་རྒྱལ་ཁབ་ཀྱི་གོང་འཕེལ་དང་རང་བཞིན་གནས་སྟངས་བདག་འཛིན་འཐབ་ནི་གི་སྲིད་བྱུས་བརྩམས་གནང་མི་འདི་ང་བཅས་ག་ར་གིས་ཅི་ལྕོགས་གང་ལྕོགས་མཉམ་རུབ་ཀྱི་ཐོག་ལས་སྦེ་ཕྱག་ཞུ་ནི་ལྟ་ས་བཀལ་ནི་ཟེར་མི་ཅིག་ཁས་བླངས་འབག་ཚུགས་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར་ཞུ་ནི། རྒྱུ་མཚན་དེ་ལས་བརྟེན་ཏེ་ང་བཅས་ར་འབྲུག་མི་ཆེ་འབྲིང་ཆུང་གསུམ་ག་ར་གིས་དད་དམ་ལྷད་མེད་དང་ལྷག་བསམ་རྣམ་དག་གི་སྒོ་ལས་བྱང་ཆུབ་སེམས་དཔའི་སྤྲུལ་པ་དཔལ་མི་དབང་འབྲུག་རྒྱལ་བཞི་པ་མཆོག་ལུ་སེམས་ཀྱི་གཏིང་ལས་ར་བཀའ་དྲིན་དགའ་ཚོར་བསམ་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི། རྗེ་མཁན་དྲུང་ཆེན་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་འབྲུག་རྒྱལ་ཡོངས་ཆོས་ཀྱི་དབུ་ཁྲིད་དང་པ་སྐྱབས་རྗེ་རིན་པོ་ཆེ་ཡི་ཞབས་ལས་དམིགས་བསལ་ཐུགས་བརྩེ་བའི་སྒོ་ལས་འཛམ་གླིང་ནང་ལུ་དམག་འཁྲུག་དང་འབྱུང་བ་བཞི་བྱུང་དང་འབྱུང་བཞིན་ཡོདཔ་མ་ཚད་ད་ལས་ཕར་ཡང་འབྱུང་ནི་གི་ཉེན་ཁ་སྦོམ་སྦེ་ར་ཡོདཔ་ལས་དེའི་ཞི་ཐབས་དང་དེ་བཟུམ་སྦེ་དམག་འཁྲུག་ལས་བརྟེན་འཛམ་གླིང་ནང་ལུ་མི་ཚེ་འདས་སོང་ཡོད་མི་དང་འབྲུག་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་ཨའུ་སུ་རྣམ་གྲོལ་གླིང་སྐྱབས་རྗེ་རིན་པོ་ཆེའི་གདན་ས་ལུ་སྦེ་སྐྱབས་རྗེ་རིན་པོ་ཆེ་དབུ་བཞུགས་ཀྱི་ཐོག་ལས་དགེ་སློང་ཞལ་གྲངས་200ལྷགཔ་ཅིག་གིས་རང་ཟླ་10པའི་གི་ཚེས་1ལས་འགོ་ཚུན་སངས་རྒྱས་འོད་དཔག་མེད་ཀྱི་མཐོང་གྲོལ་ཞལ་ཕྱེ་ཞིནམ་ལས་སངས་རྒྱས་འོད་དཔག་མེད་ཀྱི་སྒྲུབ་ཆེན་ཉིན་གྲངས་དགུ་གི་རིང་གནང་ནི་དང་རང་ཟླ་10པའི་གི་ཚེས་10ལས་19ཚུན་ཉིན་གྲངས་དགུ་གི་རིང་དུས་ངན་སྙིགས་མའི་སྐྱབས་མཆོག་སློབ་དཔོན་ཆེན་པོ་མ་ཧཱ་གུ་རུའི་སིདྡྷིའི་བསྙེན་སྒྲུབ་ཚོགས་གནང་ནི་ཨིནམ་ལས་འབྲུག་མི་ཡོངས་ཀྱིས་ཐུགས་སྨོན་གཅིག་ཁར་སྦེ་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་མཆོད་རྟེན་བྱ་རུང་ཁ་ཤོར་ལུམ་བི་ནི་དང་སྟག་མོ་ལུས་སྦྱིན་དེ་ལས་གནས་གཞན་དང་གཞན་ལུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་མཛད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་ཁ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་བརྒྱད་པ་དེ་རང་ཟླ་10པའི་ཚེས་8 སྤྱི་ཟླ་12པའི་སྤྱི་ཚེས་8ལས་ཉིན་གྲངས་བདུན་གྱི་རིང་སྤུངས་ཐང་བདེ་བ་ཆེན་པོའི་ཕོ་བྲང་གི་ཐང་རྫོང་ནང་ལུ་སྦེ་ཚོགས་གནང་ནི་དང་དེ་ཡང་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་ཀྱི་བར་ཆད་བཟློག་ཐབས་དང་ཐུགས་ཀྱི་དགོངས་བཞེད་འབད་མེད་ལྷུན་གྱིས་གྲུབ་ཅིང་དབང་ཕྱུག་རྒྱལ་སྤྱི་གི་བསྟན་པ་ཡུན་རིང་དུ་གནས་ཏེ་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་དང་སྐྱབས་རྗེ་རིན་པོ་ཆེ་གཙོས་པའི་བསྟན་འཛིན་གྱི་སྐྱེས་ཆེན་དམ་པ་གང་དག་སུ་བཞུགས་པ་ཐམས་ཅད་སྐུ་ཚེ་བརྟན་ཅིང་འཛམ་གླིང་ནང་སངས་རྒྱས་ཀྱི་བསྟན་པ་ཡུན་རིང་དུ་གནས་ཐབས་དང་སྤྱིར་རྒྱལ་ཁབ་ཀྱི་བསྟན་སྤྱིའི་སྐུ་རིམ་རྒྱལ་སྲིད་སྤུ་ན་ཆ་སྟེ་རྒེད་འོག་11གི་མི་སེར་ཡོངས་ཀྱི་གསོན་པོའི་རིམ་གྲོ་དང་གཤིན་པོའི་དགེ་རྩ་ཆེན་པོ་སྒྲུབ་གནངམ་མ་ཚད་དམིགས་བསལ་དུ་དུས་ངན་ལྕགས་ཁྱི་ལོ་ཡི་འཇིགས་པ་ཞི་ཐབས་ཀྱི་རྐྱེན་ངན་བར་ཆད་བཟློག་པའི་ཆེད་དུ་དམིགས་ཏེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཚོགས་གནང་ནི་ཨིནམ་ལས་བཅའ་མར་གཏོགས་ནི་ཐུགས་འདོད་ཡོད་མི་ཚུ་གིས་རང་སོའི་ཞལ་ཆ་དང་ཞལ་རས་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཀྲོང་གསར་རྫོང་ཁག་ནུབ་བིག་རྒེད་འོག་གི་མངའ་འོག་ལུ་ཡོད་པའི་གཏེར་སྟོན་རྡོ་རྗེ་གླིང་པའི་གདན་ས་སྲིན་ཕུག་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་ཐེངས་15པ་དེ་གཏེར་སྟོན་རྡོ་རྗེ་གླིང་པའི་ཟབ་ཆོས་ཐུགས་སྒྲུབ་བླ་མ་བཀའ་འདུས་ཀྱི་དཀྱིལ་འཁོར་ཞལ་ཕྱེ་སྟེ་དམིགས་ཡུལ་དེ་ཡང་རིག་འཛིན་ནུས་ལྡན་རྡོ་རྗེའི་གཏེར་ལུང་ལས་ལྕགས་ཁྱི་བར་ཆད་ཤིང་འབྲུག་ལོ་ལ་ཟློག། དགྲ་གཤེད་ཡིན་པས་ཟློག་པར་ཐེ་ཚོམ་མེད། ཅེས་པའི་ལུང་གི་དགོངས་པ་དང་མཐུན་པར་རྡོ་རྗེ་འཆང་དབང་དཔལ་འབྲུག་པའི་ཆོས་ཀྱི་དབུ་བླ་སྐྱབས་རྗེ་རིན་པོ་ཆེའི་བཀའ་ཡི་རྡོ་རྗེའི་གཟེགས་མ་སྤྱི་བོར་བཀལ་ཏེ་སྤྱིར་འཛམ་གླིང་དང་ལྷག་པར་དུ་དཔལ་ལྡན་འབྲུག་པའི་རྒྱལ་ཁབ་ནང་འབྱུང་བཞིའི་རྐྱེན་ངན་ཞི་ཐབས་དང་རྒྱལ་བློན་འབངས་གསུམ་དགའ་སྐྱིད་ཀྱི་ངང་ལུ་གནས་ཐབས་ལུ་དམིགས་ཏེ་རང་ཟླ་10པའི་ཚེས་10ལས་འགོ་བཙུགས་ཚེས་16ཚུན་ཉིན་གྲངས་བདུན་གྱི་རིང་དགོན་སྡེ་བླམ་གྱི་དབུ་བཞུགས་ཀྱི་ཐོག་གནང་ནི་ཨིནམ་ལས་དད་ཅན་ཕོ་མོ་ཡོངས་ཀྱིས་ཚེས་9གི་ཕྱི་རུ་ལས་ཞལ་ཆ་ཞལ་རས་དང་གཟིམ་ཆ་ཚུ་བསྣམས་ཏེ་བྱོན་གནང་ཟེར་གསལ་བསྒྲགས་འབདཝ་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་གྲོང་གསེབ་གུང་ཁྲལ་བསྡུ་ལེན་འདི་འབད་ནི་ཨིནམ་ལས་རྒེད་འོག་དང་ཁྲོམ་སྡེ་གིས་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་བསྡུ་ལེན་འབད་དེ་སྤྱི་ཟླ་དང་པའི་སྤྱི་ཚེས་15གི་ནང་འཁོད་རྫོང་ཁག་དང་དྲུང་ཁག་ནང་ལུ་བཙུགས་དགོ་ཟེར་ཨིན་མས། དེ་བཟུམ་སྦེ་སྤྱི་ཟླ་2པའི་སྤྱི་ཚེས་15གི་ནང་འཁོད་ཨིན་པ་ཅིན་རྫོང་ཁག་དང་དྲུང་ཁག་དེ་ལས་ཁྲོམ་སྡེ་ཚུ་གིས་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་ལུ་སྤྲོད་དགོ་ཟེར་ཨིན་མས། ཤུལ་ལས་སྟབས་མ་བདེཝ་མི་ཐོན་ནིའི་དོན་ལུ་ག་ར་གིས་མཉམ་འབྲེལ་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཐད་ཀར་ཨང་1818ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཕའི་བར་ཨེག་སེ་སོ་རིསི་དང་ཕའི་བར་ཀེ་བཱལསི་དེ་ལས་མི་ཌི་ཡ་ཀོན་ཝར་ཊར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཕའི་བར་ཨེག་སེ་སོ་རིསི་དང་ཀེ་བཱལསི་བཀྲམ་སྤེལ་གྱི་དོན་ལུ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་31དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། དེ་བཟུམ་སྦེ་ར་མི་ཌི་ཡ་ཀོན་ཝར་ཊར་བཀྲམ་སྤེལ་གྱི་དོན་ལུ་ཨིན་པ་ཅིན་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་12ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་procurement@bt.bt དང་ཀླད་ཀོར་2343434 དེ་ལས་ཐད་ཀར་ཨང་1109-221གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕུན་ཚོགས་གླིང་རྩེད་རིགས་ཚོགས་པ་གིས་ཕྱི་རྒྱལ་དར་ཞུགས་ཀྱི་ཐོག་སྤྱི་ཟླ་12པའི་སྤྱི་ཚེས་17ལས་གོང་ས་ཨོ་རྒྱན་དབང་ཕྱུག་རྗེས་དྲན་གྱི་མདའ་རྩེད་འགྲན་བསྡུར་འགོ་འདྲེན་འཐབ་ནི་ཟེར་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་འཐུས་དངུལ་ཀྲམ་25000བཙུགས་ཏེ་སྤྱི་ཟླ་12པའི་སྤྱི་ཚེས་11གི་ཉིནམ་ཆུ་ཚོད་3གྱི་ནང་འཁོད་ཐོ་བཀོད་འབད་གནང་ཟེར་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་ཁ་བྱང་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ཟླ་12པའི་གི་སྤྱི་ཚེས་16དྲོ་པ་ཆུ་ཚོད་10:30ལུ་འགུལ་ཅན་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་བཅའ་མར་གཏོགས་གནང་ཟེར་མས། རིན་བསྡུར་དེ་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བ་གི་སྒྲིང་ཁྱིམ་ཐོག་བཞི་པའི་གི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་12པའི་གི་སྤྱི་ཚེས་16དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་གྱི་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་དང་རིན་བསྡུར་སྒྲིག་གཞི་ཚུ་སྤྱི་ཟླ་11པའི་གི་སྤྱི་ཚེས་30གི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt དང་BNB ཕེསི་བུཀ་པེཇ་ནང་ལུ་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་གཅིག་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་གསོལ་ཐབ་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་དང་རྒྱུན་སྐྱོང་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་10དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་02322600དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་མི་ག་ར་ལུ་རྒྱལ་ཡོངས་དུས་ཆེན་གྱི་ཉིནམ་ལུ་བཀྲ་ཤིས་བདེ་ལེགས་ཟེར་ཞུ་གེ་ལགས། ཧ་ལས་ད་ལྟོ་ཚུན་མི་དབང་རིམ་བྱོན་ཚུ་གི་སྐུ་དང་གྲིབ་མ་ལས་བརྟེན་ཏེ་ང་བཅས་འབྲུག་མི་ག་ར་ལུ་དགའ་བ་ཚད་མེདཔ་ཅིག་བྱུང་སྟེ་ཡོད་ལགས། དེ་ལས་ཕར་ད་འབད་དེ་འབད་རུང་མི་དབང་མངའ་བདག་རིན་པོ་ཆེ་དང་སྐུ་འཁོར་ལྷན་རྒྱས་ཚུ་སྐུ་ཚེ་ཆུ་ལས་རིང་སྐུ་ཚེ་བྲག་ལས་བརྟན་མཛད་པ་འཕྲིན་ལས་དར་ཞིང་རྒྱས་ཏེ་བཞུགས་བཅུག་ཟེར་བའི་གི་སྨོན་ལམ་ཕུལཝ་ཨིན་ལགས། མངའ་བདག་རིན་པོ་ཆེ་གི་ནི་ཨོ་མ་སྐུ་ཚེ་རིང་མི་ག་དོན་གྱི་སྨོན་ལམ་ལེགས་པོ་ཨ་ནི་བཏབ་གནང་ཅ་ལགས། རོགས་ཀ་ཤོ་ནི་མ་བཏབ་པ་ཁབ་ནི་ཨོ་མ་འཛམ་གླིང་ཐིག་ཙམ་ད་ཁ་རང་རོགས་གི་ལ་མེན་ལགས། ནི་འཛམ་གླིང་ཐིག་ཙམ་མ་ནེ་ལགས་ནི་རང་གུ་ལེགས་པོ་ཆོ་ལི་ག་རོགས་ཐུར་མ་བ་ལགས་ནི་ཆུ་ལེ། ད་རྒྱལ་ཡོངས་དུས་ཆེན་གྱི་སྐབས་འདི་ལུ་ཏེ་ང་བཅས་མི་དབང་མངའ་བདག་རིན་པོ་ཆེ་སྐུ་འཁོར་རྣམས་དང་ཏེ་ང་བཅས་མི་དབང་མངའ་བདག་རིན་པོ་ཆེ་ཡབ་མེས་སྲས་གསུམ་ལུ་ང་བཅས་སྐུ་ཚེ་བྲག་ལས་བརྟན་བྲག་རྡོ་རྗེ་ལྟ་བུ་ཞུ་ནི་དང་མི་ཚེ་འདི་ཆུ་ལས་རིང་ཆུ་ཨི་ཆུང་ལྟ་བུ་ཞུ་ནི་དང་དེ་ལས་ང་བཅས་ད་སྐུ་ཚེ་བརྒྱ་ལས་བརྒྱ་ཁྲི་ཕྲག་ལས་ཁྲི་ཕྲག་སྦེ་ཞུ་ནི་གི་ཏེ་ང་བཅས་མེ་རག་དང་སག་སྟེང་གི་མི་སེར་ཡོངས་ཀྱི་ཁ་ཐུག་ལས་བཀྲ་ཤིས་བདེ་ལེགས་ཡོད་ཞུ་ནི་ལགས། अहिलेसम्म हाम्रो राजाले हेरेर हाम्रो एकदम सुख शान्तिमा एकदम राम्रो छ, एकदम सुख शान्तिमा बस्दैछ हामीहरू। हामी यति वर्ष भयो, अब हामी वर्ष पनि, वर्ष भएर पनि हामीले अहिलेसम्म हामीलाई केही दुःख छैन। हामीलाई सुखमा राजाले हेरचाह गरिरहेका छन्। हाम्रो राजाले हामीलाई एकदम सुख छ। མི་དབང་མངའ་བདག་རིན་པོ་ཆེ་གིས་དབུ་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐྱབས་རྗེ་རྗེ་མཁན་རིན་པོ་ཆེ་གིས་དབུ་གཙོས་པའི་གྲྭ་ཚང་འཕགས་པའི་དགེ་འདུན་རྣམས་ག་ར་སྐུ་ཚེ་ཆུ་ལས་རིང་སྐུ་ཚེ་བྲག་ལས་བརྟན་མཛད་པ་འཕྲིན་ལས་དང་དར་ཞིང་རྒྱས་ཏེ་བཞུགས་བཅུག་ཟེར་བའི་སྨོན་འདུན་ཕུལ་དོ་ལགས། ད་དུས་ཅི་ང་བཅས་ར་ཏེ་དབང་ཕྱུག་བརྒྱུད་འཛིན་གྱི་རྒྱལ་བརྒྱུད་འདི་དབུ་བརྙེས་ཏེ་གི་སྦེ་མི་ལོ་117འཁོར་བའི་གི་བཀྲ་ཤིས་པའི་གི་ཉིནམ་འདི་ལུ་ང་བཅས་འབྲུག་མི་ཡོངས་ལུ་བཀྲ་ཤིས་བདེ་ལེགས་ཟེར་ཞུ་གེ་ལགས། ཏེ་དེ་དང་གཅིག་ཁར་ད་ང་བཅས་ར་གི་ཏེ་དབང་ཕྱུག་བརྒྱུད་འཛིན་འདི་བསྐལ་པ་མ་སྟོངས་ཀྱི་བར་དུ་ཏེ་མ་ནུབ་པར་བསྟན་པ་ཡུན་རིང་གནས་བཅུག་ཟེར་བའི་གི་སྨོན་ལམ་དང་གཅིག་ཁར་ཏེ་སང་ཕོད་ཨ་ནེམ་ཅིག་ཁར་ཡང་ང་བཅས་ར་འབྲུག་མི་ཚུ་ག་ར་ཧ་ཧ་ཧི་དགའ་དགའ་སྤྲོ་སྤྲོ་སྦེ་ར་ཏེ་རྒྱལ་ཡོངས་དུས་ཆེན་འདི་བརྩི་སྲུང་ཞུ་ཚུགས་པའི་གི་སྨོན་ལམ་ཞུ་དོ་ལགས། Kuzuzangpo, welcome to BBS News. I'm Sonam Pem with the English news updates. Let's begin with the headlines. His Majesty the King meets with Indian Prime Minister Narendra Modi. National Assembly submits Marriage Amendment Bill and National Assembly Amendment Bill as disputed bills for joint sitting. And pass percentage of civil service exams increases by over 6%. And now the details. His Majesty the King and Her Majesty the Gyaltsuen are in New Delhi on a two-day official visit to India. Their Majesties arrived in the national capital of India this morning. His Majesty met with Indian Prime Minister Modi earlier today. His Majesty the King met with India's Prime Minister Narendra Modi at his residence in Delhi this morning. The Prime Minister hosted lunch for Their Majesties at his official residence in Lok Kalyan Marg. His Majesty is on a two-day official visit to India, accompanied by Her Majesty the Gyaltsuen and senior government officials. Upon arrival, Their Majesties were received at the airport by India's External Affairs Minister S. Jaishankar. In the afternoon, the External Affairs Minister called on His Majesty the King. The National Security Advisor of India, Ajit Doval, also received an audience with His Majesty. The official visit is in line with the regular high-level exchanges between Bhutan and India and serves to further strengthen the exceptional and strong ties of friendship and cooperation between the two countries. Phup Khyem for BBS News. Support staff in schools such as elementary service personnel, ESP, and general service personnel, GSP, including cooks, will enjoy enhanced benefits as para-regular employees. The move, the Education Minister confirmed today during the Parliament's question hour session, grants them salary raises, transfers, loans, provident fund, gratuity and professional development at par with regular civil servants. They were recruited as contract employees and were not entitled to these benefits. The Member of Parliament from Bumdeling Jamkhar constituency in Trashiyangtse highlighted that support staff in schools, particularly cooks, have heavy workload, especially those in lower and primary schools with boarding facilities providing one or two meals a day. Currently, schools with fewer than 80 students are allotted only one cook, who are required to multitask and work extensive hours from 5 a.m. to 8 p.m. While the normal work hour is 9 hours per day for civil servants, the cooks in schools are working roughly 7 more hours every day, 210 hours per month and 2,520 hours per year. So, will the government compensate for the extra work they deliver in the schools? རྒུད་འཐུས་སྤྲོད་གནང་ག་ཟེར་བའི་གི་དྲི་བ་སྦེ་ཞུ་དོ་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། The Education Minister stated that a revised staffing pattern has been submitted to the Royal Civil Service Commission. If it is approved, schools will be allotted additional cooks even if the student population is small. ད་ལྟོ་གི་རི་ཝའིསཌ་སི་ཊེཕ་ཕིང་པེ་ཊརན་ནང་ཡོད་པ་ཅིན་ང་བཅས་ཀྱི་ལྟོ་ཐོབ་ཀྱི་སློབ་གྲྭ་three meals a day. Under the revised staffing pattern, schools with up to 50 students will be allotted two cooks. For every additional 50 students, one extra cook will be provided with a maximum limit of 10 cooks per school. For schools with up to 100 students and serving two meals a day, will receive two cooks and one additional cook for every extra 100 students. Schools with up to 150 students and providing one meal a day will receive two cooks and one additional cook for every extra 150 students. པ་ཅིན་ད་རུང་ཀུག་ད་རུང་གཅིག་འདི་ཐེབས་སྦེ་ཐོབ་སྦེ་དེ་སྦེ་བཙུགས་ཏེ་ཡོད་ཟེར་ཞུ་ནི་ལགས། A question was also raised about granting support staff paid vacations similar to teachers during winter and summer breaks when schools remain closed. However, the minister clarified that under the Bhutan Civil Service Rules and Regulations 2023, the ministry is unable to implement paid leave for support staff beyond the 21-day annual leave. Samten Dolkar, BBS News. To combat the elephant menace in the south, the government has procured chain link fencing, which will be installed in the southern part of the country. The Agriculture and Livestock Minister said this during the question hour session of the National Assembly today. The minister said that 5 billion ngultrum has been allocated in the 13th five-year plan for installation of chain link fencing. He added that besides chain link fencing, the government is also considering electric fencing and trenches to keep away elephants in the southern districts. མ་དངུལ་ས་ཡ་637.5་དེ་ཅིག་ང་བཅས་ཀྱིས་བགོ་བཀྲམ་འབད་དེ། Specifically, in the current fiscal year, we have allocated 637.5 million ngultrum to install chain link fencing. This time, we will install chain link fencing spanning 408 kilometers, which will benefit about 4,800 households. Additionally, it will enclose around 15,500 acres of land, ensuring the benefits of chain link fencing. 500་དེ་ཅིག་གིས་ཏེ་ང་བཅས་ར་གི་ད་ཅེན་ལིངཀ་ལྕགས་ཀྱི་དྲ་མིག་དེ་ལས་ཏེ་ཕན་ཐོགས་འབྱུང་ནི་ཨིན་པས་ཟེར། Despite the government's pledge to support the establishment of fertilizer plants within the country, the Agriculture and Livestock Minister says it does not look feasible. Speaking at the National Assembly question hour session today, the minister said usage of fertilizers in the country is not large and that it is cheaper to import fertilizers. He added that talks are ongoing to sign an MOU between the National Seed Center and Brahmaputra Fertilizer Corporation Limited and Indian SOE for importing fertilizers. ཁོང་དང་གཅིག་ཁར་གོ་བརྡ་གི་ཆིངས་ཡིག་ཅིག་ང་བཅས་ཀྱིས་མཚན་རྟགས་བཀོད་ནི་སྦེ་ང་བཅས་རའི་ཁ་ཐུག་ལས་འདི་ག་ར་ལེགས་ཤོམ་སྦེ་བསྐྱར་ཞིབ་འབད་དེ་གིས་སྦེ་ང་བཅས་ར་གི་ད་ On our part, including the OAG and the cabinet, we have reviewed and submitted the proposal to them, and we are ready to sign as soon as they agree. On average, Bhutanese use only about 2,500 metric tons of fertilizers, making it unfeasible to establish a profitable fertilizer production plant. Furthermore, setting up a fertilizer plant would require importing all raw materials. དེ་ནང་ལུ་དགོཔ་ནང་ན་གི་ཨིང་སྐད་ནང་འབད་བ་ཅིན་ཨིན་གི་རི་ཌི་ཡེནཊསི་ཨིན་པས་ལགས། དེ་ཚུ་ག་ར་ནང་འདྲེན་འབད་དགོ་པས་ལགས། The National Assembly has forwarded the Marriage Amendment Bill and the National Assembly Amendment Bill for redeliberation in the joint sitting. The two bills were submitted as disputed bills by the National Assembly today. Meanwhile, the House approved the changes made to the cattle tax exemption bill. The National Assembly has submitted the NA Amendment Bill as a disputed bill for the joint sitting. According to the Legislative Committee of the National Assembly, the National Council has rejected sections that were forwarded with robust discussions from the House. Besides slight changes in spellings and additional contents in nine total amendments, two sections were rejected, although the National Assembly forwarded it without amending them in English. ང་བཅས་ར་གི་ལམ་སྟོན་ཁག་ཆེ་ཤོས་དེ་དག་པ་ཅིག་ཡོད་མི་འདི་ད་ལྟོ་ཚོགས་ཆུང་གི་ཁྲི་འཛིན་གྱིས་སྦེ། The National Council has cancelled some important strategies and guidelines. Even the House committee's internal discussions could not approve them. I also cannot approve of this. Therefore, further discussion is required as per the laws and procedures in the next joint sitting. ཏེ་ང་བཅས་ར་ད་ལྟོ་གསུང་གྲོས་གནང་འབདཝ་ད་ལུ་ཡང་ཏེ་རང་གི་ཁ་ཐུག་ལས་འདི་ ཏེ་ངོས་ལེན་ཕུལ་མི་ཚུགས་པས་ཟེར་ཞུ་ནི་ལགས། The National Assembly also decided to submit the Marriage Amendment Bill 2024 as a disputed bill for the joint sitting. The National Assembly had initially forwarded the bill to the National Council during the summer session, proposing to raise the marriageable age to 18 for females. However, the National Council proposed 26 additional provisions and deliberated on them. The NC decided not to pass the bill last week, resulting in the bill to return to the National Assembly. Regarding the 26 provisions, the committee discussed that these provisions were not deliberated in the Assembly, but the Council introduced, deliberated and rejected these provisions. Therefore, we do not see the need to deliberate on it. More importantly, we want to only submit the marriageable age provision for joint sitting so that we mention the age clearly in the Marriage Act. And while reviewing the Cattle Tax Exemption Bill of Bhutan today, the House also agreed to the changes recommended by the National Council and incorporated by the Economic and Finance Committee. The recommendations were made regarding wording, spellings, and exclusion of some terms. The bill will now be submitted for the royal assent. Deki Lhazom for BBS News. The National Council unanimously adopted the review report on the Annual Anti-Corruption Commission's report 2023-2024 today. The House also adopted the review reports on the education-related legislation and state of media. The reports, along with their recommendations, will be forwarded to the government for necessary action. The Bhutan Development Bank has received a huge number of applications for the Economic Stimulus Plan, or ESP loans. According to the Prime Minister, this is one of the reasons for the decision to have BDBL facilitate the ESP loans alone. Answering the queries during the National Council question hour session, the Prime Minister shared that the BDBL has received more than 1,200 ESP loan applications, compared to less than 300 applications received by the other financial and non-financial institutions. He also shared that the bank will open a separate office to facilitate the ESP loans and recruit additional manpower. ཨ་ནི་ཡིག་ཚང་སོ་སོ་འདི་ཡང་ཏེ་ང་བཅས་ད་ཡོངས་ཁྱབ་འགོ་དཔོན་ཅིག་གིས་འཛིན་སྐྱོང་འགོ་དཔོན་སོ་སོ་ཅིག་གིས་ར། The office will be led by a separate general manager who has already been appointed. ཡོངས་ཁྱབ་འཛིན་སྐྱོང་འགོ་དཔོན་དང་གཅིག་ཁར་སྦེ་ཏེ་ང་བཅས་ད་ལས་འགུལ་ཚུ་ཞིབ་འཚོལ་འབད་ནི་གི་དོན་ལུ་ཞིབ་འཚོལ་གྱི་འགོ་དཔོན། Along with the general manager, there are 14 research officers. They are recruited to verify the ESP loan applications. འགོ་དཔོན་14་ཏེ་ལཱ་གཡོག་སོ་སོ་སྦེ་ར་བྱིན་ཏེ་འདུག་ཟེར་ཞུ་ནི། The Royal Civil Service Commission, RCSC, has recorded an increase of over 6% in this year's civil service exams as compared to last year. According to the RCSC, more than 78% of the graduates who sat for the main exams of the Bhutan Civil Service Examinations scored more than 50%, which is the minimum qualifying mark. The 2024 examination also recorded the highest number of registered graduates in the past 5 years. The RCSC announced the results today. A total of 2,195 graduates achieved qualifying marks in the main exams of the Bhutan Civil Service Examination. In the Administrative Services category, Kinga Lhazom from the Royal Thimphu College topped the category with 67.76%. It was a very great achievement for myself, and I felt very happy seeing my result. And I feel so grateful to all my teachers, my family, friends, and individuals who have supported me. Cheki Yangden from Gedu College of Business Studies scored the highest with 65.64% in the Finance Services category. Securing 68.35%, Wangchu Dema from Chandigarh University in India topped the Postgraduate Diploma in Education, PGDE, category. Likewise, Pasang Dem from Paro College of Education stood as the top scorer in the B.Ed category with 73.30%. In the Dzongkha category, Phup Namgay, a graduate of Tango Buddhist College, topped the list with 84.72%. In the technical MBBS category, Pema Dechen from Rajshahi Medical University in Bangladesh achieved the highest score of 78.18%. Phuntsho Tenzin from the College of Natural Resources led the technical bioscience category with 79.66%. Pema Selden from Amity Institute of Geoinformatics and Remote Sensing in India topped the technical engineering and statistics category with 78.88%. Similarly, in the technical allied health and medical services category, Mani Dem from Khesar Gyalpo University of Medical Sciences of Bhutan achieved the highest score of 80.66%. And in the technical ICT category, Tshering Pem from Vellore Institute of Technological in India secured the top position with 80.51%. Finally, in the common examination for law graduates category, Kinga Ninzir Lhazom from Jigme Singye Wangchuck School of Law topped the category with 72.60%. I'm deeply humbled by the achievement that I have been accorded with, and the success wasn't mine alone. Of course, there have been a lot of people behind this journey that I'd like to thank. More than 2,800 graduates appeared for the Bhutan Civil Service Examinations main exams this year. The RCSC has announced more than 1,140 available vacancies in the civil service this year. Appointments of the new recruits are expected to begin from January next year. With the camera person Sonam Tobgay, this is Sonam Yuden for BBS News. The Samtse District Court has sentenced six individuals to up to 9 years in prison for their involvement in sexual abuse cases of four minors that happened in Gomtu last year. The court, however, found the officer in charge of Gomtu Police Station not guilty of rape and aiding in child molestation. The court found 23-year-old Narayan Basnet and 29-year-old Ajay Gurung guilty of raping a minor over the age of 12, sentencing each to 9 years in prison. Narayan Basnet was ordered to pay the girl 90,000 ngultrum as compensation within a month of the issuance of the verdict. Meanwhile, the girl who was raped by Ajay Gurung declined to accept any compensation. Additionally, 30-year-old Kezang Rigden was convicted of attempted rape of a minor and was sentenced to 5 years in prison while being acquitted of more serious charges of child molestation and rape. He has to compensate approximately 45,000 ngultrum to the girl. Another offender, 39-year-old Shacha, was sentenced to 3 years in prison for child molestation. Similarly, 22-year-old Kile Rabgye was convicted of sexual harassment and was handed down a 3-month sentencing equivalent to a fine of 5,125 ngultrum. 30-year-old Sangay Thinley, the former officer in charge of Gomtu, was acquitted of charges related to rape and aiding in child molestation due to insufficient evidence. However, he was found guilty of serving alcoholic beverages to a minor and was sentenced to 3 months in prison or has to pay 10,750 ngultrum fine. Four girls aged 16 to 18 were sexually abused in multiple sexual assault cases in Gomtu last year. For Pasang Dorji in Samtse, this is Singye Dema for BBS News. Honoring the transformative power of volunteerism in advancing sustainable development and promoting inclusive communities, International Volunteers Day was celebrated at Changyul Park in Thimphu today. The day was marked with the theme "Together We Act, Celebrating Volunteerism for a Better Future." International Volunteer Day is celebrated on 5th December every year. The Executive Coordinator for United Nations Volunteers, Toili Kurbanov, along with 3,000 Desuup volunteers, attended the event to celebrate their contributions and inspire engagement in building a sustainable future. To stress and to recognize the volunteers' role, the United Nations General Assembly has proclaimed 2026 as the International Year of Volunteers. This is a milestone that is a chance to celebrate volunteers and to magnify their contributions on the global stage. The Desuung program is based on one concept, which is volunteerism. Several years ago, His Majesty the King started the Desuung program specifically at the wish and at the appeal of our youth. Today we are 50,000, almost 50,000 members strong. The volunteers also held a cleaning drive in the morning. I joined Desuung Volunteer since 2011, and I have been giving my time in times of need and in every services that our government requires and our public requires la. It has been 6 years since I started volunteering with Desuung. Being here and celebrating the day, I feel very proud of being able to volunteer and serve the community, the country, and His Majesty the King. The Prime Minister's Office, Desuung, UN Volunteers and UN Bhutan organized the event. This is Tashi Dekar for BBS News. A reminder of the headlines now. His Majesty the King meets with Indian Prime Minister Narendra Modi. National Assembly submits Marriage Amendment Bill and National Assembly Amendment Bill as disputed bills for joint sitting. And pass percentage of civil service exams increases by over 6%. In the weather forecast from the NCHM, the next 3 days will be partly to mostly cloudy across the country, with light rain and snowfall over high altitude areas. Gusty winds are likely over isolated places in the north and west. And that's all from the newsroom. For news and updates, visit bbs.bt or follow us on social media. Thank you for joining us. Registration is now open for the Thimphu City Run, part of the build-up program of the 117th National Day celebration. This event will take place on December 14th, 2024, Saturday, featuring open run for both men and women. Event details, categories: open category, men and women. Distance, 21 kilometer for men, 16 kilometer for women. Prizes: attractive prizes for the top four finishers and certificates for the top 10. To register, please click the following link, registration link. The Bhutan Telecom Limited invites e-tender from eligible firms for the supply of fiber accessories, fiber cables and media converter. Tender documents for the supply of fiber accessories and cables must be submitted within 31st of December 2024 before 11 a.m. and it will be opened on the same day at 2 p.m. The tender documents for the supply of media converter must be submitted within 16th of December 2024 before 11 a.m. and it will be opened on the same day at 2 p.m. E-tender must be submitted online and hard copy EMD must be submitted to the nearest BTL office. For details, please log on to www.tender.bt or email at procurement@bt.bt or call 02343434 or their extension numbers 1109 and 2210 during office hours. The Secretariat of His Holiness the Je Khenpo announces that, in a bid to avert global conflict, honor the lives lost in war, and foster enduring peace within the Kingdom of Bhutan, His Holiness the Je Khenpo, accompanied by over 200 monks, will preside over the Sangye Yoba Midrupchen at Autsho Namdroling, the esteemed palace of His Holiness. This sacred event will take place from the 1st to the 9th day of the 10th month of the Bhutanese calendar. Furthermore, from the 10th to the 19th day of the same month, the Mahaguru Siddhi will also be performed. In this regard, the general public is respectfully invited to join in prayer for the realization of these noble aspirations. The and Beyond Punakha River Lodge announces vacancies for maintenance manager and a butler. Interested, passionate professionals with minimum of 2 to 5 years working experience in a relevant field may apply within 7th of December 2024 through rup.narayan@andbeyond.com or WhatsApp at 17672813. The Bhutan Broadcasting Service invites sealed quotations from eligible firms for the supply of annual spare parts, repair and maintenance of office pool vehicle. Tender documents must be submitted within 10th of December 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. The Bhutan Telecom Limited invites e-tender from eligible firms for the supply of OSP poles and accessories/2025. E-tender must be submitted online on December 24th, 2024 before 11 a.m. and it will be open on the same day at 2 p.m. Hard copy of EMD must be submitted in any of our nearest Bhutan Telecom office. For details, visit www.tender.bt or email to procurement@bt.bt or call 17116010. The Royal Insurance Corporation of Bhutan Limited notifies the general public that the rural house insurance premium collection for 2025 shall begin in the last week of November 2024. Therefore, we request that the Gewog, Thromde and Dzongkhag or Drungkhag administration begin the collection and deposit the premium with the nearest RICB branch office as per the deadlines below. By 31st of December 2024, Gewog and Thromde must complete the collection of RHI premiums. By 15th of January 2025, Gewog and Thromde must deposit the collected premiums with the respective Dzongkhag or Drungkhag. By 15th of February 2025, Dzongkhag or Drungkhag and Thromde must deposit the premiums to the nearest RICB branch office. Please note that the RICB will not be liable for compensation of losses if the premium is unpaid as per the timeline. For queries, visit the nearest office or contact 1818. The Bhutan Telecom Limited informs its valued customers and the general public that their current fixed line service is nearing its end of life and will be discontinued after 31st December 2024. To ensure a smooth transition to our advanced network and to avoid service disruptions, it is crucial to verify the compatibility of your current fixed line device. Therefore, please contact its customer service hotline at 1600 for verification. If necessary, you may need to acquire a new router compatible with the advanced network. By upgrading to our new network, you will experience improved call quality, faster speeds, and enhanced reliability. BTL apologizes for any inconvenience this may cause and appreciate your understanding and cooperation. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Bhutan is what it is today because of His Majesty the Fourth Druk Gyalpo. His far-sighted vision and leadership in establishing a series of policies and laws that have had a positive impact on conservation and environmental sustainability. The most notable being the commitment enshrined in the Constitution to maintain 60% of the country's total area under forest cover for all times to come. ནགས་ཚལ་གྱི་བརྒྱ་ཆ་ལས་ཆ་ཉུང་ཤོས་འདི་ཆ་60་ཨིན་ཅི་མིན་ཅི་བཞག་དགོ་པའི་རྩ་ཁྲིམས་ནང་བཙུགས་དགོ་མི་འདི་ནི་ང་བཅས་རྒྱལ་ཁབ་ཀྱི་སྲུང་སྐྱོབ་དང་མཐའ་དོན་ལས་བརྟེན་ཏེ་སྦེ་བཙུགས་བཞག་བཞགཔ་ཨིན། ཏེ་ཕྲང་སྟེ་ར་སླབ་དགོ་པས། ཏེ་ང་བཅས་ར་གི་མི་སེར་གྱི་ཁ་ཐུག་ལས་འདི་ཏེ་རང་བཞིན་གནས་སྟངས་ཟེར་སླབ་མས། ཏེ་མ་པ་རྩ་བ་ང་བཅས་མི་སེར་གྱི་ཁ་ཐུག་ལས་འདི་ཏེ་ཤིང་བཏོག་ནི་དང་ཏེ་ཤིང་བཏོག་སྟེ་སྦེ་བཙོང་ནི་འདི་ཏེ་གནམ་མེད་ས་མེད་ནི་ལུ་ར་དགའ། ཏེ་ནི་འབདཝ་ལས་བརྟེན་ཏེ་ལོག་ཤུལ་ལས་ང་བཅས་ར་གཞུང་ཚུ་གིས་ང་བཅས་ར་རྒྱལ་ཁབ་ཀྱི་འོང་འབབ་ཡར་སེང་ནི་གི་དོན་ལས་མི་སེར་སེམས་ལྷོད་ནི་གི་དོན་ལས་ཤིང་ལེ་ཤ་ཅིག་ར་བཏོག་སྟེ་སྦེ་བཙོང་བཅུག་འགྱོ་བཅུག་པ་ཅིན་ཏེ་ལྟ་མ་ང་བཅས་ར་རྒྱལ་ཁབ་ལུ་ཉེན་ཁ་སྦོམ་འོང་ནི་མས་མནོ་སྟེ་བཙུགས་བཞག་བཞགཔ་ཨིན། ཏེ་ནི་ང་འབད་བ་ཅིན་ཏེ་གནམ་མེད་ས་མེད་ཁག་ཆེ་ཟེར་དོ་མས། Bhutan's pristine environment is adorned with high, rugged mountains and deep valleys that offers ecosystems which are both rich and diverse. Unspoiled forest, cascading waterfalls, magnificent wildlife and varied flora and fauna are some of the major attractions that draws travelers from across the globe. Travelers describe Bhutan as an exotic and mystical realm that caters to the senses. Bhutan is not only a tourist paradise, but a delight to every visitor. Yeah, Bhutan has good flora and fauna. So, and they are preserving it, and also the nature is very good, pretty, and the serene atmosphere is there, which we really love. The sky is blue. That's really amazing. In our country, we don't see blue sky at all, except in Himalayan region, not otherwise. Well, I agree with what people say. It's very beautiful. Environment is, I think it's protected in a good way that, you know, not that many people are coming and, you know, like beautiful mountains, beautiful rivers that are left the way they are in the natural state. And I think that's a good way, and I think that's how you should go about it, to preserve it. So I see that Bhutan really has beautiful, beautiful nature. When we arrive on the plane, everything is really nice and clean, and we see the beautiful architecture. The first thing which came to my mind was I was hoping if I come again in 5 years or 10 years that it will stay the same, because you really have a special place here. The wise policies have sown the seeds of future well-being and shaped the vision of Bhutan's environmental stewardship by ensuring economic development that does not take precedence over environmental conservation, as embedded within the overall development philosophy of gross national happiness. As far as the environment is concerned, Bhutan is supposed to be the champions of environment conservation and forest protection. The credit is very much due to our beloved fourth king, His Majesty Jigme Singye Wangchuck. In 1974, when the king was coronated, in his nation speech, he delivered that he would like to have at least 60% of the country under forest cover. Bhutan's remarkable role in its conservation efforts at home has been recognized internationally, and today Bhutan is recognized as a leader in environmental conservation. Back in 1974, the world over was not very much aware of environmental protection, the environmental protection was not a priority agenda in the international arena. Now, this particular statement is enshrined in our constitution, whereby we commit to keep 60% of Bhutan under forest cover. As of now, we have a little over 51% of our country's land area under strict nature reserve, protected areas, parks and biological corridors. And all this is due to the far-sighted vision and the policies, the laws, rules and regulations and guidelines so put in place by our beloved fourth king of Bhutan. His Majesty the Fourth Druk Gyalpo's efforts has transformed Bhutan into a shining example globally. In recognition of His Majesty's contribution towards the conservation and promotion of Bhutan's pristine environment, was awarded several prestigious international conservation awards. In 2005, Bhutan was presented the first ever United Nations Environment Programme Championship of the Earth Award, along with six other environmental leaders. The award was in recognition of the commitment in placing the environment at the center of the country's constitution and all its development plans. In 2006, His Majesty the Fourth Druk Gyalpo was conferred J. Paul Getty Award for Conservation Leadership for His Majesty's three decades of work to conserve the environment of the Himalayan kingdom that is home to endangered species like tigers, snow leopards and red pandas. Administered by WWF, the annual prize is one of the world's most prestigious awards devoted to conservation. Her Royal Highness Princess Sonam Dechen Wangchuck received the award on behalf of His Majesty the Fourth Druk Gyalpo. In his speech accepting the award on behalf of the government and the people of Bhutan, His Majesty stated, This award belongs to the government and the people of Bhutan and not to any one individual, for we all worked together to conserve our environment. Bhutan's environmental ethics stem from the dedication of our people to maintaining harmony with our natural environment and diligently following and implementing the sound policies of the royal government on environmental protection and conservation. We have sacrificed present gains of harvesting the country's natural resources for future sustainability of the environment and have enshrined in our laws that 60% of the total land area shall always be maintained under forest cover. On 13th February 2011, His Majesty the Fourth Druk Gyalpo was inducted into the Earth Hall of Fame Kyoto for his outstanding contribution to the protection of the global environment. Her Royal Highness Princess Kezang Choden Wangchuck received the Hall of Fame Award on behalf of His Majesty the Fourth Druk Gyalpo. Her Royal Highness read out the acceptance message. His Majesty said that he looked upon the award as recognition accorded to his people and country for their efforts to live and progress in harmony with the natural habitat, and that he dedicated it to the people of Bhutan and to all those who have been steadfast in their support and commitment to preserve the natural environment and the world. Like any other world leaders, His Majesty the Fourth Druk Gyalpo also had a very high aspirations for the development of the country. Now, what is different from all other leaders, when he came to the throne, he was still in a tender age. So, unlike other world leaders, he, at that age also, he realized that environmental conservation is equally important as much as socio-economic development. And in this regard, His Majesty thought that the Buddhist philosophy of the middle path, or in Dzongkha they call Umilam. And His Majesty categorically said that socio-economic development cannot take place at the expense of the environmental degradation. Now, from this philosophy, His Majesty, he was one of the first country, the world leader who came out with the concept of gross national happiness. Now, with regard to His Majesty's contribution to environmental conservation, His Majesty conceived the idea of creating a trust fund for environmental conservation. Otherwise, as a least developed country with limited resources, how can we sustain our environment without enough financial resources? And this was established in 1992. Now, on the other hand, you have a lot of activities that has to be carried out to conserve our environment, whether it is carrying out the survey of fresh waters, water pollutions, environmental degradations, waste management. And on the top of that, now almost 50% of our total geographical area are earmarked as conservation areas. You call it national parks, wildlife sanctuaries, but you need money or resources to maintain that. So in that respect also, this trust fund for environmental conservation, from the interest that it generates, it has been able to carry out all these conservation areas. Bhutan perhaps is the first country, because when we established this is in 1992. The whole world came to realize the importance of environment, especially at the World Summit on Sustainable Development that was held in Johannesburg in 2002. So in other words, Bhutan was almost two, three decades ahead of the other countries who have realized that economic gain from development is not alone, is not enough. Equal priority should be given to environmental conservation. So that's why His Majesty the Fourth Druk Gyalpo is worldwide recognized as a great environmentalist. Today, Bhutan's forest resources and biodiversity constitute the country's most important natural resource. Its biodiversity is a major source of livelihood for many rural communities across the country. The sustenance of rural artisans depends upon producing bamboo and cane handicrafts, various kinds of woodwork and textiles for income generation. In addition, local people also collect a wide range of edible, medicinal and aromatic plants for cash income. However, with change comes new challenges, particularly for the environment. ཏེ་མ་པ་ང་བཅས་ནགས་ཚལ་བདག་འཛིན་འབད་ཚུགས་ཚུགསཔ་འདི་རྩ་འགེངས་ཏེ་འབད་དོ། ཏེ་འབད་དེ་ར་འབད་རུང་ཏེ་ད་རེས་ནངས་པ་དུས་དང་བསྟུནམ་ད་ལུ་ང་བཅས་ནགས་ཚལ་ཚུ་ཏེ་ལོ་གཅིག་བ་ལོ་གཅིག་ལྷག་སྟེ་སྦེ་མེདཔ་བཏང་སྦེ་འགྱོ་དོ། ཏེ་ཨ་ནི་འབདཝ་ལས་བརྟེན་ཏེ་ནི་གི་སྟབས་བདེཝ་མ་བདེཝ་ཚུ་ཏེ་ཁྱེད་མི་སེར་ཚུ་གིས་ཧ་གོ་ནི་དང་ཤེས་ནི་འདི་ཁག་ཆེཝ་ལས་བརྟེན་ཏེ་ཁྱེད་ལུ་གནས་ཚུལ་དང་འདྲཝ་སྦེ་སླབ་དགོ་མི་འདི་ཨ་ནི་ལས་བརྟེན་ཏེ་སྦེ་ཨིན། Natural resources are exploited as new industries are established to meet the needs of a rapidly growing economy and population. If the country does not address the challenges now, there is risk of losing everything Bhutan has worked so hard to protect its natural resources. We are at a very difficult crossroad in terms of development and environmental conservation. Now we have multi-party democracy. Like any other political parties in any other country, whenever the election is due, every party makes political campaigns. They make a lot of promises. with due regard to whether it is the current government or the previous government or even future government, whichever party comes to power, with due regard to them, the amount of so-called farm road, feeder road are being built, how much environmental damage it is causing. The second thing also worrying is the hydropowers. So hydropower is necessary to increase the government revenue, to make the best use of our natural resource. Hydropower generation also has to be carried out. But at what speed, at what pace, I think that the government has to see. Due to conservation efforts and its unspoilt natural environment, Bhutan is named as the last biodiversity hotspots in the world. Now, every country has to pursue development, but then equal priority also is given to environmental conservation. Bhutan's name comes as one of the 35 global hotspots for environmental or biodiversity richness. So, given our small size, in terms of biodiversity, the number of plants, the number of flora, fauna we have is, that's why now Bhutan is one of the 35 global hotspots. Rio Convention, Bhutan has been declared as one of the 10 global hotspots of the world. So Bhutan has a lot of credit internationally as far as its environmental conservation and forest protection goes. All these historic events were possible only because of the courage and wisdom of an extraordinary leader who saw beyond the immediate, beyond the predictable, far into the future, well ahead of time. Now, this year is a very special year, and it is the 60th birth anniversary of His Majesty the Fourth Druk Gyalpo. And we know there are various programs to commemorate His Majesty's 60th birth anniversary. Now, I, for one, my personal view is that the best chanje or present that the Bhutanese can give to His Majesty the Fourth Druk Gyalpo is to make a firm commitment to pursue his visionary policies with regard to sustainable development and Bhutan's environmental conservation. This is one thing I want to appeal to everybody. The environment is in pristine form. The air is fresh, the water crystal clear, the forest bountiful. For that and more, the people of Bhutan owe much to His Majesty the Fourth Druk Gyalpo. Registration is now open for the Thimphu City Run, part of the build-up program of the 117th National Day celebration. This event will take place on December 14th, 2024, Saturday, featuring open run for both men and women. Event details, categories: open category, men and women. Distance, 21 kilometer for men, 16 kilometer for women. Prizes: attractive prizes for the top four finishers and certificates for the top 10. To register, please click the following link, registration link. The Bhutan Telecom Limited invites e-tender from eligible firms for the supply of fiber accessories, fiber cables and media converter. Tender documents for the supply of fiber accessories and cables must be submitted within 31st of December 2024 before 11 a.m. and it will be opened on the same day at 2 p.m. The tender documents for the supply of media converter must be submitted within 16th of December 2024 before 11 a.m. and it will be opened on the same day at 2 p.m. E-tender must be submitted online and hard copy EMD must be submitted to the nearest BTL office. For details, please log on to www.tender.bt or email at procurement@bt.bt or call 02343434 or their extension numbers 1109 and 2210 during office hours. The Secretariat of His Holiness the Je Khenpo announces that, in a bid to avert global conflict, honor the lives lost in war, and foster enduring peace within the Kingdom of Bhutan, His Holiness the Je Khenpo, accompanied by over 200 monks, will preside over the Sangye Yoba Mi Drupchen at Autsho Namdroling, the esteemed palace of His Holiness. This sacred event will take place from the 1st to the 9th day of the 10th month of the Bhutanese calendar. Furthermore, from the 10th to the 19th day of the same month, the Mahaguru Siddhi will also be performed. In this regard, the general public is respectfully invited to join in prayer for the realization of these noble aspirations. The and Beyond Punakha River Lodge announces vacancies for maintenance manager and a butler. Interested, passionate professionals with minimum of 2 to 5 years working experience in a relevant field may apply within 7th of December 2024 through rup.narayan@andbeyond.com or WhatsApp at 17672813. The Bhutan Broadcasting Service invites sealed quotations from eligible firms for the supply of annual spare parts, repair and maintenance of office pool vehicle. Tender documents must be submitted within 10th of December 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. The Bhutan Telecom Limited invites e-tender from eligible firms for the supply of OSP poles and accessories/2025. E-tender must be submitted online on December 24th, 2024 before 11 a.m. and it will be open on the same day at 2 p.m. Hard copy of EMD must be submitted in any of our nearest Bhutan Telecom office. For details, visit www.tender.bt or email to procurement@bt.bt or call 17116010. The Royal Insurance Corporation of Bhutan Limited notifies the general public that rural house insurance premium collection for 2025 shall begin in the last week of November 2024. Therefore, we request that the Gewog, Thromde and Dzongkhag or Drungkhag administration begin the collection and deposit the premium with the nearest RICB branch office as per the deadlines below. By 31st of December 2024, Gewog and Thromde must complete the collection of RHI premiums. By 15th of January 2025, Gewog and Thromde must deposit the collected premiums with the respective Dzongkhag or Drungkhag. By 15th of February 2025, Dzongkhag or Drungkhag and Thromde must deposit the premiums to the nearest RICB branch office. Please note that the RICB will not be liable for compensation of losses if the premium is unpaid as per the timeline. For queries, visit the nearest office or contact 1818. The Bhutan Telecom Limited informs its valued customers and the general public that their current fixed line service is nearing its end of life and will be discontinued after 31st December 2024. To ensure a smooth transition to our advanced network and to avoid service disruptions, it is crucial to verify the compatibility of your current fixed line device. Therefore, please contact its customer service hotline at 1600 for verification. If necessary, you may need to acquire a new router compatible with the advanced network. By upgrading to our new network, you will experience improved call quality, faster speeds, and enhanced reliability. BTL apologizes for any inconvenience this may cause and appreciate your understanding and cooperation. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Registration is now open for the Thimphu City Run, part of the Build Up program of the 117th National Day celebration. This event will take place on December 14th, 2024, Saturday, featuring open run for both men and women. Event details, categories: open category, men and women. Distance, 21 kilometer for men, 16 kilometer for women. Prizes: attractive prizes for the top four finishers and certificates for the top 10. To register, please click the following link, registration link. Bhutan Telecom Limited invites e-tender from eligible firms for the supply of fiber accessories, fiber cables and media converter. Tender documents for the supply of fiber accessories and cables must be submitted within 31st of December 2024 before 11 a.m. and it will be opened on the same day at 2 p.m. The tender documents for the supply of media converter must be submitted within 16th of December 2024 before 11 a.m. and it will be opened on the same day at 2 p.m. E-tender must be submitted online and hard copy EMD must be submitted to the nearest BTL office. For details, please log on to www.tender.bt or email at procurement@bt.bt or call 02343434 or their extension numbers 1109 and 2210 during office hours. The Secretariat of His Holiness the Je Khenpo announces that, in a bid to avert global conflict, honor the lives lost in war, and foster enduring peace within the Kingdom of Bhutan, His Holiness the Je Khenpo, accompanied by over 200 monks, will preside over the Sangye Yobami Drupchen at Autsho Namdroling, the esteemed palace of His Holiness. This sacred event will take place from the 1st to the 9th day of the 10th month of the Bhutanese calendar. Furthermore, from the 10th to the 19th day of the same month, the Mahaguru Siddhi will also be performed. In this regard, the general public is respectfully invited to join in prayer for the realization of these noble aspirations. The and Beyond Punakha River Lodge announces vacancies for maintenance manager and a butler. Interested, passionate professionals with minimum of 2 to 5 years working experience in a relevant field may apply within 7th of December 2024 through rup.narayan@andbeyond.com or WhatsApp at 17672813. The Bhutan Broadcasting Service invites sealed quotations from eligible firms for the supply of annual spare parts, repair and maintenance of office pool vehicle. Tender documents must be submitted within 10th of December 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. The Bhutan Telecom Limited invites e-tender from eligible firms for the supply of OSP poles and accessories/2025. E-tender must be submitted online on December 24th, 2024 before 11 a.m. and it will be open on the same day at 2 p.m. Hard copy of EMD must be submitted in any of our nearest Bhutan Telecom office. For details, visit www.tender.bt or email to procurement@bt.bt or call 17116010. The Royal Insurance Corporation of Bhutan Limited notifies the general public that the rural house insurance premium collection for 2025 shall begin in the last week of November 2024. Therefore, we request that the Gewog, Thromde and Dzongkhag or Drungkhag administration begin the collection and deposit the premium with the nearest RICB branch office as per the deadlines below. By 31st of December 2024, Gewog and Thromde must complete the collection of RHI premiums. By 15th of January 2025, Gewog and Thromde must deposit the collected premiums with the respective Dzongkhag or Drungkhag. By 15th of February 2025, Dzongkhag or Drungkhag and Thromde must deposit the premiums to the nearest RICB branch office. Please note that the RICB will not be liable for compensation of losses if the premium is unpaid as per the timeline. For queries, visit the nearest office or contact 1818. The Bhutan Telecom Limited informs its valued customers and the general public that their current fixed line service is nearing its end of life and will be discontinued after 31st December 2024. To ensure a smooth transition to our advanced network and to avoid service disruptions, it is crucial to verify the compatibility of your current fixed line device. Therefore, please contact its customer service hotline at 1600 for verification. If necessary, you may need to acquire a new router compatible with the advanced network. By upgrading to our new network, you will experience improved call quality, faster speeds, and enhanced reliability. BTL apologizes for any inconvenience this may cause and appreciate your understanding and cooperation. every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Kuzuzangpo, welcome to BBS News. I'm Sonam Pem with the English news updates. Let's begin with the headlines. His Majesty the King meets with Indian Prime Minister Narendra Modi. National Assembly submits Marriage Amendment Bill and National Assembly Amendment Bill as disputed bills for joint sitting. And pass percentage of civil service exams increases by over 6%. And now the details. His Majesty the King and Her Majesty the Gyaltsuen are in New Delhi on a two-day official visit to India. Their Majesties arrived in the national capital of India this morning. His Majesty met with Indian Prime Minister Modi earlier today. His Majesty the King met with India's Prime Minister Narendra Modi at his residence in Delhi this morning. The Prime Minister hosted lunch for Their Majesties at his official residence in Lok Kalyan Marg. His Majesty is on a two-day official visit to India, accompanied by Her Majesty the Gyaltsuen and senior government officials. Upon arrival, Their Majesties were received at the airport by India's External Affairs Minister S. Jaishankar. In the afternoon, the External Affairs Minister called on His Majesty the King. The National Security Advisor of India, Ajit Doval, also received an audience with His Majesty. The official visit is in line with the regular high-level exchanges between Bhutan and India and serves to further strengthen the exceptional and strong ties of friendship and cooperation between the two countries. Phup Kem for BBS News. Support staff in schools such as elementary service personnel, ESP, and general service personnel, GSP, including cooks, will enjoy enhanced benefits as para-regular employees. The move, the Education Minister confirmed today during the Parliament's question hour session, grants them salary raises, transfers, loans, provident fund, gratuity and professional development at par with regular civil servants. They were recruited as contract employees and were not entitled to these benefits. The Member of Parliament from Bumdeling Jamkhar constituency in Trashiyangtse highlighted that support staff in schools, particularly cooks, have heavy workload, especially those in lower and primary schools with boarding facilities providing one or two meals a day. Currently, schools with fewer than 80 students are allotted only one cook, who are required to multitask and work extensive hours from 5 a.m. to 8 p.m. While the normal work hour is 9 hours per day for civil servants, the cooks in schools are working roughly 7 more hours every day, 210 hours per month and 2,520 hours per year. So, will the government compensate for the extra work they deliver in the schools? རྒྱུན་མཐུད་སྤྲོད་གནང་ག་ཟེར་བའི་གི་དྲི་བ་སྦེ་ཞུ་དོ་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། The Education Minister stated that a revised staffing pattern has been submitted to the Royal Civil Service Commission. If it is approved, schools will be allotted additional cooks even if the student population is small. ད་ལྟོ་གི་རི་ཝའིསཌ་སི་ཊེཕ་ཕིང་པེ་ཊརན་ནང་ཡོད་པ་ཅིན་ང་བཅས་ཀྱི་ལྟོ་ཐོབ་ཀྱི་སློབ་གྲྭ་three meals a day. Under the revised staffing pattern, schools with up to 50 students will be allotted two cooks. For every additional 50 students, one extra cook will be provided with a maximum limit of 10 cooks per school. For schools with up to 100 students and serving two meals a day, will receive two cooks and one additional cook for every extra 100 students. Schools with up to 150 students and providing one meal a day will receive two cooks and one additional cook for every extra 150 students. པ་ཅིན་ད་རུང་ཀུག་ད་རུང་གཅིག་འདི་ཐེབས་སྦེ་ཐོབ་སྦེ་དེ་སྦེ་བཙུགས་ཏེ་ཡོད་ཟེར་ཞུ་ནི་ལགས། A question was also raised about granting support staff paid vacations similar to teachers during winter and summer breaks when schools remain closed. However, the minister clarified that under the Bhutan Civil Service Rules and Regulations 2023, the ministry is unable to implement paid leave for support staff beyond the 21-day annual leave. Samten Dolkar, BBS News. To combat the elephant menace in the south, the government has procured chain link fencing, which will be installed in the southern part of the country. The Agriculture and Livestock Minister said this during the question hour session of the National Assembly today. The minister said that 5 billion ngultrum has been allocated in the 13th five-year plan for installation of chain link fencing. He added that besides chain link fencing, the government is also considering electric fencing and trenches to keep away elephants in the southern districts. མ་དངུལ་ས་ཡ་637.5་དེ་ཅིག་ང་བཅས་ཀྱིས་བགོ་བཀྲམ་འབད་དེ། Specifically, in the current fiscal year, we have allocated 637.5 million ngultrum to install chain link fencing. This time, we will install chain link fencing spanning 408 kilometers, which will benefit about 4,800 households. Additionally, it will enclose around 15,500 acres of land, ensuring the benefits of chain link fencing. 500་དེ་ཅིག་གིས་ཏེ་ང་བཅས་ར་གི་ད་ཅེན་ལིངཀ་ལྕགས་ཀྱི་དྲ་མིག་དེ་ལས་ཏེ་ཕན་ཐོགས་འབྱུང་ནི་ཨིན་པས་ཟེར། Despite the government's pledge to support the establishment of fertilizer plants within the country, the Agriculture and Livestock Minister says it does not look feasible. Speaking at the National Assembly question hour session today, the minister said usage of fertilizers in the country is not large and that it is cheaper to import fertilizers. He added that talks are ongoing to sign an MOU between the National Seed Center and Brahmaputra Fertilizer Corporation Limited and Indian SOE for importing fertilizers. ཁོང་དང་གཅིག་ཁར་གོ་བརྡ་གི་ཆིངས་ཡིག་ཅིག་ང་བཅས་ཀྱིས་མཚན་རྟགས་བཀོད་ནི་སྦེ་ང་བཅས་རའི་ཁ་ཐུག་ལས་འདི་ག་ར་ལེགས་ཤོམ་སྦེ་བསྐྱར་ཞིབ་འབད་དེ་གིས་སྦེ་ང་བཅས་ར་གི་ད་ On our part, including the OAG and the cabinet, we have reviewed and submitted the proposal to them, and we are ready to sign as soon as they agree. On average, Bhutanese use only about 2,500 metric tons of fertilizers, making it unfeasible to establish a profitable fertilizer production plant. Furthermore, setting up a fertilizer plant would require importing all raw materials. དེ་ནང་ལུ་དགོཔ་ནང་ན་གི་ཨིང་སྐད་ནང་འབད་བ་ཅིན་ཨིན་གི་རི་ཌི་ཡེནཊསི་ཨིན་པས་ལགས། དེ་ཚུ་ག་ར་ནང་འདྲེན་འབད་དགོ་པས་ལགས། The National Assembly has forwarded the Marriage Amendment Bill and the National Assembly Amendment Bill for redeliberation in the joint sitting. The two bills were submitted as disputed bills by the National Assembly today. Meanwhile, the House approved the changes made to the Cattle Tax Exemption Bill. The National Assembly has submitted the NA Amendment Bill as a disputed bill for the joint sitting. According to the Legislative Committee of the National Assembly, the National Council has rejected sections that were forwarded with robust discussions from the House. Besides slight changes in spellings and additional contents in nine total amendments, two sections were rejected, although the National Assembly forwarded it without amending them in English. ང་བཅས་ར་གི་ལམ་སྟོན་ཁག་ཆེ་ཤོས་དེ་དག་པ་ཅིག་ཡོད་མི་འདི་ད་ལྟོ་ཚོགས་གཞོན་གྱི་ཁྲི་འཛིན་གྱིས་སྦེ། The National Council has cancelled some important strategies and guidelines. Even the House committee's internal discussions could not approve them. I also cannot approve of this. Therefore, further discussion is required as per the laws and procedures in the next joint sitting. ཏེ་ང་བཅས་ར་ད་ལྟོ་གསུང་གྲོས་གནང་འབདཝ་ད་ལུ་ཡང་ཏེ་རང་གི་ཁ་ཐུག་ལས་འདི་ཏེ་ངོས་ལེན་ཕུལ་མི་ཚུགས་པས་ཟེར་ཞུ་ནི་ལགས། The National Assembly also decided to submit the Marriage Amendment Bill 2024 as a disputed bill for the joint sitting. The National Assembly had initially forwarded the bill to the National Council during the summer session, proposing to raise the marriageable age to 18 for females. However, the National Council proposed 26 additional provisions and deliberated on them. The NC decided not to pass the bill last week, resulting in the bill to return to the National Assembly. Regarding the 26 provisions, the committee discussed that these provisions were not deliberated in the Assembly, but the Council introduced, deliberated and rejected these provisions. Therefore, we do not see the need to deliberate on it. More importantly, we want to only submit the marriageable age provision for joint sitting so that we mention the age clearly in the Marriage Act. And while reviewing the Cattle Tax Exemption Bill of Bhutan today, the House also agreed to the changes recommended by the National Council and incorporated by the Economic and Finance Committee. The recommendations were made regarding wording, spellings, and exclusion of some terms. The bill will now be submitted for the royal assent. Deki Lhazom for BBS News. The National Council unanimously adopted the review report on the Annual Anti-Corruption Commission's report 2023-2024 today. The House also adopted the review reports on the education-related legislation and state of media. The reports, along with their recommendations, will be forwarded to the government for necessary action. The Bhutan Development Bank has received a huge number of applications for the Economic Stimulus Plan, or ESP loans. According to the Prime Minister, this is one of the reasons for the decision to have BDBL facilitate the ESP loans alone. Answering the queries during the National Council question hour session, the Prime Minister shared that the BDBL has received more than 1,200 ESP loan applications, compared to less than 300 applications received by the other financial and non-financial institutions. He also shared that the bank will open a separate office to facilitate the ESP loans and recruit additional manpower. ཨ་ནི་ཡིག་ཚང་སོ་སོ་འདི་ཡང་ཏེ་ང་བཅས་ད་ཡོངས་ཁྱབ་འགོ་དཔོན་ཅིག་གིས་འཛིན་སྐྱོང་འགོ་དཔོན་སོ་སོ་ཅིག་གིས་ར། The office will be led by a separate general manager who has already been appointed. ཡོངས་ཁྱབ་འཛིན་སྐྱོང་འགོ་དཔོན་དང་གཅིག་ཁར་སྦེ་ཏེ་ང་བཅས་ད་ལས་འགུལ་ཚུ་ཞིབ་འཚོལ་འབད་ནི་གི་དོན་ལུ་ཞིབ་འཚོལ་གྱི་འགོ་Along with the general manager, there are 14 research officers. They are recruited to verify the ESP loan applications. འགོ་དཔོན་14་ཏེ་ལཱ་གཡོག་སོ་སོ་སྦེ་ར་བྱིན་ཏེ་འདུག་ཟེར་ཞུ་ནི། The Royal Civil Service Commission, RCSC, has recorded an increase of over 6% in this year's civil service exams as compared to last year. According to the RCSC, more than 78% of the graduates who sat for the main exams of the Bhutan Civil Service Examinations scored more than 50%, which is the minimum qualifying mark. The 2024 examination also recorded the highest number of registered graduates in the past 5 years. The RCSC announced the results today. A total of 2,195 graduates achieved qualifying marks in the main exams of the Bhutan Civil Service Examination. In the Administrative Services category, Kinga Lhazom from the Royal Thimphu College topped the category with 67.76%. It was a very great achievement for myself, and I felt very happy seeing my result. And I feel so grateful to all my teachers, my family, friends, and individuals who have supported me. Cheki Yangden from Gedu College of Business Studies scored the highest with 65.64% in the Finance Services category. Securing 68.35%, Wangchu Dema from Chandigarh University in India topped the Postgraduate Diploma in Education, PGDE, category. Likewise, Pasang Dem from Paro College of Education stood as the top scorer in the B.Ed category with 73.30%. In the Dzongkha category, Phup Namgay, a graduate of Tango Buddhist College, topped the list with 84.72%. In the technical MBBS category, Pema Dechen from Rajshahi Medical University in Bangladesh achieved the highest score of 78.18%. Phuntsho Tenzin from the College of Natural Resources led the technical bioscience category with 79.66%. Pema Selden from Amity Institute of Geoinformatics and Remote Sensing in India topped the technical engineering and statistics category with 78.88%. Similarly, in the technical allied health and medical services category, Mani Dem from Khesar Gyalpo University of Medical Sciences of Bhutan achieved the highest score of 80.66%. And in the technical ICT category, Tshering Pem from Vellore Institute of Technological in India secured the top position with 80.51%. Finally, in the common examination for law graduates category, Kinga Ninzer Lhazom from Jigme Singye Wangchuck School of Law topped the category with 72.60%. I'm deeply humbled by the achievement that I have been accorded with, and the success wasn't mine alone. Of course, there have been a lot of people behind this journey that I'd like to thank. More than 2,800 graduates appeared for the Bhutan Civil Service Examinations main exams this year. The RCSC has announced more than 1,140 available vacancies in the civil service this year. Appointments of the new recruits are expected to begin from January next year. With the camera person Sonam Tobgay, this is Sonam Yuden for BBS News. The Samtse District Court has sentenced six individuals to up to 9 years in prison for their involvement in sexual abuse cases of four minors that happened in Gomtu last year. The court, however, found the officer in charge of Gomtu Police Station not guilty of rape and aiding in child molestation. The court found 23-year-old Narayan Basnet and 29-year-old Ajay Gurung guilty of raping a minor over the age of 12, sentencing each to 9 years in prison. Narayan Basnet was ordered to pay the girl 90,000 ngultrum as compensation within a month of the issuance of the verdict. Meanwhile, the girl who was raped by Ajay Gurung declined to accept any compensation. Additionally, 30-year-old Kezang Rigden was convicted of attempted rape of a minor and was sentenced to 5 years in prison while being acquitted of more serious charges of child molestation and rape. He has to compensate approximately 45,000 ngultrum to the girl. Another offender, 39-year-old Shacha, was sentenced to 3 years in prison for child molestation. Similarly, 22-year-old Kile Rabgye was convicted of sexual harassment and was handed down a 3-month sentencing equivalent to a fine of 5,125 ngultrum. 30-year-old Sangay Thinley, the former officer in charge of Gomtu, was acquitted of charges related to rape and aiding in child molestation due to insufficient evidence. However, he was found guilty of serving alcoholic beverages to a minor and was sentenced to 3 months in prison or has to pay 10,750 ngultrum fine. Four girls aged 16 to 18 were sexually abused in multiple sexual assault cases in Gomtu last year. For Pasang Dorji in Samtse, this is Singye Dema for BBS News. Honoring the transformative power of volunteerism in advancing sustainable development and promoting inclusive communities, International Volunteers Day was celebrated at Changyul Park in Thimphu today. The day was marked with the theme "Together We Act, Celebrating Volunteerism for a Better Future." International Volunteer Day is celebrated on 5th December every year. The Executive Coordinator for United Nations Volunteers, Toili Kurbanov, along with 3,000 Desuup volunteers, attended the event to celebrate their contributions and inspire engagement in building a sustainable future. To stress and to recognize the volunteers' role, the United Nations General Assembly has proclaimed 2026 as the International Year of Volunteers. This is a milestone that is a chance to celebrate volunteers and to magnify their contributions on the global stage. The Desuung program is based on one concept, which is volunteerism. Several years ago, His Majesty the King started the Desuung program specifically at the wish and at the appeal of our youth. Today we are 50,000, almost 50,000 members strong. The volunteers also held a cleaning drive in the morning. I joined Desuung Volunteer since 2011, and I have been giving my time in times of need and in every services that our government requires and our public requires la. It has been 6 years since I started volunteering with Desuung. Being here and celebrating the day, I feel very proud of being able to volunteer and serve the community, the country, and His Majesty the King. The Prime Minister's Office, Desuung, UN Volunteers and UN Bhutan organized the event. This is Tashi Dekar for BBS News. A reminder of the headlines now. His Majesty the King meets with Indian Prime Minister Narendra Modi. National Assembly submits Marriage Amendment Bill and National Assembly Amendment Bill as disputed bills for joint sitting. And pass percentage of civil service exams increases by over 6%. In the weather forecast from the NCHM, the next 3 days will be partly to mostly cloudy across the country, with light rain and snowfall over high altitude areas. Gusty winds are likely over isolated places in the north and west. And that's all from the newsroom. For news and updates, visit bbs.bt or follow us on social media. Thank you for joining us. Registration is now open for the Thimphu City Run, part of the Build Up program of the 117th National Day celebration. This event will take place on December 14th, 2024, Saturday, featuring open run for both men and women. Event details, categories: open category, men and women. Distance, 21 kilometer for men, 16 kilometer for women. Prizes: attractive prizes for the top four finishers and certificates for the top 10. To register, please click the following link, registration link. Bhutan Telecom Limited invites e-tender from eligible firms for the supply of fiber accessories, fiber cables and media converter. Tender documents for the supply of fiber accessories and cables must be submitted within 31st of December 2024 before 11 a.m. and it will be opened on the same day at 2 p.m. The tender documents for the supply of media converter must be submitted within 16th of December 2024 before 11 a.m. and it will be opened on the same day at 2 p.m. E-tender must be submitted online and hard copy EMD must be submitted to the nearest BTL office. For details, please log on to www.tender.bt or email at procurement@bt.bt or call 02343434 or their extension numbers 1109 and 2210 during office hours. The Secretariat of His Holiness the Je Khenpo announces that, in a bid to avert global conflict, honor the lives lost in war, and foster enduring peace within the Kingdom of Bhutan, His Holiness the Je Khenpo, accompanied by over 200 monks, will preside over the Sangye Yoba Mi Drupchen at Autsho Namdroling, the esteemed palace of His Holiness. This sacred event will take place from the 1st to the 9th day of the 10th month of the Bhutanese calendar. Furthermore, from the 10th to the 19th day of the same month, the Mahaguru Siddhi will also be performed. In this regard, the general public is respectfully invited to join in prayer for the realization of these noble aspirations. The and Beyond Punakha River Lodge announces vacancies for maintenance manager and a butler. Interested, passionate professionals with minimum of 2 to 5 years working experience in a relevant field may apply within 7th of December 2024 through rup.narayan@andbeyond.com or WhatsApp at 17672813. The Bhutan Broadcasting Service invites sealed quotations from eligible firms for the supply of annual spare parts, repair and maintenance of office pool vehicle. Tender documents must be submitted within 10th of December 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. The Bhutan Telecom Limited invites e-tender from eligible firms for the supply of OSP poles and accessories/2025. E-tender must be submitted online on December 24th, 2024 before 11 a.m. and it will be open on the same day at 2 p.m. Hard copy of EMD must be submitted in any of our nearest Bhutan Telecom office. For details, visit www.tender.bt or email to procurement@bt.bt or call 17116010. The Royal Insurance Corporation of Bhutan Limited notifies the general public that the rural house insurance premium collection for 2025 shall begin in the last week of November 2024. Therefore, we request that the Gewog, Thromde and Dzongkhag or Drungkhag administration begin the collection and deposit the premium with the nearest RICB branch office as per the deadlines below. By 31st of December 2024, Gewog and Thromde must complete the collection of RHI premiums. By 15th of January 2025, Gewog and Thromde must deposit the collected premiums with the respective Dzongkhag or Drungkhag. By 15th of February 2025, Dzongkhag or Drungkhag and Thromde must deposit the premiums to the nearest RICB branch office. Please note that the RICB will not be liable for compensation of losses if the premium is unpaid as per the timeline. For queries, visit the nearest office or contact 1818. The Bhutan Telecom Limited informs its valued customers and the general public that their current fixed line service is nearing its end of life and will be discontinued after 31st December 2024. To ensure a smooth transition to our advanced network and to avoid service disruptions, it is crucial to verify the compatibility of your current fixed line device. Therefore, please contact its customer service hotline at 1600 for verification. If necessary, you may need to acquire a new router compatible with the advanced network. By upgrading to our new network, you will experience improved call quality, faster speeds, and enhanced reliability. BTL apologizes for any inconvenience this may cause and appreciate your understanding and cooperation. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Bhutan is what it is today because of His Majesty the Fourth Druk Gyalpo. His far-sighted vision and leadership in establishing a series of policies and laws that have had a positive impact on conservation and environmental sustainability. The most notable being the commitment enshrined in the Constitution to maintain 60% of the country's total area under forest cover for all times to come. ནགས་ཚལ་གྱི་བརྒྱ་ཆ་ལས་བཅའ་ཉུང་ཤོས་འདི་བཅའ་60་ཨིན་ཅི་མིན་ཅི་བཞག་དགོ་པའི་རྩ་ཁྲིམས་ནང་བཙུགས་དགོ་མི་འདི་ནི་ང་བཅས་རྒྱལ་ཁབ་ཀྱི་སྲུང་སྐྱོབ་དང་མཐའ་དོན་ལས་བརྟེན་ཏེ་སྦེ་བཙུགས་བཞག་བཞགཔ་ཨིན། ཏེ་ཕྲང་སྟེ་ར་སླབ་དགོ་པས། ཏེ་ང་བཅས་ར་གི་མི་སེར་གྱི་ཁ་ཐུག་ལས་འདི་ཏེ་རང་བཞིན་གནས་སྟངས་ཟེར་སླབ་མས། ཏེ་མ་པ་རྩ་བ་ང་བཅས་ར་མི་སེར་གྱི་ཁ་ཐུག་ལས་འདི་ཏེ་ཤིང་བཏོག་ནི་དང་ཏེ་ཤིང་བཏོག་སྟེ་སྦེ་བཙོང་ནི་འདི་ཏེ་གནམ་མེད་ས་མེད་ཨ་ནི་ལུ་ར་དགའ། ཏེ་ནི་འབདཝ་ལས་བརྟེན་ཏེ་ལོག་ཤུལ་ལས་ང་བཅས་ར་གཞུང་ཚུ་གིས་ང་བཅས་ར་རྒྱལ་ཁབ་ཀྱི་འོང་འབབ་ཡར་སེང་ནི་གི་དོན་ལས་མི་སེར་སེམས་ལྷོད་ནི་གི་དོན་ལས་ཤིང་ལེ་ཤ་ཅིག་ར་བཏོག་སྟེ་སྦེ་བཙོང་བཅུག་འགྱོ་བཅུག་པ་ཅིན་ཏེ་ལྟ་མ་ང་བཅས་ར་རྒྱལ་ཁབ་ལུ་ཉེན་ཁ་སྦོམ་འོང་ནི་མས་མནོ་སྟེ་བཙུགས་བཞག་བཞགཔ་ཨིན། ཏེ་ནི་ང་འབད་བ་ཅིན་ཏེ་གནམ་མེད་ས་མེད་ཁག་ཆེ་ཟེར་མནོཝ་མས། Bhutan's pristine environment is adorned with high, rugged mountains and deep valleys that offers ecosystems which are both rich and diverse. Unspoiled forest, cascading waterfalls, magnificent wildlife and varied flora and fauna are some of the major attractions that draws travelers from across the globe. Travelers describe Bhutan as an exotic and mystical realm that caters to the senses. Bhutan is not only a tourist paradise, but a delight to every visitor. Yeah, Bhutan has good flora and fauna. So, and they are preserving it, and also the nature is very good, pretty, and the serene atmosphere is there, which we really love. The sky is blue. That's really amazing. In our country, we don't see blue sky at all, except in Himalayan region, not otherwise. Well, I agree with what people say. It's very beautiful. Environment is, I think it's protected in a good way that, you know, not that many people are coming and, you know, like beautiful mountains, beautiful rivers that are left the way they are in the natural state. And I think that's a good way, and I think that's how you should go about it, to preserve it. So I see that Bhutan really has beautiful, beautiful nature. When we arrive on the plane, it just, everything is really nice and clean, and we see the beautiful architecture. The first thing which came to my mind was I was hoping if I come again in 5 years or 10 years that it will stay the same, because you really have a special place here. The wise policies have sown the seeds of future well-being and shaped the vision of Bhutan's environmental stewardship by ensuring economic development that does not take precedence over environmental conservation, as embedded within the overall development philosophy of gross national happiness. As far as the environment is concerned, Bhutan is supposed to be the champions of environment conservation and forest protection. The credit is very much due to our beloved fourth king, His Majesty Jigme Singye Wangchuck. In 1974, when the king was coronated, in his nation speech, he delivered that he would like to have at least 60% of the country under forest cover. Bhutan's remarkable role in its conservation efforts at home has been recognized internationally, and today Bhutan is recognized as a leader in environmental conservation. Back in 1974, the world over was not very much aware of environmental protection, the environmental protection was not a priority agenda in the international arena. Now, this particular statement is enshrined in our constitution, whereby we commit to keep 60% of Bhutan under forest cover. As of now, we have a little over 51% of our country's land area under strict nature reserve, protected areas, parks and biological corridors. And all this is due to the far-sighted vision and the policies, the laws, rules and regulations and guidelines so put in place by our beloved fourth king of Bhutan. His Majesty the Fourth Druk Gyalpo's efforts has transformed Bhutan into a shining example globally. In recognition of His Majesty's contribution towards the conservation and promotion of Bhutan's pristine environment, was awarded several prestigious international conservation awards. In 2005, Bhutan was presented the first ever United Nations Environment Programme Championship of the Earth Award, along with six other environmental leaders. The award was in recognition of the commitment in placing the environment at the center of the country's constitution and all its development plans. In 2006, His Majesty the Fourth Druk Gyalpo was conferred J. Paul Getty Award for Conservation Leadership for His Majesty's three decades of work to conserve the environment of the Himalayan kingdom that is home to endangered species like tigers, snow leopards and red pandas. Administered by WWF, the annual prize is one of the world's most prestigious awards devoted to conservation. Her Royal Highness Princess Sonam Dechen Wangchuck received the award on behalf of His Majesty the Fourth Druk Gyalpo. In his speech accepting the award on behalf of the government and the people of Bhutan, His Majesty stated, This award belongs to the government and the people of Bhutan and not to any one individual, for we all worked together to conserve our environment. Bhutan's environmental ethics stem from the dedication of our people to maintaining harmony with our natural environment and diligently following and implementing the sound policies of the royal government on environmental protection and conservation. We have sacrificed present gains of harvesting the country's natural resources for future sustainability of the environment and have enshrined in our laws that 60% of the total land area shall always be maintained under forest cover. On 13th February 2011, His Majesty the Fourth Druk Gyalpo was inducted into the Earth Hall of Fame Kyoto for his outstanding contribution to the protection of the global environment. Her Royal Highness Princess Kezang Choden Wangchuck received the Hall of Fame Award on behalf of His Majesty the Fourth Druk Gyalpo. Her Royal Highness read out the acceptance message. His Majesty said that he looked upon the award as recognition accorded to his people and country for their efforts to live and progress in harmony with the natural habitat, and that he dedicated it to the people of Bhutan and to all those who have been steadfast in their support and commitment to preserve the natural environment and the world. Like any other world leaders, His Majesty the Fourth Druk Gyalpo also had a very high aspirations for the development of the country. Now, what is different from all other leaders, when he came to the throne, he was still in a tender age. So, unlike other world leaders, he, at that age also, he realized that environmental conservation is equally important as much as socio-economic development. And in this regard, His Majesty thought that the Buddhist philosophy of the middle path, or in Dzongkha they call Umilam. And His Majesty categorically said that socio-economic development cannot take place at the expense of the environmental degradation. Now, from this philosophy, His Majesty, he was one of the first country, the world leader who came out with the concept of gross national happiness. Now, with regard to His Majesty's contribution to environmental conservation, His Majesty conceived the idea of creating a trust fund for environmental conservation. Otherwise, as a least developed country with limited resources, how can we sustain our environment without enough financial resources? And this was established in 1992. Now, on the other hand, you have a lot of activities that has to be carried out to conserve our environment, whether it is carrying out the survey of fresh waters, water pollutions, environmental degradations, waste management. And on the top of that, now almost 50% of our total geographical area are earmarked as conservation areas. You call it national parks, wildlife sanctuaries, but you need money or resources to maintain that. So in that respect also, this trust fund for environmental conservation, from the interest that it generates, it has been able to carry out all these conservation areas. Bhutan perhaps is the first country, because when we established this is in 1992. The whole world came to realize the importance of environment, especially at the World Summit on Sustainable Development that was held in Johannesburg in 2002. So in other words, Bhutan was almost two, three decades ahead of the other countries who have realized that economic gain from development is not alone, is not enough. Equal priority should be given to environmental conservation. So that's why His Majesty the Fourth Druk Gyalpo is worldwide recognized as a great environmentalist. Today, Bhutan's forest resources and biodiversity constitute the country's most important natural resource. Its biodiversity is a major source of livelihood for many rural communities across the country. The sustenance of rural artisans depends upon producing bamboo and cane handicrafts, various kinds of woodwork and textiles for income generation. In addition, local people also collect a wide range of edible, medicinal and aromatic plants for cash income. However, with change comes new challenges, particularly for the environment. ཏེ་མ་པ་ང་བཅས་ནགས་ཚལ་བདག་འཛིན་འབད་ཚུགས་ཚུགསཔ་འདི་རྩ་འགེངས་ཏེ་འབད་དོ། ཏེ་འབད་དེ་ར་འབད་རུང་ཏེ་ད་རེས་ནངས་པ་དུས་དང་བསྟུནམ་ད་ལུ་ང་བཅས་ནགས་ཚལ་ཚུ་ཏེ་ལོ་གཅིག་བ་ལོ་གཅིག་ལྷག་སྟེ་སྦེ་མེདཔ་བཏང་སྦེ་འགྱོ་དོ། ཏེ་ཨ་ནི་འབདཝ་ལས་བརྟེན་ཏེ་ནི་གི་སྟབས་བདེཝ་མ་བདེཝ་ཚུ་ཏེ་ཁྱེད་མི་སེར་ཚུ་གིས་ཧ་གོ་ནི་དང་ཤེས་ནི་འདི་ཁག་ཆེཝ་ལས་བརྟེན་ཏེ་ཁྱེད་ལུ་གནས་ཚུལ་དང་འདྲཝ་སྦེ་སླབ་དགོ་མི་འདི་ཨ་ནི་ལས་བརྟེན་ཏེ་སྦེ་ཨིན། Natural resources are exploited as new industries are established to meet the needs of a rapidly growing economy and population. If the country does not address the challenges now, there is risk of losing everything Bhutan has worked so hard to protect its natural resources. We are at a very difficult crossroad in terms of development and environmental conservation. Now we have multi-party democracy. Like any other political parties in any other country, whenever the election is due, every party makes political campaigns. They make a lot of promises. With due regard to whether it is the current government or the previous government or even future government, whichever party comes to power, with due regard to them, the amount of so-called farm road, feeder road are being built, how much environmental damage it is causing. The second thing also worrying is the hydropowers. So hydropower is necessary to increase the government revenue, to make the best use of our natural resource. Hydropower generation also has to be carried out. But at what speed, at what pace, I think that the government has to see. Due to conservation efforts and its unspoiled natural environment, Bhutan is named as the last biodiversity hotspots in the world. Now, every country has to pursue development, but then equal priority also is given to environmental conservation. Bhutan's name comes as one of the 35 global hotspots for environmental or biodiversity richness. So, given our small size, in terms of biodiversity, the number of plants, the number of flora, fauna we have is, that's why now Bhutan is one of the 35 global hotspots. Rio Convention, Bhutan has been declared as one of the 10 global hotspots of the world. So Bhutan has a lot of credit internationally as far as its environmental conservation and forest protection goes. All these historic events were possible only because of the courage and wisdom of an extraordinary leader who saw beyond the immediate, beyond the predictable, far into the future, well ahead of time. Now, this year is a very special year, and it is the 60th birth anniversary of His Majesty the Fourth Druk Gyalpo. And we know there are various programs to commemorate His Majesty's 60th birth anniversary. Now, I, for one, my personal view is that the best changed je or present that the Bhutanese can give to His Majesty the Fourth Druk Gyalpo is to make a firm commitment to pursue his visionary policies with regard to sustainable development and Bhutan's environmental conservation. This is one thing I want to appeal to everybody. The environment is in pristine form. The air is fresh, the water crystal clear, the forest bountiful. For that and more, the people of Bhutan owe much to His Majesty the Fourth Druk Gyalpo. Registration is now open for the Thimphu City Run, part of the Build Up program of the 117th National Day celebration. This event will take place on December 14th, 2024, Saturday, featuring open run for both men and women. Event details, categories: open category, men and women. Distance, 21 kilometer for men, 16 kilometer for women. Prizes: attractive prizes for the top four finishers and certificates for the top 10. To register, please click the following link, registration link. Bhutan Telecom Limited invites e-tender from eligible firms for the supply of fiber accessories, fiber cables and media converter. Tender documents for the supply of fiber accessories and cables must be submitted within 31st of December 2024 before 11 a.m. and it will be opened on the same day at 2 p.m. The tender documents for the supply of media converter must be submitted within 16th of December 2024 before 11 a.m. and it will be opened on the same day at 2 p.m. E-tender must be submitted online and hard copy EMD must be submitted to the nearest BTL office. For details, please log on to www.tender.bt or email at procurement@bt.bt or call 02343434 or their extension numbers 1109 and 2210 during office hours. The Secretariat of His Holiness the Je Khenpo announces that, in a bid to avert global conflict, honor the lives lost in war, and foster enduring peace within the Kingdom of Bhutan, His Holiness the Je Khenpo, accompanied by over 200 monks, will preside over the Sangye Yoba Mi Drupchen at Autsho Namdroling, the esteemed palace of His Holiness. This sacred event will take place from the 1st to the 9th day of the 10th month of the Bhutanese calendar. Furthermore, from the 10th to the 19th day of the same month, the Mahaguru Siddhi will also be performed. In this regard, the general public is respectfully invited to join in prayer for the realization of these noble aspirations. The and Beyond Punakha River Lodge announces vacancies for maintenance manager and a butler. Interested, passionate professionals with minimum of 2 to 5 years working experience in a relevant field may apply within 7th of December 2024 through rup.narayan@andbeyond.com or WhatsApp at 17672813. The Bhutan Broadcasting Service invites sealed quotations from eligible firms for the supply of annual spare parts, repair and maintenance of office pool vehicle. Tender documents must be submitted within 10th of December 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. The Bhutan Telecom Limited invites e-tender from eligible firms for the supply of OSP poles and accessories/2025. E-tender must be submitted online on December 24th, 2024 before 11 a.m. and it will be open on the same day at 2 p.m. Hard copy of EMD must be submitted in any of our nearest Bhutan Telecom office. For details, visit www.tender.bt or email to procurement@bt.bt or call 17116010. The Royal Insurance Corporation of Bhutan Limited notifies the general public that the rural house insurance premium collection for 2025 shall begin in the last week of November 2024. Therefore, we request that the Gewog, Thromde and Dzongkhag or Drungkhag administration begin the collection and deposit the premium with the nearest RICB branch office as per the deadlines below. By 31st of December 2024, Gewog and Thromde must complete the collection of RHI premiums. By 15th of January 2025, Gewog and Thromde must deposit the collected premiums with the respective Dzongkhag or Drungkhag. By 15th of February 2025, Dzongkhag or Drungkhag and Thromde must deposit the premiums to the nearest RICB branch office. Please note that the RICB will not be liable for compensation of losses if the premium is unpaid as per the timeline. For queries, visit the nearest office or contact 1818. The Bhutan Telecom Limited informs its valued customers and the general public that their current fixed line service is nearing its end of life and will be discontinued after 31st December 2024. To ensure a smooth transition to our advanced network and to avoid service disruptions, it is crucial to verify the compatibility of your current fixed line device. Therefore, please contact its customer service hotline at 1600 for verification. If necessary, you may need to acquire a new router compatible with the advanced network. By upgrading to our new network, you will experience improved call quality, faster speeds, and enhanced reliability. BTL apologizes for any inconvenience this may cause and appreciate your understanding and cooperation. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. ནཱ་འོངམ་ཅིག་ར་ ང་ལུ་གཞན་དང་མ་འདྲ་བའི་གི་ན་ཚ་ཅིག་གནམ་མེད་ས་མེད་ཁམས་མ་བདེ་ཁག་ཁ་གཟུགས་མ་བདེ་ཁག་ཁ་སྒལ་ཏོ་ན་ཨ་ནི་བཟུམ་སྦེ་དེ་ལས་ཏེ་སྟབས་མ་བདེཝ་སེམས་ཁ་ལུ་ཡང་སྟབས་མ་བདེ་ཁག་ཁ་གཟུགས་ཡང་མ་བདེ་ཁག་ཁ་སྦེ་ཨ་ནི་སྦེ་སྡོད་ཡི། བར་ཆད་ཅིག་ཨིན་ནི་མས་ཟེར་མོ་གིས་ཨ་ནི་སྦེ་སླབ་ཨིན་པས་ཟེར་ཨིན་མས། ག་དེ་སྦེ་ཨིན་རུང་ཆོས་སྐྱོང་མགོན་པོ་ཟེར་མི་འདི་གདན་དྲངས་ཤིག། དེ་ལས་ཏེ་ག་ཅི་ཨིན་ན་ཁོ་གིས་གསུང་ནི་འོང་ཟེརཝ་ད་ལུ་ད་ཨ་ནི་ཆོས་སྐྱོང་མགོན་པོ་ཟེར་མི་འདི་དེ་ལས་ཏེ་ག་ར་ཀླུ་ཡུལ་ཁར་འབད་ནི་འདི་གིས་ཏེ་ད་ཨ་ནི་སྦེ་སེམས་ཅན་ལུ་སྤྲུལ་ཨ་ནི་སྦེ་ཏེ་བྱོན་དོ་མས་ལོ་ཅིག། ཨ་ནི་འབད་ནི་འདི་གིས་ཨ་ནི་ཟེར་མས་ཕར་ཕྱོགས་ཚོང་ཕྱོགས་འབདཝ་ད་ལུ་ཁོ་གིས་དེ་ལས་ཧེ་མ་བུམོ་འདི་གིས་སྟོན་བྱིན་དོ་བཟུམ་སྦེ་ལྷ་པ་གིས་ག་ཅི་བླུག་བྱིན་བྱིན་མས། ཨ་ནི་བླུག་བྱིན་ཟེར་སླབ་འདུག་པ། ལྷ་པ་ཁ་ལུ་ང་བཅས་བཟུམ་ཅིག་འབད་བ་ཅིན་ད་ཨ་ནི་ཤ་གི་ཁོ་ལུ་རེ་སི་མེད་མི་གི་ཤ་གི་ཚི་ལུ་དང་ཨ་ནི་བཟུམ་གྱི་དག་ག་དོག་ག་ཅིག་ཨ་ནི་སླབ་བྱིནམ་ད་ལུ་ཏེ་ཀླུ་འབད་ནི་འདི་གིས་ཨ་ནི་ཤ་རེ་སི་མེད་པས། ཐེངས་མ་གཅིག་པོ་ཁོ་ལྷ་པ་ཁར་རེག་བྱིན། དེ་ལས་ཁོ་ཡང་རྣམ་རྟོག་ལངས་བྱོག་ཟེར་མས། ད་རེས་འདི་ནང་ལུ་འདྲེ་ལྟས་ངན་ཅིག་འདུག། དེ་བཟུམ་མའི་གི་འདྲེ་འདི་ང་གིས་བཏུལ་མི་ཚུགས་ནི་མས་ཟེར་སྦེ་ཁོ་ཡང་ཐེངས་མ་གཅིག་པོ་ར་ལོག་སྟེ་བྱོག་ཟེར་ཟེར་ཨིན་པས། ད་དེ་སྦེ་འབད་བ་ཅིན་བློན་པོ་འདི་ལུ་བཀའ་གནང་ཡི་ཟེར་མས། དོ་རུང་དེ་སྦེ་འབད་བ་ཅིན་དེ་ལས་དོ་རུང་ཅིག་གདན་དྲངས་ཡི་ཟེར་མས། དེ་ལས་ཨ་ནི་འབདཝ་ད་ལུ་དོ་རུང་ཆོས་སྐྱོང་མགོན་པོ་ཟེར་མི་སོ་སོ་ཅིག་འདུག་ཟེར། ཨ་ནི་གིས་རི་བོང་ཅིག་ལུ་སྤྲུལ་སྦེ་ཏེ་ཨིན་པས་ཟེར་མས། རི་བོང་ཅིག་ལུ་སྤྲུལ་ཞིནམ་ལས་ཧུང་ཧུང་དང་ཕེ་ཕེ་ཟེར་ད་ཨ་ནི་སྦེ་ཏེ་ཁ་ལས་ཨ་ནི་སྦེ་སླབ་འོང་མི་ཅིག་འདུག་ཟེར་མས། དེ་ལས་ཁོ་གིས་ཏེ་ཨ་ནི་འདི་རི་བོང་ལུ་སྤྲུལ་འོང་པའི་འདི་ཁོ་གིས་བུམོ་འདི་གིས་སྟོན་བྱིན་དོ་བཟུམ་སྦེ་རི་བོང་གི་ལྷ་པ་ཁ་ལུ་ང་བཅས་བཟུམ་ཅིག་འབད་བ་ཅིན་རྡོ་སེག་ཐེངས་མ་ཅིག་བླུག་བྱིན་བྱིན་མས། ཨ་ནི་ལྷ་པ་ཁ་ལུ་གསེར་སྒྲོམ་ལྷ་པའི་གསེར་སྒྲོམ་ཐེངས་མ་ཅིག་ཤུགས་ལུ་བཅུགཔ་ད་ལུ་ཁོ་རི་བོང་སྦེ་ཆུང་ཀུ་སྦེ་ཏེ་མི་གི་གསེར་སྒྲོམ་འབད་ནི་ཤུགས་ཡོད་ནི་འདི་གིས་ཁོ་ཡང་བྱོག་ཟེར་མས། ད་རེས་འདི་ནང་ལུ་སྡོད་པ་ཅིན་འདྲེ་ཨ་རྟག་དང་མ་འདྲ་བའི་ལྟས་ངན་ཅིག་འདུག། འདི་ང་གིས་བཏུལ་མི་ཚུགས་ནི་ཟེར་སླབ་སྦེ་ཁོ་ཡང་ག་དེམ་ཅིག་བྱོག་སོ་སོ་བྱོག་ཟེར་ཟེར་ཨིན་པས་ལགས། དེ་ལས་ཏེ་དོ་རུང་མོ་གིས་སླབ་མས་ཟེར་མས། དྲུང་རིན་པོ་ཆེ་གདན་དྲངས།